རྒྱལ་ཁབ་ནང་ཨ་ནུ་ཚུ་ལུ་ རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ག་ར་ལུ་ད་རིས་ཀྱི་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དང་པ་ར་ཀུན་ལེགས་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་ལས་རིམ་ཚུ་གོ་རིམ་སྦེ་རྒྱང་བསྒྲགས་ཞུ་འོང་། ཏེ་དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6གི་གནས་ཚུལ་གཙོ་དོན་ཚུ་ཞུ་གེ། གཞུང་གི་ལོ་ལྔ་འཆར་གཞི་13པ་འདི་ཏེ་ཟིན་བྲིས་བཏབ་ནི་འགོ་བཙུགས་ཏེ་ཡོད་མི་དང་བསྟུན་ཏེ་ཏེ་འཆར་གཞི་འདི་སང་ཕོད་སྤྱི་ཟླ་5པའི་གི་ནང་ལས་གྲ་སྒྲིག་ཚུད་ནི་ཨིན་པས། ཏེ་གནད་དོན་འདི་ད་རིས་རྒྱལ་ཡོངས་ཚོགས་འདུའི་སྒྲིག་གི་ལས་རིམ་ནང་ལུ་བློན་ཆེན་གྱིས་ཞུ་ཡོདཔ་ཨིན། བློན་ཆེན་གྱིས་འབད་བ་ཅིན་ལོ་ལྔ་འཆར་གཞི་13པའི་ནང་རྒྱལ་ཡོངས་ཀྱི་གྲུབ་འབྲས་གཙོ་ཅན་10དེ་ཅིག་འོང་ནི་ཨིནམ་ལས་ཧེ་མའི་འཆར་གཞི་ཚུ་དང་ཕྱདཔ་ད་ལུ་ཏེ་སོ་སོ་སྦེ་ར་ཐོན་འོང་ཟེར་ཨིན་པས། ཏེ་ལྡོག་ཕྱོགས་འགོ་ཁྲིདཔ་གིས་བློན་ཆེན་ལུ་འཆར་གཞི་13པ་ཟིན་བྲིས་བཏབ་ནི་གི་ཏེ་གནས་ཚད་འདི་ག་དེ་ཅིག་ཁར་ལྷོད་དེ་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། གཞན་ང་བཅས་ཀྱིས་ཏེ་དང་རྒྱ་གི་བྱཱར་ལས་འགོ་བཙུགས་ཏེ་གི་སྦེ་ད་རེས་ཀྱི་དབྱིན་ཟླ་12པ་དང་པ་ཀོ་ཆ་ལུ་མཇུག་བསྡུ་ཚུགས་པའི་གི་མནོ་བསམ་ཅིག་བཏང་ཡི་ལགས། ཏེ་བཏངམ་ད་ལུ་རྒྱལ་ཁབ་ནང་ལུ་གཞི་རྒྱུ་གནམ་མེད་ས་མེད་འོང་། དེ་ནང་ཚན་གཉིས་ལས་ང་བཅས་ར་ཚོགས་ཁང་གོང་འོག་གཉིས་ནང་ལས་ཏེ་ཆ་འཇོག་གྲུབ་ས་ས་སྦེ་ཡོད་མི་གི་དཔྱད་ཡིག་འདི་ནང་ལུ་ག་ར་ཚང་ལགས། ཨ་ནི་མོ་མ་ཡང་འཆར་གཞི་བརྩམ་ད་ལུ་ཡང་སྟབས་མི་བདེ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གཙུག་སྡེ་འདི་ག་དེ་སྦེ་སྡོད་འོང་ག། ལྷན་ཁག་འདི་ཚུ་ག་དེ་སྦེ་སྡོད་འོང་ག། ལས་སྡེ་འདི་ཚུ་ག་དེ་སྦེ་སྡོད་འོང་ག་ཅེས་མཁྱེན་དགོཔ་ཁག་ཆེ་ཟེར་ཞུ་ནི་སྦེ། ད་ཨ་ནི་འབད་ནི་འདི་གིས་ད་ལྟོ་གཞི་འགྱུར་སྦོམ་སྦེ་འོང་མི་ག་ལས་འཆར་གཞི་འདི་གིས་སྦེ་འགྱུར་བ་འདི་ལུ་ཞོན་འགྱོ་ཚུགསཔ་ཅིག་དང་འགྱུར་བ་འདི་གི་དམིགས་ཡུལ་འདི་འབག་ཐེག་པའི་གི་འཆར་གཞི་ཅིག་བརྩམ་དགོ་པས་ལགས། སྤ་རོ་ཝ་ན་ཁ་ལས་ཏེ་ཧཱ་ཚུན་ཚོད་ཀི་ལོ་མི་ཊར་51འབད་མི་གཞུང་ལམ་རྒྱ་སྐྱེད་བཏང་ནི་དང་རྩི་ནག་བཏང་ནི་གི་ལཱ་ཚུ་སང་ཕོད་སྤྱི་ཟླ་5པའི་ཟླ་མཇུག་ལུ་འབད་ཚར་ནི་བཟུམ་ཅིག་ཡོདཔ་ཨིན་པས། དེ་ཡང་ཏེ་ད་རིས་བྱེ་དཀར་མཚོ་དབུས་སུ་འདེམས་ཁོངས་ཀྱི་འཐུས་མི་གིས་ཏེ་ཞབས་ཏོག་བློན་པོ་ལུ་ལཱ་གི་གྲུབ་འབྲས་ཚུ་ག་དེ་སྦེ་སྟོན་དོ་ག་ཟེར་བའི་ཏེ་དྲི་བ་ཞུ་བའི་གི་སྐབས་ཞབས་ཏོག་བློན་པོ་གིས་ཞུ་ཡོདཔ་ཨིན། ཏེ་བློན་པོ་རྡོ་རྗེ་ཚེ་རིང་གིས་ཞུ་མི་ནང་ད་ལྟོ་ཚུན་ཚོད་ལམ་རྒྱ་སྐྱེད་བཏང་ནི་གི་ལཱ་བརྒྱ་ཆ་99མཇུག་བསྡུ་སྟེ་ཡོད་ཟེར་ཨིནམ་ད་ལམ་ཀི་ལོ་མི་ཊར་10འདི་ཏེ་རྩི་ནག་ཡང་བཏང་ཚར་ཡི་ཟེར་ཨིན་པས། ཏེ་བློན་པོ་གིས་ཞུ་མི་ནང་གཞུང་གིས་སྤ་རོ་དང་ཧཱ་གི་བར་ན་ལྕེ་ལ་ལ་ལས་འགྱོ་མི་གི་གཞུང་ལམ་དེ་ཏེ་རྒྱ་སྐྱེད་བཏང་ནི་གི་འཆར་གཞི་ཡོད་ཟེར་ཞུ་ཡི། ད་ཀི་ལོ་མི་ཊར་51ཡོད་ས་ལས་ཏེ་ཧ་ལམ་49འདི་ཏེ་ད་རིས་ང་བཅས་ཀྱིས་GSB འདི་ཚུ་ག་ར་རྐྱབ་ཚར་ཏེ་ཡོད། ད་དེ་གིས་མ་ཚད་པར་ཀི་ལོ་མི་ཊར་10འདི་ཅིག་ང་བཅས་ཀྱིས་རྩི་ནག་འདི་ཚུ་ག་ར་བཏང་ཚར་ཏེ་ཡོད་ཞུ་ནི་ལགས། ད་ལྷག་ལུས་ཀི་ལོ་མི་ཊར་40འདི་ཅིག་འདི་ཏེ་ང་བཅས་ཀྱིས་ད་ད་རིས་ང་བཅས་ཀྱི་ལས་འགུལ་དང་ཞབས་ཏོག་ལྷན་ཁག་དང་ཏེ་དམ་དྲག་ལས་འགུལ་གཉིས་ཀྱི་བར་ན་ལུ་བློ་སླབ་སྟེ་ཏེ་ད་འདི་གི་དུས་ཚོད་ཅིག་ང་བཅས་ཀྱིས་ཚོད་དཔག་སྟེ་བལྟཝ་ད་ལུ་ཏེ་སང་ཕོད་དབྱིན་ཟླ་ལྔ་པ་གི་མཇུག་བསྡུ་ཁམས་ཅིག་ནང་ལུ་ཏེ་ང་བཅས་ག་ར་རྩི་ནག་བཏང་སྟེ་གི་སྦེ་ཏེ་འབད་ཚུགས་ནི་མས་ཟེར། ད་རིས་ནངས་པ་ཌི་ཇི་ཊལ་ཟེར་ཏེ་འཕྲུལ་རིག་དང་ལྡན་པའི་དུས་ཚོད་ཁར་ལུ་ཏེ་ན་གཞོན་ཚུ་ལུ་འཕྲུལ་རིག་གི་སྐོར་ལས་རིག་རྩལ་དང་ཡོན་ཏན་བྱིན་དགོཔ་འདི་ཁག་ཆེཝ་སྦེ་ཐོན་ཏེ་ཡོདཔ་ལས་དེ་བཟུམ་མའི་གི་ཏེ་རིག་རྩལ་ཚུ་ཡོད་པ་ཅིན་ལཱ་གཡོག་མེད་པའི་དཀའ་ངལ་སེལ་ཚུགས་ནི་ཨིནམ་མ་ཚད་ཏེ་ན་གཞོན་ཚུ་ལུ་ཁོང་རའི་ཚོང་ལཱ་འགོ་བཙུགས་ནི་ལུ་ཡང་ཏེ་སེམས་ཤུགས་བྱིན་ཚུགས་ནི་ཨིན་མས། དེ་འབདཝ་ལས་ཏེ་སློབ་གྲྭ་ནང་ལས་ཐོན་སྡོད་མི་ན་གཞོན་25གིས་ཁོང་ར་དང་ཏེ་གཞན་ལུ་ཡང་ལཱ་གཡོག་གི་གོ་སྐབས་བཟོ་ཚུགས་པའི་གི་ཏེ་ཐབས་ལུ་ད་རིས་ཐིམ་ཕུག་ལུ་སྦེ་ཏེ་གློག་རིག་དང་འབྲེལ་བའི་གི་རིག་རྩལ་སྦྱོང་བརྡར་ཅིག་ནང་ལུ་གྲལ་ཁར་གཏོགས་ཏེ་ཡོདཔ་ཨིན་མས། སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གི་གྲས་ལས་གཅིག་བསམ་རྩེ་ལས་སྐྱེས་ལོ་21ལང་མི་ལི་ལ་བྷ་དུར་གུ་རུང་ཨིནམ་ད་ཁོ་གིས་ན་ཧིང་སློབ་རིམ་12པ་མཐར་འཁྱོལ་བའི་གི་ཤུལ་ཧཱ་ལུ་ཁོ་རའི་ཨའི་གི་ཟ་ཁང་ནང་ལུ་ཆ་རོགས་འབད་དེ་སྡོད་ནུག། ཏེ་མ་དངུལ་གྱི་དཀའ་ངལ་ཡོདཔ་ལས་དཔེ་ཆ་འཕྲོ་མཐུད་དེ་ལྟ་མ་ཚུགསཔ་ཨིན་མས། And I couldn't continue my further studies. ང་དང་ངེ་གི་སྲིངམོ་འདི་ཨའི་མོ་ར་རྐྱངམ་གཅིག་གི་རྐང་ཐང་དྲངས་ཡོདཔ་ལས་དཔེ་ཆ་འཕྲོ་མཐུད་དེ་ལྟ་ནི་གི་ཟད་འགྲོ་བཏང་མི་ཚུགས་པས། ང་ར་དཔེ་ཆ་ལྟ་བར་སོང་སྟེ་འབད་རུང་ངེ་གི་ཨའི་འདི་གནམ་མེད་ས་མེད་ལཱ་ཁག་བཏངམ་མས། དེ་འབདཝ་ལས་དཔེ་ཆ་ལྟ་ནི་གི་གོ་སྐབས་འདི་སྲིངམོ་ལུ་བྱིན་ནི་སྦེ་མནོ་བསམ་བཏང་ཡི། Would struggle a lot with her financial ལགས། ཁོ་གིས་སླབ་མི་ནང་ཁོ་ར་རྒྱུན་ངན་བཟོ་ཐངས་ལྷབ་ནི་འདི་དང་འདོད་ཡོད་རུང་གོ་སྐབས་ཅིག་ཐོབ་མ་ཚུགས་ཟེར་ཨིན་མས། Multimedia is significant in our ད་རེས་ནངས་པ་གློག་རིག་དང་ཡོངས་འབྲེལ་འདི་ག་ནི་བ་ཁག་ཆེ་སྦེ་ཐོན་ཏེ་འདུག། བརྒྱུད་ལམ་གཅིག་ལས་ལྷག་སྟེ་འབྲེལ་བ་འཐབ་ཚུགས་པ་ཅིན་རིག་པ་དང་ཡོན་ཏན་གསརཔ་ཚུ་ཐོབ་པས། ཡོངས་འབྲེལ་གྱི་མཐུན་རྐྱེན་འདི་གིས་འཛམ་གླིང་ནང་གི་མི་ག་ར་དང་འབྲེལ་བ་འཐབ་ཚུགས་པས། It plays is that it connects. I've always ང་ར་འགུལ་བརྙན་བཟོ་མི་ཅིག་འབད་ནི་རེ་བ་བསྐྱེད་དེ་ར་སྡོད་ཅི། ད་རེས་ཀྱི་སྦྱོང་བརྡར་འདི་ང་རའི་དང་འདོད་བསྐྱེད་མི་དང་འབྲེལ་བ་ཡོདཔ་སྦེ་མཐོང་ཡི། Suitable for myself. Being in a 21st century, I feel like སྦྱོང་བརྡར་ནང་གྲལ་ཁར་གཏོགས་མི་འདི་ཡང་རིག་རྩལ་གསརཔ་ཚུ་ལྷབ་ནི་གི་དོན་ལུ་ཨིན། ང་ར་འགུལ་བརྙན་བཟོ་ནི་དང་པར་བཏབ་ནི་ལུ་དང་འདོད་ཡོད་མི་ཅིག་ཨིན། ད་རེས་ནངས་པའི་དུས་དང་བསྟུནམ་ད་གློག་རིག་དང་ཡོངས་འབྲེལ་དེ་ལས་འཕྲུལ་རིག་ཚུ་གི་སྐོར་ལས་རིག་པ་དང་ཡོན་ཏན་དགོཔ་འདི་ཁག་ཆེ་བས། སྦྱོང་བརྡར་འདི་གིས་སྦེ་གནས་སྐབས་གསརཔ་ཚུ་སྟོན་ཚུགས་ཟེར་མནོཝ་མས། Benefit me to create a new ideas for our country ལགས། སྦྱོང་བརྡར་འབད་མི་ཚུ་ལུ་འཁྲབ་སྲུང་འབྲི་ནི་དང་པར་བཏབ་ནི་དེ་ལས་གློག་བརྙན་དང་འགུལ་བརྙན་བཟོ་ནི་དང་ཞུན་དག་འབད་ནི་ཚུ་གི་སྐོར་ལས་སྟོན་བྱིན་ནུག། These days it will be difficult to ཁོང་ཆ་ཁྱབ་ཀྱིས་2Dགི་འགུལ་བརྙན་བཟོ་ཚུགསཔ་མ་ཚད་པར་བཏབ་ནི་དང་ཞུན་དག་ཚུ་ཡང་འབད་ཚུགས། Marketing. So therefore, they will be able to animate. སྦྱོང་བརྡར་དེ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་གིས་རྒྱབ་སྐྱོར་འབད་དེ་ན་གཞོན་དང་རྩེད་རིགས་ལས་ཁུངས་དང་IBSལས་སྡེ་གིས་བྱིན་མི་མས། ཏེ་ཟླཝ་གསུམ་གྱི་སྦྱོང་བརྡར་དེ་མཇུག་བསྡུ་བའི་གི་ཤུལ་སྦྱོང་བརྡར་འབད་མི་ཚུ་སང་ཕོད་སྤྱི་ཟླ་གསུམ་པའི་གི་ནང་ལུ་དབྱེ་ཞིབ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་སྙན་ཞུ་དེ་དངོས་གྲུབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་གཙོ་དོན་ཚུ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་པས། ད་འཕྲོ་མཐུད་དེ་སྦེ་ཏེ་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་10པའི་ཚེས་7ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་འཛུལ་ནི་ལྷབ་སུ་གསོལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་སྟེ་དེ་ལས་དྲོ་པ་ཆུ་ཚོད་8དང་སྐར་མ་49ལས་འབད་བ་ཅིན་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་10པའི་ཚེས་8ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་བདག་ངན་པ་དབྱིབས་ལ་མཐོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་དེ་བཞིན་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གཤིན་པའི་མོ་རྩིས་བཏབ་ནི་དང་རྒྱུ་ནོར་ཕྱི་ཁར་བཏང་ནི་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་དྲོ་པ་ཆུ་ཚོད་6དང་ཏེ་སྐར་མ་49ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་ཏེ་གཟའ་སྐར་བཟང་ངན་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་བའི་གི་ཤུལ་ལུ་ཏེ་ལས་རིམ་གྱི་ནང་ལུ་སོ་ནམ་རིག་འཕེལ་གྱི་ལས་རིམ་ནང་སོ་ནམ་གོང་འཕེལ་གྱི་དོན་ལུ་ཏེ་ཡོངས་འབྲེལ་ནང་ལུ་ཐོ་བཀོད་འབད་ཐངས་ཀྱི་ལམ་ལུགས་སྐོར་ལས་གོ་བརྡ་གི་ལས་རིམ་ཅིག་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནིའི་ཐུགས་འདོད་ཡོད་མི་ཚུ་གིས་ 174457 དང་ 17979567 17672937 ཡང་17365147 གྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ཟླ་དང་པའི་གི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱསི་ནང་ལུ་སྦེ་འཐུས་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17601135དང་ 7760115གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རེ་བའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱི་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ནོན་ཕན་ཇི་བཱལ་ཊོ་ཀན་ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཀེན་སར་ཐོབ་མི་ལོ་ལྟར་བཞིན་དུ་ཉུང་མཐའ་མི་ངོམ་500དེ་རེ་འོངམ་ཨིན། དེ་གི་ནང་དོན་ཉིད་ལས་སི་ཊོ་མག་ཀེན་སར་ཐོབ་མིའི་ཐོ་འདི་རྣམ་རྟོག་ལང་སི་སི་སྦེ་ར་ཡར་སེང་འགྱོ་སྟེ་འདུག། ཁོ་གི་མིང་ལྷམོ་བསྟན་འཛིན་ཟེར་སླབ་ཨིན། ཁོ་གི་མི་ཚེ་ནང་ཡང་སི་ཊོ་མག་ཀེན་སར་གྱི་དཀའ་སྡུག་མྱོང་ཡོད་མི་ཅིག་འབདཝ་ལས་ང་བཅས་རའི་འབྲུག་པའི་མི་ཚུ་ལུ་ཕནམ་ཅིག་ཡོད་ཟེར་གོ་བརྡ་སྤྲོད་ནིའི་དོན་ལུ་ལྷམོ་བསྟན་འཛིན་གྱིས་ལོ་རྒྱུས་འདི་འགོ་བཙུགས་གེ། ད་ལོ་རྒྱུས་ཟེར་རུང་ང་ར་ཧེ་མ་ལས་ར་ཕོཝ་རྩ་འགྲིག་རྐྱབ་སྦེ་ན་ནི་ཡོད་ནི་དེ་གིས་ཨེན་ཌོ་སི་ཀོ་པི་ཚར་གསུམ་དེ་ཅིག་རྐྱབ་ཅི། ཨིན་རུང་ཕོཝ་ན་ནི་སངས་མ་བཏུབ་པར་ང་ར་བློ་མ་བདེ་བར་2019ལུ་ཨེན་ཌོ་སི་ཀོ་པི་ཚར་གཅིག་རྐྱབ་ད་ང་ལུ་སི་ཊོ་མག་ཀེན་སར་ཡོདཔ་སྦེ་ཐོན་སོ་ཡི། དེ་ལས་ང་གིས་ལྷམོ་བསྟན་འཛིན་ལུ་ལོ་རྒྱུས་འདི་ད་འགོ་མ་བཙུགསཔ་ཅིག་བཙུགས་ད་ཡི། ད་འབདན་མཇུག་བསྡུ་ནི་ཡོདཔ་ཅིག་ཟེར་སླབ་ད། དེ་ལས་དྲོཔ་ཅིག་འབདཝ་ད་ང་ལུ་སྨན་ཁང་ནང་ལས་ཀོལ་ཅིག་འོང་ཡི། དེ་ཡང་ཨེན་ཌོ་སི་ཀོ་པི་མཇུག་གི་རྐྱབ་ཚར་བའི་བདུན་ཕྲག་གཅིག་གི་རྒྱབ་ལས་ཨིན། ཕར་སོང་པའི་སྒང་ལས་ཌོག་ཊར་གྱིས་དོན་དག་འདི་ཟེར་ཅིག་ག་ནི་སླབ་ནི་མེད་པས། ཁྱོད་དེ་འཕྲོ་ལས་གཤག་བཅོས་འབད་དགོ་པས་ཟེར་སླབ་སྟེ། དེ་གི་ནངས་པ་ལས་ར་གཤག་བཅོས་འབད། གཤག་བཅོས་འབད་ཚར་ད་རྐྱངམ་ཅིག་འབདན་ང་ལུ་སི་ཊོ་མག་ཀེན་སར་འདུག་ཟེར་སླབ་སྟེ། དེ་གིས་འབདན་ཚར་གཅིག་ང་ར་རྣམ་རྟོག་ལང་ག་ཅི་འབད་ན་མ་ཤེས་ཐལ་སོ་ཡི། ཨིན་རུང་ཌོག་ཊར་གྱིས་ཁྱོད་ཁག་ཅིག་འདུག། སི་ཊེཇ་2ནང་ད་བཟུང་ནི་དེ་གིས་ཁྱོད་ཀེ་མོ་ཐེ་ར་པི་རྐྱབ་མི་དགོ་པས་ཟེར་སླབ་སྟེ། དེ་སྒང་ལས་འབདན་ང་གནམ་མེད་ས་མེད་སེམས་དགའ་ཡི། དེ་ལས་འགོ་བཙུགས་ང་ར་སྨན་བཅོས་ཚུ་དུས་ཚོད་ཁར་ཀྲིག་ཀྲི་སྦེ་འབད་འབད། ད་རེས་ང་ར་དེ་སང་ས་སྦེ་སྡོད་ཚུགས་མི་འདི་མི་ང་ཡང་མི་དཀར་པོ་སྡོད་ནི་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་པས་ཟེར་མནོ་བཏངམ་མས། ཕོཝ་གི་ཀེན་སར་འདི་ཕྱི་དེ་སྦེ་བདག་འཛིན་པ་ཅིན་ཤི་ནི་གི་ཉེན་ཁ་མངམ་ཡོད་ཟེར་ཞུ་ནི། ཏེ་ཕོཝ་གི་ཀེན་སར་འདི་ཧ་སག་བདག་འཛིན་པ་ཅིན་གཤག་བཅོས་རྐྱངམ་ཅིག་གིས་བཏུབ་པས། ཏེ་འདི་དང་གཅིག་ཁར་གཞན་སྨན་བཅོས་སྦོམ་ག་ཡང་འབད་མི་དགོ་པས། ཏེ་བརྒྱ་ཆ་ལས་བརྒྱ་ཆ་དྲག་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་ཕོཝ་གི་ཀེན་སར་འདི་མར་ཕབ་རྐྱབ་ནི་གི་དོན་ལུ་ལས་རིམ་ཙག་ཙ་ཅིག་ར་བཟོ་བཞག་ནུག་ཟེར་ཞུ་ནི། ཕེ་ལེག་ཤིཔ་པོ་རོ་གརམ་ནང་ལུ་ཕོཝ་གི་ཀེན་སར་འདི་མར་ཕབ་འབད་ནི་གི་དོན་ལུ་ཕོཝ་ནང་ལས་པའིཔ་བཙུགས་ཏེ་སྦེ་ཞིབ་དཔྱད་འབད་ནི་གི་ཨེན་ཌོ་སི་ཀོ་པི་ཟེར་ཞུ་ཡི་ལགས། ཨ་ནི་འདི་ལོ་ན་ཏེ་40ལས་ཡར་སེང་ 75ཚུན་ཚོད་ལུ་ཕོཝ་ནང་ལུ་སྟབས་མ་བདེཝ་ག་ཡང་མེད་དེ་འབད་རུང་ཞིབ་དཔྱད་འབད་ནི་གི་གོ་སྐབས་ཅིག་བསྐྱེད་གནང་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ལོ་18ལས་ཡར་ད་ལོ་75ཚུན་ཚོད་ནང་ལུ་ཆབ་གསང་རྒྱས་པའི་ནང་ལས་བདག་འཛིན་ནི་གི་དོན་ལུ་འབུབ་འདི་H. pylori གི་དོན་ལུ་ལས་རིམ་ཅིག་བཟོ་སྟེ་ཡོད་ཟེར་ཞུ་ནི། ཏེ་ལས་རིམ་འདི་ནང་ལུ་བཅའ་མར་གཏོགས་གནང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་ར་གི་རེ་བ་ལས་འབདན་ང་བཅས་འབྲུག་མི་ཚུ་སི་ཊོ་མག་ཀེན་སར་ཡོདཔ་མེདཔ་ཁྲིག་ཁྲི་སྦེ་ར་བརྟག་དཔྱད་འབད་དེ་ཡོད་པ་ཅིན་བཅོ་ཐབས་མེདཔ་མ་ཐལཝ་ཅིག་ལས་ར་སྨན་བཅོས་འབད་དེ་བློ་ཕམ་སྡོད་ནི་མེདཔ་ཅིག་ཡོད་པ་ཅིན་ང་ར་སེམས་དགའ་ནི་མས། ང་བཅས་བྷུ་ཊཱན་ཀེན་སར་སོ་སའི་ཊི་གིས་མི་མང་ལུ་ཀེན་སར་དང་འབྲེལ་བའི་གོ་བརྡ་སྤྲོད་ནིའི་འགན་ཁུར་འདི་སྒྲིང་སྒྲི་སྦེ་འབག་སྟེ་ཡོད། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་1ལས་31ཚུན་ཊ་ཊ་ཡོ་དྷ་གི་སྣུམ་འཁོར་རེ་ཉོ་བའི་གི་སྐབས་ལུ་གོང་ཚད་དངུལ་ཀྲམ་སྟོང་ཕྲག་50མར་ཕབ་སྦེ་ཕུལ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་17811051དང་17858496། དེ་ལས་ཕུན་ཚོགས་གླིང་ལུ་འབད་བ་ཅིན་17555505དང་77775724། ཡང་ན་གློག་འཕྲིན་ཁ་བྱང་tata_sales@stcb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་གི་ལཱ་གཡོག་དང་ལས་མི་བཅའ་ཁྲིམས་དང་འཁྲིལ་སྤྱི་ཟླ་11དང་12པའི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཁག་གི་ལས་གཡོག་པའི་ཁ་གསལ་ཚུ་Employer Employee System གི་ཐོག་ལས་བསྡུ་ལེན་འབད་ནི་ཨིནམ་ལས་དེའི་སྐབས་ལུ་འབྲེལ་ཡོད་ལས་སྡེ་ཚུ་གིས་ལྷན་ཁག་གི་འགོ་དཔོན་ཚུ་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཉན་ཤུལ་སྦེ་ཉན་ཤུལ་སྦེ་འགྲོ་སའི་ཚེ་སྲོག་ཉན་ཤུལ་སྦེ། འགྲོ་སའི་ཁ་ཆེམས་ཉན་ཤུལ་སྦེ། ངན་སོང་དོན་ལུ་ཉན་ཤུལ་སྦེ། འགྲོ་སའི་ཁ་ཆེམས་ཚེ་སྲོག་ནི། ངན་སོང་དོན་ལུ་ཉན་ཤུལ་སྦེ། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འཁོར་ལམ་གྱི་གནས་སྟངས་ཡར་དྲག་འགྱོ་མི་དང་ལམ་ལེགས་ཤོམ་ཡོད་མི་ལུ་བརྟེན་སྣུམ་འཁོར་བཏང་མི་ཚུ་གིས་རང་སོའི་སྣུམ་འཁོར་ཚུ་ཤུགས་ཚད་ལས་བརྒལ་བཏང་ས་མཐོངམ་མས་ཟེར་ཨིན་མས། སྣུམ་འཁོར་ཚུ་ཤུགས་ཚད་ལས་བརྒལ་བཏང་དོ་ཡོད་མི་ལུ་བརྟེན་ལམ་འགྲུལ་པ་ཚུ་ལུ་སྟབས་མ་བདེཝ་སྦོམ་སྦེ་ར་བྱུང་དོ་ཡོདཔ་མ་ཚད་སྣུམ་འཁོར་བཏང་མི་རང་ལུ་ཡང་བྱ་སྟབས་མ་བདེཝ་ཐོན་སྲིད་ནི་ཨིནམ་མ་ཚད་གནས་དུས་དང་འཁྲིལཝ་ད་སྣུམ་འཁོར་ཐུག་རྐྱེན་བྱུང་མི་དེ་གཙོ་བོ་ཤུགས་ཚད་ལས་བརྒལ་བཏང་མི་ལུ་བརྟེན་ཨིན་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མ་དང་འཁྲིལ་རུང་མི་ངོམ་གང་རུང་གིས་སྣུམ་འཁོར་ཚུ་ལམ་གྱི་གནས་སྟངས་དང་བསྟུན་པའི་ཁྲིམས་མཐུན་གྱི་ཤུགས་ཚད་དང་འཁྲིལ་བཏང་དགོ་པའི་ཁྲིམས་ལུགས་ཚུ་ཡོདཔ་ཨིན་མས། དེ་འབདཝ་ལས་ག་གིས་ར་འབད་རུང་སྣུམ་འཁོར་བཏང་ཆོག་པའི་ཤུགས་ཚད་དང་འཁྲིལ་བཏང་གནང་ཟེར་ཨིནམ་ད་ག་དེ་ཅིག་སྦེ་ཤུགས་ཚད་ལས་བརྒལ་བཏང་ས་མཐོང་པ་ཅིན་ལམ་ལུགས་དང་འཁྲིལ་ངོས་ལེན་ཚུ་དམ་དམ་སྦེ་ར་འབད་ནི་ཟེར་ཨིན་མས། ཏེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་དང་སྣུམ་འཁོར་བརྡ་སྟོན་གྱིས་སྣུམ་འཁོར་ཚུ་ཆ་གནས་ཅན་གྱི་ཤུགས་ཚད་དང་བསྟུན་བཏང་མ་བཏང་ཚུ་ལྟ་ཞིབ་འབད་ནི་གི་དོན་ལུ་འཕྲུལ་ཆས་ཚུ་ལག་ལེན་འཐབ་སྟེ་ལྟ་རྟོག་འབད་ནི་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་ཁེག་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གིས་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གི་བྱང་ཆུབ་སེམས་འགྲེལ་གྱི་སྒོ་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལ་མ་21གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཆུ་ཕོ་སྟག་ལོ་དུས་ཅི་ལོའི་གནས་མཁར་རྡོ་རྗེ་གདན་གྱི་ལོ་ལྟར་ཚེས་བཅུ་དེ་རང་ཟླ་10པའི་གི་ཚེས་8ལས་11ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་ནི་དང་ཚེས་བཅུ་གི་སྐབས་ལུ་ཉིན་མོའི་གསོལཝ་ཡང་ཡོདཔ་ལས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཚེས་བཅུ་ཚོགས་པ་གིས་ཞུ་བ་འབདཝ་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་དྲུག་པ་དེ་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་10པའི་ཚེས་11སྤྱི་ཟླ་12པའི་སྤྱི་ཚེས་3ལུ་སྐྱབས་རྗེ་རྗེ་མཁན་རིན་པོ་ཆེའི་ཞབས་ལས་གུ་རུ་ཐོད་ཕྲེང་རིགས་ལྔའི་བཀའ་དབང་གནང་ཐོག་ལས་རང་ཟླ་10པའི་ཚེས་12ལས་ཚེས་15ཤུལ་མམ་ཚུན་སྐྱབས་རྗེ་རིན་པོ་ཆེ་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཆ་འདུས་ཀྱི་བཤད་གྲྭ་ཁག་དང་དགེ་འདུན་སློབ་གྲྭ་སྒྲུབ་སྡེ་ཁག་དགོན་འཛིན་གྲྭ་ཚང་དེ་ལས་ཨ་ནེ་གྲྭ་ཚང་ཚུ་གིས་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚུགས་གནང་ནི་དང་ཚེས་16ལུ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2323600དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཟུར་མིག་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་14ལས་24ཚུན་ཉིནམ་11གི་རིང་ནེ་པཱལ་གྱི་གནས་ཆེན་རང་བྱུང་མཆོད་རྟེན་དང་བྲག་ཕུག་མ་ར་ཏི་ཀ་སྟག་མོ་ལུས་སྦྱིན་དེ་ལས་ལུམ་བི་ནི་ཚུ་བརྩིས་ཏེ་གནས་ཁག་28དེ་ཅིག་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་དོན་ལུ་17624373གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་ང་བཅས་སོ་ནམ་རིག་འཕེལ་གྱི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ག་ར་ལུ་དང་པ་ར་ཏེ་ལས་རིམ་ཕུལ་མི་ཚེ་དབང་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ང་བཅས་ཀྱི་ཏེ་སོ་ནམ་རིག་འཕེལ་གྱི་ལས་རིམ་འདི་ཚུ་ཏེ་ནཱ་ལས་མར་ཏེ་བདུན་ཕྲག་ཨ་རྟག་ར་ཕུལ་དོ་ཞུ་ནི། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་འཕྲལ་སྐབས་ཅིག་ལས་ཏེ་ང་བཅས་ཀྱིས་ལས་རིམ་འདི་ཕུལ་མ་ཚུགས། ཏེ་ལས་རིམ་ཕུལ་མ་ཚུགས་མི་འདི་གཙོ་བོ་ར་ད་རེས་ང་བཅས་ར་སྤྱི་ཚོགས་ཀྱི་ཏེ་ད་རེས་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་ཏེ་ལྷན་བཞུགས་འདི་ཚུ་ཚོགས་གནང་མི་ག་ར་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་གི་ལས་རིམ་ཕུལ་རུང་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་སོ་ནམ་རིག་འཕེལ་གྱི་ལས་རིམ་འདི་འཕྲོ་མཐུད་དེ་ཕུལ་མ་ཚུགས་ཟེར་ཞུ་ནི། ཨིན་རུང་ཏེ་ང་བཅས་ཀྱིས་ད་རུང་སོ་ནམ་གྱི་རིག་འཕེལ་གྱི་ལས་རིམ་ཏེ་བར་ན་ལས་དུས་ཚོད་ཐོབ་ད་ལུ་ཏེ་འདི་ང་བཅས་དགོས་མཁོ་དང་འཁྲིལ་ཏེ་གིས་སྦེ་ཏེ་དེ་སྦེ་ཕུལ་དོ་ཞུ་ནི། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་སོ་ནམ་རིག་འཕེལ་གྱི་ལས་རིམ་ནང་ལུ་ཏེ་དོན་ཚན་འདི་གཙོ་བོ་ར་ཏེ་ང་བཅས་ར་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱི་ཁ་ཐུག་ལས་ཏེ་ད་རེས་ང་བཅས་ར་མཉམ་ལས་ཚོགས་སྡེ་ཟེརཝ་ད་ལུ་གཙོ་བོ་ང་བཅས་ཏེ་རྒེད་འོག་ནང་ལུ་ཕར་འབད་རུང་འདྲ་ཏེ་ང་བཅས་མི་སེར་སོ་ནམ་པ་ཚུ་གིས་ད་འདི་ཏེ་ང་བཅས་ཚོང་འབྲེལ་གྱི་ལག་ལེན་འཐབ་ཐངས་འདི་ཚུ་གུ་ཨིན་མས་ལགས། ཨ་ནི་འབདཝ་ད་ལུ་འདི་ཚུ་ད་ལྟོ་ཚུན་ཚོད་ང་བཅས་ར་མི་ཏེ་ཁོང་ར་གིས་ཏེ་དངོས་སུ་སྦེ་འོང་ཞིནམ་ལས་སྦེ་ཏེ་ལཱ་ག་ཅི་ར་འབད་རུང་ཡིག་ཐོག་གུ་ལས་དང་ཡང་ཅིན་ཏེ་རང་གིས་སྦེ་ཏེ་དངོས་གཞི་སྦེ་ལག་ལེན་འཐབ་སྟེ་སྦེ་དེ་སྦེ་ཞུ་ནུག་ཞུ་ནི། ཏེ་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ཏེ་སོ་ནམ་ལྷན་ཁག་གི་འོག་ལས་ཏེ་ང་བཅས་ར་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེ་གི་ཁ་ཐུག་ལས་ཀྱི་ཏེ་ད་ཧ་ལམ་ཡོངས་འབྲེལ་གྱི་ཐོག་ལས་སྦེ་འདི་ཚུ་ག་ར་ཏེ་ང་བཅས་ར་རིམ་ལུགས་ཅིག་བཟོ་ཞིནམ་ལས་སྦེ་ཏེ་ཚོང་འབྲེལ་འབད་དེ་འབད་རུང་འདྲ་དེ་ལས་ཐོ་བཀོད་དང་འདི་ཚུ་ལཱ་ག་ཅི་ར་འབད་དེ་འབད་རུང་ཏེ་ཡོངས་འབྲེལ་གྱི་ཐོག་ལས་འབད་ནི་གི་ད་འདི་ཚུ་ཧ་ལམ་གྲ་སྒྲིག་ཚུད་སོངམ་ལས་བརྟེན་ཏེ་གིས་སྦེ་ད་འདི་ཚུ་གི་གོ་བརྡ་གི་ལས་རིམ་བཟུམ་ཅིག་སྦེ་ཏེ་ད་རེས་ང་བཅས་ལས་རིམ་འདི་དེ་སྦེ་ཕུལ་ནི་ཨིན་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་ང་དང་གཅིག་ཁར་ལུ་ནཱ་སྐུ་མགྲོན་གཉིས་བྱོན་ཏེ་ཡོད་ལགས། ད་ཁོང་ར་གཉིས་ཆ་ར་ཏེ་ད་རེས་ནཱ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་དུས་ཚོད་བཏོན་བྱོན་གནང་སྟེ་ད་ངེའི་སྐུ་མགྲོན་འདི་ཚུ་ང་གིས་ནཱ་ལས་རེ་རེ་བཞིན་དུ་སྦེ་ངོ་སྤྲོད་ཞུ་གེ་ལགས། ད་དང་པ་ར་ནཱ་ངེའི་གཡོན་ཁ་ཐུག་ལུ་བཞུགས་མི་འདི་ཏེ་ཁོ་རའི་མཚན་བཟུམ་ཅིག་འབད་བ་ཅིན་ཏེ་རྣམ་རྒྱལ་དབང་འདུས་ཞུ་མི་ཏེ་ཁོ་ར་འདི་ཏེ་ང་བཅས་ར་སོ་ནམ་ལས་ཁུངས་ཀྱི་འོག་ལས་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེ་ནང་ལུ་ཏེ་ཚོང་འབྲེལ་འགོ་དཔོན་གོངམ་སྦེ་ཕྱག་ཞུ་མི་ཟེར་ཞུ་ནི། དེ་ལས་འདི་གི་རྩ་བར་བཞུགས་ཏེ་ཡོད་མི་འདི་པདྨ་དབང་ཕྱུག་ལགས། ཁོ་ར་བཟུམ་ཅིག་འབད་རུང་ཏེ་ལས་ཁུངས་འདི་ནང་ར་ཏེ་ཚོང་འབྲེལ་འགོ་དཔོན་སྦེ་དེ་སྦེ་ཕྱག་ཞུ་སྟེ་འདུག་ཞུ་ནི། ཏེ་ད་རེས་ནཱ་གཉིས་ཁ་ཐུག་ལས་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཞུ་གེ་ལགས། ཏེ་ད་ལྟོ་ང་ར་གིས་ད་ནཱ་གི་ལས་ཁུངས་འབད་རུང་འདྲ་ཏེ་འདི་གི་ཏེ་ངོ་སྤྲོད་མདོར་བསྡུས་ཞུ་ཡི་ལགས། ཏེ་འདི་མེན་པའི་གི་ང་བཅས་ར་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ཁ་ཐུག་ལས་ཀྱི་ཏེ་འདི་གི་ངོ་སྤྲོད་ཐུང་ཀུ་ཅིག་དང་ཏེ་ད་རེས་ཀྱི་ད་ཧ་ལམ་ད་ང་བཅས་ར་གསར་འགྱུར་ཅིག་ད་འགྱུར་བ་ཅིག་ག་དེ་སྦེ་འོང་ནི་ཨིན་ན་ཨ་ནི་གི་ངོ་སྤྲོད་མདོར་བསྡུས་ཅིག་དང་པ་ར་ནཱ་ཚོང་འབྲེལ་འགོ་དཔོན་གོངམ་ཁ་ཐུག་ལས་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ང་བཅས་ཀྱི་ལས་ཁུངས་ཀྱི་ངོ་སྤྲོད་མདོར་བསྡུས་ཅིག་ཞུ་དགོཔ་འབད་བ་ཅིན་ལགས། ང་བཅས་ཀྱི་སོ་ནམ་དང་ནགས་ཚལ་ལྷན་ཁག་གི་འོག་ལུ་ཡོད་མི་ང་བཅས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་འདི་གནམ་ལོ་2009 དབྱིན་ཟླ་10པ་ལུ་གཞི་བཙུགས་འབད་ཡོདཔ་ད་གནམ་ལོ་2010 དབྱིན་ཟླ་3པ་ལས་འགོ་བཙུགས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ང་བཅས་ལས་ཁུངས་ཀྱི་འགན་ཁུར་འགན་འཁྲི་དང་ང་བཅས་ཀྱི་ལཱ་ངོ་མ་ར་ང་བཅས་ཀྱི་ཚོང་འབྲེལ་འབད་ནི་གི་གྲོགས་རམ་དང་ང་བཅས་ཀྱི་ཞིབ་འཚོལ་འབད་ནི་དང་གོང་འཕེལ་བཏང་ནི་གི་མ་དོ་བར་ང་བཅས་ཀྱི་སོ་ནམ་པ་སྡེ་ཚན་འདི་ཚུ་ཐོ་བཀོད་འབད་ནི། ཏེ་འདི་ལུ་ང་བཅས་ཀྱིས་གོང་འཕེལ་བཏང་ནི། ཏེ་ང་བཅས་སོ་ནམ་པའི་སྡེ་ཚན་མཉམ་ལས་ཚོགས་སྡེ་འདི་རྩ་བརྟན་བཏང་ནི་ཨིང་སྐད་ལས་འབད་བ་ཅིན་ང་བཅས་སི་ཊེན་ཐེན་ནིང་ཏེ་འབད་ནི་གི་ང་བཅས་སོ་ནམ་པ་ཚུ་གི་ཁོང་ར་གི་དཔལ་འབྱོར་དང་དམིགས་གཏད་དབང་ཆ་རྒྱབ་སྐྱོར་འབད་ནི་འདི་ཚུ་ཡོདཔ་ཨིན་ལགས། ལགས། ལགས། ལགས་བཀའ་དྲིན་ཆེ་ལགས། ད་མ་པ་ད་ལྟོ་ནཱ་གིས་གསུངས་གནང་དོ་བཟུམ་ཨིན་པས། ད་ང་བཅས་ར་སོ་ནམ་པ་གི་ཁེ་ཕན་གྱི་དོན་ལུ་སྦེ་ད་སོ་ནམ་གྱི་ལཱ་འབད་མི་ཚུ་སྒྲིང་སྒྲིང་བཟོ་ནི་དང་འདི་ཚུ་གི་ལས་དོན་ལུ་ཨིན་ཟེར། ཨིན་རུང་ཏེ་ད་རེས་ད་ནཱ་བུའི་ཁ་ཐུག་ལས་ཏེ་ང་བཅས་ཡོངས་འབྲེལ་གྱི་རིམ་ལུགས་གསརཔ་ཅིག་དེ་སྦེ་ངོ་སྤྲོད་གནངམ་ཨིན་པས། ཨ་ནི་འབདཝ་ད་ཅིག་ནཱ་ཚོང་འབྲེལ་འགོ་དཔོན་ལུ་ཞུ་ད་གེ་ལགས། ད་ད་རེས་ཨ་ནི་འདི་ཚུ་ཏེ་དེ་སྦེ་ཡོངས་འབྲེལ་འབད་རུང་འདྲ་ཏེ་ང་བཅས་ར་ཡོངས་འབྲེལ་གྱི་རིམ་ལུགས་ཀྱི་ཐོག་ལས་སྦེ་འདི་ཚུ་ད་རེས་ཏེ་སྒོ་འབྱེད་འགོ་བཙུགས་གནང་ཨ་ནི་འབད་མི་འདི་ཏེ་ག་ཅི་ག་དེམ་ཅིག་སྦེ་ཁག་ཆེ་ཨིན་ན། ཏེ་ང་བཅས་མི་སེར་སོ་ནམ་པ་ལུ་འདི་གི་དགོས་མཁོ་ཅིག་ག་དེ་སྦེ་འོང་ག་ཟེར་ཨ་ནི་ཅིག་ཞུ་ད་རེ་སྦེ་ཨིན་ལགས། ལགས་སོ་ལགས། དང་པ་ར་ལགས་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། འདི་དང་འབྲེལ་ཏེ་ལགས་ད་རེས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ལགས་ང་བཅས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ལས་ཁུངས་ང་བཅས་ནཱ་གོ་བརྡ་གི་ལས་རིམ་ནང་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་སོ་ནམ་པའི་སྡེ་ཚན་དང་མཉམ་ལས་ཚོགས་སྡེ་གིས་ལགས་ཡོངས་འབྲེལ་གྱི་ཐོ་བཀོད་ཀྱི་རིམ་ལུགས་འདི་འགོ་བཙུགས་དགོ་པའི་གི་རྒྱབ་ཁུངས་ཐུང་ཀུ་ཅིག་ཞུ་དགོཔ་ཅིག་འབད་བ་ཅིན་ལགས། ད་ད་ལྟོ་ཚུན་ཚོད་ཀྱི་བར་ན་འབད་བ་ཅིན་ང་བཅས་ཐོ་བཀོད་ག་ཅི་ར་འབད་དེ་འབད་ས་ཅིག་རུང་ཡང་ལགས་སོ་ནམ་པའི་སྡེ་ཚན་དེ་བཟུམ་སྦེ་མཉམ་ལས་ཚོགས་སྡེ་དེ་ལས་སྤྱི་མཐུན་མཉམ་ལས་ཚོགས་སྡེ་ག་ཅི་ར་ཐོ་བཀོད་འབད་དེ་འབད་ས་ཅིག་རུང་ཡིག་ཆ་མར་ལས་ག་ཅི་ལོ་སོ་ནམ་པའི་སྡེ་ཚན་གྱི་ཡིག་ཆ་འདི་ཐོ་བཀོད་ཡར་ཁོང་གིས་རྒེད་འོག་ནང་འབག་ཞིནམ་ལས་དེ་ལས་རྒེད་འོག་ནང་ལྷོདཔ་ད་རྒེད་འོག་ལས་བརྒྱུད་དེ་གིས་སྦེ་དེ་ལས་རྫོང་ཁག་ནང་ལྷོད་ལགས། དེ་ལས་རྫོང་ཁག་ལས་བརྒྱུད་དེ་གིས་སྦེ་ཡིག་ཚང་ལྟེ་བ་ནང་ལྷོདཔ་ད་ལུ་དུས་ཡུན་གནམ་མེད་ས་མེད་མངམ་སྦེ་ཡོདཔ་ཅིག་བདུན་ཕྲག་གཉིས་གསུམ་ལྷགཔ་ཅིག་འགོར་ཡར་འོང་མས་ལགས། ལགས། དེ་ལས་ཨ་ནི་འབད་ནི་འདི་གིས་ལགས་ད་ང་བཅས་ཀྱིས་རིམ་ལུགས་འདི་བཟོ་དགོ་མི་གི་གནད་དོན་འདི་ལགས། ད་ཁོང་ན་གཞོན་འབད་དེ་འབད་ས་ཅིག་རུང་འདྲ་ཡི་ལགས། དེ་ལས་སོ་ནམ་པའི་སྡེ་ཚན་འབད་དེ་འབད་ས་ཅིག་རུང་ག་འབད་རུང་ཡང་ལགས་ང་བཅས་ཀྱིས་ཨ་ནི་ཐོ་བཀོད་འབད་དོ་ལགས་ཟེར་འཇམ་ཏོང་ཏོ་སྦེ་ལགས། དུས་ཡུན་གནམ་མེད་ས་མེད་མ་འགོར་བར་ལགས། དེ་ལས་ཤོག་གུ་གནམ་མེད་ས་མེད་ལག་ལེན་འཐབ་མ་དགོ་པར་སྦེ་ལགས། ཨ་ནི་ལུ་དམིགས་གཏད་བསྐྱེད་དེ་གིས་སྦེ་ང་བཅས་ཀྱིས་རིམ་ལུགས་འདི་དེ་སྦེ་བཟོ་ཡི་ཟེར་ཞུ་དོ་ལགས། ལགས། དེ་ལས་རིམ་ལུགས་འདི་ང་བཅས་ཀྱིས་ལགས་མི་རྗེ་བློན་པོ་མཆོག་ལགས་སོ་ནམ་བློན་པོ་མཆོག་གིས་སྦེ་ལགས་སྤྱི་ཟླ་འབད་བ་ཅིན་དབྱིན་ལོ་2022ལགས་སྤྱི་ཟླ་11པའི་གི་དབྱིན་ཚེས་14ནང་གསར་བཏོན་འབད་གནང་ཡི་ཟེར་ཞུ་དོ་ལགས། ལགས། ནོ་ཝེམ་བར་14ལགས་2022ནང་ལགས། ལགས། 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 ལགས་བཀའ་དྲིན་ཆེ། ད་ད་ལྟོ་ནཱ་གིས་གསུངས་ཏེ་ད་ཨ་ནི་ཚུ་རིམ་ལུགས་འདི་ཚུ་ཏེ་གསར་བཏོན་འབད་ད་ཧ་ལམ་ང་བཅས་ད་འབདཝ་ད་ད་ལག་ལེན་དང་འདི་ཚུ་འཐབ་ནི་འགོ་བཙུགས་དོ་བཟུམ་ཅིག་འདུག་ལགས། ཨ་ནི་འབདཝ་ད་འདི་ལག་ལེན་འཐབ་ནི་གི་བདེ་ཏོག་ཏོ་ཅིག་ལག་ལེན་འཐབ་ནི་འཇམ་ཏོག་ཏོ་ཅིག་ག་དེ་སྦེ་ཡོད་ལགས། འདི་ཚུ་ལག་ལེན་འཐབ་དགོ་བདེ་ཏོག་ཏོ་སྦེ་ཡོད་ག་ལགས། ག་དེ་སྦེ་ཡོད་ལགས། འདི་ཚུ་འདི་ག་གིས་ར་འབད་རུང་ག་ཏེ་ལས་འབད་རུང་ལག་ལེན་འཐབ་ཆོགཔ་སྦེ་ཡོད་ག་ལགས། ལགས་སོ་ལགས། ད་ལྟོ་གི་གནས་སྐབས་ནང་འབད་བ་ཅིན་ང་བཅས་ཀྱིས་རིམ་ལུགས་འདི་གསར་བཏོན་འབད་ཚར་ཏེ་གིས་སྦེ་ལགས། ད་སྤྱོད་མི་གི་དབང་དུ་བཏང་པ་ཅིན་ལགས། ད་ལྟོ་ང་བཅས་ཀྱིས་ཡོདཔ་ཅིག་ཨ་ཙི་ཅིག་ལགས་རིམ་ལུགས་འབད་ནི་འདི་གིས་ད་ལྟོ་ཨ་ཙི་སྟབས་བདེཝ་མ་བདེཝ་ཆུང་ཀུ་ཅིག་མ་པ་ལས་ཐོན་འགྱོཝ་མས་ཟེར་ཞུ་དོ་ལགས། དཔེར་ན་འཕྲུལ་ཆས་བཟུམ་འབད་རུང་ལགས་སྟབས་མ་བདེཝ་ཐོནམ་མས་པ་ལགས། ཨ་ནི་བཟུམ་སྦེ་ལགས་རིམ་ལུགས་ཅིག་འབད་ནི་འདི་གིས་ཨ་ཙི་ཅིག་ད་ལྟོ་སིས་ཊམ་འདི་ང་བཅས་ཀྱི་ཨིང་སྐད་ནང་ལས་འབད་བ་ཅིན་ཨིན་ཧེནསི་མེནཊ་སླབ་མས་པ་ལགས། ཨ་ནི་ཨ་ཙི་ཅིག་དུམ་གྲ་ཅིག་ཡར་ཞིབ་ཅིག་འབད་འབདཝ་ག་ཨིན་ལགས། ཨ་ནི་འབད་ནི་འདི་གིས་ལགས་ད་མགྱོགས་པ་ར་ང་བཅས་ཀྱི་རིམ་ལུགས་འདི་མི་སེར་འདི་ཚུ་གིས་ལགས་སྤྱོད་ཚུགསཔ་སྦེ་ཡོདཔ་ཅིག་ཟླཝ་གཅིག་གཉིས་དེམ་ཅིག་ནང་ར་ང་བཅས་ཀྱིས་རིམ་ལུགས་འདི་སྤྱོད་ཚུགསཔ་སྦེ་བཟོ་ནི་གི་ཨིན་ཟེར་ཞུ་དོ་ལགས། ལགས། ཅིག་ནཱ་ལུ་ཨ་ནི་ཞུ་ད་གེ་ལགས། ད་ང་བཅས་ད་ལྟོ་ང་བཅས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་འདི་གཙོ་བོ་ར་ང་བཅས་མི་སེར་སོ་ནམ་པ་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་འབད་ནི་མས། ད་ད་རེས་ང་བཅས་ཡོངས་འབྲེལ་གྱི་ཐོག་ལས་རིམ་ལུགས་ཨ་ནི་བཟུམ་བཟོ་སྟེ་གིས་སྦེ་ག་ར་ཏེ་ཨོན་ལའིན་འབད་དགོཔ་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་ང་བཅས་མི་སེར་སོ་ནམ་པ་ཚུ་གིས་འདི་ལག་ལེན་འཐབ་ཚུགས་ག་ལགས། ག་དེ་སྦེ་འདུག་ལགས། ཨ་ནི་ཚུ་ཅིག་ག་དེ་སྦེ་ད་གསུང་གྲོས་ཅིག་གནང་ཡི་ག་ནཱ་བུ་གི་ལས་ཁུངས་ནང་ལུ་ལགས། ད་འདི་ང་བཅས་ལག་ལེན་འཐབ་མི་འདི་མི་སེར་སོ་ནམ་པ་སྦེ་ཏེ་ལག་ལེན་འཐབ་ས་གོ་འདི་ང་བཅས་ཡོངས་འབྲེལ་གྱི་ཐོག་ལས་འཕྲུལ་རིག་གི་ཐོག་ལས་འཐབ་དགོཔ་ད་ང་བཅས་མི་སེར་འདི་ཚུ་ཤེས་མི་ཡང་མ་ཤེས་མི་མངམ་འདུག། ཨ་ནི་འབདཝ་ད་འདི་ཚུ་གི་ཅིག་གསུང་གྲོས་ཅིག་བྱུང་ཡི་ག་ག་དེ་སྦེ་འདི་གི་ལོ་རྒྱུས་རེ་སླབ་ཅིག་ག་ལགས། ལགས་སོ་ལགས། ད་ཨ་ནི་གི་ཐད་ཁར་འབདཝ་ད་ལུ་ལགས་ང་བཅས་ཀྱི་རིམ་ལུགས་འདི་ང་བཅས་ཀྱི་སྔོན་མ་ར་ང་བཅས་བརྡ་དོན་དང་བརྒྱུད་འབྲེལ་ལྷན་ཁག་གི་འོག་ལས་ཡོད་མི་ལགས་ང་བཅས་ཀྱི་བརྡ་དོན་བརྒྱུད་འཕྲིན་དང་བརྒྱུད་འཕྲིན་ལས་ཁུངས་དང་ང་བཅས་ར་གི་སོ་ནམ་དང་ནགས་ཚལ་ལྷན་ཁག་གི་བརྡ་དོན་དང་བརྒྱུད་འབྲེལ་འཕྲུལ་རིག་སྡེ་ཚན་གྱི་རྒྱབ་སྐྱོར་གྱིས་སྦེ་ང་བཅས་ཀྱིས་ད་ལྟོ་ང་བཅས་རིམ་ལུགས་འདི་ལེགས་ཤོམ་འགྱོ་མི་འདི་ཁོང་གིས་རྒྱབ་སྐྱོར་འབད་བརྟེན་ལས་ཨིན་ལགས། ལགས། འདི་གིས་མ་དོ་བར་ང་བཅས་ཀྱི་ལས་འགུལ་མ་དངུལ་གྱི་རྒྱབ་སྐྱོར་གནང་མི་རོགས་JFLDC གི་ལས་འགུལ་གྱི་ཁ་ཐུག་ལས་གནང་མི་འདི་ལུ་ང་བཅས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། འདི་གིས་མ་དོ་བར་ང་བཅས་ཀྱིས་ད་རུང་ལགས་ང་བཅས་ཀྱི་རིམ་ལུགས་འདི་བཟོ་མི་འདི་ང་བཅས་ཀྱི་སྒེར་སྡེ་གི་ཀོན་སལ་ཊེནཊ་ང་བཅས་ཀྱི་NGN འདི་ཨིན་ལགས། ཁོང་བཟོ་མི་འདི་ང་བཅས་ཨ་ནི་རིམ་ལུགས་འདི་བཟོཝ་ད་མ་པ་ང་བཅས་ལོ་གཅིག་དེ་ཅིག་འགོར་ཡི་ལགས། དེ་འབདཝ་ད་ལོ་གཅིག་དུས་ཡུན་ཨ་ཙི་རིངམོ་འགོར་མི་འདི་ང་བཅས་ཨ་ནི་རིམ་ལུགས་འདི་གཞན་དང་ཕྱདཔ་ད་ཨ་ཙི་མི་འདྲ་ལགས། ང་བཅས་ག་ཅི་སྦེ་མི་འདྲ་སླབ་པ་ཅིན་ང་བཅས་ཀྱི་ལགས་ང་བཅས་ཀྱི་རིམ་ལུགས་འདི་ལགས་ཨ་ནི་སྤྱོད་མི་འདི་ཚུ་ལེ་ཤ་ཡོད་པས་ལགས། ཏེ་བཅད་མི་ང་བཅས་ལས་ཁུངས་རྐྱངམ་ཅིག་ཨིན་པ་ཅིན་ནི་ཨ་ཙི་སྟབས་བདེ་སྦེ་མགྱོགས་སུ་སྦེ་བཟོ་ནི་མས་པ་ལགས། ལགས། ད་ལྟོ་ང་བཅས་རིམ་ལུགས་འདི་བཅད་མི་འདི་རོགས་མར་ས་ཁོངས་མར་རོགས་སོ་ནམ་ཁོང་ར་གི་ས་ཁོངས་རྒེད་འོག་གཡུས་སྦེ་འགྱོ་སྟེ་གི་སྦེ་ང་བཅས་མར་རྒེད་འོག་ལས་འགྱོ་སྟེ་གི་སྦེ་ང་བཅས་རྫོང་ཁག་ལུ་དེ་ལས་རྐྱངམ་ཅིག་ང་བཅས་ནཱ་ལས་ཁུངས་ནང་ཡོདཔ་འདི་གིས་ཁོང་ལག་ཁྱེར་འདི་ཐོབ་ཚུགས་ལགས། ལགས། ཏེ་ང་བཅས་ལག་ལེན་འཐབ་ད་ལུ་ལགས་ང་བཅས་ཀྱིས་ད་རེས་ནངས་པ་ལགས་ཁོང་ན་གཞོན་འདི་ཚུ་སློབ་རིམ་12མཐར་འཁྱོལ་མི་འདི་ཚུ་མང་ཤོས་ར་གཡུས་ཁ་ལས་ཕར་བཞུགས་ནུག་ལགས། ཏེ་ཁོང་འདི་ཚུ་སྤྲོ་བ་བསྐྱེད་དེ་གི་སྦེ་མང་ཤོས་ར་ང་བཅས་སོ་ནམ་སྡེ་ཚན་འདི་ནང་ལུ་འཛུལ་ཏེ་ཡོད་ལགས་ཁོང་འདི་ཚུ་གིས། ལགས། ཏེ་ང་བཅས་རྒས་ཤོས་རོགས་གཡུས་ཁ་ལས་ཕར་ཡོད་མི་རོགས་ལ་ལུ་འབྲི་ལྷག་མ་ཤེས་མི་འདི་ཚུ་གིས་རོགས་ན་གཞོན་འདི་ཚུ་གིས་ཆ་རོགས་འབད་བྱིན་མི་ལགས་རོགས། ལགས། ང་བཅས་ཀྱིས་ནཱ་ཡོངས་འབྲེལ་གྱི་ཐོག་ལུ་ག་དེ་སྦེ་གང་སྦེ་ང་བཅས་ལུ་ཕུལ་དགོཔ་ཨིན་ན་ཨ་ནི་འདི་ཚུ་ག་ར་ན་གཞོན་འདི་ཚུ་གིས་ལགས། ཚད་ཏོག་ཏོ་སྦེ་རོགས་ཆ་རོགས་འབད་བྱིན་མས་ཟེར་ཞུ་ནི་ལགས། ལགས་ལགས་ལགས། བཀའ་དྲིན་ཆེ། ལགས་ཅིག་ནཱ་ལུ་ཞུ་ད་གེ་ལགས། ད་ཨ་ནི་བཟུམ་གྱི་ང་བཅས་རིམ་ལུགས་འདི་ཚུ་བཟོ་ཨ་ནི་སྦེ་འབདཝ་ད་འདི་ནང་ལུ་ད་ད་ལྟོ་ནཱ་ང་བཅས་ཚོང་གྲོགས་གོངམ་གིས་ཞུ་དོ་བཟུམ་སྦེ་དུས་ཚོད་མངམ་སྦེ་འགོར་མས། ཨ་ནི་འབདཝ་ད་འདི་ཚུ་ང་བཅས་མི་སེར་གྱི་ཁེ་ཕན་འདི་ཚུ་ལུ་བལྟ་སྟེ་གི་སྦེ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ། ཨ་ནི་བཟུམ་ནང་ལུ་གདོང་ལེན་འདི་ཚུ་ཅེ་ལེན་ཇེསི་གདོང་ལེན་འདི་ཚུ་ག་ཅི་ར་བྱུང་ཡི་ག། ད་འདི་ད་ནཱ་བུ་གི་ཁ་ཐུག་ལས་ག་དེམ་ཅིག་མཁྱེན་དོ་འོང་ལགས། ཨ་ནི་འབདཝ་ད་ད་འདི་ད་ཅི་ང་ཞུ་དོ་བཟུམ་སྦེ་ཨིན། ད་ཨ་ནི་བཟུམ་བཟོ་འབདཝ་ད་དང་པ་ཅིག་ང་བཅས་མི་སེར་སོ་ནམ་པ་འདི་ཚུ་ཡང་སེམས་ཁར་བཞག་ཞིནམ་ལས་སྦེ་བཟོ་དགོཔ་ཁག་ཆེ། དེ་ལས་འདི་གིས་མི་དོ་ཏེ་ང་བཅས་འདི་ནང་ལུ་ལག་ལེན་འཐབ་མི་རྒེད་འོག་ལས་བརྒྱུད་སྤྱི་འོག་ལས་བརྒྱུད་དེ་གི་སྦེ་ང་བཅས་ལྷན་ཁག་ཚུན་ཚོད་འོང་དགོཔ་ད་ལུ་འདི་ནང་ལུ་རིམ་པ་ལེ་ཤ་འདུག་པ་ལགས། ཨ་ནི་འབདཝ་ད་འདི་ཚུ་ཅིག་གི་གདོང་ལེན་ཅིག་ག་དེ་སྦེ་བྱུང་ཡི་ག་ཟེར་ཨ་ནི་ཅིག་གསུང་གནང་ཞུ་ནི་ཨིན་ལགས། ལགས་ལགས། ད་གདོང་ལེན་གྱི་ཐད་ཁར་ལྷོདཔ་ད་ལགས་ང་བཅས་ལགས་རིམ་ལུགས་འདི་བཟོ་བའི་གི་ནམ་དུས་ནང་ལུ་ང་བཅས་ལགས་ཧེ་མ་འབད་བ་ཅིན་ལགས་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས་ཁོང་ཐོ་བཀོད་འབད་བའི་གི་སྐབས་སུ་ལགས་རྒེད་འོག་ནང་འགྱོ་སྟེ་གི་སྦེ་དེ་ལས་རྒེད་འོག་ནང་ལས་རྫོང་ཁག་ནང་ལས་བརྒྱུད་དེ་ལྟེ་བ་ནང་ཡིག་ཚང་ལྟེ་བ་ནང་ལྷོདཔ་ད་ལགས་དེ་ནང་ཚེ་མངམ་འགོར་ཡང་འོང་མས་ལགས། ཨ་ནི་འབད་ནི་འདི་གིས་ལགས་ད་རིམ་ལུགས་ཀྱི་ཐད་ཁར་ལྷོདཔ་ད་ང་བཅས་ཀྱིས་ལགས་ཁོང་ད་ཅི་ནཱ་ང་གིས་མཉམ་རོགས་ཀྱིས་ཞུ་དོ་བཟུམ་སྦེ་ལགས་ཁོང་དབང་ཚད་ད་དབང་ཅན་ཡོད་མི་འདི་ཚུ་གིས་ལགས་ཁོང་གིས་ཐོ་བཀོད་འབདཝ་ད་ལགས་ཆ་འཇོག་ག་དེ་སྦེ་གྲུབ་ནི་ཨིན་ན་ཨ་ནི་ང་བཅས་ཀྱིས་སློབ་སྟོན་གྱི་གློག་བརྙན་ཐུང་ཀུ་ཅིག་བཟོ་སྟེ་ཡོད་པས་ལགས། ལགས། ད་ཨ་ནི་གུ་གཞི་བཞག་ཞིནམ་ལས་ཁོང་གིས་ཨ་ནི་བལྟ་ཞིནམ་ལས་ལགས་ག་དེ་སྦེ་ཨ་ནི་ཆ་འཇོག་འབད་ནི་ཨིན་ན་ཨ་ནི་འདི་ཚུ་ག་ར་ཨ་ནི་ནང་གཟིགས་ཚུགས་ལགས། ད་ཨ་ནི་དང་འབྲེལ་ཏེ་གིས་ལགས་ཁོང་གིས་རིམ་ལུགས་ནང་འབད་བའི་སྒང་ལས་ལགས་དཔེར་ན་ལགས་ང་གིས་ཕར་མརསི་གིས་ལགས་ཨ་ནི་ཨེབ་ལི་ཀེ་ཤཱན་འདི་བཙུགསཔ་ཅིག་ལགས་དེ་ལས་ཌའི་རེཀཊ་ཁོང་གིས་ཨ་ནི་ཨེབ་ལི་ཀེ་ཤཱན་འདི་ལགས་རྒེད་འོག་ནང་ལྷོད་འོང་པ་ལགས། དེ་ལས་རྒེད་འོག་ནང་ལྷོདཔ་ད་ལགས་ཁོང་ཆ་འཇོག་འབད་མི་གིས་ལགས་དཔེར་ན་སོ་ནམ་རྒྱ་སྐྱེད་ལས་རོགས་འབད་དེ་འབད་ཟེར་རུང་ག་འབད་རུང་ལགས་ཁོང་གིས་ཨ་ནི་རིམ་ལུགས་འདི་ལགས་ཚར་གཅིག་ཨོ་པཱན་འབདཝ་ཅིག་ལགས་ཁོང་གིས་ཨ་ནི་ག་དེ་སྦེ་ཆ་འཇོག་འབད་ནི་ཨིན་ན་ལགས་ཨ་ནི་ཚུ་ཚར་གཅིག་གུ་ཨེབ་ཅིག་ཨ་ནི་ཆ་འཇོག་འབད་བཏུབ་སྦེ་ཨ་ནི་བཟོ་སྟེ་ཡོད་ལགས། ལགས། དེ་ལས་རྒེད་འོག་ནང་ལས་བརྒྱུད་དེ་རྫོང་ཁག་ནང་ལྷོད་དེ་འབད་ས་ཅིག་རུང་ལགས་དེ་ལས་རྫོང་ཁག་ནང་ལས་ཁོང་གིས་ཡང་ལགས་ཨ་ནི་ཨེབ་ལི་ཀེ་ཤཱན་འདི་ཞིབ་དཔྱད་འབད་ཞིནམ་ལས་ལགས་བཏུབ་ག་མི་བཏུབ་ག་ག་དེ་སྦེ་འདུག་ག་ལགས་ལེགས་ཤོམ་སྦེ་བལྟ་ཞིནམ་ལས་ཁོང་གིས་དེ་འཕྲལ་ལས་ཨ་ནི་དུས་ཡུན་ཐུང་ཀུ་ཅིག་ནང་ར་ཁོང་གིས་ཆ་འཇོག་འབད་ནི་གི་ཨ་ནི་ཅིག་གོ་སྐབས་ཡོད་ཟེར་ཞུ་དོ་ལགས། ལགས་ལགས། ལགས་ཅིག་ཨ་ནི་ཞུ་ད་གེ་ལགས། ད་ད་ལྟོ་ང་བཅས་ཨ་ནི་རིམ་ལུགས་བཟོ་འབདཝ་ད་ལ་ལུ་ཅིག་ད་རེས་ཧེ་མ་བཟུམ་སྦེ་ར་ང་བཅས་ཡིག་ཐོག་ལུ་སྦེ་ཕུལ་ཏེ་མི་དང་ཚུ་ད་ད་རེས་རིམ་ལུགས་འདི་བཟོ་ཚར་ཞིནམ་ལས་ད་ཡིག་ཐོག་ལས་འབད་མི་འདི་ཚུ་ད་ངོས་ལེན་མི་འབད་ནི་སྦེ་ཨིན་ན་ག་དེ་སྦེ་ཨིན་ན། ཡང་ཅིན་འདི་གཉིས་ཆ་ར་ད་ང་བཅས་རིམ་ལུགས་ཀྱི་ལག་ལེན་འཐབ་སྟེ་སྦེ་འབད་རུང་ཡང་ཅིན་ཏེ་ལ་ལུ་ཅིག་ཏེ་ཡིག་ཐོག་ལས་སྦེ་ཕུལ་མི་འོང་སྟེ་འབད་རུང་འདི་གཉིས་ཆ་ར་ངོས་ལེན་འདི་ཅིག་ག་དེ་སྦེ་ཡོད་ལགས་ལམ་ལུགས་ལགས། ད་ལྟོ་ང་བཅས་ཨ་ནི་ང་བཅས་ཀྱི་ལགས་ཨ་ནི་རིམ་ལུགས་འདི་ད་ལྟོ་ཨ་ཙི་ཙི་ད་ང་གིས་ནཱ་མཉམ་རོགས་ཀྱིས་ཞུ་དོ་བཟུམ་ཨིན་ལགས། ནཱ་ད་ལྟོ་ཨ་ཙི་གྲ་སྒྲིག་ནི་མ་ཚུད་འདི་གིས་ལགས་ང་བཅས་ད་ལྟོ་ཡིག་ཐོག་ལས་རེ་རེ་གཉིས་གཉིས་ལྷོད་དེ་འདུག་ལགས། ཨ་ནི་འདི་ང་བཅས་ཀྱིས་ལེན་བཞག་པས་ལགས། ཏེ་ལེན་ཞིནམ་ལས་མ་པ་ང་བཅས་གཉིས་པ་འདི་ཚུ་འདི་ང་བཅས་ད་ང་བཅས་ཀྱི་གནས་ཚུལ་ལུ་བརྡ་དོན་བཟུམ་ཅིག་ཞུ་དོ་འབད་བ་ཅིན་ལགས་ང་བཅས་ཀྱི་སོ་ནམ་པ་སྡེ་ཚན་འདི་ང་བཅས་695དེ་ཅིག་ཐོ་བཀོད་འབད་དེ་ཨིན་ལགས། ལགས། དེ་ལས་ང་བཅས་ཀྱི་མཉམ་ལས་ཚོགས་སྡེ་འདི་ང་བཅས་ཀྱི་109དེ་ཅིག་ཐོ་བཀོད་འབད་དེ། དེ་ལས་ང་བཅས་སྤྱི་ཚོགས་མཉམ་ལས་ཚོགས་སྡེ་འདི་ཨིང་སྐད་ནང་ལས་འབད་བ་ཅིན་ཕེ་ཌེ་རེ་ཤཱན་ཟེར་ཞུ་མི་འོང་ལགས། ཨ་ནི་གཉིས་ཐོ་བཀོད་འབད་དེ་ལགས། ཨ་ནི་འདི་ཚུ་ང་བཅས་ནཱ་རིམ་ལུགས་ནང་ལུ་ག་ར་ང་བཅས་ར་གི་ཁོང་སོ་ནམ་པ་སྡེ་ཚན་ལུ་ལགས་ཁོང་ར་གི་འཆར་གཞི་གི་མ་འོངས་པ་ཚོང་འབྲེལ་གྱི་འཆར་གཞི་དང་ཁོང་ར་གི་མི་ངོམ་འདི་ཚུ་འདི་ལོ་བ་ལོ་བ་མ་པ་སོར་ཡི་ར་འགྱོཝ་མས་པ་ལགས། ཁོང་ཨ་ནི་འདི་ཐོ་བཀོད་འབད་ནི་གི་འདི་ང་བཅས་ཀྱིས་ཁོང་ད་ལྟོ་ག་ཅི་སྦེ་ཟེར་ཁོང་གི་ཐོ་བཀོད་འབད་ནི་གི་རིམ་ལུགས་ནང་ལུ་ཡོད་པས་ལགས། ཨ་ནི་རིམ་ལུགས་ནང་ལུ་ཁོང་ར་གིས་ཐོ་བཀོད་འབད་དེ་ད་ཐོ་བཀོད་ཨང་འདི་ཧེ་མ་གི་གཉིས་པ་འདི་ར་ཐོབ་སྟེ་སྡོདཔ་སྨོ་ལགས། ཏེ་ཐོ་བཀོད་འབད་ཞིནམ་ལས་ཏེ་ཁོང་ར་གིས་ང་བཅས་ཀྱི་བཅའ་ཁྲིམས་ལྟར་དུ་འབད་བ་ཅིན་ང་བཅས་ཡིག་ཚང་གི་ང་བཅས་ཀྱི་ལྟར་དུ་འབད་བ་ཅིན་ལགས་ང་བཅས་ཁོང་སོ་ནམ་པ་ཚུ་གིས་ལོ་ལྟར་གྱི་སྙན་ཞུ་འདི་ང་བཅས་ལུ་ཕུལ་དགོ་པས་ལགས། ཨ་ནི་སྔོན་མ་འབད་བ་ཅིན་འབྲི་ཤོག་ཕོརམ་གུ་བཀང་སྟེ་ང་བཅས་འབད་ས་ཡིག་ཚང་ནང་ཡོད་པས་ལགས། ཏེ་ད་ལྟོ་འབད་བ་ཅིན་ང་བཅས་རིམ་ལུགས་ཀྱི་རིམ་ལུགས་ཐོག་ལས་ག་ར་ཁོང་གི་ཐོ་བཀོད་ཁོང་གི་སྙན་ཞུ་ལོ་ལྟར་སྙན་ཞུ་ཏེ་ཁོང་ར་གི་མི་ངོམ་འདི་ཚུ་གསརཔ་འཐོན་མི་འདི་གསརཔ་འཛུལ་མི་འདི་ཚུ་དེ་ལས་རྙིངམ་འཐོན་འགྱོ་མི་ཡང་ཅིན་ཁྲི་འཛིན་ཚུ་དྲུང་ཆེན་ཚུ་ཨ་ནི་ཚུ་ང་བཅས་ག་ར་གིས་ཐོ་བཀོད་འབད་ཞིནམ་ལས་ག་ར་ཨ་ནི་ང་བཅས་རིམ་ལུགས་ལུ་ཡོད་པས་ལགས། ལགས་ལགས། ལགས་ལགས་བཀའ་དྲིན་ཆེ། ད་ཨ་ནི་ཚུ་ང་བཅས་ར་རིམ་ལུགས་དང་འདི་ཚུ་ཐོ་བཀོད་འབད་ནི་གི་ནང་ལུ་འདི་ལམ་ལུགས་སོ་སོ་ཅིག་ཡོད་པས་ན་ག་དེ་སྦེ་ཡོད་ལགས། འདི་ཚུ་ཅིག་ལགས། ད་ཐོ་བཀོད་འབད་ནི་འདི་ང་བཅས་རིན་ལུགས་མ་པ་ང་བཅས་ཀྱི་རིན་ལུགས་ཀྱི་ཁྱབ་ཚད་བཟུམ་འབད་བ་ཅིན་ལགས། ང་བཅས་ཀྱི་རིན་ལུགས་ལུ་ང་བཅས་ཀྱིས་འགོ་དང་པ་ག་ཅི་སྨོ་ལབ་ཅིན་ང་བཅས་ཀྱིས་ཐོ་བཀོད་འབད་ནི་ཡོད་པས་ལགས། སོ་ནམ་པ་ཁོང་སོ་ནམ་པ་འདི་ཚུ་མར་གཡུས་སྒོ་ནང་ལས་སྤྲོ་བ་རེ་ཡོད་ན་གཞོན་འདི་ཚུ་སྤྲོ་བ་རེ་ཡོད་འབད་བ་ཅིན་ཁོང་གིས་ཐོ་བཀོད་འབད་ནི་འདི་ང་བཅས་རིམ་གྲོ་ལུ་ཡོད་པས། དེ་ལས་ང་བཅས་ཀྱིས་ཟིན་བྲིས་འབད་ནི་ལགས། ང་བཅས་ཀྱིས་སེ་ཕེསི་ཌྲཱཕ་འབད་ནི་གི་ཅིག་གོ་སྐབས་ཅིག་ལགས། དེ་ལས་མེམ་བར་མེ་ནེཇ་མེནཊ་ད་ཅི་ཞུ་དོ་བཟུམ་སྦེ་མི་གསརཔ་ང་བཅས་འཐུས་མི་འདི་ཚུ་གསརཔ་འཛུལ་མི་དང་རྙིངམ་འདི་ཚུ་འཐོན་འགྱོ་མི་འདི་ཚུ་ང་བཅས་ཀྱིས་ཨ་ནི་འདི་ཚུ་ང་བཅས་བཙུགས་མི་གི་ཡོད་པས་ལགས། དེ་ལས་ཁོང་ར་གི་ལོ་བསྟར་སྙན་ཞུ་དེ་ལས་ང་བཅས་ཀྱིས་ཡིག་ཚང་ལས་ཐོག་ལས་འབད་རུང་ང་བཅས་ཀྱིས་ཁོང་ལུ་ང་བཅས་ཀྱིས་ལྟ་རྟོག་འདི་ཨ་ནི་འབད་ནི་གི་ང་བཅས་ཀྱི་ཨ་ནི་འདི་ཚུ་ཡོད་པས་ལགས། ག་ར་ཏེ་ང་བཅས་ཀྱི་གཅིག་འདི་ང་བཅས་སི་ཊེཀ་ཧོལ་ཌར་སླབ་མི་ང་བཅས་རོགས་གཞན་ཁ་ལས་ལས་འགུལ་འདི་ཚུ་གིས་ང་བཅས་སོ་ནམ་པ་སྡེ་ཚན་འདི་ཚུ་ལུ་རྒྱབ་སྐྱོར་ག་ཅི་གི་ཐོག་ཁ་ལས་འབད་རུང་སྦྱོང་བརྡར་འབད་རུང་ཡང་ཅིན་ཅ་ཆས་འབད་རུང་འཕྲུལ་ཆས་འབད་རུང་ཨ་ནི་འདི་ཚུ་ང་བཅས་སོ་ནམ་པ་སྡེ་ཚན་འདི་ཚུ་ལུ་ག་ཅི་གི་རྒྱབ་སྐྱོར་གྱི་ཐོག་ཁར་འབད་རུང་ཨ་ནཱ་ལུ་ཐོ་བཀོད་འབད་ནི་གི་ཡོད་པས་ལགས། ལགས། ལགས་སོ། ཨ་ནི་འབདཝ་ད་ང་བཅས་ཡོངས་འབྲེལ་གྱི་ཐོག་ལས་རིམ་ལུགས་འདི་ཚུ་དེ་སྦེ་ཐོ་བཀོད་འབད་བཞག་སྦེ་རང་གིས་ཕར་ལྟ་བར་མ་ལྷོདཔ་འབད་བ་ཅིན་ལ་ལུ་ཅིག་ཏེ་འདི་ནང་ལུ་ད་རང་གི་སྡེ་ཚན་མེད་དེ་འབད་རུང་སྡེ་ཚན་ཡོདཔ་བཟུམ་བཟོ་སྟེ་གིས་སྦེ་ཏེ་ཐོ་བཀོད་རྫུན་མ་དང་འདི་ཚུ་འབད་ནི་གི་དེ་བཟུམ་གྱི་ཉེན་ཁ་ཡང་སྲིད་ནི་མས་ལགས། ཨ་ནི་འབད་བ་ཅིན་འདི་ཚུ་ཅིག་ཡང་ཏེ་ཨིན་ན་མེན་ན་ལྟ་རྟོག་འབད་ནི་གི་ཏེ་རིམ་ལུགས་ནང་ལུ་འདི་ལམ་ལུགས་ཅིག་ག་དེ་སྦེ་ཡོད་ག། ཏེ་འདི་ཐོ་བཀོད་ཀྱི་ངོ་སྦྱོར་ཅིག་ད་འདི་ངེས་གཏན་ཨིན་མེན་བལྟ་ནི་གི་འདི་ཚུ་ཅིག་ག་དེ་སྦེ་འདི་ལྟ་རྟོག་འབད་ནི་གི་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་ལགས། ཨ་ནི་མ་པ་ཐོ་བཀོད་འབདཝ་ད་འདི་མར་ས་ཁོངས་རོགས་གཡུས་ནང་ལས་ར་འགྱོ་སྟེ་འོང་དགོ་པས་ལགས། མ་པ་ལགས། སོ་ནམ་ཅིག་འབད་སོ་ནམ་པ་ཅིག་འབད་བ་ཅིན་ང་བཅས་ཀྱིས་ཐོ་བཀོད་འབདཝ་ཅིག་ར་ང་བཅས་འགོ་དང་པ་ར་རྒེད་འོག་བདག་སྐྱོང་ནང་ཕྱག་ལཱ་མཛད་མི་ང་བཅས་ཨ་ཞང་རྒཔོ་དང་དེ་ལས་རྒེད་འོག་བདག་སྐྱོང་འགོ་དཔོན་འབད་ས་ཨ་ནི་ང་བཅས་ཀྱི་ཞུ་ཡིག་འདི་ཡོང་ལགས། ཕར་ལུ་ལྷོདཔ་ཅིག་ར་ཁོང་ར་ནི་མར་ངེས་ཏིག་མར་ར་ཕྱག་ལཱ་ས་ཁོངས་ནང་ལུ་ཕྱག་ལཱ་མཛད་དེ་གིས་ཁོང་གིས་ཤེས་ལགས། མི་ངོམ་ག་ཨིན་ན་ཏེ་སྡེ་ཚན་བཟོ་མི་འདི་ངེས་ཏིག་ཨིན་ན་མེན་ན་ཏེ་ཁོང་ར་མཁྱེན་ལགས། ཏེ་ཨ་ཞང་རྒཔོ་དང་རོགས་བདག་སྐྱོང་འགོ་དཔོན་གྱིས་ཏེ་ང་བཅས་ཁོང་གིས་ང་བཅས་ཀྱི་རིམ་ལུགས་ལུ་ང་བཅས་ཀྱིས་ཁོང་ར་གིས་ང་བཅས་ཀྱི་བསམ་འཆར་བཀོད་མི་ཅིག་ཡོད་པས་ལགས། བསམ་འཆར་འདི་བཀོདཔ་ཅིག་ཁོང་གིས་ད་རུང་ང་བཅས་ལུ་ཕུལ་བཏངམ་ད་ལུ་ང་བཅས་རྒེད་འོག་ནང་ལས་ཆ་འཇོག་གྲུབ་མི་རོགས་ཏེ་སོ་ནམ་སྡེ་ཚན་གྱི་འདི་རོགས་སོ་ནམ་ཁ་ཐུག་ལུ་འབད་རུང་སྒོ་ནོར་ཁ་ཐུག་ལུ་འབད་རུང་ནགས་ཚལ་འབད་རུང་ཏེ་རྒེད་འོག་སོ་ནམ་ཁ་ཐུག་འབད་བ་ཅིན་ང་བཅས་སོ་ནམ་རྒེད་འོག་སོ་ནམ་རྒྱ་སྐྱེད་ལས་རོགས་འབད་ས་ཡོད་ལགས། འདི་ལགས། ཏེ་ལྷོདཔ་ད་ལུ་ལགས་ང་བཅས་ཁོང་ར་གིས་ཆ་འཇོག་གྲུབ་མི་འདི་རྒེད་འོག་ནང་ལས་ཁོང་ཨིན་ལགས་གཙོ་བོ་ར། ཏེ་ཁོང་གིས་ཆ་འཇོག་གྲུབ་སྟེ་ད་རུང་ང་བཅས་ཡར་རྫོང་ཁག་བདག་སྐྱོང་ལུ་ལྷོད་ལགས། རྫོང་ཁག་བདག་སྐྱོང་ནང་ལྷོདཔ་ད་ལུ་ང་བཅས་ཀྱིས་ར་ང་བཅས་ཀྱི་བསམ་འཆར་ལགས་སྙན་ཞུ་བཟུམ་ཅིག་འབད་བ་ཅིན་ང་བཅས་དྲག་ཤོས་རྫོང་བདག་དང་ང་བཅས་ས་གཞི་འགོ་དཔོན་སྦེ་ལྷོད་ལགས། ང་བཅས་ལགས། ཨར་ཨེན་ཨར་ཐོག་ཁ་གི་འབད་བ་ཅིན་ལགས། དེ་ལས་ཁོང་གིས་ང་བཅས་ཀྱི་བསམ་འཆར་བཀོདཔ་ཅིག་ང་བཅས་ཏེ་ཆ་འཇོག་གྲུབ་གནང་མི་འདི་ང་བཅས་རྫོང་ཁག་གི་སྒོ་ནོར་འགོ་དཔོན་ཡང་ཅིན་སོ་ནམ་འགོ་དཔོན་ཨིན་ལགས། ཏེ་ཁོང་ནཱ་ལས་ཕེབས་ཅིག་ང་བཅས་ནཱ་ཡིག་ཚང་ནང་ལྷོདཔ་ཅིག་ང་བཅས་ཀྱིས་ཏེ་ཆ་འཇོག་གྲུབ་ཅིག་ང་བཅས་ཁོ་ལག་ཁྱེར་འདི་ཚུ་ཁོ་ར་སོ་ནམ་པ་ཁོ་ར་གི་ལོག་ཨིན་དང་རེ་ཇིས་ཊར་ནི་པཱསི་ཝརཌ་ཅིག་ཐོབ་པས་ལགས། ལགས། ཨ་ནཱ་ནང་ལུ་ཁོ་ནཱ་ནང་བྱོནམ་ཅིག་ར་ཁོང་གི་ལག་ཁྱེར་འདི་ཚུ་ག་ར་ཐོབ་ཚུགས་ཟེར་ཞུ་ནི་ཨིན་ལགས། ལགས། ལགས། ཅིག་ནཱ་ཞུ་ད་གེ་ལགས། ཚོང་ལས་འགོ་དཔོན་ལགས། ད་ང་བཅས་ཨ་ནི་སྦེ་མི་སེར་སོ་ནམ་པ་འབད་རུང་འདྲ་ཨ་ལུ་ཚུ་གིས་སྡེ་ཚན་བཟོ་སྟེ་འབད་རུང་འདྲ་འདི་ཐོ་བཀོད་གྲུབ་སྟེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ཡོངས་འབྲེལ་གྱི་ཐོག་ལུ་འབད་རུང་འདྲ་ཡིག་ཐོག་ལུ་འབད་རུང་འདྲ་ཁོང་ཁེ་ཕན་ཅིག་ག་ཅི་ཡོདཔ་སྨོ་ལགས། ད་འདི་ཐོ་བཀོད་འབད་ཞིནམ་ལས་སྦེ་ད་མཉམ་ལས་ཚོགས་སྡེ་དང་གཅིག་ཁར་ལུ་ཏེ་འདི་ལས་ཁུངས་དང་གཅིག་ཁར་ཐོ་བཀོད་གྲུབ་མི་འདི་གིས་འདི་གི་ཁེ་ཕན་ཅིག་ཡོད་ག་ལགས། ད་འདི་ཐོ་བཀོད་འབད་དགོཔ་འདི་ག་ཅི་སྦེ་ཁག་ཆེཝ་སྨོ་ལགས། ལགས་བཀའ་དྲིན་ཆེ་ལགས། ཨ་ནི་ཐོ་བཀོད་འབད་དགོ་མི་གི་རྒྱུ་མཚན་གཙོ་བོ་འདི་ར་ལགས་ང་བཅས་གཅིག་འདི་ལགས་ཁོང་ང་བཅས་ཡིག་ཚང་དང་གཅིག་ཁར་ཁོང་ཐོ་བཀོད་འབདཝ་འདྲཝ་ཅིག་འབད་བ་ཅིན་ལགས་ང་བཅས་ཀྱི་ཁ་ཐུག་ལས་ཐད་ཀར་དུ་ག་ཅི་རྒྱབ་སྐྱོར་ཕུལ་འོང་ཟེར་བ་ཅིན་ལགས། དང་པ་ར་ལགས་ཁོང་སྡེ་ཚན་སྦེ་བཟོ་ནི་གི་དོན་ལས་ལགས། སྡེ་ཚན་ག་དེ་སྦེ་བཟོ་ནི་ཨིན་ན་ལགས། དཔེར་ན་ལགས་སྡེ་ཚན་སྦེ་བཟོཝ་ད་ལགས་ཁོང་གིས་ག་ཅི་ར་ཚང་དགོཔ་སྨོ་ལགས་ཞུ་འདྲཝ་ཅིག་འབད་བ་ཅིན་ལགས། ཁོང་གི་ཚོང་ལས་ཀྱི་འཆར་གཞི་བིཛ་ནེསི་པི་ལེན་ལགས་མེན་ན་ལགས། དེ་བཟུམ་སྦེ་བའི་ལོསི་ལགས། ཟུར་ཁྲིམས་འདི་ཚུ་ག་ར་ཚང་དགོ་པས་ལགས། ཨ་ནི་འདི་ཚུ་བཟོ་ནི་གི་དོན་ལས་ཡང་ང་བཅས་ཀྱིས་རྒྱབ་སྐྱོར་ཕུལ་བས་ལགས། མ་བཟོ་བའི་གི་ནམ་དུས་ལགས། ཏེ་དེ་ལས་བཟོ་ཚར་བའི་གི་སྐབས་ལུ་ལགས་ང་བཅས་གཅིག་ཁར་ཐོ་བཀོད་འབད་ཚར་སྦེ་ལགས། དེ་ལས་ང་བཅས་ཀྱིས་ཁོང་དཔེར་ན་སྒོ་ནོར་གྱི་ལཱ་བཟུམ་ཅིག་འབད་འདྲཝ་ཅིག་འབད་བ་ཅིན་ལགས། ད་ཁོང་ཨིང་སྐད་ནང་ལས་འབད་བ་ཅིན་པོརོ་སེ་སིང་ལགས་མེན་ན་ལགས། ཁོང་དཔེར་ན་ཨོམ་ནང་ལས་ལགས་དར་རྩི་བཟོ་ནི་མར་དེ་བཟུམ་སྦེ་ཡོ་གརཊ་བཟོ་ནི་མིལཀ་ཤེཀ་དེ་ཚུ་བཟོ་ནི་ཨ་ནི་བཟུམ་གྱི་ང་བཅས་ཀྱིས་སྦྱོང་བརྡར་དེ་ཚུ་གོ་རིམ་འཐབ་སྦེ་ཁོང་ལུ་ཕུལ་བས་ལགས། ཏེ་དེ་དང་འབྲེལ་ཏེ་གིས་སྦེ་ང་བཅས་ཀྱིས་ལགས་ཅ་ཆས་སྨོ་ལགས། ད་ཅི་ནཱ་ཞུ་དེ་ལགས། ཨ་ནི་བཟུམ་སྦེ་ལགས་ང་བཅས་ཀྱིས་ཅ་ཆས་ཡང་ང་བཅས་ཀྱིས་ཀོསཊ་ཤེ་རིང་ཟེར་ཨིང་ལིཤ་ནང་ལས་འབད་བ་ཅིན་ལགས། བརྒྱ་ཆ་70་འདི་ང་བཅས་ནཱ་ལས་གཞུང་ལས་བཏོན་ཏེ་གིས་སྦེ་ལགས། བརྒྱ་ཆ་30་ཁོང་སྡེ་ཚན་ཐོ་བཀོད་འབད་མི་འདི་ཚུ་གིས་བཏོན་ཏེ་གིས་ཨ་ནི་སྦེ་ང་བཅས་ཀྱིས་རྒྱབ་སྐྱོར་འདི་ཚུ་ཕུལ་དོ་ཟེར་ཞུ་དོ་ལགས། ལགས་སོ། ད་ཅི་ད་འདི་གནམ་མེད་ས་མེད་ང་བཅས་ཐོ་བཀོད་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཁེ་ཕན་འདི་སྦོམ་སྦེ་ར་འདུག་ལགས། ཨིན་རུང་ད་ད་རེས་ང་བཅས་ར་ཐོ་བཀོད་འདི་བཟུམ་ད་ཡོངས་འབྲེལ་གྱི་ཐོག་ལས་ད་ག་ར་ད་ད་རེས་དུས་ཚོད་མཇུག་ད་ལུ་ཡོངས་འབྲེལ་ཐོག་ལས་ར་ཨིན་མས། ཨ་ནི་ཨིནམ་ད་ལུ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན། ད་འདི་མེན་པའི་གི་ང་བཅས་ཡིག་ཐོག་ལུ་ཐོ་བཀོད་འབད་དགོཔ་འདྲཝ་ཅིག་རང་གི་མི་ངོ་སྦེ་འོང་ཐོ་བཀོད་འབད་དགོཔ་འདྲཝ་ཅིག་འབད་བ་ཅིན་དེ་ལུ་ཁོང་ལུ་སྟབས་མ་བདེཝ་དང་གདོང་ལེན་ཅིག་ག་ཅི་ར་ཡོད་པས་ན། ཏེ་ད་རེས་ང་བཅས་ཡོངས་འབྲེལ་གྱི་ཐོག་ལས་སྦེ་ཐོ་བཀོད་འབད་ཡར་སོངམ་འདྲཝ་ཅིག་འབད་བ་ཅིན་དེ་གི་ཁེ་ཕན་ཅིག་ཡང་ག་དེ་སྦེ་ཡོད་ག་འདི་ཚུ་ཡང་ང་བཅས་མི་སེར་ཚུ་གིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ཨ་ནི་འབདཝ་ད་འདི་ཅིག་ག་དེ་སྦེ་ཡོད་ག་འདི་ཅིག་ཁ་གསལ་རྐྱབ་གསུང་གནང་ཚུགས་པ་ཅིན་ལགས། ལགས་སོ་ལགས། ད་མ་པ་ང་བཅས་ཀྱི་རིམ་ལུགས་འདི་འགོ་བཙུགས་ཤུལ་ལས་མ་པ་ཁེ་ཕན་འདི་ཡོད་ར་ཡོད་པས་ཟེར་ཞུ་ནི་ཨིན་ལགས། གཞན་མི་བཟུམ་སྦེ་ད་ནངས་པ་རོགས་ང་བཅས་ཀྱི་རིམ་ལུགས་གཞན་མི་བཟུམ་འབད་བ་ཅིན་ང་བཅས་སོ་ནམ་པ་འདི་ཚུ་ལུ་ད་ཁོང་ར་གིས་སྔོན་མ་བཟུམ་འབད་བ་ཅིན་འབྲི་ཤོག་ཕོརམ་འདི་བཀང་སྦེ་ཤོག་གུ་བཀང་སྦེ་ཁོང་ར་གི་ཡིག་ཚང་ནང་ལུ་བྱོན་ཏེ་གིས་སྦེ་ཏེ་ད་རུང་རྒེད་འོག་ནང་ལས་བྱོན་ཏེ་གིས་སྦེ་ད་རུང་རྫོང་ཁག་ནང་ལུ་རྫོང་ཁག་ནང་ལས་འགྱོ་སྟེ་གིས་སྦེ་ད་རུང་ང་བཅས་ནཱ་ལྷོད་མ་དགོ་པར་ད་རེས་ནངས་པ་འབད་བ་ཅིན་ང་བཅས་ཀྱི་རིམ་ལུགས་ཀྱིས་སྦེ་ཁོང་ར་མར་ས་ཁོངས་ནང་ལུ་ཏེ་ཁོང་ར་གི་ཨ་ནི་འདི་ཁོང་གི་མར་ས་ཁོངས་ནང་ལས་ར་ཁོང་གིས་ལཱ་འདི་ཚུ་ག་ར་འབད་ཚུགསཔ་ཞུ་ཡི་ལགས། ཁོང་གི་ཞུ་ཡིག་འདི་ཕུལ་ཚརཝ་ཅིག་ང་བཅས་ཁོང་ར་གིས་མར་ས་ཁོངས་རྒེད་འོག་དང་རྒེད་འོག་བདག་སྐྱོང་དང་རྒེད་འོག་རྫོང་ཁག་བདག་སྐྱོང་ནང་ལས་ཕར་འགྱོ་མ་དགོ་པར་སྦེ་ཁོང་ར་གིས་ཡོངས་འབྲེལ་གྱི་ཐོག་ལས་ང་བཅས་ཀྱིས་ཨ་ནི་ཁོང་ཞུ་ཡིག་འདི་ཏེ་ཐོན་འོངམ་ལགས། རང་བཞིན་གྱིས་སྦེ་ར་ཁོང་གིས་དེ་ལས་དེ་ལས་རོགས་མར་སོ་ནམ་གྱི་རྒྱ་སྐྱེད་ལས་རོགས་དང་ཏེ་བདག་སྐྱོང་འགོ་དཔོན་དང་འདི་ཚུ་གིས་ག་ར་འབད་སར་ལྷོད་དེ་གིས་སྦེ་ཁོང་ར་གིས་ང་བཅས་ཀྱི་ཡོངས་འབྲེལ་གྱི་ཐོག་ལས་སྦེ་ག་ར་ཁོང་ག་ཏེ་འགྱོ་མ་དགོ་པར་དུས་ཚོད་འཕྲོ་བརླག་བཏང་མ་དགོ་པར་མར་ཟད་འགྲོ་ཡང་བཏང་མ་དགོ་པར་སྦེ་ཏེ་ལག་ཁྱེར་འདི་ལག་པར་ཐོབ་ཚུགས་ཟེར་ཞུ་ནི་ཨིན་ལགས། ལགས། དེ་མ་ཚད་ང་བཅས་ཀྱི་ད་ལྟོ་རིམ་ལུགས་འདི་ང་བཅས་ཀྱི་ད་ལྟོ་ཡུ་ཟར་ཕེ་རེནཌ་ལི་སླབ་མི་སྨོ་ལགས། ཨ་ནི་འདི་ད་ལྟོ་ང་བཅས་བཟོ་ནི་གི་འཆར་གཞི་ཅིག་ཡོད་པས་ལགས། ད་ལྟོ་འདི་ང་བཅས་བཟོ་མ་ཚུགས་རུང་འབད་རུང་ང་བཅས་ཀྱི་ད་ལྟོ་ཤུལ་ལས་ཀྱི་མ་འོངས་པའི་འཆར་གཞི་ཅིག་ཡོད་པས་ལགས། ཏེ་ལགས། འཇམ་ཏོང་ཏོ་སྦེ་ང་བཅས་ཀྱི་བརྒྱུད་འཕྲིན་མོ་བཱའིལ་ནང་ལུ་སྦེ་བཙུགས་སྦེ་ཁོང་ར་འཇམ་ཏོང་སྦེ་བཟོ་ནི་གི་འཆར་གཞི་ཅིག་ཡོད་པས་ལགས། ལགས། ད་འདི་ནང་ལུ་ང་བཅས་རིམ་ལུགས་འདི་ལག་ལེན་འཐབ་ད་ལུ་ད་ལག་ལེན་འཐབ་མི་གི་སྡེ་ཚན་ཚུ་གིས་ད་ད་རེས་ང་བཅས་རིམ་ལུགས་བཟོཝ་ད་རིམ་ལུགས་ཡང་ད་ང་བཅས་ཅིག་འབད་བ་ཅིན་ད་ང་བཅས་ཡོངས་འབྲེལ་གྱི་སྤྱིར་བཏང་གི་ད་ང་བཅས་ཡིག་ཚང་ནང་གི་ལག་ལེན་འཐབ་མི་ཅིག་དང་ཏེ་ད་རེས་ནངས་པ་ད་རིམ་ལུགས་ལག་ལེན་འདི་མང་ཤོས་ཅིག་ང་བཅས་འགྲུལ་འཕྲིན་མོ་བཱའིལ་གྱི་ཐོག་ལས་ཕོན་གྱི་ཨ་ནི་འབདཝ་ད་ང་བཅས་མོ་བཱའིལ་གྱི་ཨེཔ་བཟོ་ནི་གི་ཨ་ནི་བཟུམ་འདི་ཚུ་ཡང་ག་དེ་སྦེ་འཆར་གཞི་ཅིག་ག་དེ་སྦེ་ཡོད་ག་ཟེར། ད་ལས་ཕར་ལུ་ཨ་ནི་བཟུམ་ང་བཅས་མི་སོ་ནམ་པ་ཚུ་ལུ་ཐོ་བཀོད་འབད་ནི་འབད་རུང་འདྲ་ག་ཅི་ར་འབད་རུང་ཏེ་རང་གི་ཏེ་གནས་སྡུད་འདི་ཚུ་ཏེ་ཌེ་ཊ་འདི་ཚུ་བལྟ་ནི་གི་ཨ་ནི་ཚུ་ཏེ་དུས་ཚོད་ཐུང་ཀུ་ཅིག་ལུ་བལྟ་ཚུགསཔ་སྦེ་ཨ་ནི་བཟུམ་ང་བཅས་མོ་བཱའིལ་ཌེ་ཊ་དང་ཨ་ནི་བཟུམ་བཟོ་ནི་གི་འཆར་གཞི་འདི་ཚུ་ཡང་ག་དེ་སྦེ་ཡོད་ག་ཟེར་ལགས། ལགས་སོ་ལགས། ང་བཅས་ཨ་ནི་རིམ་ལུགས་ཨ་ནི་མ་འོངས་པ་ལུ་ཡུ་ཟར་ཕེ་རེནཌ་ལི་དང་ཅིག་ཞུ་དོ་བཟུམ་ཨིན་ལགས། ང་བཅས་ཀྱིས་ཏེ་མ་དངུལ་གྲོགས་རམ་བ་ཇེཊ་འདི་རྒྱབ་སྐྱོར་འདི་ཐོབ་དོ་འབད་བ་ཅིན་ང་བཅས་ཀྱིས་ད་ལྟོ་འཚོལ་དོ་ལགས། འཚོལ་ཏེ་ང་བཅས་ཐོབ་དོ་འབད་བ་ཅིན་ཏེ་ང་བཅས་ཀྱིས་བཟོ་ནི་གི་འཆར་གཞི་ཅིག་ཡོད་པས་ལགས། ཨ་ནི་བཟོ་ཞིནམ་ལས་ཏེ་ང་བཅས་སོ་ནམ་པ་འདི་སྡེ་ཚན་བཟོ་ནི་འདི་འཇམ་ར་འཇམ་ལགས། ཏེ་ཁོང་ཨིན་ཅི་མིན་ཅི་ང་བཅས་བརྒྱུད་འཕྲིན་གློག་རིག་ཀམ་པིའུ་ཊར་དང་ལེབ་ཊོབ་འབག་དགོ་མ་དགོ་པར་ཁོང་ར་གིས་བརྒྱུད་འཕྲིན་ཨང་ནང་ལས་འཇམ་ཏོང་ཏོ་སྦེ་བཟོ་ཚུགས་ནི་གི་དེ་ལུ་ཡོད་ལགས། ལགས། དེ་མ་ཚད་ང་བཅས་རིམ་ལུགས་ཀྱི་འདི་ཐོ་བཀོད་རྐྱངམ་ཅིག་མེན་པར་ཁོང་ད་པོརོ་སེ་སིང་གི་ད་ཅི་ཉམས་རོགས་ཞུ་དོ་བཟུམ་ཨིན་ལགས། པོརོ་སེ་སིང་ཡུ་ནིཊ་སོ་ནམ་པ་སྡེ་ཚན་མེན་མི་རོགས་སྒེར་སྡེ་གི་པོརོ་སེ་སིང་ཡུ་ནིཊ་ད་ང་དཔེ་འབད་བ་ཅིན་ང་ད་ཧལ་དི་པའུ་ཌར་ཅིག་བཟོ་ནི་འབད་བ་ཅིན་ང་གིས་ལགས་ཏེ་སོ་ནམ་པ་སྡེ་ཚན་འདི་ཚུ་ཧལ་དི་ནཱ་སྤྲོ་བ་བསྐྱེད་མི་ཞིང་ལཱ་འབད་མི་ག་ག་ཏེ་ཡོད་སླབ་སྟེ་སྙན་ཞུ་ག་ར་ཐོབ་ཚུགས་ལགས་ནཱ་ལུ། ལགས། ཏེ་སྙན་ཞུ་ནང་ང་བཅས་རི་པོརཊ་ནང་ལུ་ཕར་འགྱོ་ཅི་ར་ང་བཅས་ཀྱིས་ཕར་རྫོང་ཁག་ག་རྩི་རང་ཡོདཔ་ཅིག་རྩི་རང་འབད་བ་ཅིན་རྩི་རང་ལས་དགོ་པས་ཟེར་ང་བཅས་སོ་ནམ་པ་སྡེ་ཚན་ལུ་ཧལ་དི་ཅིག་དགོ་པས་ཟེར་སླབ་པས། ཡང་ཅིན་ང་བཅས་དར་དཀར་ནང་ལུ་ཡང་ཅིན་ཁོང་གི་ལཱ་འདི་ཚུ་ག་ཅི་འབད་བའི་ན་སོ་ནམ་པ་གི་ཨེག་ཊི་བི་ཊི་འདི་ཚུ་ང་བཅས་སྒོ་ནོར་འབད་བ་ཅིན་སྒོ་ནོར་སོ་ནམ་འབད་བ་ཅིན་སོ་ནམ་འབད་བ་ཅིན་ག་ར་གི་རི་པོརཊ་ང་བཅས་ཀྱིས་ལགས། ཨ་ནི་ཐོབ་ཚུགས་ལགས་ང་བཅས་ཀྱིས་ལགས། ལགས། ད་ཅི་ནཱ་ཚོང་འབྲེལ་འགོ་དཔོན་ལུ་ཨ་ནི་ཞུ་ད་གེ་ལགས། ད་ཨ་ནི་ད་ལྟོ་ནཱ་ང་བཅས་འགོ་དཔོན་གོངམ་གིས་གསུངས་དོ་བཟུམ་ཨིན་པས། ད་ང་བཅས་མི་སོ་ནམ་པ་ཚུ་གིས་ཏེ་རང་གི་དགོ་པའི་གི་ཐོན་སྐྱེད་འདི་ཚུ་ག་ཅི་ཡོད་ག་འདི་ཚུ་ཨ་ནི་འདི་ང་བཅས་ར་ནཱ་ཐོ་བཀོད་འབད་མི་རེ་ཇིས་ཊར་འབད་མི་རྐྱངམ་ཅིག་གིས་མཐོང་ཚུགས་པས་ན། ཡང་ཅིན་སྤྱིར་བཏང་ཏེ་ང་བཅས་ར་མི་ག་གིས་ར་འབད་རུང་ཇེ་ནེ་རལ་པབ་ལིཀ་ག་ར་འབད་དེ་འབད་ཟེར་རུང་འདི་ང་བཅས་ཡོངས་འབྲེལ་ནང་འཛུལ་ཏེ་གིས་སྦེ་འདི་བལྟ་ཚུགས་པའི་གི་གོ་སྐབས་ཅིག་ག་དེ་སྦེ་ཡོད་ག་ཨ་ནི་ཅིག་ལགས། ལགས་སོ་ལགས། འདི་གི་ཐད་ཁར་ཡོདཔ་ད་ལགས་ང་བཅས་ནི་སྤྱིར་བཏང་མི་ག་ར་གིས་རིམ་ལུགས་འདི་ནང་ལས་གཟིགས་ཚུགས་ཟེར་ཞུ་དོ་ལགས་རི་པོརཊ་འདི་ལགས། ད་ང་བཅས་ཀྱི་རིམ་ལུགས་ནང་བྱོནམ་ཅིག་ར་ལགས་རི་པོརཊ་ཟེར་ར་ཅིག་ཡོད་ལགས། ཨ་ནི་ནང་ཡོདཔ་ཅིག་དེ་ལས་ད་ལྟོ་ཚུན་ཚོད་ཀྱི་བར་ན་ལགས་སོ་ནམ་པའི་སྡེ་ཚན་འབད་དེ་འབད་ས་ཅིག་རུང་མཉམ་ལས་ཚོགས་སྡེ་འབད་དེ་འབད་ས་ཅིག་རུང་ལགས་ག་དེམ་ཅིག་ཐོ་བཀོད་འབད་ནུག་ག་ལགས། ག་རྫོང་ཁག་ག་ཏེ་ནང་ལས་ར་ཐོ་བཀོད་འབད་ནུག་ག་ཨ་ནི་ཚུ་ག་ར་གཟིགས་ཚུགས་ལགས། དེ་ལས་དེ་བཟུམ་སྦེ་དཔེར་ན་ལགས་སྤ་རོ་རྫོང་ཁག་ནང་ལས་ལགས་སྡེ་ཚན་ག་དེམ་ཅིག་ཐོ་བཀོད་འབད་ནུག་ག་ཨ་ནི་བལྟ་ནི་སླབ་རུང་ང་བཅས་ཨ་ནི་ནང་ལས་གཟིགས་ཚུགས་ལགས་ག་ར་གིས་ལགས། དེ་བཟུམ་སྦེ་ལགས་ད་འདི་གི་ནང་ལས་ལགས་ཐོ་བཀོད་འབད་མི་གི་ནང་ལས་དེ་ལས་སྒོ་ནོར་གྱི་ཁ་ཐུག་འབད་བ་ཅིན་སྒོ་ནོར་གྱི་སྡེ་ཚན་ག་དེམ་ཅིག་ཐོ་བཀོད་འབད་ནུག་ག། སོ་ནམ་གྱི་སྡེ་ཚན་ག་དེམ་ཅིག་ཐོ་བཀོད་འབད་ནུག་ག། ད་རུང་འདི་གི་ནང་དུ་བཏང་པ་ཅིན་ལགས་ད་རུང་སྒོ་ནོར་གྱི་ནང་ལས་འབད་བ་ཅིན་ལགས་མདའ་རྩེད་བཟོ་མི་ག་དེམ་ཅིག་འདུག་ག་ཨ་ནི་གི་དེ་ཚུ་མཁྱེན་ཚུགས། དེ་བཟུམ་སྦེ་སོ་ནམ་གྱི་ཁ་ཐུག་བཏང་པ་ཅིན་ལགས་ད་ཁོང་ཡང་ཅིན་ཀེ་བ་གི་ཅིཔསི་སླབ་མས་པ་ལགས། ཨ་ནི་བཟུམ་བཟོ་མི་ཀེ་བ་གི་ཅིཔསི་བཟོ་མི་སྡེ་ཚན་ག་དེམ་ཅིག་འདུག་ག། དེ་ལས་སོ་སོ་ཨ་ནི་བཟུམ་སྦེ་ག་ཅི་ར་བཟོ་མི་ག་ལགས། ག་ར་སྤྱིར་བཏང་ནང་ག་ར་མཁྱེན་ཚུགས་ག་ར་ད་ང་བཅས་སྤྱིར་བཏང་ང་བཅས་མི་སེར་ག་ར་གིས་བལྟ་རུང་བལྟ་ཚུགསཔ་སྦེ་ར་འདི་འདི་ནང་ལུ་ད་ང་བཅས་ཐོ་བཀོད་འབད་དེ་གིས་སྦེ་ལོགས་སུ་སྦེ་བལྟ་དགོཔ་འདི་མིན་ནུག་སྨོ་ལགས་འདི་ནང་། ཨིན་ལགས། ལགས། ད་མཇུག་ར་ལགས་ང་རའི་ཁ་ཐུག་ལས་དྲི་བ་ཅིག། ད་འདི་ང་བཅས་ཞབས་ཏོག་འདི་ཚུ་ད་ང་བཅས་མི་སེར་འདི་ཚུ་གིས་ཞབས་ཏོག་ད་ཐེམ་ཐེ་ཁ་ར་ད་རེས་ཐོབ་མི་མི་ཚུགས་པས། ད་འདི་ཞབས་ཏོག་བཅོལ་དགོཔ་འདྲཝ་ཅིག་འབད་བ་ཅིན་ག་ཏེ་ལས་བཅོལ་ནི་ཨིན་ན། ད་རེས་ཀྱི་ད་རེས་ངོ་མི་སེར་གྱིས་ཐད་ཀར་ཏེ་འདི་ནང་ལུ་ཐོ་བཀོད་འབད་ནི་དང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་འདི་ཚུ་གི་ཞབས་ཏོག་བཅོལ་ཐངས་ཀྱི་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་སོ་ལགས། ང་བཅས་ཨ་ནི་རིམ་ལུགས་ཀྱི་ག་ཏེ་ལས་བཅོལ་ཚུགསཔ་སླབ་པ་ཅིན་ང་བཅས་ཀྱི་ད་ལྟོ་ང་བཅས་ཀྱི་ཡོངས་འབྲེལ་གྱི་ཞབས་ཏོག་ལགས་ང་བཅས་ཀྱི་ གཞུང་ལས་མི་སེར་གྱི་ཞབས་ཏོག་ཡོངས་འབྲེལ་གྱི་ཐོག་ལས་G2C་སར་བི་སེས་སླབ་མི་ཨ་ནཱ་ལས་ཐོབ། ཡང་ཅིན་ང་བཅས་ར་གི་ལས་ཁུངས་ཀྱི་ཡོངས་འབྲེལ་གྱི་ཐོག་ལས་www.damc.gov.bt ནང་ལས་ཐོབ་ཚུགས་ཟེར་ཞུ་ནི་ཨིན་ལགས། ལགས་ལགས། བཀའ་དྲིན་ཆེ། ད་ཧ་ལམ་ང་རའི་ཁ་ཐུག་ལས་ཞུ་དགོཔ་འདི་ཚུ་ག་ར་ཞུ་ཚར་ཡི་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ང་རའི་ཁ་ཐུག་ལས་མ་ཚུདཔ་ཏེ་ནཱ་གིས་གསུང་ནི་རེ་ཡོད་པ་ཅིན་ལགས། དྲི་བ་ནང་མ་ཚུདཔ་ཁག་ཆེ་ཏོག་ཏོ་ང་བཅས་མི་སེར་མཁྱེན་དགོཔ་གི་ཏེ་གསུང་ནི་ཅིག་ཡོད་པ་ཅིན་ནཱ་ཚོང་འབྲེལ་འགོ་དཔོན་ཁ་ཐུག་ལས་གསུང་རུང་བཏུབ་ལགས། སྐར་མ་གཅིག་གཉིས་དེ་ཅིག་ལགས། དེ་ལས་ནཱ་ལུ་གོ་སྐབས་ཕུལ་གེ་ལགས། གཉིས་ཆ་ལུ་རེ་རེ་ལགས། ལགས་ལགས། ཅིག་ཞུ་དགོ་པས་ལགས། ཏེ་ད་ཅི་ཨ་ནི་ང་བཅས་ཀྱི་ཨ་ནི་རིམ་ལུགས་འདི་ག་ཏེ་ནང་ལས་ཨ་ནི་མོ་བཱའིལ་ནང་ལས་ཨེཔ་ནང་ལས་ཟེར་ཨ་ནེམ་ཅིག་ཞུ་དེས་པ་ལགས། ལགས། ཨ་ནི་འདི་ང་བཅས་ཀྱིས་ད་ལྟོ་ཨེཔ་ཟེར་འདི་མ་བཟོ་ཟེར་ཞུ་དོ་ལགས། ད་མ་འོངས་པ་ནང་བཟོ་ནི་གི་འཆར་གཞི་ཅིག་འདི་ཡོད་པས་ལགས། ཨ་ནི་འབད་དེ་འབད་ཟེར་ད་ལྟོ་གི་གནས་སྐབས་ནང་འབད་བ་ཅིན་ང་བཅས་ཀྱི་མོ་བཱའིལ་བརྒྱུད་འཕྲིན་མོ་བཱའིལ་ནང་ལས་ལགས། ཨ་ནི་G2C་གི་ཝེབ་སའིཊ་ནང་ཨ་ནི་གུ་གཱལ་ནང་ལས་བྲོའུསི་འབད་བ་ཅིན་ལགས། ཨ་ནཱ་འགྱོ་བ་ཅིན་ལགས། མོ་བཱའིལ་ནང་ལས་ཡང་ཨ་ནི་ཅིག་ཚུགས་ཟེར་ཞུ་དོ་ལགས། རིམ་ལུགས་ཀྱི་ཞབས་ཏོག་འདི་ལགས། ལགས། དེ་ལས་ད་ཅི་ཨ་ནི་ང་བཅས་ཀྱི་རིམ་ལུགས་འདི་ལགས། ད་གསར་བཏོན་འབད་ཚར་ཞིནམ་ལས་ལགས། དེ་ལས་ནཱ་སོ་ནམ་པའི་སྡེ་ཚན་འབད་དེ་འབད་ཟེར་རུང་ཡང་ཅིན་རྒེད་འོག་བདག་སྐྱོང་གི་ལགས། རྒཔོ་དང་དེ་ལས་རྫོང་ཁག་ནང་ལས་འབད་བ་ཅིན་འདི་རྫོང་བདག་ལས་དབུ་བཙུགས་ཏེ་གིས་སྦེ་དེ་ལས་DO་དང་DLO་ག་ར་གིས་ང་བཅས་ཀྱི་ཨ་ནི་རིམ་ལུགས་འདི་ལགས་ལེགས་ཤོམ་འགྱོ་དགོ་པ་ཅིན་ཆ་རོགས་ག་ར་ནཱ་ལས་དགོ་པས་ཟེར་ཞུ་དོ་ལགས། ལགས། ཨ་ནི་འབད་ནི་དེ་གིས་ག་ར་གིས་ལགས་སྤྱི་རུབ་ཀྱི་ཐོག་ལས་རིམ་ལུགས་འདི་ལེགས་ཤོམ་འགྱོ་ནི་གི་དོན་ལུ་ཆ་རོགས་ག་དེ་དྲག་དྲག་མཛད་གནང་ཟེར་ཞུ་ནི་ལགས། ལགས། ལགས། མཇུག་ར་ལགས། ནཱ་གི་ཁ་ཐུག་ལས་ངེའི་དྲི་བ་ནང་མ་ཚུདཔ་གསུང་ནི་རེ་ཡོད་པ་ཅིན་ལགས། ལགས་ལགས། ད་རེས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱིས་དེ་བཟུམ་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། དེ་གིས་མ་དོ་བར་ང་བཅས་ཀྱིས་ད་རུང་ང་བཅས་ཀྱི་ལས་ཨ་ནི་ང་བཅས་ཀྱི་རིམ་ལུགས་འདི་ང་བཅས་ཀྱི་གོ་བརྡ་སྤྲོད་ཀྱི་ཏེ་ང་བཅས་ར་ས་ཁོངས་ནང་འོང་པའི་ག་ར་ལུ་ང་བཅས་ཀྱི་ལས་སྣ་ལེ་ཤ་འབད་ནི་འདི་ང་བཅས་བྱིན་མི་ཚུགས་པས་ལགས། ཨ་ནི་འབད་ནི་དེ་གིས་ང་བཅས་ཀྱི་དེ་གི་དོན་ལུ་ང་བཅས་སློབ་སྟོན་གྱི་བཟུམ་ཅིག་སྦེ་ང་བཅས་ཀྱིས་གློག་བརྙན་ཆུང་ཀུ་ཅིག་བཟོ་བཟོཝ་ཨིན་ལགས། ཨ་ནི་གི་དོན་ལུ་ང་བཅས་ཀྱིས་ཏེ་ང་བཅས་ཨ་ནཱ་ལུ་ཏེ་ང་བཅས་སོ་ནམ་གློག་བརྙན་བརྒྱད་དེ་ཅིག་ཡོད་པས་ལགས། ཨ་ནཱ་ལུ་ང་བཅས་སོ་ནམ་པ་འདི་ཚུ་ཐོ་བཀོད་ག་དེ་སྦེ་འབད་ནི་ཨིན་ན། ཏེ་ང་བཅས་ཀྱི་སྙན་ཞུ་ག་དེ་སྦེ་ཐོབ་ཨིན་ན། དེ་ལས་ང་བཅས་མར་རྒེད་འོག་བདག་སྐྱོང་ནང་ཕྱག་ལཱ་མཛད་མི་རྫོང་ཁག་བདག་སྐྱོང་ནང་ཕྱག་ལཱ་མཛད་མི་འདི་ཚུ་གིས་ལག་ལེན་ག་དེ་སྦེ་འཐབ་ནི་ཨིན་ན། ཨ་ནི་འདི་ཚུ་གི་ང་བཅས་ཀྱི་སློབ་སྟོན་གྱི་གློག་བརྙན་འདི་ཚུ་ཆུང་ཀུ་སྦེ་བཟོ་བཟོཝ་ཨིན་ལགས། ཨ་ནི་འདི་ང་བཅས་མགྱོགས་པ་ར་ང་བཅས་ཀྱི་སོ་ཤལ་མི་ཌི་ཡ་འབད་རུང་ང་བཅས་ར་ལས་ཁུངས་ཀྱི་ཡོངས་འབྲེལ་གྱི་ཐོག་ལས་ནང་ན་བཙུགས་བཞག་འོང་མས། དེ་རུང་ང་བཅས་ཀྱི་ཨ་ནི་ང་བཅས་ཀྱི་ཝི་ཅེཊ་འདི་འབད་རུང་ཕེསི་བུཀ་ནང་འབད་རུང་འབད་དེ་འབད་རུང་ང་བཅས་ཀྱིས་ཏེ་ང་བཅས་ཤེར་འབད་འོང་ཟེར་ཞུ་ནི་ལགས། ལགས་ལགས། ཤེར་འབད་ཞིནམ་ལས་ང་མ་པ་ཨ་ནི་གིས་ཏེ་ཕན་ཐོགས་ར་ཐོགས་ལགས། ག་དེ་ལག་ལེན་འཐབ་ནི་ཨིན་ན་ཟེར་ལགས། ལགས། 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 གནམ་མེད་ས་མེད་བཀའ་དྲིན་ཆེ་ལགས། ད་རེས་ནཱ་གཉིས་ཁ་ཐུག་ལས་ད་ང་བཅས་ར་ད་རེས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེའི་ཁ་ཐུག་ལས་ད་ཡོངས་འབྲེལ་གྱི་ཐོག་ལས་སྦེ་ཐོ་བཀོད་འབད་ཐངས་ཀྱི་ཏེ་རིམ་ལུགས་གསརཔ་སྒོ་འབྱེད་འབད་དེ་གིས་སྦེ་ཏེ་ལག་ལེན་འཐབ་ཐངས་ག་དེ་སྦེ་ཨིན་ན་དེའི་སྐོར་ལས་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་གཅིག་ཁར་ལུ་ད་མ་གཞི་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་སོ་ནམ་ལུ་བརྟེན་ཏེ་མ་སྡོད་མི་ག་དེ་མེད་ལགས། ཚོང་ཁང་ཅིག་ག་དེ་ར་འབད་རུང་སོ་ནམ་ལུ་བརྟེན་སྡོད་མི། ཨ་ནི་འབདཝ་ད་ལུ་ང་བཅས་ར་མཉམ་ལས་ཚོགས་སྡེ་ནང་ལུ་ཏེ་འདི་ང་བཅས་གཞི་བཙུགས་འབད་དེ་གིས་སྦེ་ང་བཅས་ཀྱི་ལས་རིམ་ཡང་ག་དེ་དྲག་དྲག་ག་དེ་མང་མང་ནང་ལས་མར་བཏང་སྟེ་ཡོད་ལགས། ཨ་ནི་འབདཝ་ད་དེ་ནང་ལུ་ཐོ་བཀོད་འབད་མི་ད་རེས་འབོར་ཆེ་ཏོག་ཏོ་སྦེ་ཡོདཔ་འོང་ནི་མས། ཏེ་འདི་ཐོ་བཀོད་འབདཝ་འདྲཝ་ཅིག་འབད་བ་ཅིན་དེའི་ཁེ་ཕན་འདི་ཚུ་ག་ཅི་ཡོད་ག་འདི་ཚུ་ཏེ་ནཱ་ང་བཅས་འགོ་དཔོན་གཉིས་ཁ་ཐུག་ལས་མ་བཏུབ་བཏུབ་སྦེ་གསུང་གནང་སྟེ། ཏེ་འདི་གིས་མ་དོ་བར་ད་རེས་ང་བཅས་ར་མི་སེར་ཟད་འགྲོ་བཏང་སྟེ་གིས་སྦེ་ཏེ་ཡིག་ཚང་ལས་ཡིག་ཚང་བརྒྱུད་ལས་ཁུངས་ལས་ལས་ཁུངས་བརྒྱུད་དེ་འགྱོ་མ་དགོ་པར་ད་རེས་ཡོངས་འབྲེལ་གྱི་ཐོག་ལས་སྦེ་རང་སྡོད་ས་ལས་ར་ཏེ་ཐོ་བཀོད་ག་ཅི་ར་འབད་ནི་ཡོད་རུང་སོ་ནམ་གྱི་ཏེ་རང་གི་གྲུབ་འབྲས་ཀྱི་སྙན་ཞུ་འདི་ཚུ་ག་ཅི་ར་ཕུལ་ནི་ཡོད་རུང་འདི་ཚུ་ཏེ་འཇམ་ཏོང་ཏོ་སྦེ་ཕུལ་ཚུགསཔ་དེ་སྦེ་བཟོ་གནང་མི་འདི་ཏེ་ག་ར་གིས་བཅོས་གནང་འོང་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་1ལས་31ཚུན་ཀྲག་ཀྲ་ཡོ་ད་གི་སྣུམ་འཁོར་རེ་ཉོ་བའི་གི་སྐབས་ལུ་གོང་ཚད་དངུལ་ཀྲམ་50,000མར་ཕབ་སྦེ་ཕུལ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་17811051དང་17858496། དེ་ལས་ཕུན་ཚོགས་གླིང་ལུ་འབད་བ་ཅིན་175550དང་77775724། ཡང་ན་གློག་འཕྲིན་ཁ་བྱང་ tata_sales@stcb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་གི་ལཱ་གཡོག་དང་ལས་མི་བཅའ་ཁྲིམས་དང་འཁྲིལ་སྤྱི་ཟླ་11དང་12པའི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཁག་གི་ལས་གཡོག་པའི་ཁ་གསལ་ཚུ་ཨིམ་པོ་ལོ་ཡར་ཨིམ་པོ་ལོ་ཡི་སིས་ཊེམ་གྱི་ཐོག་ལས་བསྡུ་ལེན་འབད་ནི་ཨིནམ་ལས་དེའི་སྐབས་ལུ་འབྲེལ་ཡོད་ལས་སྡེ་ཚུ་གིས་ལྷན་ཁག་གི་འགོ་དཔོན་ཚུ་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཉན་ཤུལ་སྦེ་ཉན་ཤུལ་སྦེ་འགྲོ་སའི་ཚེ་སྲོག་ཉན་ཤུལ་སྦེ། འགྲོ་སའི་ཁ་ཆེམས་ཉན་ཤུལ་སྦེ། ངན་སོང་དོན་ལུ་ཉན་ཤུལ་སྦེ། འགྲོ་སའི་ཁ་ཆེམས་ཚེ་སྲོག་ནི། ངན་སོང་དོན་ལུ་ཉན་ཤུལ་སྦེ། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འཁོར་ལམ་གྱི་གནས་སྟངས་ཡར་དྲག་འགྱོ་མི་དང་ལམ་ལེགས་ཤོམ་ཡོད་མི་ལུ་བརྟེན་སྣུམ་འཁོར་བཏང་མི་ཚུ་གིས་རང་སོའི་སྣུམ་འཁོར་ཚུ་ཤུགས་ཚད་ལས་བརྒལ་བཏང་ས་མཐོངམ་མས་ཟེར་ཨིན་མས། སྣུམ་འཁོར་ཚུ་ཤུགས་ཚད་ལས་བརྒལ་བཏང་དོ་ཡོད་མི་ལུ་བརྟེན་ལམ་འགྲུལ་པ་ཚུ་ལུ་སྟབས་མ་བདེཝ་སྦོམ་སྦེ་ར་བྱུང་དོ་ཡོདཔ་མ་ཚད་སྣུམ་འཁོར་བཏང་མི་རང་ལུ་ཡང་བྱ་སྟབས་མ་བདེཝ་ཐོན་སྲིད་ནི་ཨིནམ་མ་ཚད་གནས་དུས་དང་འཁྲིལཝ་ད་སྣུམ་འཁོར་ཐུག་རྐྱེན་བྱུང་མི་དེ་གཙོ་བོ་ཤུགས་ཚད་ལས་བརྒལ་བཏང་མི་ལུ་བརྟེན་ཨིན་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མ་དང་འཁྲིལ་རུང་མི་ངོམ་གང་རུང་གིས་སྣུམ་འཁོར་ཚུ་ལམ་གྱི་གནས་སྟངས་དང་བསྟུན་པའི་ཁྲིམས་མཐུན་གྱི་ཤུགས་ཚད་དང་འཁྲིལ་བཏང་དགོ་པའི་ཁྲིམས་ལུགས་ཚུ་ཡོདཔ་ཨིན་མས། དེ་འབདཝ་ལས་ག་གིས་ར་འབད་རུང་སྣུམ་འཁོར་བཏང་ཆོག་པའི་ཤུགས་ཚད་དང་འཁྲིལ་བཏང་གནང་ཟེར་ཨིནམ་ད་ག་དེ་ཅིག་སྦེ་ཤུགས་ཚད་ལས་བརྒལ་བཏང་ས་མཐོང་པ་ཅིན་ལམ་ལུགས་དང་འཁྲིལ་ངོས་ལེན་ཚུ་དམ་དམ་སྦེ་ར་འབད་ནི་ཟེར་ཨིན་མས། ཏེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་དང་སྣུམ་འཁོར་བརྡ་སྟོན་གྱིས་སྣུམ་འཁོར་ཚུ་ཆ་གནས་ཅན་གྱི་ཤུགས་ཚད་དང་བསྟུན་བཏང་མ་བཏང་ཚུ་ལྟ་ཞིབ་འབད་ནི་གི་དོན་ལུ་འཕྲུལ་ཆས་ཚུ་ལག་ལེན་འཐབ་སྟེ་ལྟ་རྟོག་འབད་ནི་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་ཁེག་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གིས་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྒོ་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལ་མ་21གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཆུ་ཕོ་སྟག་ལོ་དུས་ཅི་ལོའི་གནམ་མཁར་རྡོ་རྗེ་གདན་གྱི་ལོ་ལྟར་ཚེས་བཅུ་དེ་རང་ཟླ་10པའི་གི་ཚེས་8ལས་11ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་ནི་དང་ཚེས་བཅུ་གི་སྐབས་ལུ་ཉིན་མོའི་གསོལཝ་ཡང་ཡོདཔ་ལས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཚེས་བཅུ་ཚོགས་པ་གིས་ཞུ་བ་འབདཝ་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་དྲུག་པ་དེ་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་10པའི་ཚེས་11སྤྱི་ཟླ་12པའི་ཕྱི་ཚེས་3ལུ་སྐྱབས་རྗེ་རྗེ་མཁན་རིན་པོ་ཆེའི་ཞབས་ལས་གུ་རུ་ཐོད་ཕྲེང་རིགས་ལྔའི་བཀའ་དབང་གནང་ཐོག་ལས་རང་ཟླ་10པའི་ཚེས་12ལས་ཚེས་15ཤུལ་མམ་ཚུན་སྐྱབས་རྗེ་རིན་པོ་ཆེ་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཆ་འདུས་ཀྱི་བཤད་གྲྭ་ཁག་དང་དགེ་འདུན་སློབ་གྲྭ་སྒྲུབ་སྡེ་ཁག་དགོན་འཛིན་གྲྭ་ཚང་དེ་ལས་ཨ་ནེ་གྲྭ་ཚང་ཚུ་གིས་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚུགས་གནང་ནི་དང་ཚེས་16ལུ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། དེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཟུར་མིག་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་14ལས་24ཚུན་ཉིནམ་11གི་རིང་ནེ་པཱལ་གྱི་གནས་ཆེན་རང་བྱུང་མཆོད་རྟེན་དང་བྲག་ཕུག་མ་ར་ཏི་ཀ་སྟག་མོ་ལུས་སྦྱིན་དེ་ལས་ལུམ་བི་ནི་ཚུ་བརྩིས་ཏེ་གནས་ཁག་28དེ་ཅིག་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་དོན་ལུ་17624373གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནིའི་ཐུགས་འདོད་ཡོད་མི་ཚུ་གིས་17644457དང་17977937972937675147གྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ཟླ་དང་པའི་གི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱས་ནང་ལུ་སྦེ་འཐུས་ཉུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17760135དང་7760135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རི་བོའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱིས་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ནོན་ཕན་ཇི་བཱལ་ཊོ་ཀན་ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཀེན་སར་ཐོབ་མི་ལོ་ལྟར་བཞིན་དུ་ཉུང་མཐའ་མི་ངོམ་500དེ་རེ་འོངམ་ཨིན། དེ་གི་ནང་དོན་ཉིད་ལས་སི་ཊོ་མག་ཀེན་སར་ཐོབ་མིའི་ཐོ་འདི་རྣམ་རྟོག་ལང་སི་སི་སྦེ་ར་ཡར་སེང་འགྱོ་སྟེ་འདུག། ཁོ་གི་མིང་ལྷམ་བསྟན་འཛིན་ཟེར་སླབ་ཨིན། ཁོ་གི་མི་ཚེ་ནང་ཡང་སི་ཊོ་མག་ཀེན་སར་གྱི་དཀའ་སྡུག་མྱོང་ཡོད་མི་ཅིག་འབདཝ་ལས་ང་བཅས་རའི་འབྲུག་པའི་མི་ཚུ་ལུ་ཕནམ་ཅིག་ཡོད་ཟེར་གོ་བརྡ་སྤྲོད་ནིའི་དོན་ལུ་ལྷམ་བསྟན་འཛིན་གྱི་ལོ་རྒྱུས་འདི་འགོ་བཙུགས་གེ། ད་ལོ་རྒྱུས་ཟེར་རུང་ང་ར་ཧེ་མ་ལས་ར་ཕོཝ་རྩ་འགྲིག་རྐྱབ་སྦེ་ན་ནི་ཡོད་ནི་དེ་གིས་ཨེན་ཌོ་སི་ཀོ་པི་ཚར་གསུམ་དེ་ཅིག་རྐྱབ་ཅི། ཨིན་རུང་ཕོཝ་ན་ནི་སངས་མ་བཏུབ་པར་ང་ར་བློ་མ་བདེ་བར་2019ལུ་ཨེན་ཌོ་སི་ཀོ་པི་ཚར་གཅིག་རྐྱབ་ད་ང་ལུ་སི་ཊོ་མག་ཀེན་སར་ཡོདཔ་སྦེ་ཐོན་སོ་ཡི། དེ་ལས་ང་གིས་ལྷམ་བསྟན་འཛིན་ལུ་ལོ་རྒྱུས་འདི་ད་འགོ་མ་བཙུགསཔ་ཅིག་བཙུགས་ད་ཡི། ད་འབདན་མཇུག་བསྡུ་ནི་ཡོདཔ་ཅིག་ཟེར་སླབ་ད། དེ་ལས་དྲོ་པ་ཅིག་འབདཝ་ད་ང་ལུ་སྨན་ཁང་ནང་ལས་ཀོལ་ཅིག་འོང་ཡི། དེ་ཡང་ཨེན་ཌོ་སི་ཀོ་པི་མཇུག་གི་རྐྱབ་ཚར་བའི་བདུན་ཕྲག་གཅིག་གི་རྒྱབ་ལས་ཨིན། ཕར་སོང་པའི་སྒང་ལས་ཌོག་ཊར་གྱིས་དོན་དག་འདི་ཟེར་ཅིག་ག་ནི་སླབ་ནི་མེད་པས། ཁྱོད་དེ་འཕྲོ་ལས་གཤག་བཅོས་འབད་དགོ་པས་ཟེར་སླབ་སྟེ། དེ་གི་ནངས་པ་ལས་ར་གཤག་བཅོས་འབད། གཤག་བཅོས་འབད་ཚར་ད་ཙམ་ཅིག་འབདན་ང་ལུ་སི་ཊོ་མག་ཀེན་སར་འདུག་ཟེར་སླབ་སྟེ། དེ་གིས་འབདན་ཚར་གཅིག་ང་ར་རྣམ་རྟོག་ལང་ག་ཅི་འབད་ན་མ་ཤེས་ཐལ་སོ་ཡི། ཨིན་རུང་ཌོག་ཊར་གྱིས་ཁྱོད་ཁག་ཅིག་འདུག། སི་ཊེཇ་2ནང་བདག་བཟུང་ནི་དེ་གིས་ཁྱོད་ཀེ་མོ་ཐེ་ར་པི་རྐྱབ་མི་དགོ་པས་ཟེར་སླབ་སྟེ། དེ་སྒང་ལས་འབདན་ང་གནམ་མེད་ས་མེད་སེམས་དགའ་ཡི། དེ་ལས་འགོ་བཙུགས་ང་ར་སྨན་བཅོས་ཚུ་དུས་ཚོད་ཁར་ཀྲིག་ཀྲི་སྦེ་འབད་འབད། ད་རེས་ང་ར་དེ་སང་ས་སྦེ་སྡོད་ཚུགས་མི་འདི་མི་ང་ཡང་མི་དཀར་པོ་སྡོད་ནི་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་པས་ཟེར་མནོ་བཏངམ་མས། ཕོཝ་གི་ཀེན་སར་འདི་ཕྱི་དེ་སྦེ་བདག་འཛིན་པ་ཅིན་ཤི་ནི་གི་ཉེན་ཁ་མངམ་ཡོད་ཟེར་ཞུ་ནི། ཏེ་ཕོཝ་གི་ཀེན་སར་འདི་ཧ་སག་བདག་འཛིན་པ་ཅིན་གཤག་བཅོས་རྐྱངམ་ཅིག་གིས་བཏུབ་པས། ཏེ་འདི་དང་གཅིག་ཁར་གཞན་སྨན་བཅོས་སྦོམ་ག་ཡང་འབད་མི་དགོ་པས། ཏེ་བརྒྱ་ཆ་ལས་བརྒྱ་ཆ་དྲག་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་ཕོཝ་གི་ཀེན་སར་འདི་མར་ཕབ་རྐྱབ་ནི་གི་དོན་ལུ་ལས་རིམ་ཛ་སག་ཅིག་ར་བཟོ་བཞག་ནུག་ཟེར་ཞུ་ནི། ཕེ་ལེག་ཤིཔ་པོ་རོ་གརམ་ནང་ལུ་ཕོཝ་གི་ཀེན་སར་འདི་མར་ཕབ་འབད་ནི་གི་དོན་ལུ་ཕོཝ་ནང་ལས་པའིཔ་བཙུགས་ཏེ་སྦེ་ཞིབ་དཔྱད་འབད་ནི་གི་ཨེན་ཌོ་སི་ཀོ་པི་ཟེར་ཞུ་ཡི་ལགས། ཨ་ནི་འདི་ལོ་ན་ཏེ་40ལས་ཡར་སོང་75ཚུན་ཚོད་ལུ་ཕོཝ་ནང་ལུ་སྟབས་མ་བདེཝ་ག་ཡང་མེད་དེ་འབད་རུང་ཞིབ་དཔྱད་འབད་ནི་གི་གོ་སྐབས་ཅིག་བཀོད་གནང་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ལོ་18ལས་ཡར་ད་ལོ་75ཚུན་ཚོད་ནང་ལུ་ཆབ་གསང་རྒྱས་པའི་ནང་ལས་བདག་འཛིན་ནི་གི་དོན་ལུ་འབུབ་འདི་ཨེཆ་པའི་ལོ་རི་གི་དོན་ལུ་ལས་རིམ་ཅིག་བཟོ་སྟེ་ཡོད་ཟེར་ཞུ་ནི། ཏེ་ལས་རིམ་འདི་ནང་ལུ་བཅའ་མར་གཏོགས་གནང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་ར་གི་རེ་བ་ལས་འབདན་ང་བཅས་འབྲུག་མི་ཚུ་ སི་ཊོ་མག་ཀེན་སར་ཡོདཔ་མེདཔ་ཐེ་ཐེ་སྦེ་ར་བརྟག་དཔྱད་འབད་དེ་ཡོད་པ་ཅིན་བཅོ་ཐབས་མེདཔ་མ་ཐལཝ་ཅིག་ལས་ར་སྨན་བཅོས་འབད་དེ་བློ་ཕམ་སྡོད་ནི་མེདཔ་ཅིག་ཡོད་པ་ཅིན་ང་ར་སེམས་དགའ་ནི་མས། ང་བཅས་བྷུ་ཊཱན་ཀེན་སར་སོ་སའི་ཊི་གིས་མི་མང་ལུ་ཀེན་སར་དང་འབྲེལ་བའི་གོ་བརྡ་སྤྲོད་ནིའི་འགན་ཁུར་འདི་སྒྲིང་སྒྲི་སྦེ་འབག་སྟེ་ཡོད། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལས་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཏེ་འབྲུག་པའི་འཐག་རིག་གི་སྐོར་ལས་རྒྱལ་ཡོངས་ཀྱི་བརྟག་ཞིབ་སྙན་ཞུ་ཚུ་སྒོ་འབྱེད་མཛད་གནང་ཡི། གཞུང་གི་ལོ་ལྔ་འཆར་གཞི་13པ་འདི་ཟིན་བྲིས་བཏབ་ནི་འགོ་བཙུགས་མི་དང་བསྟུན་ཏེ་འཆར་གཞི་འདི་སང་ཕོད་སྤྱི་ཟླ་ལྔ་པའི་ནང་ལས་གྲ་སྒྲིག་ཚུད་ནི་ཨིན་མས། ད་གནས་ཚུལ་ཁ་གསལ། གཞུང་གི་ལོ་ལྔ་འཆར་གཞི་13པ་འདི་ཟིན་བྲིས་བཏབ་ནི་འགོ་བཙུགས་མི་དང་བསྟུན་ཏེ་འཆར་གཞི་འདི་སང་ཕོད་སྤྱི་ཟླ་ལྔ་པའི་ནང་ལས་གྲ་སྒྲིག་ཚུད་ནི་ཨིན་པས། ཏེ་གནད་དོན་འདི་ཡང་ད་རེས་རྒྱལ་ཡོངས་ཚོགས་འདུའི་སྒྲིག་གི་ལས་རིམ་ནང་བློན་ཆེན་གྱིས་ཞུ་ཡོདཔ་ཨིན། བློན་ཆེན་གྱིས་འབད་བ་ཅིན་ལོ་ལྔ་འཆར་གཞི་13པའི་ནང་ལུ་ཏེ་རྒྱལ་ཡོངས་ཀྱི་གྲུབ་འབྲས་གཙོ་ཅན་10དེ་ཅིག་འོང་ནི་ཨིནམ་ལས་ཧེ་མའི་འཆར་གཞི་ཚུ་དང་ཕྱདཔ་ད་ལུ་སོ་སོ་སྦེ་ར་འོང་ཟེར་ཨིན་པས། ཏེ་ལྡོག་ཕྱོགས་འགོ་ཁྲིདཔ་གིས་བློན་ཆེན་ལུ་ཏེ་འཆར་གཞི་13པ་འདི་ཟིན་བྲིས་བཏབ་ནི་གི་གནས་ཚད་འདི་ག་དེ་ཅིག་ཁར་ལྷོད་དོ་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། གཞན་ང་བཅས་ཀྱིས་ད་དང་ཅག་གི་བྱཱར་ལས་འགོ་བཙུགས་ཏེ་གི་སྦེ་ད་རེས་ཀྱི་དབྱིན་ཟླ་12པ་དང་པ་འགོ་ཆ་ལུ་མཇུག་བསྡུ་ཚུགས་པའི་གི་མནོ་བསམ་ཅིག་བཏང་ཡི་ལགས། ད་བཏངམ་ད་ལུ་རྒྱལ་ཁབ་ནང་ལུ་གཞི་རྒྱུ་གནམ་མེད་ས་མེད་འོང་། དེ་ནང་ཚུད་ནི་ལས་ང་བཅས་ར་ཚོགས་ཁང་གོང་འོག་གཉིས་ནང་ལས་ད་ཆ་འཇོག་གྲུབ་ས་ས་སྦེ་ཡོད་མི་གི་དཔྱད་ཡིག་འདི་ནང་ལུ་ག་ར་ཚང་ལགས། ཨ་ནི་མོ་མ་ཡང་འཆར་གཞི་བརྩམ་ད་ལུ་ཡང་སྟབས་མི་བདེ་ལགས། ག་ཅི་ཟེར་བ་ཅིན་ང་བཅས་ར་གཙུག་སྡེ་འདི་ག་དེ་སྦེ་སྡོད་འོང་ག། ལྷན་ཁག་འདི་ཚུ་ག་དེ་སྦེ་སྡོད་འོང་ག། ལས་སྡེ་འདི་ཚུ་ག་དེ་སྦེ་སྡོད་འོང་ག་ཅེས་མཁྱེན་དགོཔ་ཁག་ཆེ་ཟེར་ཞུ་ནི་སྦེ། ད་ཨ་ནི་འབད་ནི་འདི་གིས་ད་ལྟོ་གཞི་འགྱུར་སྦོམ་སྦེ་འོང་མི་ག་ལས་འཆར་གཞི་འདི་གིས་སྦེ་འགྱུར་བ་འདི་ལུ་ཞོན་འགྱོ་ཚུགསཔ་ཅིག་དང་འགྱུར་བ་འདི་གི་དམིགས་ཡུལ་འདི་འབག་ཐེག་པའི་གི་འཆར་གཞི་ཅིག་བརྩམ་དགོ་པས་ལགས། སྤ་རོ་ཝ་ན་ཁ་ལས་ཧཱ་ཚུན་ཚོད་ཀི་ལོ་མི་ཊར་51འབད་མི་གཞུང་ལམ་རྒྱ་སྐྱེད་བཏང་ནི་དང་རྩི་ནག་བཏང་ནི་ལཱ་ཚུ་ཏེ་སང་ཕོད་སྤྱི་ཟླ་ལྔ་པའི་ནང་ལུ་མཇུག་བསྡུ་ཚུགས་པའི་གི་ཏེ་རེ་བ་མཇུག་བསྡུ་ཚུགས་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ཡང་ད་རེས་བྱེས་སྐར་ཚོགས་དབུས་སུ་འདེམས་ཁོངས་ཀྱི་ཏེ་འཐུས་མི་གིས་ཞབས་ཏོག་བློན་པོ་ལུ་ཏེ་ལཱ་གི་གྲུབ་འབྲས་ག་དེ་སྦེ་སྟོན་དོ་ག་ཟེར་དྲི་བ་ཞུ་བའི་སྐབས་ཞབས་ཏོག་བློན་པོ་གིས་ཞུ་ཡོདཔ་ཨིན། བློན་པོ་རྡོ་རྗེ་ཚེ་རིང་གིས་ཞུ་མི་ནང་ད་ལྟོ་ཚུན་ཚོད་ལམ་རྒྱ་སྐྱེད་བཏང་ནི་ལཱ་ཏེ་བརྒྱ་ཆ་99མཇུག་བསྡུ་སྟེ་ཡོད་ཟེར་ཨིནམ་ད་ལམ་ཀི་ལོ་མི་ཊར་10འདི་ཏེ་རྩི་ནག་ཡང་བཏང་ཚར་ཡི་ཟེར་ཨིན་མས། ཏེ་བློན་པོ་གིས་ཞུ་མི་ནང་གཞུང་གིས་སྤ་རོ་དང་ཧཱ་གི་བར་ན་ལྕེ་ལི་ལ་ལས་འགྱོ་མི་གི་ཏེ་གཞུང་ལམ་འདི་ཡང་རྒྱ་སྐྱེད་བཏང་ནི་གི་འཆར་གཞི་ཡོད་ཟེར་ཞུ་ཡི། ད་ཀི་ལོ་མི་ཊར་51ཡོད་ས་ལས་ཏེ་ཧ་ལམ་49འདི་ཏེ་ད་རིས་ང་བཅས་ཀྱིས་ཇི་ཨེསི་བི་འདི་ཚུ་ག་ར་རྐྱབ་ཚར་ཏེ་ཡོད། ད་དེ་གིས་མ་ཚད་པར་ཀི་ལོ་མི་ཊར་10དེ་ཅིག་ང་བཅས་ཀྱིས་རྩི་ནག་འདི་ཚུ་ག་ར་བཏང་ཚར་ཏེ་ཡོད་ཞུ་ནི་ལགས། ད་ལྷག་ལུས་ཀི་ལོ་མི་ཊར་40དེ་ཅིག་འདི་ཏེ་ང་བཅས་ཀྱིས་ད་ད་རིས་ང་བཅས་ཀྱི་ལས་འགུལ་དང་ཞབས་ཏོག་ལྷན་ཁག་དང་ཏེ་དམ་དྲག་ལས་འགུལ་གཉིས་ཀྱི་བར་ན་ལུ་བློ་སླབ་སྟེ་ཏེ་ད་དེ་གི་དུས་ཚོད་ཅིག་ང་བཅས་ཀྱིས་ཚོད་དཔག་སྟེ་བལྟཝ་ད་ལུ་ཏེ་སང་ཕོད་དབྱིན་ཟླ་ལྔ་པ་གི་མཇུག་བསྡུ་ཁམས་ཅིག་ནང་ལུ་ཏེ་ང་བཅས་ག་ར་རྩི་ནག་བཏང་སྟེ་གི་སྦེ་ཏེ་འབད་ཚུགས་ནི་མས་ཟེར། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཏེ་འབྲུག་པའི་འཐག་རིག་གི་སྐོར་ལས་རྒྱལ་ཡོངས་ཀྱི་ཏེ་བརྟག་ཞིབ་སྙན་ཞུ་ཚུ་སྒོ་འབྱེད་མཛད་གནང་ཡི། ཏེ་རྒྱལ་འཛིན་འཐག་རིག་སློབ་སྡེ་གིས་འགོ་འདྲེན་འཐབ་མི་གི་བརྟག་ཞིབ་སྙན་ཞུ་ཚུ་ཡང་འབྲུག་གི་ལག་ཐག་དང་ཏེ་རྒྱལ་ཡོངས་འཐག་རིག་དེ་ལས་ན་གཞོན་ཚུ་གིས་ཏེ་ཐག་འཐག་ནི་གི་དང་འདོད་དང་འབྲུག་གི་བཟོ་བཀོད་དང་ཏེ་ལམ་སྲོལ་ཚུ་ཚུདཔ་ཨིན་པས། ཏེ་སྙན་ཞུ་དེ་ཚུ་གིས་ཏེ་འཐག་རིག་ལས་སྡེ་གི་སྐོར་ལས་ལེགས་ཤོམ་སྦེ་ཧ་གོ་ནི་དང་ལས་སྡེ་དེ་གོང་འཕེལ་གཏང་ནི་གི་དོན་ལས་ཏེ་སྲིད་བྱུས་དང་ལས་རིམ་ཚུ་བརྩམ་ནི་ལུ་ཏེ་ཕན་ཐོགས་ཚུགས་པའི་རེ་བ་འདུག། ད་རུང་མི་དབང་རྒྱལ་ཡུམ་མཆོག་གིས་རྒྱལ་འཛིན་འཐག་རིག་སློབ་སྡེ་ནང་བཟོ་བཀོད་ལྟེ་བ་དང་ཏེ་ཚོགས་རྐྱབ་ཐངས་ཀྱི་ཀི་དེབ་ཅིག་ཡང་སྒོ་འབྱེད་མཛད་གནང་ཡོདཔ་ཨིན། མོང་སྒར་རྒྱལ་པོའི་ཞིང་གི་ཏེ་ས་སྣུམ་བླུགས་ས་གི་ས་གོ་ནང་ཁ་ཙ་ལས་ཏེ་ས་སྣུམ་པེ་ཊོལ་མེདཔ་ལས་ཏེ་རྒྱལ་པོའི་ཞིང་ལུ་སྡོད་མི་དང་ཉེ་འདབས་ཀྱི་རྒེད་འོག་ཚུ་ལུ་ཐོ་ཕོག་སྟེ་འདུག། ཏེ་འཛིན་སྐྱོང་པ་གིས་སླབ་མི་ནང་ཁོང་ལུ་ཏེ་བསྟན་རྒྱས་ལྷན་ཁག་གི་ལུང་ཕྱོགས་ཡིག་ཚང་བརྒྱུད་དེ་རྒྱ་གར་གྱི་ས་སྣུམ་ལས་འཛིན་ལས་ཏེ་ཟླཝ་རེ་ནང་ས་སྣུམ་ལི་ཊར་2000་ཏེ་ཐོབ་ནི་ཡོད་ཟེར་བཤད་ཅི། ཨིན་རུང་ཏེ་ས་སྣུམ་དེ་ཅིག་ཐོབ་མི་དེ་གིས་ཟླཝ་གཅིག་ལང་མི་ཚུགས་པས་ཟེར་ཨིན་པས། ཏེ་འཛིན་སྐྱོང་པ་གིས་སླབ་མི་ནང་ཁོང་གི་ཁ་ཐུག་ལས་ས་སྣུམ་ཁ་སྐོང་དགོ་པའི་གི་སྐོར་ལས་ཞུ་བ་འབད་དེ་ཡོདཔ་ལས་ཏེ་གཟའ་པ་སངས་ཀྱི་ཚེ་ལྷོད་འོང་ཟེར་ཨིན་པས། ད་རུང་ཁོ་གིས་འབད་བ་ཅིན་ཏེ་ད་རེས་ས་སྣུམ་མེདཔ་འགྱོ་མི་དེ་ས་སྣུམ་ཐོན་ས་གི་ཏེ་ས་གོ་ནང་ར་ས་སྣུམ་ལངམ་སྦེ་མེད་ནི་དེ་གིས་ཨིནམ་སྦེ་བཤད་ཅི། དབང་འདུས་ཕོ་བྲང་ན་ཧིང་རྒེད་འོག་ཁུ་བྱུག་ལ་ གླ་མི་སེར་སྤྱི་འོག་གི་ཏེ་མི་སེར་ཚུ་གིས་སྤྱི་ཟླ་དགུ་པའི་ནང་ལུ་རྒྱལ་ཟ་གི་རྩིསཔ་བསྡུ་ནིའི་དོན་ལས་ཏེ་འཕྲུལ་ཆས་ཅིག་ཐོབ་སྟེ་ཡོདཔ་ལས་རྒྱལ་ཟ་འདི་དངུལ་ཐོག་ཅིག་སྦེ་ཐོན་ཏེ་འདུག། ཏེ་སྤྱི་འོག་འདི་རྫོང་ཁག་འདི་ནང་ལུ་ཏེ་རྩིསཔ་བསྡུ་ནི་གི་འཕྲུལ་ཆས་ཐོབ་མི་སྤྱི་འོག་དང་པ་ཨིན་པས། ཏེ་འཕྲུལ་ཆས་འདི་ལས་བརྟེན་ཏེ་སྦེ་ཞིང་ལཱ་འབད་མི་ཚུ་གིས་ཏེ་རྒྱལ་ཟ་གི་ལཱ་ལུ་ཤུགས་བཏོན་ནི་ལུ་ཏེ་སེམས་ཤུགས་ཐོབ་སྟེ་ཡོདཔ་ད་ཏེ་ད་ལྟོ་ཚུན་ཚོད་ཁོང་ཆ་ཁྱབ་ཀྱི་འཚོ་བ་འདི་ཚོད་བསྲེ་དང་ཤིང་འབྲས་ཚུ་ལུ་བརྟེན་ཏེ་སྦེ་སྐྱོང་སྟེ་སྡོད་ནུག། ཁུ་བྱུག་ལ་གླང་མི་སེར་སྤྱི་འོག་ནང་ལུ་ལོ་དག་པ་ཅིག་གི་ཧེ་མ་རྩིསཔ་བསྡུ་ནི་གི་ལཱ་འབད་ནི་འགོ་བཙུགས་མི་ཚུ་གི་གྲས་ལས་གཅིག་སྐྱེས་ལོ་26ལང་མི་འཕྲིན་ལས་རྒྱལ་མཚན་ཨིན་མས། ཏེ་ཨིན་རུང་སྤྱི་འོག་འདི་ནང་ད་རེས་ནངས་པའི་མཐུན་རྐྱེན་ཚུ་མེད་ནི་དེ་གིས་རྩིསཔ་འདི་ཡང་ཧེའུ་དང་ལག་ཧི་ཚུ་ལག་ལེན་འཐབ་སྟེ་བསྡུ་ཡོདཔ་ཨིན་མས། ཏེ་ཨ་ལུ་གསུམ་གྱི་ཨ་པ་ཨིན་མི་འཕྲིན་ལས་ཀྱིས་སླབ་མི་ནང་ལུ་འཕྲུལ་ཆས་ཚུ་མེད་པའི་སྒང་ལས་རྩིསཔ་ཀེ་ཇི་དག་པ་ཅིག་བརྡུང་ཚར་ཚར་དུས་ཡུན་ལེ་ཤ་འགོར་ནི་ཡོདཔ་མ་ཚད་ལཱ་ཁག་ཡང་བཏང་ནི་ཡོད་ཟེར་བཤད་ཅི། ཏེ་ཨིན་རུང་ད་རེས་རྩིསཔ་བརྡུང་ནི་གི་དོན་ལས་འཕྲུལ་ཆས་ཆ་ཚང་ཅིག་ཐོབ་སྟེ་ཡོདཔ་ལས་སྟབས་བདེ་ཏོག་ཏོ་འགྱོ་སྟེ་འདུག། འཕྲུལ་ཆས་འདི་ཉོ་ནི་གི་དོན་ལུ་གཞུང་གིས་འགྲོ་སོང་དངུལ་ཀྲམ་འབུམ་གཉིས་ལྷགཔ་ཅིག་བཏང་ཡོདཔ་ད་འཕྲུལ་ཆས་འདི་ཡང་འཕྲིན་ལས་རྩིས་ཏེ་ཞིང་ལཱ་འབད་མི་སྡེ་ཚན་གཅིག་གིས་ལག་ལེན་འཐབ་ནི་མས། ཁོང་ཆ་ཁྱབ་ཀྱིས་འཕྲུལ་ཆས་ལག་ལེན་འཐབ་ཐངས་ཀྱི་གཞི་རྟེན་སྦྱོང་བརྡར་ཅིག་ཡང་འབད་ནུག། ཏེ་ད་ག་ཅི་ར་འོང་འབབ་འདི་ག་དེམ་ཅིག་བཟོ་ཡི་ཟེར་བ་ཅིན་ཏེ་སྟོང་ཕྲག་ཁལ་ལྷགཔ་ཅིག་བཟོ་ཚུགསཔ་ཅིག་ཟེར་ཞུ་ནི་ལགས། ཏེ་འཕྲུལ་གྱི་བཀའ་དྲིན་ལས་ཏེ་ཨ་ནེམ་ཅིག་བཟོ་ཚུགས་ཅི་ལགས། ཧེ་མ་བཟུམ་ཅིག་འབད་བ་ཅིན་འདི་ཏེ་མང་ཤོས་ར་ཏེ་སྟོང་ཕྲག་10དང་ཡོདཔ་ཅིག་ཏེ་བདུན་བརྒྱད་ཐོབ་པ་ཅིན་ཏེ་གནམ་མེད་ས་མེད་ཀྱི་དྲག་ཤོས་སྦེ་བརྩི་དགོ་ལགས། ད་རེས་སྤྱི་འོག་འདི་ནང་ལུ་ཁྱིམ་གུང་པ་15དེ་ཅིག་ཡོདཔ་ད་ཁོང་མང་ཤོས་ཅིག་གིས་ར་ཞིང་ཆུ་ལམ་སྦེ་མེད་མི་ལུ་བརྟེན་ཏེ་སྐམ་ཐོག་གི་ལཱ་ཚུ་འབད་དོ་ཡོདཔ་ཨིན་པས། ད་ཧེ་མ་འབད་བ་ཅིན་འདི་ཏེ་ལག་པ་གིས་བརྡུང་དེ་ལས་ཨ་ནི་ཨམ་སྲུ་ཚུ་གིས་རྔོ་ཕོ་རྒྱས་ཚུ་གིས་བརྡུང་དགོ་པས་ལགས། དེ་ལས་ཏེ་ལོ་ཨ་ནི་འུ་ཚུ་ལོ་རྒས་མི་རྒསཔ་འགྱོ་བའི་སྒང་ལས་བརྡུང་མི་ལཱ་ཁག་བཏང་ནི་མས་ལགས། ཨ་ནི་རྩིསཔ་བརྡུང་མ་གནམ་མེད་ས་མེད་ཁེ་ཀོ་མེད་པའི་སྒང་ལས་རྩིསཔ་བརྡུང་མི་ཚུགས་པས་ལགས། འཚོ་བའི་གནས་སྟངས་འབད་དེ་འབད་རུང་འདྲ་ཁོང་ར་གི་ཏེ་ལཱ་ཏེ་ད་ག་ཅི་ར་འབད་དེ་འབད་རུང་ཏེ་སྤྱི་འོག་གཞན་མི་དང་ཕྱདཔ་ད་ལུ་སྨོ་ལགས། ཡར་གྱི་སྤྱི་འོག་འདི་ཨ་ཙི་ཅིག་ཉམ་ཆུང་སྦེ་ཡོད། ཨ་ནི་འབད་ནི་འདི་གིས་ད་རྒྱལ་ས་གི་ཐོན་ཁུངས་འདི་ཚུ་མ་འདྲཝ་མ་འདྲཝ་བཟོ། གཞན་མི་སྤྱི་འོག་དང་འགྲན་ཟླ་ཡར་འབག་འོང་ནི་གི་མི་ཏེ་ད་རེ་ཆེ་བསྐྱེད་དེ་སྦེ་ཕུལ་ཏེ་ཡོད་ཟེར་ཞུ་དོ། འཕྲིན་ལས་ཀྱིས་སླབ་མི་ནང་ད་ལྟོ་ཚུན་ཚོད་རྩིསཔ་བཙོང་མ་ཚུགས་པའི་དཀའ་ངལ་མ་ཐོན་ཟེར་ཨིནམ་ད་རྫོང་ཁག་སོ་ནམ་ལས་ཚན་གྱིས་ཞིང་ལཱ་འབད་མི་ཚུ་ལུ་ཐོན་སྐྱེད་ཚུ་བཙོང་ནི་ནང་ལུ་རྒྱབ་སྐྱོར་འབད་དོ་ཡོདཔ་ཨིན་པས། ཏེ་ད་རུང་ཡིག་ཚང་འདི་གིས་རྩིསཔ་གིས་མ་དོ་བར་མཇུག་ལས་མཇུག་སུ་གཞན་མི་ཐོན་སྐྱེད་ཚུ་ཡང་བཟོ་བཅུག་སྟེ་རྒྱབ་སྐྱོར་འབད་ནི་གི་ལཱ་འགོ་ཡང་ཡོདཔ་ཨིན་མས། ད་རྒྱལ་ས་ཨོ་ཆ་འབདཝ་ད་འདི་འཇམ་མས་ལགས། ག་ཅི་སྨོ་ཟེར་བ་ཅིན་ནཱ་ལས་མར་ཏེ་ཁྲི་ཁ་བཟོ་བཞག། ཏེ་ཁྲི་ཁ་བཟོ་བ་ལས་བརྟེན་ཏེ་གིས་ཏེ་ཏི་རུ་200རེ་200རེ་སྦེ་མར་ཁྲི་ཁ་ནང་བླུག་པས་ལགས། ཏེ་དེ་ནང་ཕྱེད་ཀ་དེ་ནང་བླུག་པས་ལགས། ཏེ་ཕྱེད་ཀ་འདི་ང་བཅས་ར་ཁྲི་ཁ་མ་བཟོ་ཚུན་ཚོད་ཀྱི་བར་ན་འདི་ཏེ་ང་བཅས་ར་ཏེ་མར་བ་ཛར་ལུ་ར་ཏེ་ཨ་ནི་སྦེ་ར་ཀེ་ཇི་ཁར་ཏེ་200དང་250 300སྦེ་ཏེ་ཨ་ནི་སྦེ་བཙོང་དོ་ཟེར་ཞུ་དོ་ལགས། ཏེ་སོ་ནམ་ལས་ཚན་གྱིས་སྤྱི་འོག་འདི་ནང་ལུ་གེ་ཟེ་གི་ཐོན་སྐྱེད་ཀྱིས་མ་དོ་བར་འཇོ་དང་གེ་རེ་གི་ཐོན་སྐྱེད་བཟོ་སྦྱོར་ཁང་ཅིག་ཡང་གཞི་བཙུགས་འབད་ནི་གི་འཆར་གཞི་འདུག། ཏེ་འདི་གིས་སྦེ་དམིགས་བསལ་གྱིས་ར་ཞིང་ཆུ་ལམ་སྦེ་མེད་སའི་ས་གོ་ཚུ་ནང་ལུ་ཞིང་ལཱ་འབད་མི་ཚུ་གིས་སྐམ་ཐོག་གི་ལཱ་ཚུ་འབད་ནི་ནང་ལུ་སེམས་ཤུགས་བྱིན་ཚུགས་པའི་གི་རེ་བ་བསྐྱེདཔ་ཨིན་པས། དབང་འདུས་ཕོ་བྲང་ལས་བཅོ་ལྔ་རྡོ་རྗེ་གི་གནས་ཚུལ་འདི་རྡོ་རྗེ་ཕུན་ཚོགས་ཀྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཨ་ལུ་ཚུ་ལུ་སྐྱབས་གནས་བྱིན་སའི་ཏེ་སྡོད་ཁྱིམ་གཅིག་ལས་བརྒལ་མེད་མི་ན་གཞོན་ལམ་སྟོན་གྱི་སྡོད་ཁྱིམ་ནང་ས་གོ་ལངམ་སྦེ་མེད་པའི་གི་དཀའ་ངལ་ཐོན་ཏེ་ཡོདཔ་ཨིན་པས། ཏེ་ད་རེས་ལྟེ་བ་འདི་ནང་ལུ་ས་གོ་ལངམ་སྦེ་མེདཔ་ལས་རྒྱབ་སྐྱོར་ལོགས་སུ་སྦེ་ར་དགོ་མི་ཨ་ལུ་ཚུ་ལུ་ཏེ་ཞབས་ཏོག་དང་མཐུན་རྐྱེན་ཚུ་བྱིན་མ་ཚུགས་པར་འདུག། ཏེ་ལྟེ་བ་འདི་གིས་ཁྲིམས་དང་རྒྱབ་འགལ་འགྱོ་མི་ཨ་ལུ་ཚུ་ལུ་ཏེ་སྟབས་མ་བདེཝ་ཐོན་པའི་སྐབས་བདག་འཛིན་འཐབ་ནི་གི་ཞབས་ཏོག་དང་ཏེ་གཞན་མི་རྒྱབ་སྐྱོར་ཚུ་བྱིནམ་ཨིན་མས། ཐིམ་ཕུག་ལུ་ཡོད་པའི་ཐོག་གཉིས་འབད་མི་ཨ་ནི་སྒྲིང་ཁྱིམ་ནང་ལུ་ད་རེས་བུ་གསུམ་དང་བུམོ་བརྒྱད་ཡོདཔ་ད་དེ་ཚུ་གི་གྲས་ལས་གཅིག་འདི་ཁྲིམས་དང་རྒྱབ་འགལ་འགྱོ་མི་དང་གཞན་མི་ཚུ་ག་ར་སྟབས་མ་བདེཝ་ཐོན་མི་ཚུ་ཨིན་མས། ཏེ་ལྟེ་བ་དེ་ནང་ལུ་ལས་རིམ་དང་ལཱ་འགོ་ཚུ་འགོ་འདྲེན་འཐབ་ནི་གི་དོན་ལས་ས་གོ་ལངམ་སྦེ་མེདཔ་ལས་བསླབ་སྟོན་པ་དང་བདག་འཛིན་འཐབ་མི་ཚུ་གིས་སླབ་མི་ནང་རྒྱབ་སྐྱོར་ལོགས་སུ་སྦེ་དགོ་མི་ན་གཞོན་ཚུ་གི་དོན་ལས་ལས་རིམ་ཚུ་འགོ་འདྲེན་འཐབ་ནི་ནང་ལུ་ལཱ་ཁག་བཏངམ་མས་ཟེར་བཤད་ཅི། རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དང་འཁྲིལ་བ་ཅིན་སྐྱབས་གནས་ཀྱི་སྡོད་ཁྱིམ་ཚུ་ནང་ལུ་ཁྲིམས་དང་རྒྱབ་འགལ་འགྱོ་མི་དང་སྟབས་མ་བདེཝ་ཐོན་མི་ན་གཞོན་ཚུ་གི་དོན་ལས་སྡོད་ཁྱིམ་སོ་སོ་སྦེ་དགོཔ་ཁག་ཆེ་ཟེར་ཨིན་མས། The current shelter home is on the rented ད་རེས་ཀྱི་སྡོད་ཁྱིམ་འདི་ཁང་གླ་ཁར་འབདཝ་ལས་ཟླ་རིམ་བཞིན་དུ་དངུལ་ཀྲམ་30000རེ་སྤྲོད་དགོ། དེ་གུ་ས་གོ་འདི་གོང་ཡངས་ཏོག་ཏོ་དང་སྟབས་བདེ་ཏོག་ཏོ་སྦེ་ཡང་མེད། སྒྲིང་ཁྱིམ་འདི་རྙིངམ་ཐལ་ཏེ་ཡོད་པའི་ཁར་བུཚ་དང་བུམོ་གི་དོན་ལས་མཐུན་རྐྱེན་སོ་སོ་སྦེ་ཡང་མེད། དེ་འབདཝ་ལས་ལས་རིམ་ཚུ་འགོ་འདྲེན་འཐབ་ནི་ནང་སྟབས་མ་བདེཝ་ལེ་ཤ་ར་ཐོནམ་མས། ཨ་ལུ་འདི་ཕམ་སྤུན་ཆ་སྟབས་མི་བདེ་ཟེར་ནཱ་ལེན་བསྐྱལ་བཞག། ད་རུང་ནཱ་ཧིང་གིས་དེ་ལས་འདི་ཁོ་ཨ་ནི་སྦེ་ལུསཔ་མེད་པ་ལགས། ཧིང་གིས་དེ་ལས་འདི་གནམ་མེད་ས་མེད་ཨ་ནི་འགྱོཝ་མས་ལགས། ཏེ་ཨ་ཙི་ཨེན་གེཇ་འབད་ཨ་ཙི་རྩེདམོ་རྩེ་ས་དགོ་འབད་རུང་ཨ་ཙི་དཔེ་ཆ་ལྷབ་ནི་ལ་ལུ་ཅིག་གནམ་མེད་ས་མེད་དཔེ་ཆ་ལྷབ་ནི་སྤྲོ་བ་ཡོད་ལགས། རོགས་དཔེ་ཆ་ལྷབ་སྤྲོ་པས་འབད་བས། ད་ཨ་ནི་དཔེ་ཆ་ལྷབ་གེ་ཟེར་མོ་དཔེ་ཆ་ལྷབ་སྡོད་གེ་སྡོད་པའི་སྒང་ན་རོགས་ཀྱིས་ཨ་ནི་སྦེ་ཁ་རོག་སྐད་རྐྱབ་ཨ་ནི་འབད་ང་ལས་གནམ་མེད་ས་མེད་སྟབས་མི་བདེ། ཏེ་ད་སོ་སོ་འདི་ང་བཅས་ག་དེ་དྲག་དྲག་འབད་ཚུགས་པ་ཅིན་འདི་ང་བཅས་ད་ཁོང་སྡོད་ས་གི་ཁྱིམ་སོ་སོ་སྦེ་དེ་གི་ནང་ན་ལས་ད་དཔེ་ཆ་ལྷབ་ས་སོ་སོ་ཅིག་རྩེདམོ་རྩེ་ས་སོ་སོ་ཅིག་ཨ་ནི་སྦེ་གནང་ཚུགས་པ་ཅིན། ད་རུང་ལྟེ་བ་འདི་ལུ་མ་དངུལ་མ་ལང་པའི་དཀའ་ངལ་ཡོདཔ་ལས་གནས་སྟངས་འདི་ལེགས་ཤོམ་འགྱོ་བ་ཅིན་ཁོང་གི་ཁ་ཐུག་ལས་ཞབས་ཏོག་འདི་འཕྲོ་མཐུད་དེ་ག་དེ་སྦེ་བྱིན་ཚུགས་ག་ཟེར་བའི་ཚ་གྱང་ལང་སྟེ་འདུག། ཏེ་ལྟེ་བ་འདི་ཁེབ་ས་མེད་པའི་ལས་སྡེ་ཅིག་ཨིན་མི་ན་གཞོན་ལམ་སྟོན་གྱིས་སྤྱི་ལོ་2018ལུ་གཞི་བཙུགས་འབད་ནུག། ཏེ་ད་རེས་ལྟེ་བ་འདི་གིས་ཨ་ལུ་ཚུ་ལུ་ལས་རིམ་ཁག་མ་འདྲཝ་ཚུ་བརྒྱུད་དེ་བསླབ་སྟོན་དང་གཞན་མི་དགོས་མཁོའི་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། ཏེ་ལྟེ་བ་འདི་གཞི་བཙུགས་འབད་མི་ལས་ཚུར་ཨ་ལུ་54ལྷགཔ་ཅིག་ཁོང་རའི་བཟའ་ཚང་དང་གཅིག་ཁར་ལོག་སྡོད་ནི་ནང་ལུ་རྒྱབ་སྐྱོར་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་དབྱངས་སྒྲོན་གྱི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་རེས་ནངས་པ་ཌི་ཇི་ཊལ་ཟེར་ཏེ་འཕྲུལ་རིག་དང་ལྡན་པའི་དུས་ཚོད་ཁར་ལུ་ཏེ་ན་གཞོན་ཚུ་ལུ་འཕྲུལ་རིག་གི་སྐོར་ལས་རིག་རྩལ་དང་ཏེ་ཡོན་ཏན་བྱིན་དགོཔ་འདི་ཏེ་ཁག་ཆེཝ་སྦེ་ཐོན་ཏེ་ཡོདཔ་ལས་དེ་བཟུམ་མའི་གི་ཏེ་རིག་རྩལ་ཚུ་ཡོད་པ་ཅིན་ལཱ་གཡོག་མེད་པའི་གི་དཀའ་ངལ་ཚུ་སེལ་ཚུགས་ནི་ཨིནམ་མ་ཚད་ཏེ་ན་གཞོན་ཚུ་ལུ་ཁོང་ར་གི་ཏེ་ཚོང་ལཱ་འགོ་བཙུགས་ནི་ལུ་ཡང་སེམས་ཤུགས་བྱིན་ཚུགས་ནི་ཨིན་པས། ཏེ་དེ་འབདཝ་ལས་སློབ་གྲྭ་ནང་ལས་ཐོན་སྡོད་མི་ན་གཞོན་25གིས་ཏེ་ཁོང་ར་དང་མི་གཞན་ལུ་ཡང་ཏེ་ལཱ་གཡོག་གི་གོ་སྐབས་བཟོ་ཚུགས་པའི་གི་ཐབས་ལུ་ཏེ་ད་རེས་ཐིམ་ཕུག་ལུ་བློ་རིག་དང་འབྲེལ་བའི་གི་རིག་རྩལ་གྱི་སྦྱོང་བརྡར་ཅིག་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན་མས། སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གི་གྲས་ལས་གཅིག་བསམ་རྩེ་ལས་སྐྱེས་ལོ་21ལང་མི་ལི་ལ་བ་དུར་གུ་རུང་ཨིནམ་ད་ཁོ་གིས་ན་ཧིང་སློབ་རིམ་12པ་མཐར་འཁྱོལ་བའི་གི་ཤུལ་ཧཱ་ལུ་ཁོ་རའི་ཨའི་གི་ཟ་ཁང་ནང་ལུ་ཆ་རོགས་འབད་དེ་སྡོད་ནུག། ཏེ་མ་དངུལ་གྱི་དཀའ་ངལ་ཡོདཔ་ལས་དཔེ་ཆ་འཕྲོ་མཐུད་དེ་ལྟ་མ་ཚུགསཔ་ཨིན་མས། And I couldn't continue my further studies. ང་དང་ངེ་གི་སྲིངམོ་འདི་ཨའི་མོ་ར་རྐྱངམ་གཅིག་གིས་རྐང་ཐང་དྲངས་ཡོདཔ་ལས་དཔེ་ཆ་འཕྲོ་མཐུད་དེ་ལྟ་ནི་གི་ཟད་འགྲོ་བཏང་མི་ཚུགས་པས། ང་ར་དཔེ་ཆ་ལྟ་བར་སོང་སྟེ་འབད་རུང་ངེ་གི་ཨའི་འདི་གནམ་མེད་ས་མེད་ལཱ་ཁག་བཏངམ་མས། དེ་འབདཝ་ལས་དཔེ་ཆ་ལྟ་ནི་གི་གོ་སྐབས་འདི་སྲིངམོ་ལུ་བྱིན་ནི་སྦེ་མནོ་བསམ་བཏང་ཡི། Would struggle a lot with her financial. ཁོ་གིས་སླབ་མི་ནང་ཁོ་ར་རྒྱུ་ངན་བཟོ་ཐངས་ལྷབ་ནི་འདི་དང་འདོད་ཡོད་རུང་གོ་སྐབས་ཅིག་ཐོབ་མ་ཚུགས་ཟེར་ཨིན་མས། Multimedia is significant in our ད་རེས་ནངས་པ་བློ་རིག་དང་ཡོངས་འབྲེལ་འདི་ག་ནི་བ་ཁག་ཆེ་སྦེ་ཐོན་ཏེ་འདུག། བརྒྱུད་ལམ་གཅིག་ལས་ལྷག་སྟེ་འབྲེལ་བ་འཐབ་ཚུགས་པ་ཅིན་རིག་པ་དང་ཡོན་ཏན་གསརཔ་ཚུ་ཐོབ་པས། ཡོངས་འབྲེལ་གྱི་མཐུན་རྐྱེན་འདི་གིས་འཛམ་གླིང་ནང་གི་མི་ག་ར་དང་འབྲེལ་བ་འཐབ་ཚུགས་པས། It plays is that it connects. སྦྱོང་བརྡར་འབད་མི་ཚུ་ལུ་འཁྲབ་སྲུང་འབྲི་ནི་དང་པར་བཏབ་ནི་དེ་ལས་གློག་བརྙན་དང་རྒྱུ་ངན་བཟོ་ནི་དང་ཞུན་དག་འབད་ནི་ཚུ་གི་སྐོར་ལས་སྟོན་བྱིན་ནུག། I've always ང་ར་འགུལ་བརྙན་བཟོ་མི་ཅིག་འབད་ནི་རེ་བ་བསྐྱེད་དེ་ར་སྡོད་ཅི། ད་རེས་ཀྱི་སྦྱོང་བརྡར་འདི་ང་རའི་དང་འདོད་བསྐྱེད་མི་དང་འབྲེལ་བ་ཡོདཔ་སྦེ་མཐོང་ཡི། Suitable for myself. Being in a 21st century, I feel like སྦྱོང་བརྡར་ནང་གྲལ་ཁར་གཏོགས་མི་འདི་ཡང་རིག་རྩལ་གསརཔ་ཚུ་ལྷབ་ནི་གི་དོན་ལུ་ཨིན། ང་ར་འགུལ་བརྙན་བཟོ་ནི་དང་པར་བཏབ་ནི་ལུ་དང་འདོད་ཡོད་མི་ཅིག་ཨིན། ད་རེས་ནངས་པའི་དུས་དང་བསྟུནམ་ད་གློག་རིག་དང་ཡོངས་འབྲེལ་དེ་ལས་འཕྲུལ་རིག་ཚུ་གི་སྐོར་ལས་རིག་པ་དང་ཡོན་ཏན་དགོཔ་འདི་ཁག་ཆེ་བས། སྦྱོང་བརྡར་འདི་གིས་སྦེ་གནས་སྐབས་གསརཔ་ཚུ་སྟོན་ཚུགས་ཟེར་མནོཝ་མས། Benefit me to create a new ideas for our country ལགས། These days it would be difficult to ཁོང་ཆ་ཁྱབ་ཀྱིས་2Dགི་འགུལ་བརྙན་བཟོ་ཚུགསཔ་མ་ཚད་པར་བཏབ་ནི་དང་ཞུན་དག་ཚུ་ཡང་འབད་ཚུགས། Marketing. So therefore, they will be able to animate. སྦྱོང་བརྡར་དེ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་གིས་རྒྱབ་སྐྱོར་འབད་དེ་ན་གཞོན་དང་རྩེད་རིགས་ལས་ཁུངས་དང་ཨའི་བིས་ལས་སྡེ་གིས་བྱིན་མི་མས། ཏེ་ཟླཝ་གསུམ་གྱི་སྦྱོང་བརྡར་དེ་མཇུག་བསྡུ་བའི་གི་ཤུལ་སྦྱོང་བརྡར་འབད་མི་ཚུ་སང་ཕོད་སྤྱི་ཟླ་གསུམ་པའི་གི་ནང་ལུ་དབྱེ་ཞིབ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་སྙན་ཞུ་དེ་དངོས་གྲུབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཏེ་འབྲུག་པའི་འཐག་རིགས་ཀྱི་སྐོར་ལས་རྒྱལ་ཡོངས་ཀྱི་ལྟ་ཞིབ་སྙན་ཞུ་ཚུ་སྒོ་འབྱེད་མཛད་གནང་ཡི། གཞུང་གི་ལོ་ལྔ་འཆར་གཞི་13པ་དེ་ཟིན་བྲིས་བཏབ་ནི་འགོ་བཙུགས་མི་དང་བསྟུན་ཏེ་འཆར་གཞི་དེ་སང་ཕོད་སྤྱི་ཟླ་ལྔ་པའི་ནང་ལས་གྲ་སྒྲིག་ཚུད་ནི་ཨིན་པས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་10པའི་ཚེས་7ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་འཛུལ་ནི་ལྷ་སྲུང་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་དེ་ལས་དྲོ་པ་ཆུ་ཚོད་8དང་སྐར་མ་49ལས་འབད་བ་ཅིན་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་10པའི་ཚེས་8ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་རུང་ཏེ་ས་བདག་ངན་པ་དབྱིབས་ལ་སྟོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ ལས་བྱེད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གཤིན་པོའི་མོ་རྩིས་བཏབ་ནི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཏེ་དྲོ་པ་ཆུ་ཚོད་6་དང་སྐར་མ་49་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་གྱི་ནང་ལུ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་འབྲུག་གི་དངུལ་ཕོགས་སྒྲིག་འགལ་ཞི་འགྱུར་གྱི་དཔྱད་ཡིག་2022་ཅན་མི་གུ་ལུ་ཏེ་གསུང་གྲོས་གནང་ཡོད་མི་གི་ཐོག་ལུ་ཏེ་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནིའི་ཐུགས་འདོད་ཡོད་མི་ཚུ་གིས་ 17757་དང་ 17977937 97672937་ཡང་17365147་གྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་25་ལས་སྤྱི་ཟླ་དང་པའི་གི་སྤྱི་ཚེས་6་ཚུན་ཉིནམ་13་གྱི་རིང་འགྲུལ་འཁོར་བཱསི་ནང་ལུ་སྦེ་འཐུས་ཉུལ་གྲངས་19500་རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17601-135་དང་776-135་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རེ་བའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10་གྱིས་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ནོན་ཕན་ཇི་བཱལ་ཊོ་ཀན་ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25་གི་ནང་འཁོད་བཏང་དགོ་ཟེར་ཨིན་མས། འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཀེན་སར་ཐོབ་མི་ལོ་ལྟར་བཞིན་དུ་ཉུང་མཐའ་མི་ངོམ་500་དེ་རེ་འོངམ་ཨིན། དེ་གི་ནང་དོན་ཉིད་ལས་སི་ཊོ་མག་ཀེན་སར་ཐོབ་མིའི་ཐོ་འདི་རྣམ་རྟོག་ལང་སི་སི་སྦེ་ར་ཡར་སེང་འགྱོ་སྟེ་འདུག། ཁོ་གི་མིང་ལྷམོ་བསྟན་འཛིན་ཟེར་སླབ་ཨིན། ཁོ་གི་མི་ཚེ་ནང་ཡང་སི་ཊོ་མག་ཀེན་སར་གྱི་དཀའ་སྡུག་མྱོང་ཡོད་མི་ཅིག་འབདཝ་ལས་ང་བཅས་རའི་འབྲུག་པའི་མི་ཚུ་ལུ་ཕནམ་ཅིག་ཡོད་ཟེར་གོ་བརྡ་སྤྲོད་ནིའི་དོན་ལུ་ལྷམོ་བསྟན་འཛིན་གྱི་ལོ་རྒྱུས་འདི་འགོ་བཙུགས་གེ། ད་ལོ་རྒྱུས་ཟེར་རུང་ང་ར་ཧེ་མ་ལས་ར་ཕོཝ་རྩ་འགྲིག་རྐྱབ་སྦེ་ན་ནི་ཡོད་ནི་དེ་གིས་ཨེན་ཌོ་སི་ཀོ་པི་ཚར་གསུམ་དེ་ཅིག་རྐྱབ་ཅི། ཨིན་རུང་ཕོཝ་ན་ནི་སངས་མ་བཏུབ་པར་ང་ར་བློ་མ་བདེ་བར་2019་ལུ་ཨེན་ཌོ་སི་ཀོ་པི་ཚར་གཅིག་རྐྱབ་ད་ ང་ལུ་སི་ཊོ་མག་ཀེན་སར་ཡོདཔ་སྦེ་ཐོན་སོ་ཡི། དེ་ལས་ང་གིས་ལྷམོ་བསྟན་འཛིན་ལུ་ལོ་རྒྱུས་འདི་ད་འགོ་མ་བཙུགསཔ་ཅིག་བཙུགས་ད་ཡི། ད་འབདན་མཇུག་བསྡུ་ནི་ཡོདཔ་ཅིག་ཟེར་སླབ་ད། དེ་ལས་དྲོ་པ་ཅིག་འབདཝ་ད་ང་ལུ་སྨན་ཁང་ནང་ལས་ཀོལ་ཅིག་འོང་ཡི། འདི་ཡང་ཨེན་ཌོ་སི་ཀོ་པི་མཇུག་གི་རྐྱབ་ཚར་བའི་བདུན་ཕྲག་གཅིག་གི་རྒྱབ་ལས་ཨིན། ཕར་སོང་པའི་སྒང་ལས་ཌོག་ཊར་གྱིས་དོན་དག་འདི་ཟེརཝ་ཅིག་ག་ནི་སླབ་ནི་མེད་པས། ཁྱོད་དེ་འཕྲོ་ལས་གཤག་བཅོས་འབད་དགོ་པས་ཟེར་སླབ་སྟེ། དེ་གི་ནངས་པ་ལས་ར་གཤག་བཅོས་འབད། གཤག་བཅོས་འབད་ཚར་ད་རྐྱངམ་ཅིག་འབདན་ང་ལུ་སི་ཊོ་མག་ཀེན་སར་འདུག་ཟེར་སླབ་སྟེ། དེ་གིས་འབདན་ཚར་གཅིག་ང་ར་རྣམ་རྟོག་ལངས། ག་ཅི་འབད་ན་མ་ཤེས་ཐལ་སོ་ཡི། ཨིན་རུང་ཌོག་ཊར་གྱིས་ཁྱོད་ཁག་ཅིག་འདུག། སི་ཊེཇ་2་ནང་བདག་བཟུང་ནི་འདི་གིས་ཁྱོད་ཀེ་མོ་ཐེ་ར་པི་རྐྱབ་མི་དགོ་པས་ཟེར་སླབ་སྟེ། དེ་སྒང་ལས་འབདན་ང་གནམ་མེད་ས་མེད་སེམས་དགའ་ཡི། དེ་ལས་འགོ་བཙུགས་ང་ར་སྨན་བཅོས་ཚུ་དུས་ཚོད་ཁར་ཀྲིག་ཀྲི་སྦེ་འབད་འབད། ད་རེས་ང་ར་དེ་ཙང་ས་སྦེ་སྡོད་ཚུགས་མི་འདི་མི་ང་ཡང་མི་དཀར་པོ་སྡོད་ནི་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་པས་ཟེར་མནོ་བཏངམ་མས། ཕོཝ་གི་ཀེན་སར་འདི་ཕྱི་དེ་སྦེ་བདག་འཛིན་པ་ཅིན་ཤི་ནི་གི་ཉེན་ཁ་མངམ་ཡོད་ཟེར་ཞུ་ནི། ཏེ་ཕོཝ་གི་ཀེན་སར་འདི་ཧ་སག་བདག་འཛིན་པ་ཅིན་གཤག་བཅོས་རྐྱངམ་ཅིག་གིས་བཏུབ་པས། ཏེ་འདི་དང་གཅིག་ཁར་གཞན་སྨན་བཅོས་སྦོམ་ག་ཡང་འབད་མི་དགོ་པས། ཏེ་བརྒྱ་ཆ་ལས་བརྒྱ་ཆ་དྲག་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་ཕོཝ་གི་ཀེན་སར་འདི་མར་ཕབ་རྐྱབ་ནི་གི་དོན་ལུ་ལས་རིམ་ཛ་སག་ཅིག་ར་བཟོ་བཞག་ནུག་ཟེར་ཞུ་ནི། ཕེ་ལེག་ཤིཔ་པོ་རོ་གརམ་ནང་ལུ་ཕོཝ་གི་ཀེན་སར་འདི་མར་ཕབ་འབད་ནི་གི་དོན་ལུ་ཕོཝ་ནང་ལས་པའིཔ་བཙུགས་ཏེ་སྦེ་ཞིབ་དཔྱད་འབད་ནི་གི་ཨེན་ཌོ་སི་ཀོ་པི་ཟེར་ཞུ་ཡི་ལགས། ཨ་ནི་འདི་ལོ་ན་ཏེ་40་ལས་ཡར་སོང་75་ཚུན་ཚོད་ལུ་ཕོཝ་ནང་ལུ་སྟབས་མ་བདེཝ་ག་ཡང་མེད་དེ་འབད་རུང་ཞིབ་དཔྱད་འབད་ནི་གི་གོ་སྐབས་ཅིག་བཀོད་གནང་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ལོ་18་ལས་ཡར་ད་ལོ་75་ཚུན་ཚོད་ནང་ལུ་ཆབ་གསང་རྒྱས་པའི་ནང་ལས་བདག་འཛིན་ནི་གི་དོན་ལུ་འབུཔ་འདི་H. pylori་གི་དོན་ལུ་ལས་རིམ་ཅིག་བཟོ་སྟེ་ཡོད་ཟེར་ཞུ་ནི། ཏེ་ལས་རིམ་འདི་ནང་ལུ་བཅའ་མར་གཏོགས་གནང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་ར་གི་རེ་བ་ལས་འབདན་ང་བཅས་འབྲུག་མི་ཚུ་སི་ཊོ་མག་ཀེན་སར་ཡོདཔ་མེདཔ་ཁྲིག་ཁྲི་སྦེ་ར་བརྟག་དཔྱད་འབད་དེ་ཡོད་པ་ཅིན་བཅོ་ཐབས་མེདཔ་མ་ཐལཝ་ཅིག་ལས་ར་སྨན་བཅོས་འབད་དེ་བློ་ཕམ་སྡོད་ནི་མེདཔ་ཅིག་ཡོད་པ་ཅིན་ང་ར་སེམས་དགའ་ནི་མས། ང་བཅས་བྷུ་ཊཱན་ཀེན་སར་སོ་སའི་ཊི་གིས་མི་མང་ལུ་ཀེན་སར་དང་འབྲེལ་བའི་གོ་བརྡ་སྤྲོད་ནིའི་འགན་ཁུར་འདི་སྒྲིང་སྒྲི་སྦེ་འབག་སྟེ་ཡོད། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་1་ལས་31་ཚུན་ཊ་ཊ་ཡོ་ད་གི་སྣུམ་འཁོར་རེ་ཉོ་བའི་གི་སྐབས་ལུ་གོང་ཚད་དངུལ་ཀྲམ་སྟོང་ཕྲག་50་མར་ཕབ་སྦེ་ཕུལ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་17811051་དང་17858496། དེ་ལས་ཕུན་ཚོགས་གླིང་ལུ་འབད་བ་ཅིན་175550་དང་77775724། ཡང་ན་གློག་འཕྲིན་ཁ་བྱང་ tata_sales@stcb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་གི་ལཱ་གཡོག་དང་ལས་མི་བཅའ་ཁྲིམས་དང་འཁྲིལ་སྤྱི་ཟླ་11དང་12པའི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཁག་གི་ལས་གཡོག་པའི་ཁ་གསལ་ཚུ་ཨིམ་པོ་ལོ་ཡར་ཨིམ་པོ་ལོ་ཡི་སིས་ཊེམ་གྱི་ཐོག་ལས་བསྡུ་ལེན་འབད་ནི་ཨིནམ་ལས་དེའི་སྐབས་ལུ་འབྲེལ་ཡོད་ལས་སྡེ་ཚུ་གིས་ལྷན་ཁག་གི་འགོ་དཔོན་ཚུ་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཉན་ཤུལ་སྦེ་ཉན་ཤུལ་སྦེ་འགྲོ་སའི་ཚེ་སྲོག་ཉན་ཤུལ་སྦེ། འགྲོ་སའི་ཁ་ཆེམས་ཉན་ཤུལ་སྦེ། ངན་སོང་དོན་ལུ་ཉན་ཤུལ་སྦེ། འགྲོ་སའི་ཁ་ཆེམས་ཚེ་སྲོག་ནི། ངན་སོང་དོན་ལུ་ཉན་ཤུལ་སྦེ། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འཁོར་ལམ་གྱི་གནས་སྟངས་ཡར་དྲག་འགྱོ་མི་དང་ལམ་ལེགས་ཤོམ་ཡོད་མི་ལུ་བརྟེན་སྣུམ་འཁོར་བཏང་མི་ཚུ་གིས་རང་སོའི་སྣུམ་འཁོར་ཚུ་ཤུགས་ཚད་ལས་བརྒལ་བཏང་ས་མཐོངམ་མས་ཟེར་ཨིན་མས། སྣུམ་འཁོར་ཚུ་ཤུགས་ཚད་ལས་བརྒལ་བཏང་དོ་ཡོད་མི་ལུ་བརྟེན་ལམ་འགྲུལ་པ་ཚུ་ལུ་སྟབས་མ་བདེཝ་སྦོམ་སྦེ་ར་བྱུང་དོ་ཡོདཔ་མ་ཚད་སྣུམ་འཁོར་བཏང་མི་རང་ལུ་ཡང་བྱ་སྟབས་མ་བདེཝ་ཐོན་སྲིད་ནི་ཨིནམ་མ་ཚད་གནས་དུས་དང་འཁྲིལཝ་ད་སྣུམ་འཁོར་ཐུག་རྐྱེན་བྱུང་མི་དེ་གཙོ་བོ་ཤུགས་ཚད་ལས་བརྒལ་བཏང་མི་ལུ་བརྟེན་ཨིན་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་ གིས་སྒྲིག་གཞི་2021ཅན་མ་དང་འཁྲིལ་རུང་མི་ངོམ་གང་རུང་གིས་སྣུམ་འཁོར་ཚུ་ལམ་གྱི་གནས་སྟངས་དང་བསྟུན་པའི་ཁྲིམས་མཐུན་གྱི་ཤུགས་ཚད་དང་འཁྲིལ་བཏང་དགོ་པའི་ཁྲིམས་ལུགས་ཚུ་ཡོདཔ་ཨིན་མས། དེ་འབདཝ་ལས་ག་གིས་ར་འབད་རུང་སྣུམ་འཁོར་བཏང་ཆོག་པའི་ཤུགས་ཚད་དང་འཁྲིལ་བཏང་གནང་ཟེར་ཨིནམ་ད་ག་དེ་ཅིག་སྦེ་ཤུགས་ཚད་ལས་བརྒལ་བཏང་ས་མཐོང་པ་ཅིན་ལམ་ལུགས་དང་འཁྲིལ་ངོས་ལེན་ཚུ་དམ་དམ་སྦེ་ར་འབད་ནི་ཟེར་ཨིན་མས། ཏེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་དང་སྣུམ་འཁོར་བརྡ་སྟོན་གྱིས་སྣུམ་འཁོར་ཚུ་ཆ་གནས་ཅན་གྱི་ཤུགས་ཚད་དང་བསྟུན་བཏང་མ་བཏང་ཚུ་ལྟ་ཞིབ་འབད་ནི་གི་དོན་ལུ་འཕྲུལ་ཆས་ཚུ་ལག་ལེན་འཐབ་སྟེ་ལྟ་རྟོག་འབད་ནི་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་ཁེག་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གིས་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གི་བྱང་ཆུབ་སེམས་འགྲེལ་གྱི་སྐོར་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལ་མ་21གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཆུ་ཕོ་སྟག་ལོ་དུས་ཅི་ལོའི་གནས་མཁར་རྡོ་རྗེ་གདན་གྱི་ལོ་ལྟར་ཚེས་བཅུ་དེ་རང་ཟླ་10པའི་གི་ཚེས་8ལས་11ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་ནི་དང་ཚེས་བཅུ་གི་སྐབས་ལུ་ཉིན་མོའི་གསོལཝ་ཡང་ཡོདཔ་ལས་ཞལ་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཚེས་བཅུ་ཚོགས་པ་གིས་ཞུ་བ་འབདཝ་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་དྲུག་པ་དེ་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་10པའི་ཚེས་11སྤྱི་ཟླ་12པའི་སྤྱི་ཚེས་3ལུ་སྐྱབས་རྗེ་རྗེ་མཁན་རིན་པོ་ཆེའི་ཞབས་ལས་གུ་རུ་ཐོད་ཕྲེང་རིགས་ལྔའི་བཀའ་དབང་གནང་ཐོག་ལས་རང་ཟླ་10པའི་ཚེས་12ལས་ཚེས་15ཤུལ་མམ་ཚུན་སྐྱབས་རྗེ་རིན་པོ་ཆེ་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཆ་འདུས་ཀྱི་བཤད་གྲྭ་ཁག་དང་དགེ་འདུན་སློབ་གྲྭ་སྒྲུབ་སྡེ་ཁག་དགོན་འཛིན་གྲྭ་ཚང་དེ་ལས་ཨ་ནེ་གྲྭ་ཚང་ཚུ་གིས་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་ འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ལས་རིམ་ནང་ལུ་དོན་ཚན་འདི་ཏེ་འབྲུག་གི་དངུལ་ཕོགས་གཞི་བཀོད་དང་གཞི་སྒྱུར་གྱི་དཔྱད་ཡིག་2022ཅན་མ་གུ་ལུ་ཏེ་དྲི་ལན་གྱི་ལས་རིམ་ཅིག་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་དཔྱད་ཡིག་འདི་གི་ཐོག་ལུ་ཏེ་ད་ཁ་ཙ་ཁ་ཉིནམ་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་ཏེ་ཡོངས་སུ་རྫོགསཔ་སྦེ་གནང་མི་གི་སྒང་ལུ་ཏེ་ད་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་གྲོས་བསྡུར་གྱི་ལས་རིམ་ཚར་ལེ་ཤ་ཅིག་ར་ཕུལ་ཡི་ལགས། ཏེ་ད་རིས་བཟུམ་ཅིག་འབད་རུང་ཏེ་ད་དཔྱད་ཡིག་འདི་ཏེ་རྒྱལ་ཡོངས་ཚོགས་སྡེ་ནང་ལུ་གསུང་གྲོས་གནང་མི་ག་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་གི་ཐོག་ལུ་སྦེ་དྲི་ལན་གྱི་ལས་རིམ་ཅིག་ཕུལ་ནི་ཨིན་ལགས། ཏེ་ད་ང་བཅས་ཀྱི་རྒྱང་བསྒྲགས་ཀྱི་ཁ་ཐུག་ལས་འབད་རུང་ཏེ་ད་དངུལ་ཕོགས་དང་འབྲེལ་བའི་གི་ཏེ་གནད་དོན་འདི་གུ་ལུ་ལོག་ཅི་ལོག་ཅི་ར་ཏེ་ལྷོད་དེ་གིས་སྦེ་ཏེ་ལས་རིམ་ཕུལ་འབདཝ་ད་ལུ་ཏེ་ལ་ལུ་ཅིག་གིས་ཏེ་ད་ཐོབ་རིམ་པ་གི་ཐད་ཁར་ལྷོདཔ་ད་ལུ་ཏེ་ལས་རིམ་འབད་དེ་འབད་ས་ཅིག་རུང་ཏེ་ལོག་ཅི་ལོག་ཅི་ར་ཕུལ་མས་ཟེར་བའི་གི་ཏེ་ཐུགས་བཞེད་གནང་མི་རེ་འོང་། ཏེ་དེ་སྦེ་མེན་ཟེར་ཞུ་ནི་ལགས། ཏེ་ད་རིས་ཏེ་ད་ལྟོ་ཏེ་འབྲུག་གི་དངུལ་ཕོགས་ཀྱི་སྒྲིག་བཀོད་གཞི་སྒྱུར་གྱི་དཔྱད་ཡིག་འདི་ཏེ་ད་ད་རིས་ལས་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་གསུང་གྲོས་གནང་མི་ག་ཡོདཔ་ལས་བརྟེན་ཏེ་གིས་སྦེ་ཏེ་དེ་གུ་ལུ་ཏེ་ད་རིས་རྒྱལ་ཡོངས་ཚོགས་སྡེ་གི་ཏེ་འཐུས་མི་འདི་ཚུ་དང་གཅིག་ཁར་ལུ་གནད་དོན་འདི་ཏེ་འགོ་ཐོག་དང་པ་ཨིན་ཟེར་ཞུ་ནི་ལགས། ཏེ་དེ་གི་དོན་ལུ་ཏེ་ད་རིས་ང་ར་གིས་སྐུ་མགྲོན་འབད་བ་ཅིན་ཏེ་དང་པ་ར་ཏེ་ཆེ་བསྟོད་ཅན་གྱི་འཐུས་མི་ཉི་མ་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་ར་ཆེ་བསྟོད་ཅན་གྱི་འཐུས་མི་ལྷ་ཕྲུག་ཡོད་ཟེར་ཞུ་ནི་ལགས། ད་ཐད་ཀར་ད་དྲི་བ་ཞུ་དཔ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཏེ་བཅའ་ཁྲིམས་འབད་རུང་ཏེ་ད་སྒྲིག་གཞི་ལམ་ལུགས་ལེ་ཤ་འདུག་ལགས། ཏེ་དེའི་ནང་དོན་ཉིད་ལས་ཏེ་ད་ཐོབ་རིམ་པ་གི་ཐད་ཁར་ལུ་ཏེ་དངུལ་ཕོགས་ཀྱི་ཐད་ཁར་ལུ་འབད་དེ་འབད་རུང་ཏེ་ད་འབྲུག་གི་དངུལ་ཕོགས་ཏེ་བསྐྱར་བཟོ་གི་ཏེ་བཅའ་ཁྲིམས་ཏེ་2019ཅན་མ་ཡང་འདུག། ཏེ་དེ་བཟུམ་སྦེ་སྤྱི་ཚོགས་ཀྱི་ཐད་ཁར་འབད་དེ་འབད་ས་ཅིག་རུང་ཏེ་ད་སྤྱི་ཚོགས་ཀྱི་ཐོབ་རིམ་པ་གི་བཅའ་ཁྲིམས་ཡང་ལོགས་སུ་སྦེ་འདུག། ཏེ་ད་དོ་རུང་ད་རེས་ཏེ་འབྲུག་གི་དངུལ་ཕོགས་སྒྲིག་བཀོད་དང་གཞི་སྒྱུར་གྱི་དཔྱད་ཡིག་2022ཟེར་ཐོན་སྦེ་འབད་བའི་སྒང་ལས་ཏེ་བཅའ་ཁྲིམས་ལེ་ཤ་ཐོན་སྦེ་འབད་བའི་སྒང་ལས་ཏེ་ག་ལུ་གཞི་བཞག་གནང་ཟེར་མགུ་འཐོམ་པའི་གི་གཞི་ཅིག་མི་འབྱུང་ནི་མས་ག་ཟེར་དང་པ་ར་ཨ་ནི་ཅིག་གསལ་གནང་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ད་སློབ་དཔོན་བསོད་ནམས་ཁྱོད་ར་གིས་ཏེ་ད་ང་བཅས་རྒྱལ་ཡོངས་ཚོགས་སྡེ་གིས་ཏེ་ད་རིས་ཕར་ལུ་གསུང་གྲོས་གནང་མི་གི་གནད་དོན་འདི་གུ་གཞི་བཞག་ཞིནམ་ལས་ཏེ་ང་བཅས་ནཱ་ལུ་གྲོས་བསྡུར་གྱི་ལས་རིམ་ཅིག་འབད་དགོ་པས་ཟེར་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ང་བཅས་ར་གི་འབྲུག་མི་རྒྱང་མཐོང་གཟིགས་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ར་གི་བཅའ་ཁྲིམས་འདི་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་དང་པ་སྤྱི་ཚོགས་ཀྱི་འཐུས་མིའི་ཐོབ་ཐང་གི་བཅའ་ཁྲིམས། དེ་དང་གཅིག་ཁར་ལུ་ཏེ་ང་བཅས་ར་གི་ས་གནས་གཞུང་གི་ཐོབ་ཐང་གི་བཅའ་ཁྲིམས། ཏེ་དེ་དང་གཅིག་ཁར་ལུ་ང་བཅས་ར་གི་ཏེ་ད་རྩ་ཁྲིམས་ཅན་གྱི་སྒོ་ནས་ཕྱག་མི་ལྷན་འཛིན་དེ་ལས་འཐུས་མི་དང་འདི་ཚུ་གི་ཏེ་ཆ་རྐྱེན་དང་ཏེ་ཁོང་ར་གི་ཐོབ་ཐང་གི་བཅའ་ཁྲིམས། ཏེ་འདི་གིས་མ་དོ་བར་ང་བཅས་ར་གི་དངུལ་ཕོགས་ཏེ་བསྐྱར་བཟོ། ཏེ་ཚར་རེ་འབདཝ་ད་ལུ་འདི་དང་འཁྲིལ་ཏེ་གིས་སྦེ་ཏེ་ཏི་རུ་གི་དཔྱད་ཡིག་སྦེ་ཏེ་འཆར་གཞི་གྲུབ་པའི་སྐབས་ལས་ཏེ་བཅའ་ཁྲིམས་འབད་དེ་གིས་སྦེ་ཏེ་ད་བཅའ་ཁྲིམས་ཁག་དག་པོ་ཅིག་ཡོད་ཞུ་ནི་སྦེ་ཨིན་ལགས། ད་ཨིན་དེ་གིས་ར་འབད་རུང་ད་རེས་ཀྱི་གནས་སྟངས་འདི་དང་ཧེ་མ་གི་བཅའ་ཁྲིམས་འདི་ཚུ་གི་ཨ་ཙི་ཅིག་ཏེ་མ་འདྲཝ་སྦེ་ཏེ་ང་བཅས་ར་གིས་གོ་བ་དེ་སྦེ་ལེན་ཞུ་ནི་སྦེ་ཨིན་ལགས། ཏེ་ལེན་དགོ་མི་འདི་ཡང་ག་ཅི་སྨོ་ཟེར་བ་ཅིན་ད་སློབ་དཔོན་བསོད་ནམས་ཁྱོད་ར་དང་ཏེ་ང་བཅས་ར་འབྲུག་མི་ག་ར་གིས་མཁྱེན་གསལ་ཆེཝ་ཞུ་ནི་ཨིན། ཏེ་ང་བཅས་ར་གི་རྒྱལ་ཁབ་ནང་ལུ་གཞི་བསྒྱུར་གྱི་ཏེ་ད་ལས་རིམ་ལེ་ཤ་ཅིག་ར་འོང་དོ་པ་ལགས། ཏེ་ཨ་ནི་ལས་རིམ་ལེ་ཤ་འོང་མི་གི་ནང་ལས་ད་རེས་ཅིག་དངུལ་ཕོགས་ཀྱི་སྒྲིག་བཀོད་ཀྱི་གཞི་བསྒྱུར་འདི་ཡང་ཏེ་ད་རེས་འོང་དགོ་མི་འདི་ལས་བརྟེན་ཏེ་ཨིན་པས་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་འོང་པའི་གི་སྐབས་ལུ་ད་ལྟོ་ཚུན་ཚོད་ང་བཅས་ར་གི་དངུལ་ཕོགས་ཀྱི་སྒྲིག་བཀོད་ཏེ་དངུལ་ཕོགས་ཀྱི་གཞི་བཀོད་དང་འདི་ཚུ་ཏེ་ག་དེ་སྦེ་ཡོདཔ་ཨིན་ན་འདི་ནང་ལུ་གནམ་མེད་ས་མེད་འགྱུར་བཅོས་སྦོམ་སྦེ་ར་འོང་དོ་ཞུ་ནི་སྦེ་ཨིན་ལགས། ཏེ་ཨ་ནི་འགྱུར་བཅོས་སྦོམ་སྦེ་འོང་པའི་གི་སྐབས་ལུ་ནཱ་ལས་ཕར་ད་ཨིནམ་འདྲཝ་ཅིག་འབད་བ་ཅིན་ད་དངུལ་ཕོགས་ཀྱི་བསྐྱར་གསོ་ག་དེ་སྦེ་མ་ཚད་ག་དེ་སྦེ་མཛད་དེ་གིས་ར་འབད་རུང་གཞུང་ག་བྱོན་ཏེ་གིས་ར་འབད་རུང་དངུལ་ཕོགས་ལྷན་ཚོགས་ག་གཞི་བཙུགས་འབད་དེ་གིས་ར་འབད་རུང་ཏེ་རེ་བ་འདི་འབདཝ་འདྲཝ་ཅིག་འབད་བ་ཅིན་གཞི་འདི་ད་རེས་འགྱུར་བཅོས་འབད་བའི་གི་གཞི་བཀོད་འདི་གུ་སྒྲིག་བཀོད་འདི་གུ་བཞག་ཞིནམ་ལས་ཏེ་ནཱ་ལས་ཕར་ད་ཡར་སེང་འབད་རུང་ཏེ་འདི་ནང་ལུ་ད་ག་ཅི་ར་འབད་དགོ་དེ་ར་འབད་རུང་འདི་གུ་གཞི་བཞག་སྟེ་སྦེ་འགྱོ་ནི་ཨིན་པས་ཞུ་ནི་སྦེ་ཨིན་ལགས། ཏེ་བཅའ་ཁྲིམས་འདི་ལེ་ཤ་ཅིག་ར་ཡོད་དེ་གིས་ར་འབད་རུང་དུས་དང་དུས་སུ་ཏེ་ད་ང་བཅས་ར་གི་ཏེ་ད་དུས་ཀྱི་འགྱུར་བ་དང་བསྟུན་དེ་ལས་གནས་སྟངས་དང་བསྟུན་འདི་ནང་ལུ་ཕྱག་ལཱ་གནང་མི་གི་སྟབས་བདེ་ཧིང་དང་བསྟུན་ཏེ་དེ་ལས་གནས་སྐབས་གསརཔ་རིག་པ་གསརཔ་ཏེ་འདི་ཚུ་འོང་པའི་གི་སྐབས་ལས་ཏེ་འདི་ཚུ་འགྱུར་བཅོས་འགྱོ་ཡི་འགྱོ་ཡི་ར་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་ད་མ་པ་བཅའ་ཁྲིམས་ཀྱི་ཏེ་གཞི་འདི་ཏེ་ད་རེས་གུ་བཞག་དགོ་ཟེར་ཏེ་ད་ནཱ་ལུ་ར་ཞུ་གེ་ལགས། ཏེ་ད་ཨིནམ་ད་ལུ་ཏེ་ད་ནང་ན་གི་གནད་དོན་གྱི་ཐད་ཁར་ལྷོདཔ་ད་ལུ་གཞན་མི་གི་བཅའ་ཁྲིམས་འདི་ཚུ་དང་གཅིག་ཁར་ལུ་མཐུན་མ་མཐུན་ཏེ་ད་ལྟོ་འབད་བ་ཅིན་ཏེ་ད་ཆ་འཇོག་མ་གྲུབ་པ་ལས་བརྟེན་ཏེ་གིས་སྦེ་དཔྱད་ཡིག་ཟེར་ཞུ་དགོ་ནི་ཨིན་པས། ཨ་ནི་འབདཝ་ད་ལུ་ཏེ་ད་རེས་བརྩམ་ནི་བརྩམ་མི་གང་ཡོད་པའི་གི་དཔྱད་ཡིག་འདི་གཞན་མི་ཧེ་མ་ལས་ཡོད་པའི་གི་བཅའ་ཁྲིམས་འདི་ཚུ་དང་ནང་ན་གི་གནད་དོན་མཐུན་མ་མཐུན་མི་སྐོར་ལས་ལོག་ཤུལ་ལས་སྟབས་བདེཝ་མ་བདེཝ་ཏེ་མི་མཐུན་ཟེར་བའི་གི་ཏེ་ག་དེ་སྦེ་བློ་གཏད་ཡོད་ལགས། ལགས་བཀའ་དྲིན་ཆེ་ལགས། ད་འདི་ནང་ལུ་ང་ར་གིས་གསལ་ཞུ་དགོཔ་འདི་ཁག་ཆེ་ཏོག་ཏོ་སྦེ་མཇལ་ཡི་ལགས། ད་འདི་བཅའ་ཁྲིམས་འདི་གུ་རྐྱངམ་ཅིག་གཞི་བཞག་ཞིནམ་ལས་གཞན་རྣམས་ཀྱི་བཅའ་ཁྲིམས་འདི་ཚུ་ལུ་ཏེ་ད་བརྩི་བཀུར་དང་ཏེ་འདི་ནང་ལུ་ད་ཆ་བཞག་ནི་མེད་པའི་གི་ཏེ་ལོ་རྒྱུས་སྦེ་ཞུཝ་མེན་པར་འབད་ཞིནམ་ལས་ནཱ་ལས་ཕར་ད་ང་བཅས་ར་གི་དངུལ་ཕོགས་ཀྱི་ཏེ་ད་སྤྱི་གཡོགཔ་འདི་ཚུ་གི་དངུལ་ཕོགས་ཀྱི་ཏེ་ད་སྒྲིག་བཀོད་གཞི་བཞག་ས་གི་ཏེ་ནཱ་ལས་ཕར་ད་ཐོབ་ལམ་འདི་ཚུ་གཞི་བཞག་ས་གི་ཏེ་ད་ངོ་མ་ཅིག་འདི་ད་རེས་ཀྱི་བཅའ་ཡིག་འདི་ཆ་འཇོག་གྲུབ་ཡར་སོང་པ་ཅིན་འདི་གུ་འགྱོ་འོང་ཟེར་ཏེ་ད་ང་བཅས་ཀྱི་རེ་བ་འབད་བ་ཅིན་འདི་ཨིན་ཞུ་ནི་སྦེ་ཨིན་ལགས། ཏེ་ཨིན་དེ་གིས་ར་འབད་རུང་ཧེ་མ་ཡོད་པའི་གི་ད་དངུལ་ཕོགས་བསྐྱར་གསོ་གི་བཅའ་ཁྲིམས་འདི་ཚུ་འདི་ཏེ་ད་རེས་ཀྱི་བཅའ་ཁྲིམས་འདི་ཚུ་གིས་སྦེ་ད་རེས་ཀྱི་བཅའ་ཡིག་འདི་གིས་སྦེ་ཆ་མེད་བཏངམ་མས་ལགས། ཏེ་ཨིན་དེ་གིས་ར་འབད་རུང་ད་ཅི་ཞུ་དོ་བཟུམ་སྦེ་ང་བཅས་ར་གི་བཅའ་ཁྲིམས་གཞན་ཡང་ཡོད། དཔེ་འབད་བ་ཅིན་ཏེ་སྤྱི་ཚོགས་ཀྱི་འཐུས་མི་གི་ཐོབ་ཐང་གི་བཅའ་ཁྲིམས་ཏེ་ཅོག་ར་འཐདཔ་སྦེ་ས་གནས་གཞུང་གི་ཐོབ་ཐང་གི་བཅའ་ཁྲིམས་ཏེ་ཨ་ནི་འདི་ཚུ་གི་ནང་ལུ་ཡོད་པའི་གི་དོན་ཚན་ཚུ་དང་ད་རེས་ཀྱི་བཅའ་ཡིག་འདི་ཚུ་ཏེ་བཅའ་ཡིག་ནང་ཡོད་མི་གི་ཆ་འཇོག་གྲུབ་པའི་གི་སྐབས་ལུ་དོན་ཚན་ཨ་ཙི་རེ་འདི་ནང་ལུ་ཏེ་ད་ཐོ་ཐོ་ཐོ་མི་ཞུ་མི་འདི་ཚུ་འདི་ཏེ་ད་མ་འོངས་པ་ལུ་ང་བཅས་ར་གིས་འདི་ནང་ལུ་ཏེ་ད་ཁྲིམས་འབད་འབད་ར་འགྱོ་དགོཔ་བཟུམ་སྦེ་དེ་སྦེ་མཇལ་ཡི་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཐད་ཀར་དུ་ང་བཅས་ཀྱིས་ཏེ་ད་བཅའ་ཡིག་འདི་གསུང་གྲོས་གནང་བའི་གི་སྐབས་ལུ་བཅའ་ཁྲིམས་གཞན་མི་འདི་ཚུ་ཡང་ཏེ་ཐད་ཀར་དུ་ང་བཅས་ཀྱིས་ཆ་མེད་བཏང་ཡར་སོང་པ་ཅིན་འདི་སྟབས་མི་བདེ་ནི་མས་ཟེར། ཏེ་དུས་དང་དུས་སུ་ཏེ་འོས་འབབ་དང་འཁྲིལ་ཏེ་གིས་སྦེ་འཕྲི་སྣོན་འབད་འབད་འགྱོ་བ་ཅིན་ཏེ་ནམ་ཅིག་གི་ཚེ་ཏེ་ད་བཅའ་ཁྲིམས་འདི་ད་དྲངས་ཏེ་གིས་སྦེ་ཏེ་འདི་དང་འཁྲིལ་ཏེ་གིས་སྦེ་ཏེ་ད་འཕྲི་སྣོན་འབད་མི་ས་གོ་འགྱོཝ་མས་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས། ད་ནཱ་ཆེ་བསྟོད་སྤྱི་འཐུས་མི་ལུ་ད་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་ཏེ་གསུང་གྲོས་གནང་སྦེ་འབདཝ་ད་ལུ་ཏེ་གྲོས་འདེབས་འགོ་དང་པ་ར་ཏེ་མཇུག་སྒྲིལ་གྱི་འཐུས་དང་ཏེ་དེ་བཟུམ་སྦེ་ཡོངས་འབྲེལ་གྱི་འཐུས་གུ་ལུ་ཏེ་གྲོས་འདེབས་ཏེ་མར་རྒྱལ་ཡོངས་ཚོགས་སྡེ་གི་ཏེ་ཧེ་མ་ལས་ཡོད་པའི་གི་ཏེ་གྲོས་འདེབས་འདི་གུ་ལུ་ཏེ་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་ཏེ་ཚོགས་ཆུང་གི་ཁ་ཐུག་ལས་ཏེ་གྲོས་འདེབས་ཅིག་ཕུལ་ཏེ་འབད་འདུག་ལགས། དེ་གི་སྐོར་ལས་ཅིག་གསུང་གནང་ལགས། ལགས་བཀའ་དྲིན་ཆེ་ལགས། ཏེ་རྒྱང་མཐོང་གཟིགས་ཞུ་མི་ཡོངས་ལུ་ཏེ་ཕྱི་རུ་དེ་ལས་གསལ་ཞུ་གེ། ང་རའི་ཁ་ཐུག་ལས་འབད་རུང་ཏེ་ད་ལྟོ་དྲི་བ་གི་ལན་ལུ་མ་པ་ར་རྒྱལ་ཡོངས་ཚོགས་འདུ་ནང་ལུ་ཏེ་གསུང་གྲོས་མ་བཏུབ་བཏུབ་སྦེ་ར་མཛད་གནང་འདུག་ལགས། མཇུག་སྒྲིལ་གྱི་འཐུས་ཀྱི་སྐོར་ལས་དང་དེ་ལས་ཏེ་ད་ལོག་སྤྱོད་ཀྱི་སྐོར་ལས་ཏེ་ཁོང་རའི་ཁ་ཐུག་ལས་བཟུམ་ཅིག་འབད་བ་ཅིན་འདི་ཏེ་ད་ག་ར་ཕྱོགས་མཚུངས་སྦེ་ཏེ་མཇུག་སྒྲིལ་གྱི་འཐུས་འདི་མེདཔ་སྦེ་བཟོ་བ་ཅིན་འདི་གིས་དྲང་སྙོམས་སྦེ་འགྱོ་ནི་ཨིན་མས་ཟེར་བའི་གི་ཐུགས་བཞེད་གནང་སྟེ་གིས་སྦེ་དེ་སྦེ་ཏེ་ད་ཁོང་གིས་གྲོས་ཐག་དེ་སྦེ་བཅད་ནུག་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ཏེ་ད་ཚོགས་ཆུང་གི་ཁ་ཐུག་ལས་འབད་དེ་གིས་ར་འབད་རུང་ད་ཏེ་ད་ཚོགས་སྡེ་གི་ཁ་ཐུག་ལས་འབད་རུང་ཏེ་ད་འདི་གི་མཇུག་སྒྲིལ་གྱི་འཐུས་འདི་ཏེ་ང་བཅས་ཕྱག་ལཱ་འདི་མཐིལ་ཕྱིན་ཏོག་ཏོ་སྦེ་ཏེ་རིན་ཐང་ཅན་ཅིག་སྦེ་མཛད་དགོཔ་འདྲ་ཅིག་འབད་བ་ཅིན་མཇུག་སྒྲིལ་གྱི་འཐུས་འདི་མེད་ཐབས་མེདཔ་ཅིག་ཨིན་པས་ཟེར། ག་དེ་ག་ར་ག་ཏེ་ད་གོ་གནས་ག་ར་བཞེས་ཏེ་གིས་ར་འབད་རུང་ཏེ་འདི་གིས་འདི་སྟབས་བདེ་ཏོག་ཏོ་འདི་ཏེ་མཇུག་སྒྲིལ་གྱི་འཐུས་བྱིན་པ་ཅིན་ཕྱག་ལཱ་མཛད་ནི་འདི་ལུ་ཏེ་སྟབས་བདེ་ཏོག་ཏོ་འགྱོ་ནི་ཨིན་མས་ཟེར་དེ་གིས་སྦེ་ལགས། ཏེ་ང་བཅས་ར་གི་ཕྱག་ལཱ་འདི་མཛད་དགོ་པས། དེ་འབདཝ་ད་ལུ་མཐུན་རྐྱེན་འདི་ང་བཅས་ར་ ལས་གཡོགཔ་འབད་རུང་འདྲ་གཞི་གཡོགཔ་ཚུ་ལུ་ཏེ་དེ་སྦེ་མ་གནངམ་འདྲ་ཅིག་འབད་བ་ཅིན་ཏེ་གྲུབ་འབྲས་ཅན་ཅིག་སྦེ་ད་ཅི་ག་ད་ཕྱག་ལཱ་ག་ཅི་ར་མཛད་དེ་ག་ར་འབད་རུང་ཏེ་མི་འགྲུབ་ནི་མས་པ་ལགས། ལགས་སོ། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་གི་དཔེར་ན་ཏེ་ད་ང་བཅས་དཔྱད་འདི་ང་བཅས་ཚོགས་པ་གུ་བཞག་ཡི་ལགས། ཨིན་ན། ལགས་སོ། ཚོགས་པ་གུ་བཞག་འབདཝ་ད་ལུ་ཏེ་ཚོགས་པ་གི་ཕྱག་ལཱ་འདི་ཏེ་ད་ང་བཅས་གཡུས་སྒོ་ཅིག་གི་ཏེ་ད་ཁོ་མི་རློབས་འདི་ཚུ་ཏེ་ད་ཞལ་འཛོམས་ནང་འབོ་སྟེ་ག་ར་འབད་རུང་ཏེ་ཁོ་ཊེ་ལི་ཕོན་གྱི་ཐོག་ལས་སྦེ་ཏེ་ད་འདི་ལགས། བརྒྱུད་འབྲེལ་གྱི་ཐོག་ལས་སྦེ་དེ་སྦེ་ཏེ་བསྐུལ་དགོ་པས་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཟད་འགྲོ་འདི་མངམ་འགྱོཝ་ཨིན་མས་ཟེར་ཞུ་ནི། ཏེ་འདི་དང་འཁྲིལ་ཏེ་གིས་སྦེ་དོ་རུང་གཞན་ཏེ་གཞན་དང་གཞན་ཡང་ཏེ་ད་འདི་ཚུ་ཕྱག་ལཱ་མཛད་མི་ག་ར་ཏེ་ད་བརྒྱུད་འབྲེལ་འདི་གནམ་མེད་ས་མེད་ཁག་ཆེ་དྲགས་ཨིན་མས་པ་ལགས། ང་བཅས་ཕྱག་ལཱ་ག་ཅི་ར་མཛད་དེ་འབད་རུང་ཀོ་མིའུ་ནི་ཀེ་ཤཱན་དུས་ཚོད་ཁར་ལུ་འདི་དང་འདི་ཚུ་ལུ་ཏེ་ཀོ་མིའུ་ནི་ཀེ་ཤཱན་འདི་གིས་ཏེ་ད་ཕྱག་ལཱ་ག་ཅི་ར་མཛད་དེ་ག་འབད་རུང་སྟབས་བདེཝ་ཡོདཔ་མེདཔ་འདི་ཚུ་ག་ར་སེལ་ནི་འདི་ཏེ་བརྒྱུད་འབྲེལ་གྱི་ཐོག་ལས་སྦེ་སེལ་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱི་རྩ་བ་ར་ཏེ་ཁག་ཆེཝ་འདི་ཏེ་ཨ་ནི་འདི་ཚུ་ཏེ་ཕྱག་ལཱ་འདི་ཞབས་ཏོག་དང་འདི་ཚུ་ལེགས་ཤོམ་སྦེ་སྒྲིང་སྒྲིང་སྦེ་ཞུ་དགོཔ་འདྲ་ཅིག་འབད་བ་ཅིན་ཏེ་བརྒྱུད་འབྲེལ་གྱི་འཐུས་འདི་མེད་ཐབས་མེདཔ་ཅིག་ཨིན་པས་ཟེར་ཏེ་གིས་སྦེ་ང་བཅས་ལོག་སྟེ་གིས་སྦེ་ཏེ་ད་ཨ་རྟག་ག་ཨིན་པས་ར་རོགས་ཏེ་ད་དཔྱད་ཡིག་ཚུ་ཏེ་ཨ་རྟག་ག་བཟུམ་སྦེ་ར་ཏེ་དེ་སྦེ་ཏེ་ད་ཐོབ་ནི་ཅིག་ཡོད་པ་ཅིན་འདི་དྲག་ནི་མས་ཟེར་ཏེ་ག་ར་སྤྱིར་བཏང་གི་ཏེ་རོགས་ག་ར་ཏེ་ཕྱག་ལཱ་འདི་འདི་གི་ཏེ་ད་ཞིབ་འཚོལ་དང་འདི་ཚུ་ཡང་མ་བཏུབ་བཏུབ་སྦེ་མཛད་དེ་གིས་ངེ་ལས་ར་ཏེ་དེ་སྦེ་འདི་ཁེ་ཕན་འདི་ཚུ་ཏེ་དེ་སྦེ་གནང་སྟེ་གིས་འདུག། ཏེ་ཨ་ནི་གི་ཐབས་ཤེས་འདི་ང་བཅས་ར་གིས་ཏེ་འཕྲོ་མཐུད་དེ་སྦེ་ར་ཏེ་གནང་པ་ཅིན་འདི་ཏེ་ང་བཅས་ར་ཏེ་ཕྱག་ལཱ་མཛདཔ་ད་ལུ་ཏེ་ག་ཅི་ར་འབད་དེ་ར་འབད་རུང་སྟབས་བདེ་ནི་ཨིན་མས་ཟེར་ཏེ་གིས་ ལགས་ལགས། ད་ལྟོ་ནཱ་ལས་ཞུ་གནང་དོ་བཟུམ་སྦེ་ར་ཏེ་ད་ང་བཅས་ར་འཕྲུལ་རིག་གོང་འཕེལ་འགྱོ་བའི་གི་ཏེ་རྒྱལ་ཁབ་ཏེ་ད་འཛམ་བུ་གླིང་ནང་ལུ་ར་ཏེ་འཕྲུལ་རིག་འདི་ཡར་རྒྱས་འགྱོ་བའི་འབདཝ་ད་ལུ་ཏེ་དེ་དང་བསྟུན་པའི་གི་ཡོངས་འབྲེལ་གྱི་འཐུས་འདི་ཚུ་ཡང་བྱིན་དགོཔ་ཁག་ཆེ། ཏེ་ལཱ་མང་ཤོས་ཅིག་ཡོངས་འབྲེལ་གྱི་ཐོག་ལས་སྦེ་ཏེ་ད་འགྱོ་ཚུགསཔ་སྦེ་ཏེ་སྤུས་ཚད་དང་ལྡན་ཏོག་ཏོ་སྦེ་འབད་ཚུགསཔ་ཨིན་པས། ད་ཨ་ནི་འབདཝ་ད་ལུ་ད་རེས་ཀྱི་ཏེ་གསུང་གྲོས་འདི་ནང་ཨ་ནི་སྦེ་མཇལཝ་འདྲཝ་ཅིག་འབད་བ་ཅིན་ཏེ་ཡོངས་འབྲེལ་གྱི་འཐུས་ཀྱི་སྐོར་ལས་ཏེ་གསུང་གྲོས་ཐོན་པའི་འབདཝ་ད་ལུ་མང་ཤོས་ཅིག་ཏེ་གོ་གནས་གོ་ས་ཡོད་མི་ཏེ་ཐོབ་རིམ་པ་ཡོད་མི་འདི་ཚུ་ལུ་རྐྱངམ་ཅིག་མེན་ན་ཟེར་བའི་གི་ཏེ་དོགས་པ་སྦེ་མི་འདུག་ལགས། ག་ཅི་སྨོ་ཟེར་བ་ཅིན་ད་འདི་ཚུ་གི་ཐད་ཁར་ལུ་འབད་བ་ཅིན་ཏེ་ཡིག་ཚང་ནང་འབད་དེ་འབད་ས་ཅིག་རུང་ཏེ་འགྲུལ་འཕྲིན་གྱི་ཞབས་ཏོག་འདི་ཚུ་ཡང་ཏེ་ཡིག་ཚང་གི་ཁ་ཐུག་ལས་སྦེ་ར་གནང་སྟེ་གི་སྦེ་འདུག་ལགས། ཏེ་དེ་བཟུམ་སྦེ་ཡོངས་འབྲེལ་གྱི་ཐད་ཁར་འབད་དེ་འབད་ས་ལུ་ཡང་ཏེ་ད་ཝའི་ཕའི་ཟེར་སླབ་མས། དེ་ཚུ་ཡང་ཏེ་ཡིག་ཚང་ནང་ལས་ཕར་ཐོབ་སྟེ་གི་འདུག་ལགས། དེ་མ་ཡིན་པའི་གི་གཞན་ལས་བྱེདཔ་མ་ཆུང་བ་འདི་ཚུ་ཡང་ཏེ་ད་ལཱ་མེད་ག་ཟེརཝ་འདྲཝ་ཅིག་འབད་བ་ཅིན་འདི་ཡོངས་འབྲེལ་གྱི་གཡོག་བཀོལ་འདི་ར་ལཱ་འབད་དགོཔ་འདུག་ལགས། ཏེ་ད་ཅི་ནཱ་གི་དཔེ་ཚོགས་པ་གུ་བཞག་སྟེ་ཏེ་དེ་གོ་གནས་མེད་མི་གི་གཞན་མི་གི་ལས་བྱེདཔ་འདི་ཚུ་ཡང་ཏེ་དེ་ཚུ་ལུ་ཡང་ཁོང་ལུ་ཡང་ཏེ་ཡོངས་འབྲེལ་དང་འབྲེལ་བའི་གི་འཐུས་དེ་ལས་ཨ་ནི་བཟུམ་མའི་གི་ཐད་ཁར་ལུ་ཏེ་གསུང་གྲོས་ཅིག་ག་དེ་སྦེ་གནང་ཡི་ག་ཨ་ནི་ཅིག་ལགས། ལགས་བཀའ་དྲིན་ཆེ་ལགས། དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ལགས། ཡོངས་འབྲེལ་གྱི་ཏེ་ད་ཐད་དུ་ལྷོདཔ་ད་འདི་ང་བཅས་ག་ར་ད་ཡར་རྒྱས་ཀྱི་ད་རྒྱལ་ཁབ་ཡར་རྒྱས་འགྱོཝ་དང་གཅིག་ཁར་ལུ་ཏེ་ག་ཅི་ར་ཕྱག་ལཱ་མཛད་དེ་ག་ར་འབད་རུང་ཡོངས་འབྲེལ་གྱི་ཐད་ལས་སྦེ་ཕྱག་ལཱ་མཛད་དགོཔ་འདི་གནམ་མེད་ས་མེད་ཁག་ཆེཝ་ཨིན་མས་ལགས། ཞབས་ཏོག་ཞུ་གེ་འདི་ར་འབད་རུང་འདྲ་ཏེ་མི་སེར་གྱི་ཞབས་ཏོག་འབད་རུང་འདྲ་ག་ར་གིས་ག་ཅི་གི་ཞབས་ཏོག་ཐད་དེ་ག་ར་འབད་རུང་ཡོངས་འབྲེལ་གྱི་ཐད་དུ་ལས་ཐོབ་སྟེ་འབད་དགོ་པ་ཅིན་ཏེ་ང་བཅས་ད་འདི་ཚུ་གི་ཐོབ་ལམ་འདི་ཚུ་ཡང་ཏེ་མཐུན་རྐྱེན་འདི་ཚུ་ཡང་མ་བཏུབ་བཏུབ་སྦེ་གནང་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ད་གོ་གནས་གོ་ས་གི་སྦོམ་ཤོས་དང་ཏེ་ད་འདི་ད་དམའ་ཤོས་དང་མཐོ་ཤོས་ཀྱི་སྐོར་ལས་ཨིན་པས། ཏེ་ཨ་ནི་གི་ཐད་དུ་ལྷོདཔ་ད་ལུ་མ་པ་ང་བཅས་ག་ར་གིས་ཐུགས་བསམ་འདི་ལེགས་ཤོམ་སྦེ་བཞེས་དགོཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི། གོ་གནས་གོ་ས་ཡོད་མི་ཚུ་གི་ཕྱག་ལཱ་འདི་ཡང་གནམ་མེད་ས་མེད་ད་ཆ་རྐྱེན་དང་དེ་ལས་འདི་ཚུ་ཕྱག་ལཱ་མཛད་ཐངས་འདི་ཚུ་ཡང་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི་ལགས། མངམ་སྦེ་ར་ཁོང་ར་གི་གོ་གནས་དང་འཁྲིལ་ཏེ་གིས་སྦེ་ཏེ་ད་འགན་ཁུར་ཡང་མ་འདྲཝ་ཡོད། དེ་ལས་ཏེ་ད་འགན་འཁྲི་ཡང་མ་འདྲཝ་ཡོད། ཉེན་ཁ་ཡང་མ་འདྲཝ་ཡོད། ཏེ་ཨ་ནི་སྦེ་འབདཝ་ད་ལུ་ཏེ་འདི་གི་ད་འདི་ཕྱག་ལཱ་གི་ད་འགན་ཁུར་དང་འཁྲིལ་ཏེ་གིས་སྦེ་དེ་སྦེ་རིམ་པ་སྦེ་དེ་སྦེ་གནང་གནངམ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་སྦེ་ག་ར་ལུ་འདྲན་འདྲ་སྦེ་དཔེར་ན་ཏེ་རོགས་བློན་ཆེན་ལུ་ཏེ་5000་གནང་མི་ཟེར་ག་ར་ལུ་ཏེ་5000་གནང་ད་པ་ཅིན་ཏེ་མི་རྗེ་བློན་ཆེན་འདི་རོགས་འབྲུག་གི་རྒྱལ་ཁབ་ཀྱི་བློན་ཆེན་ཅིག་ཨིན་མས། ཏེ་ཕྱག་ལཱ་འདི་ནམ་ནུབ་མོ་མེད་པར་སྦེ་མཛད་དགོ་པས་སྨོ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཁོ་ར་གི་ཕྱག་ལཱ་ང་བཅས་ར་རྒྱལ་ཁབ་ཀྱི་དོན་ལུ་ཕྱག་ལཱ་མཛད་ནི་གི་དོན་ལུ་འདི་ཏེ་འདི་མཐོ་ཚད་མཐོ་དམན་འདི་དུམ་གྲ་རེ་དེ་སྦེ་ཆགས་བྱོནམ་མས་ཟེར་ཞུ་ནི་ལགས། ལགས། མ་པ་ཨིན་རུང་གི་ཏེ་ལས་བྱེདཔ་སྤྱིར་བཏང་ཞི་གཡོགཔ་སྤྱིར་བཏང་ལུ་ཏེ་ཡོངས་འབྲེལ་གྱི་འཐུས་དང་ཏེ་དེ་བཟུམ་སྦེ་བརྒྱུད་འབྲེལ་གྱི་འཐུས་འདི་ཚུ་ཐོབ་སྦེ་ཚུད་དེ་ཡོདཔ་ཨིན་ན་ལགས། ཡོངས་འབྲེལ་གྱི་འཐུས་འདི་ལྷོདཔ་ད་འདི་རོགས་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ཏེ་གྲོས་འདེབས་ཕུལ་དོ་བཟུམ་སྦེ་ཏེ་ཡོངས་འབྲེལ་གྱི་འཐུས་འདི་མེདཔ་སྦེ་དེ་སྦེ་ཁོང་གིས་ཡར་ལས་དེ་སྦེ་བཀོད་གནང་ནུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་ཁ་ཐུག་ལས་འབད་དེ་གིས་ར་འབད་རུང་ཏེ་ཡོངས་འབྲེལ་གྱི་འཐུས་འདི་ག་ཅི་སྨོ་ཟེར་བ་ཅིན་ད་ནཱ་གིས་གསུང་དོ་བཟུམ་སྦེ་ར་ད་ཡིག་ཚང་རང་གི་ཡིག་ཚང་ཁར་ད་ག་ཏེ་ར་ལཱ་འབད་དེ་གིས་ར་འབད་རུང་ད་རྒེད་འོག་ནང་ལས་ཕར་འབད་དེ་རུང་ཡོངས་འབྲེལ་གྱི་ཏེ་ད་འདུག་པ་ལགས། ཝའི་ཕའི་འདི་ག་ཏེ་ར་འབད་དེ་གིས་ར་འབད་རུང་ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ཡིག་ཚང་ནང་ལུ་ཏེ་ད་ཅིག་ཕྱག་ལཱ་འདི་མཛད་ཚུགས་ནི་ཨིན་མས་ཟེར། དེ་འབདཝ་ད་ལུ་བརྒྱུད་འབྲེལ་གྱི་ཏེ་འཐུས་འབད་བའི་སྐབས་དེ་ལུ་ཏེ་ང་བཅས་ར་ཕར་ཚུར་འགྱོཝ་ད་ལུ་ཏེ་དུམ་གྲ་ཅིག་ཏེ་ཊེ་ལི་ཕོན་གྱི་ཏེ་མོ་བཱའིལ་གྱི་ཐོག་ལས་སྦེ་འབདཝ་ད་ལུ་ཏེ་འདི་ཡང་ཏེ་གནམ་མེད་ས་མེད་ཅིག་ ཅིག་ང་བཅས་སྟབས་མ་བདེ་ཁག་ཁ་སྦེ་འགྱོ་ནི་འདུག་པ་ལགས། ཏེ་ཡིག་ཚང་ལུ་ལྷོད་པའི་སྒང་ལས་ཏེ་འདི་ཝའི་ཕའི་འདི་ཏེ་ག་ར་ལུ་ཏེ་ཐོབ་ཐང་དང་ག་ར་ལུ་མཐུན་རྐྱེན་དེ་སྦེ་གནང་ནི་འདུག། ཏེ་ཨ་ནི་སྦེ་འབདཝ་ད་ལུ་ཏེ་འདི་གིས་འདི་མ་བཏུབ་ཅིག་མིན་འདུག་ཟེར་འདི་གིས་སྦེ་ཏེ་ང་བཅས་ར་གིས་དེ་སྦེ་ དེ་སྦེ་ཨ་ནི་ལགས་ལགས། ཨ་ནི་གུ་ཁ་སྐོང་ཅིག་ནཱ་ཐོན་མི་ལུ་ཞུ་གེ་ལགས། ད་ཡོངས་འབྲེལ་གྱི་འཐུས་དང་ཏེ་དེ་བཟུམ་སྦེ་བརྒྱུད་འབྲེལ་གྱི་འཐུས་ཟེརཝ་ད་ལུ་ཏེ་ད་ལྟོ་བཟུམ་ཅིག་འབད་བ་ཅིན་མང་ཤོས་ཅིག་ཏེ་གཅིག་ཚར་གཅིག་སྦེ་ར་ཏེ་དེ་སྦེ་གནང་དོ་བཟུམ་སྦེ་གི་ཏེ་ཚོར་སྣང་ཡང་བྱུང་ཡི་ལགས། ཨ་ནི་བཟུམ་འབདཝ་ད་ལུ་དེ་ནང་ལུ་ཡང་དབྱེ་བ་སོ་སོ་སྦེ་ཕྱེ་དགོཔ་ཅིག་མི་གཟིགས་པས་ག་ལགས། ལགས། ད་འདི་ད་གནམ་མེད་ས་མེད་གསལ་ཏེ་ཁ་ཞུ་དགོཔ་ཁག་ཆེ་བས་ཟེར་མནོ་བསམ་བཏངམ་མས་ལགས། ཏེ་མ་གཞི་ང་ར་གི་མཉམ་རུབ་ཀྱི་ཁ་ཐུག་ལས་ནཱ་ལུ་ཏེ་གནམ་མེད་ས་མེད་གསལ་ཏོག་ཏོ་སྦེ་ར་ཞུ་གནང་ཡི། ཨིན་དེ་གིས་ར་འབད་རུང་འདི་ནང་ལུ་ཁ་སྐོང་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ད་ང་བཅས་ར་གི་བརྒྱུད་འབྲེལ་གྱི་འཐུས་ཀྱི་ཐད་ཁར་ལྷོདཔ་ད་ལུ་ཏེ་ད་མི་རྗེ་བློན་ཆེན་ལས་ཏེ་ད་གཙོས་ཏེ་གིས་སྦེ་མར་ཏེ་ང་བཅས་ར་གི་ཚོགས་པ་ཚུན་ཚོད་ཀྱི་ཡོངས་འབྲེལ་གྱི་འཐུས་ཏེ་ཁོང་ར་གི་ཕྱག་ལཱ་གནང་ཐངས་དང་འདི་གི་འོས་འབབ་དང་འཁྲིལ་ཏེ་གིས་སྦེ་ཡོད་ཞུ་ནི་སྦེ་ཨིན་ལགས། ད་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ཚོགས་པ་ལུ་ཨིན་པས་ཟླཝ་གཅིག་ལུ་ཨིན་པ་ཅིན་ཏེ་དངུལ་ཀྲམ་200་ལས་བརྒལ་མེད་ལགས། ཏེ་ཨིན་དེ་གིས་ར་འབད་རུང་ད་ཅི་ང་ར་གི་མཉམ་རུབ་ཀྱི་ནང་ལུ་ཞུ་དོ་བཟུམ་སྦེ་ཚོགས་པ་གིས་ཁོ་ར་གི་འགན་ཁུར་དང་ཁོ་གི་ལཱ་འབད་ཐངས་དང་འདི་ཚུ་བལྟཝ་འདྲཝ་ཅིག་འབད་བ་ཅིན་ཁོ་འབད་རུང་མོ་འབད་རུང་ཏེ་ཁོང་ར་གི་ལཱ་འབད་ཐངས་འདི་བལྟཝ་འདྲཝ་ཅིག་འབད་བ་ཅིན་བརྒྱུད་འབྲེལ་གྱི་འཐུས་འདི་དངུལ་ཀྲམ་གུ་མ་བལྟ་བར་འབད་ཞིན་ན་འཐུས་འདི་འོས་འབབ་འདུག་ཟེར་ཏེ་ད་ཨ་ནི་སྦེ་གནངམ་མས་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ང་བཅས་ར་གི་རྒྱལ་ཁབ་ཡར་རྒྱས་འགྱོ་ཚར་ཚརཝ་གི་ཏེ་ད་རྒྱལ་ཁབ་ཕྱུགཔོ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་བརྒྱུད་འབྲེལ་གྱི་འཐུས་འདི་ཚུ་ཡང་ཏེ་ད་ག་ར་ལུ་ཏེ་མ་ལ་ལམ་སྦེ་ཏེ་སྤྲོད་དེ་གིས་ར་འབད་རུང་གནང་སྟེ་གིས་ར་འབད་རུང་འདི་ནང་ལུ་མ་བཏུབ་མིན་འདུག། ཨིན་དེ་གིས་ར་འབད་རུང་ཏེ་ང་བཅས་ར་གི་ཏེ་ད་ཧོད་ནང་གནམ་མེད་ས་མེད་མེད་པའི་སྒང་ལས་ཏེ་ག་ར་ལུ་འབོར་ཆེ་ཏོག་ཏོ་སྦེ་གནང་བ་ལས་འདི་ཡང་སྟབས་མི་བདེ་སྨོ་ཤིག་ལགས། དེ་གིས་གཅིག་ལགས། ཏེ་གཉིས་པ་སོངམ་ད་ལུ་ཏེ་བརྒྱུད་འབྲེལ་གྱི་འཐུས་འདི་ཚུ་ཡང་ཏེ་གོ་གནས་ཀྱི་རིམ་པ་དང་འཁྲིལ་ཏེ་གིས་སྦེ་ཨ་ཙི་རེ་ཏེ་མཐོ་དམན་བཟོ་མི་འདི་དང་པ་ཅིག་འགན་ཁུར་མི་འདྲ་བས། གཉིས་པ་སོངམ་ད་ལུ་ཉེན་ཁ་མི་འདྲ་བས། ཏེ་གསུམ་པ་སོངམ་ད་ལུ་འདི་ནང་ལུ་ཏེ་ད་ཕྱག་ལཱ་གནང་བའི་གི་སྐབས་ལུ་ཏེ་ད་འདི་ནང་ལུ་ཟད་འགྲོ་བཏང་ཐངས་མི་འདྲ་བས་ལགས། ཏེ་ཨ་ནི་འབད་ནི་འདི་གིས་ར་ཏེ་ང་བཅས་ར་སྤྱིར་བཏང་ནང་ལུ་འབདཝ་འདྲཝ་ཅིག་འབད་ན་ཨ་ཙི་འབདཝ་ཅིག་ཏེ་ད་གོ་ས་གོ་གནས་ཡོད་མི་འདི་ཚུ་ལུ་མངམ་སྤྲོད་མས་ཟེར། མེད་མི་འདི་ཚུ་ལུ་ཉུངམ་ཨིན་མས་ཟེར། ཏེ་ད་ཉེན་ཁ་ར་མི་འདྲ་བས་ལགས། ཏེ་ཉེན་ཁ་དང་འདི་ནང་ལུ་ཏེ་ད་ཕྱག་ལཱ་གནང་ཐངས་དང་འདི་ཚུ་གིས་ར་མ་འདྲཝ་སྦེ་ཡར་སོང་བའི་སྒང་ལས་ཏེ་མ་པ་རབ་འདི་ག་ར་ལུ་ཤོར་སྙོམས་སྦེ་གནང་ཚུགས་པ་ཅིན་རབ་ཨིན་པས། ཨིན་དེ་གིས་ར་འབད་རུང་ཏེ་ད་འདི་ལམ་ལུགས་ཀྱིས་ར་འགྱོ་མ་བཏུབ་པར་འདི་ང་བཅས་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་སྤྱིར་བཏང་འཛམ་བུ་གླིང་ག་ཏེ་ལས་འགྲོ་ལུགས་དེ་སྦེ་ར་ཨིན་པས་ཞུ་ནི་ཨིན་ལགས། ཏེ་ཡོངས་འབྲེལ་གྱི་གླ་ཡོན་འདི་གི་ཐད་ཁར་ལྷོདཔ་འདྲཝ་ཅིག་འབད་བ་ཅིན་འདི་ནང་ལུ་གསལ་ཏེ་ར་ཞུ་དགོཔ་ཁག་ཆེ། སྤྱིར་བཏང་ཏེ་ད་ག་ར་ལུ་མེད་ཞུ་ནི་ཨིན་ལགས། འདི་ཡོད་མི་འདི་དང་པ་ཅིག་རོགས་ཡར་ལྷན་རྒྱས་གདན་ས་ནང་ལུ་བཞུགས་མི་འདི་ཚུ། ཏེ་གཉིས་པ་སོངམ་ད་ལུ་ད་ང་བཅས་ར་གི་ད་མི་རྗེ་ཁྲིམས་སྤྱི་བློན་པོ་ལུ་ཡོད། གསུམ་པ་སོངམ་ད་ལུ་ང་བཅས་ར་གི་ཏེ་སྐུ་སྒེར་ཚོགས་སྡེ་གི་མི་རྗེ་ཁྲི་འཛིན་ལུ་ཡོད་ཞུ་ནི་ཨིན་ལགས། ལགས་ཡོངས་འབྲེལ་གྱི་གླ་ཡོན་འདི་ལགས། ཨིན་ཊར་ནེཊ་ཌེ་ཊ་ཅར་ཇེསི་ལགས། ཏེ་ཨ་ནི་འདི་ཡང་ཏེ་རོགས་ཡར་ག་དེམ་ཅིག་ཏེ་ཁོང་ར་གི་སྤྱོདཔ་ཅིག་འདི་དང་འཁྲིལ་ཏེ་གིས་སྦེ་ཏེ་ད་མ་དངུལ་ཐོབ་ནི་འདུག་ཞུ་ནི་ཨིན་ལགས། ཏེ་ཨིན་དེ་གིས་ར་འབད་རུང་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་འདི་འོས་འབབ་མེདཔ་སྦེ་ཁོང་གིས་ཕྱིར་འོང་བཏང་ནུག་ཟེར་ཞུ་ནི་ཨིན་ལགས། ལགས། ཏེ་ང་བཅས་ད་རིས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འདི་འོས་འབབ་མེདཔ་སྦེ་ར་ཕྱིར་འོང་བཏང་ཡི་ཟེར་ཞུ་ནི་ཨིན་ལགས། ཏེ་ག་ཅི་སྨོ་ག་ཅི་སྦེ་ཕྱིར་འོང་བཏང་དགོཔ་སྨོ་ཟེར་བ་ཅིན་ཏེ་བརྒྱུད་འབྲེལ་གྱི་འཐུས་འདི་གནང་ཚར་བའི་གི་ཤུལ་ལུ་ད་རུང་ལགས་ཨ་ནི་ཡོངས་འབྲེལ་གྱི་ཏེ་ང་བཅས་ར་གི་གླ་ཡོན་འདི་ཚུ་ཡང་འདི་ནང་ལུ་བཙུགས་ཏེ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་རུང་ཨ་ཙི་ཅིག་ད་ལྟོ་འདི་ལྷན་རྒྱས་གདན་ས་ནང་བཞུགས་མི་འདི་དང་ལྷན་རྒྱས་ཚུ་དང་གོ་ས་འདྲ་མཉམ་ཡོད་མི་རྐྱངམ་ཅིག་ཨིན་པས། ཏེ་ནངས་པ་གནངས་ཚེ་ད་རུང་འདི་དང་འཁྲིལ་ཏེ་གིས་སྦེ་སྤྱི་ཚོགས་ཀྱི་འཐུས་མི་འདི་ཚུ་གིས་འདི་འོས་འབབ་འདུག་ཟེར་སྦེ། དེ་ལས་འདི་དང་གཅིག་ཁར་ལུ་ང་བཅས་ར་གི་ཞུ་ཡོདཔ་ན་ཏེ་གཞུང་གཡོག་ནང་ལུ་ཕྱག་ཞུ་མི་འདི་ཚུ་གི་ཁ་ཐུག་ལས་ཡང་ཏེ་གོ་རིམ་གོ་གནས་དང་འཁྲིལ་ཏེ་གིས་སྦེ་ཏེ་འོས་འབབ་ཡོད་ཟེར་སླབ་སྦེ་ཡར་སོང་པ་ཅིན་ད་རུང་འདི་ནང་ལུ་ཏེ་ད་རྒྱལ་ཁབ་ཀྱི་སྤྱི་རྫས་ནང་ལུ་གནམ་མེད་ས་མེད་ཏེ་ད་རུང་གྱོང་གུད་སྦོམ་ཕོག་ནི་མས་ཟེར་འབད་ནི་འདི་གིས་ཏེ་ང་བཅས་ཀྱིས་རྒྱལ་ཡོངས་ཚོགས་འདུ་གི་ཕུལ་མི་གི་འཕྲི་སྣོན་འདི་ལུ་རྒྱབ་སྐྱོར་ཕུལ་ཡི་ཞུ་ནི་ཨིན་ལགས། ལགས། ནཱ་འཐུས་མི་ལུ་ར་ཅིག་ཞུ་གེ་ལགས། ད་ཨ་ནི་ཁར་ལུ་ཏེ་ད་ནཱ་གཞུང་སྐྱོང་ལས་དོན་ཚོགས་ཆུང་གི་ཏེ་ཁྲི་འཛིན་ཨིན། ཨ་ནི་འབདཝ་ད་ལུ་ད་མ་པ་གནད་དོན་འདི་ཏེ་ཁ་ཙ་ཁ་ཉིནམ་རྒྱལ་ཡོངས་ཚོགས་འདུ་ནང་ལུ་ཡང་ཏེ་ལོག་ཅི་ལོག་ཅི་ར་ཐོན་ཡི་ལགས། སྣུམ་འཁོར་ཉོ་སྒྲུབ་ཀྱི་འཐུས་ཀྱི་སྐོར་ལས་ཅིག་ཏེ་ད་སྣུམ་འཁོར་ཉོ་སྒྲུབ་ཀྱི་འཐུས་ཀྱི་ཐད་ཁར་ལྷོདཔ་ད་ལུ་ཏེ་རྒྱལ་ཡོངས་ཚོགས་འདུ་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་དེ་ཚུ་བཀོལ་སྤྱོད་ཀྱི་སྣུམ་འཁོར་ཅིག་བྱིན་ནི་ཟེར། ཏེ་ད་གཞུང་གིས་ཏེ་ཞིབ་དཔྱད་ཅིག་མཐར་ཕྱིན་སྦེ་མཛད་པའི་གི་ཤུལ་ལུ་ཏེ་ཐོབ་མ་ཐོབ་པའི་གི་དེ་ཚུ་ཏེ་ད་ལས་སྦེ་བལྟ་སྟེ་གིས་སྦེ་རྐྱངམ་ཅིག་ཏེ་ཤེས་ཚུགས་ནི་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཡར་གྱི་ཐོབ་ཐང་དང་ཏེ་དེ་ཚུ་ག་ར་བཏོག་བཀོ་ས་ཡི་ས་མར་གྱི་འདི་དོ་རུང་གཞུང་གིས་ཏེ་དེ་ནང་ལུ་ཏེ་ལྟ་རྟོག་ཅིག་འབད་དེ་གིས་སྦེ་བྱིན་ནི་ཟེར་སྦེ་འབདཝ་ད་ལུ་དེ་ནང་ལུ་དུམ་གྲ་ཅིག་ཏེ་ནཱ་ཚོགས་ཆུང་གིས་འབད་བ་ཅིན་སྣུམ་འཁོར་ཉོ་སྒྲུབ་ཀྱི་འཐུས་ཀྱི་ཐད་ཁར་ལུ་ཏེ་གྲོས་འདེབས་ཅིག་ག་དེ་སྦེ་ཡོད་ག་ཨ་ནི་ཅིག་ལགས། ལགས་སོ། དེ་ད་ང་བཅས་ར་གི་སྤྱིར་བཏང་མི་སེར་གྱིས་མཁྱེན་དགོཔ་འདི་གནམ་མེད་ས་མེད་གལ་ཆེ་ཟེར་མནོ་བསམ་བཏངམ་མས་ལགས། ད་ག་ཅི་སྨོ་ཟེར་ཞུ་དགོཔ་ཅིག་འབད་བ་ཅིན་ད་ང་བཅས་ར་གི་འདི་ནང་ལུ་ད་མི་སེར་གྱིས་འབད་རུང་སྤྱིར་བཏང་ང་བཅས་ར་གི་མི་སྡེ་ནང་ལུ་གཏམ་འདི་དར་ཁྱབ་ག་དེ་སྦེ་འགྱོཝ་སྨོ་ཟེར་བ་ཅིན་ ད་ད་རེས་གསུང་གྲོས་གནང་མི་འདི་དང་པ་ཅིག་ང་བཅས་སྤྱི་ཚོགས་ཀྱི་འཐུས་མི་ཚུ་འབད་ནི་འདི་གིས་ཏེ་དངུལ་ཕོགས་བསྐྱར་གསོ་དང་འདི་ཚུ་གི་རིགས་འབྲེལ་བའི་གི་གསུང་གྲོས་འདི་ཚུ་ག་ར་ང་བཅས་ར་སྤྱི་ཚོགས་ནང་སྦེ་གསུང་གྲོས་གནང་དགོ་པས་ལགས། ད་ཨ་ནི་འབདཝ་ད་ཏེ་ད་ག་ར་གིས་ཐོབ་ལམ་གྱི་སྐོར་ལས་གསུང་གྲོས་གནང་ནི་སྦེ་འགྱོཝ་ད་ལུ་ཏེ་སྤྱི་ཚོགས་ཀྱི་འཐུས་མི་འདི་ཚུ་གིས་ཐོབ་ལམ་དང་འདི་ཚུ་གི་ཁ་ཐུག་ལས་གསུང་གྲོས་གནང་དགོ་པས་ཞུ་ནི་ལགས། ཏེ་ད་གསུང་གྲོས་གནང་བའི་གི་སྐབས་ལུ་ཏེ་ད་གཞན་རྣམས་ཀྱིས་འདི་ཚུ་གི་ག་དེ་སྦེ་ཡར་སེང་འབད་རུང་འབད་ག་དེ་སྦེ་ད་བསྐྱར་གསོ་འབད་རུང་འབད་འདི་ནང་ལུ་གནམ་མེད་ས་མེད་ཅིག་ཏེ་ད་སླབ་མི་ཟེར་མི་ཡང་མིན་འདུག། འདི་ནང་ལུ་གནམ་མེད་ས་མེད་འདི་སྤྲོ་བ་སྐྱེ་མི་ཅིག་ཡང་མེདཔ་བཟུམ་སྦེ་མཇལ་ལགས། ད་སྤྱི་ཚོགས་ཀྱི་འཐུས་མི་གིས་ཨིན་ཟེར་བ་འདྲཝ་ཅིག་འབད་བ་ཅིན་འདི་ནང་ལུ་ཏེ་སྤྲོ་བ་ཡང་ཐེབས་ཅིག་སྐྱེ། འདི་ནང་ལུ་ཏེ་ད་མི་སེར་གྱིས་རོགས་ད་ཁོང་ར་ད་ཏེ་འོས་འབབ་ཡོད་རུང་འདྲ་མེད་རུང་འདྲ་ཁོང་ར་གིས་ཏེ་བསམ་འཆར་བཀོད་མི་འདི་ཏེ་གནམ་མེད་ས་མེད་འདུག་ཟེར་ཞུ་ནི་ཨིན་ལགས། ཏེ་བསམ་འཆར་འདི་བཀོད་གནང་དགོ་ལེགས་ཤོམ་ཨིན་པས་ཞུ་ནི་ཨིན་ལགས། ཏེ་ཨིན་དེ་གིས་ར་འབད་རུང་ཏེ་ང་བཅས་ཀྱིས་སེལ་དགོཔ་འདི་འདི་ནང་ལུ་ག་ཅི་ཡོད་ཟེར་ཞུ་འདྲཝ་ཅིག་འབད་བ་ཅིན་སྤྱི་ཚོགས་ཀྱི་འཐུས་མི་འདི་ཚུ་ལུ་སྣུམ་འཁོར་གྱི་གསུང་གྲོས་གནངམ་ད་ལུ་སྤྱི་ཚོགས་ཀྱི་འཐུས་མི་འདི་ཚུ་ལུ་གནམ་མེད་ས་མེད་ཏེ་ད་གཞན་དང་མ་འདྲ་བའི་གི་སྣུམ་འཁོར་ཉོ་སྟེ་གིས་སྦེ་ཏེ་ད་གནམ་མེད་ས་མེད་ཏེ་ད་འདི་ནང་ལུ་ཏེ་ད་དཔའ་ཉམས་དང་སྤྲོ་ཉམས་སྟོན་ནི་གི་དོན་ལས་སྣུམ་འཁོར་གནང་ཟེར་མེན་པར་འབད་ཞིན་ན་སྤྱི་ཚོགས་ཀྱི་འཐུས་མི་འདི་ཚུ་འདེམས་ཁོངས་ལྟ་སྐོར་ཏེ་འདི་དང་འཁྲིལ་འཁྲིལ་བའི་གི་ཏེ་ཡིག་ཚང་གི་ལཱ་འདི་ཚུ་འབད་བའི་གི་སྐབས་ལུ་སྟབས་བདེ་ཏོག་ཏོ་ཅིག་ཡོད་པ་ཅིན་སྣུམ་འཁོར་འདི་ག་བཟུམ་འབད་རུང་བཏུབ་ཟེར། ཏེ་ཨ་ནི་གི་གསུང་གྲོས་ཨིན་ལགས། འདི་དང་ཅོག་ར་འཐདཔ་སྦེ་ང་བཅས་ར་གི་ཏེ་ད་གཞུང་གཡོག་ནང་ཨིན་དེ་གིས་ར་འབད་རུང་འདྲ་གོ་གནས་ཀྱི་རིམ་པ་དང་འཁྲིལ་ཏེ་གིས་སྦེ་ཏེ་ཁོང་ར་ཕྱག་ལཱ་གནང་བའི་གི་སྒང་ལུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་ཏེ་ད་ཆེད་དུ་མངགས་པའི་གི་ཏེ་ཆེད་དུ་བསྐོས་པའི་གི་ཏེ་ད་སྣུམ་འཁོར་ཐོབ་ནི་ཡོད་སྨོ་ཤིག་ལགས། ཏེ་འདི་དང་ཅོག་ར་འཐདཔ་སྦེ་ཏེ་ད་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་སྤྱི་ཚོགས་ཀྱི་འཐུས་མི་འདི་ཚུ་ལུ་ཡང་ཏེ་ད་ནམ་ཅིག་ར་འབད་རུང་སྤྱི་ཚོགས་འཐུས་མི་འདི་ཚུ་གི་སྣུམ་འཁོར་གྱི་ལོ་རྒྱུས་ཐོན་དོ་མས་ཟེར། དེད་གཡོགཔ་གི་ལོ་རྒྱུས་ཐོན་དོ་མས་ཟེར། ཨ་ནི་བཟུམ་སྦེ་འབད་ནི་འདི་གིས་ཏེ་དེ་བ་འདི་ཏེ་ད་ང་བཅས་ར་འདི་ཏེ་ད་གཞུང་གཡོགཔ་གཞན་བཟུམ་སྦེ་ཏེ་ཆེད་དུ་བསྐོས་པའི་གི་ལཱ་འགན་གྱི་ཏེ་ད་སྣུམ་འཁོར་ཅིག་འདི་ནང་ལུ་ཏེ་སྤྲོད་ཚུགས་པ་ཅིན་ལེགས་ཤོམ་འོང་ནི་མས་ཟེར། ཏེ་ད་ཡར་རྒྱལ་ཡོངས་ཚོགས་འདུའི་ཁ་ཐུག་ལས་གསུང་གྲོས་དེ་སྦེ་ཐོན་ནུག་ལགས། ཏེ་ཨིན་དེ་གིས་ར་འབད་རུང་ད་ང་བཅས་ཀྱིས་ལེགས་ཤོམ་སྦེ་མར་ལུ་ཚོགས་ཆུང་ནང་ཡང་གསུང་གྲོས་གནང་། རྒྱལ་ཡོངས་ཚོགས་སྡེ་ནང་ཡང་གསུང་གྲོས་གནང་སྦེ་ང་བཅས་ར་གི་ནང་ན་གི་རྩིས་ཀྱི་ཕར་བལྟཝ་ད་ལུ་ཏེ་གལ་སྲིད་ག་དེམ་ཅིག་སྦེ་སྣུམ་འཁོར་ཉོ་སྟེ་གིས་སྦེ་འཐུས་མི་འདི་ཚུ་ལུ་སྤྲོད་པ་ཅིན་འདི་དང་འཁྲིལ་འཁྲིལ་བའི་གི་ཏེ་ད་སྣུམ་དང་འདི་ཚུ་གི་ཟད་འགྲོ་ཏེ་རྒྱུན་སྐྱོང་གི་ཟད་འགྲོ་འདི་ཚུ་རྩིས་ཕར་བལྟཝ་འདྲཝ་ཅིག་འབད་བ་ཅིན་ད་རེས་ཡོད་པའི་གི་གནས་སྟངས་ནང་ལུ་འཐུས་མི་འདི་ཚུ་ལུ་སྣུམ་འཁོར་གྱི་ཐབས་སྒྲིག་མི་འདི་དང་ཏེ་གལ་སྲིད་ག་དེམ་ཅིག་སྦེ་ཆེད་དུ་བསྐོས་པའི་གི་ལཱ་འགན་གྱི་སྣུམ་འཁོར་ཅིག་སྤྲོདཔ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ཟད་འགྲོ་འདི་ས་དང་གནམ་གྱི་བར་ན་ཁྱད་པར་ཐོན་མཐོངམ་མས་ཟེར་ཞུ་ནི་སྦེ་ཨིན་ལགས། ད་དཔེ་འབད་བ་ཅིན་གཉིས་ལྡབ་གསུམ་ལྡབ་བཞི་ལྡབ་ཀྱི་ཏེ་ད་གནམ་མེད་ས་མེད་ཅིག་ཨ་ནི་ཟད་འགྲོ་ཐེབས་སྦེ་ཐོན་འོང་ནི་མས་ཟེར་འབད་ནི་འདི་གིས་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ད་ཨིན་ཅི་མིན་ཅི་ཆེད་དུ་བསྐོས་པའི་གི་ལཱ་འགན་གྱི་ཏེ་ད་སྣུམ་འཁོར་འདི་ར་མེན་པར་འབད་ཞིན་ན་སྦེ་གཞུང་གི་འོས་འབབ་གཟིགས་ཞིན་ན་སྦེ་སྣུམ་འཁོར་འདི་སྤྲོད་ཚུགས་པ་ཅིན་སྣུམ་འཁོར་སྤྲོད། འདི་སྤྲོད་མ་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་ད་ཤུལ་ལས་རོགས་བཙག་འཐུ་ལས་གྲུབ་སྦེ་འཐུས་མི་གསརཔ་འབྱོན་མི་འདི་ཚུ་ཏེ་ག་ནི་ཡང་མེད་པར་ཏེ་བཞག་པ་མ་བཏུབ་པས་ལགས། ཏེ་སྣུམ་འཁོར་ཡང་སྤྲོད་མ་ཚུགས་ཟེར་འདི་ནང་ལུ་སྣུམ་འཁོར་ཉོ་ནི་གི་བདེ་སྒྲིག་ཅིག་བཟོ་མ་ཚུགས་པ་ཅིན་ཏེ་ད་རོགས་ད་ཏེ་ང་བཅས་ར་འབད་ས་ད་ཚུན་ཚོད་ཀྱི་བར་ན་སྟབས་བདེ་ཏོག་ཏོ་སྦེ་ཡར་སོང་སྟེ་རོགས་ཤུལ་ལས་འབྱོན་མི་འདི་ཚུ་ལུ་སྟབས་ག་ནི་ཡང་མ་བདེཝ་སྦེ་བཟོ་བཞག་པ་ཅིན་དེ་ཡང་ཁེ་གོ་མི་སྙོམས་མས་ཟེར་འབད་ནི་འདི་གིས་ང་བཅས་ཀྱི་ཁ་ཐུག་ལས་ཏེ་སྣུམ་འཁོར་ཉོ་ནི་གི་དོན་ལས་ཏེ་གནང་སྦྱིན་ད་དུམ་གྲ་ཅིག་ཏེ་ད་གནང་དགོ་པས། ཏེ་དེ་སྦེ་ད་གྲོས་འདེབས་ཕུལ་ཡི་ཞུ་ནི་སྦེ་ཨིན། ལགས་ལགས་ལགས། ད་ནཱ་ལུ་ཞུ་གེ་ལགས། ད་ད་ལྟོ་ནཱ་ལས་ཞུ་གནང་དོ་བཟུམ་སྦེ་ར་ཏེ་ད་མང་ཤོས་ཅིག་གིས་ཏེ་ད་ཕྲང་སྟེ་ར་ཞུ་དགོ། ཏེ་ད་གསུང་གྲོས་འདི་ཐོནམ་ད་ར་ཏེ་ད་ཨ་ནི་ཀོ་ཊ་གི་སྐོར་ལས་ཏེ་ད་ང་བཅས་ར་སྣུམ་འཁོར་ཉོ་སྒྲུབ་ཀྱི་ཐད་ཁར་ལུ་གསུང་གྲོས་འདི་ཐོནམ་ད་ར་མང་ཤོས་ཅིག་ཏེ་སྤྱི་ཚོགས་ཀྱི་འཐུས་མི་འདི་ཚུ་གི་སྐོར་ལས་སྦེ་ཐོནམ་ཨིན་པས་ཟེར། ཏེ་ད་སྤྱིར་བཏང་ཞི་གཡོགཔ་གི་ཏེ་ད་སྣུམ་འཁོར་ཉོ་སྒྲུབ་ཀྱི་འཐུས་འདི་གི་སྐོར་ལས་ཨིནམ་འདྲཝ་ཅིག་འབད་བ་ཅིན་འགོ་ཐོག་ལས་ར་ཏེ་ད་དེ་ཆ་མེད་ཨིན་ཟེར་བའི་སྒང་ལས་ཏེ་ལོག་ཅི་ལོག་ཅི་ཏེ་ད་གསུང་གྲོས་འདི་ཧེ་མའི་ཏེ་ད་ཡར་ཞུ་མི་གནམ་མེད་ས་མེད་ཅིག་མ་ཐོན་ཟེར། ཏེ་དེ་གི་ཐད་ཁར་ལུ་ཡང་ཏེ་ད་ཧེ་མ་འགོ་བཙུགསཔ་ད་ལུ་ཏེ་ག་ར་ཏེ་དགོས་མཁོ་འདུག་ཟེར་འོས་འབབ་འདུག་ཟེར་གཞི་བཙུགས་འབདཝ་ད་ལུ་ཏེ་དེ་ཏེ་ནཱ་ལས་ཕར་ད་འཐུས་མི་འདི་ཚུ་གི་ཐད་ཁར་འབད་བ་ཅིན་ཏེ་ལོགས་ཅིག་ཁ་ལས་ཏེ་ལྟོ་བཏང་ད་རུང་ལོགས་ཅིག་ཁ་ལས་དོ་རུང་ཏེ་ཐོབ་རིམ་པ་ཅིག་ཏེ་དེ་སྦེ་གསར་གཏོད་བཟོ་སྟེ་སྦེ་ར་འདུག་ལགས། ད་སྤྱིར་བཏང་ཞི་གཡོགཔ་གི་ཐད་ཁར་ལུ་འབད་བ་ཅིན་ཏེ་ཁོང་གི་ཐད་ཁར་ལུ་ག་དེ་སྦེ་གསུང་གྲོས་ཅིག་བྱུང་ཡི་ག་ཟེར། ལགས། བཀའ་དྲིན་ཆེ་ལགས། ཨ་ནི་དོགས་པ་སེལ་ནི་འདི་གནམ་མེད་ས་མེད་ཁག་ཆེ་དྲགས་བཟུམ་སྦེ་ར་མཇལ་ཡི་ལགས། ཏེ་ང་བཅས་དངུལ་ཕོགས་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་ནི་ཕྱག་ལཱ་མཛདཔ་ད་ལུ་ཏེ་ང་བཅས་ནམ་ར་འབད་དེ་གིས་ར་འབད་རུང་གཅིག་འདི་ང་བཅས་དྲང་སྙོམས་ཀྱི་ཐོག་ལས་སྦེ་གཟིགས་དགོ་པས་ལགས། མཐུན་རྐྱེན་འདི་ཚུ་ཏེ་ང་བཅས་ལྷན་སྡེ་གསུམ་སྦེ་ཡོད་ལགས། ཏེ་འཛིན་སྐྱོང་ལྷན་སྡེ་དྲང་ཁྲིམས་ལྷན་སྡེ་ཏེ་ཁྲིམས་བཟོ་ལྷན་སྡེ་ཟེར། ཏེ་འཛིན་སྐྱོང་ལྷན་སྡེ་དང་ཁྲིམས་བཟོ་ལྷན་སྡེ་གི་ཐད་དུ་ལྷོདཔ་ད་འདི་ཨ་ནི་འདི་ཚུ་དཀའ་ངལ་མིན་ནུག་པ་ལགས། རོགས་ཏེ་ད་ཆེད་དུ་བསྐོས་པའི་གི་ལཱ་འགན་གྱི་སྣུམ་འཁོར་འདི་ནང་ན་ས་ར་འདུག་ལགས། ཏེ་ད་སྤྱི་ཚོགས་ཀྱི་འཐུས་མི་གུ་ལྷོད་པའི་སྐབས་ལས་ དེ་ལས་འདི་ཏེ་ཡང་ཅིན་ཏེ་ད་འདི་འགན་ཁུར་གྱི་ད་ཆེད་དུ་བསྐྱེད་པའི་གི་ལཱ་འགན་གྱི་སྣུམ་འཁོར་གནང་ནི་དང་དེ་ལས་ཡང་ཅིན་ཏེ་ད་ཨ་རྟག་གནང་མི་གི་ཏེ་རོགས་ཏེ་སྟབས་གཅིག་ཁར་གནང་མི་གི་འཐུས་འདི་ཏེ་སྟབས་གཅིག་ཁར་འཐུས་འདི་གནང་ནི་འདི་གནང་ནི་མས། དེ་འབདཝ་ད་ལུ་འདི་གི་བགོ་བཤའ་རྐྱབ་སྟེ་གི་སྦེ་ཟླཝ་རེ་རེ་སྦེ་འབདཝ་ད་ལུ་སྟབས་མ་བདེཝ་འདི་ཨ་ནཱ་ལུ་ཐོན་ཡར་སོ་ཡི་ཟེར་ཞུ་ནི་ལགས། ང་བཅས་ཀྱིས་ཏེ་ང་བཅས་ར་གིས་ར་དེ་སྦེ་དགོ་ཟེར་ཏེ་ད་རོགས་ཞི་གཡོགཔ་འདི་ཚུ་གི་ཉོ་སྒྲུབ་འདི་ཏེ་ད་ལྟོ་བཀོདཔ་ད་ལུ་ང་བཅས་ར་སེམས་དགའཝ་ཨིན་ཟེར་དེ་སྦེ་མེན་ཟེར་ཞུ་ནི་ལགས། ཁོང་ར་ལུ་ཡང་རོགས་ཏེ་ད་སྟབས་བདེ་ཏོག་ཏོ་སྦེ་ག་ཅི་སྨོ་ཟེར་བ་ཅིན་གཞུང་ཕྱག་ཞུ་མི་ང་བཅས་ག་ར་ཅོག་ར་གཅིགཔ་ཨིན་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ངལ་རྩོལ་ལྷན་ཚོགས་ཀྱི་ཁ་ཐུག་ལས་འབད་དེ་ག་ར་འབད་རུང་ཏེ་དབྱེ་ཞིབ་ལེགས་ཤོམ་སྦེ་མཛད་དེ་གི་སྦེ་དྲང་སྙོམས་ཀྱི་ཐོག་ལས་སྦེ་ཏེ་སྤྱི་ཚོགས་ཀྱི་འཐུས་མི་བཟུམ་ཅིག་འབད་བ་ཅིན་ལཱ་ཕྱག་ལཱ་ག་ཅི་ཡོདཔ་ཨིན་ན་ད་ཨ་ནི་དང་འབྲེལ་ཏེ་གི་སྦེ་ཐོབ་ཐང་ཡང་དེ་སྦེ་ར་བཟོ་སྟེ་འབད་བ་ཅིན་སྤྱི་ཚོགས་ཀྱི་འཐུས་མི་ཚུ་གིས་སྐད་མི་རྐྱབ་ནི་མས་པ་ལགས། ཏེ་དེ་ལས་ད་ཨ་ནི་འདི་སྟབས་མ་བདེཝ་འདུག་ཟེར་ཏེ་གི་སྦེ་དེ་འབདཝ་ད་ལུ་ཞི་གཡོགཔ་གི་ཁ་ཐུག་ལས་འདི་རོགས་ཏེ་ག་ར་ཞི་གཡོགཔ་འབད་ནི་འདི་གིས་ཏེ་ད་ནཱ་སྐྱིད་མཚོ་ནང་ལུ་འབད་དེ་ག་ར་འབད་རུང་ཞི་གཡོགཔ་འདུག་མཁན་མཁས་མཆོག་འདུག། ཏེ་ཨ་ནི་འདི་ཚུ་འབད་བ་ཅིན་ཏེ་ཁོང་གིས་འདི་རོགས་མཁྱེན་མས་པ་ལགས། ཏེ་སྟབས་བདེཝ་མ་བདེཝ་ཏེ་ཞི་གཡོགཔ་ནང་ལུ་ག་དེ་སྦེ་ཡོདཔ་ཨིན་ན་ཨ་ནི་དང་འཁྲིལ་ཏེ་གི་སྦེ་རིམ་པ་འདི་ཚུ་ཏེ་ཐོབ་ཐང་འདི་ཚུ་ཡང་ཁོང་གིས་བཟོ་གནང་མས་ལགས། ད་ཨ་ནི་ལུ་ཏེ་ང་བཅས་ཀྱིས་རྒྱབ་སྐྱོར་མཛད་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་གཅིག་མཚུངས་སྦེ་ང་བཅས་ཀྱིས་རྒྱབ་སྐྱོར་ཏེ་ད་ཏེ་ཉོ་སྒྲུབ་འདི་མེད་པའི་ཀོ་ཊ་མེདཔ་འདི་ང་བཅས་ག་ར་གིས་ད་ང་བཅས་སྤྱི་ཚོགས་ཀྱི་འཐུས་མི་ལས་མེད་ལགས། ཏེ་ཨ་ནི་འདི་ག་ར་གཅིག་མཚུངས་སྦེ་ང་བཅས་ར་གི་རྒྱབ་སྐྱོར་ཨིན་ཟེར་ཞུ་ནི། དེ་འབདཝ་ད་ལུ་ཏེ་སྤྱི་ཚོགས་ཀྱི་འཐུས་མི་འདི་ཚུ་འགོ་ཐོག་དང་པ་ཏེ་ཁོང་ར་གིས་ད་འཐུས་མི་སྦེ་ནཱ་ཏེ་གཟིགས་ཞིབ་འབད་བའི་སྐབས་སུ་འདི་ལུ་ཏེ་གཞུང་གི་ཁ་ཐུག་ལས་ཀྱི་ཆ་རྐྱེན་འདི་གཞུང་གི་ཆ་རྐྱེན་འདི་ཡང་ཏེ་ད་མཐུན་རྐྱེན་འདི་གནང་ནི་འདི་ཨིན་མས་པ་ལགས། ཏེ་ཞི་གཡོགཔ་འདི་ཚུ་གིས་འབད་རུང་འདྲ་ཏེ་རོགས་ཏེ་ད་EX3ལས་ཡར་ཏེ་ཏེ་ཨ་ནི་བཟུམ་མའི་གོ་སྐབས་གནངམ་ད་ལུ་ཏེ་སྤྱི་ཚོགས་ཀྱི་འཐུས་མི་འདི་ཚུ་ཡང་ཏེ་ད་EX ཏེ་ང་བཅས་གཞུང་གི་དྲུང་ཆེན་གྱི་ད་འགྲན་གྱི་མཚམས་ཅིག་སྦེ་དེ་སྦེ་ཡོད་པ་ལགས། ཏེ་འགན་ཁུར་འདི་ཡང་ང་བཅས་ཀྱི་ཏེ་སྤྱི་ཚོགས་ཀྱི་འགན་ཁུར་ཡང་ཏེ་ད་གནམ་མེད་ས་མེད་སྦོམ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་ངོས་འཛིན་མཛད་དེ་གི་སྦེ་འབད་བ་ཅིན་འདི་ཏེ་ཨ་ནི་འདི་ཚུ་གསུང་གྲོས་འདི་ང་བཅས་སྤྱི་ཚོགས་ཀྱི་འཐུས་མི་འདི་ཚུ་ཨ་ནི་སྦེ་མིན་འདུག་ཟེར་ཨ་ནི་སྟབས་མ་བདེཝ་མིན་འདུག་ཟེར་ཏེ་གི་སྦེ་ཏེ་མི་འབྱུང་ནི་མས་པ་ལགས། ཁོ་རང་གི་ར་སྟབས་བདེ་ཏོག་ཏོ་སྦེ་ར་དེ་སྦེ་ར་ཏེ་ད་ང་བཅས་བཟོ་གནངམ་འདྲཝ་ཅིག་འབད་བ་ཅིན་ལགས། ཏེ་ང་བཅས་གཞུང་གི་ཁ་ང་བཅས་ར་ཁ་ཐུག་ལས་འདི་རོགས་ཞི་གཡོགཔ་འདི་ཚུ་ལུ་ཏེ་ཉོ་སྒྲུབ་ཀྱི་ད་ཀོ་ཊ་དང་འདི་ཚུ་ཡོད་མི་འདི་ལུ་འདི་ཏེ་ང་བཅས་ཀྱིས་ཏེ་ད་རྒྱབ་སྐྱོར་དེ་འབདཝ་ད་ལུ་ང་བཅས་སྤྱིར་བཏང་གི་རོགས་ག་ར་གིས་ཏེ་ལྷན་ཚོགས་ཀྱི་ཁ་ཐུག་ལས་ངལ་རྩོལ་ལྷན་ཚོགས་ཀྱི་ཁ་ཐུག་ལས་ཏེ་སྤྱིར་བཏང་གི་ཀོ་ཊ་འདི་མེདཔ་སྦེ་བཟོ་ད་ནུག་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་སྤྱི་ཚོགས་ཀྱི་འཐུས་མི་འདི་ཚུ་ལུ་ཡང་ཏེ་ཀོ་ཊ་འདི་དགོ་ཟེར་ཏེ་གི་སྦེ་མེད་ཟེར་ཞུ་ནི་ལགས། ག་ར་ང་བཅས་ཀྱིས་ཏེ་སྤྱིར་བཏང་སྦེ་བཞག་པ་ཅིན་ཏེ་དྲང་སྙོམས་ཏེ་ལེགས་ཤོམ་ཨིན་མས་ཟེར་ཏེ་གི་སྦེ་ཏེ་ངོས་ལེན་མཛད་ཅི་ཟེར་ཞུ་ནི་ལགས། ད་ཅི་ད་རེས་ད་ཧེ་མ་ཏེ་ད་ཨ་ནི་བཟུམ་མའི་སྣུམ་འཁོར་ཉོ་སྒྲུབ་ཀྱི་འཐུས་འདི་འོས་འབབ་འདུག་ཟེར་ཞུ་འོས་འབབ་འདི་ཚུ་ག་ར་ལུ་བྱིན་ཚརཝ་ད་ལུ་ཏེ་ད་རེས་ཏེ་ད་འོས་འབབ་མིན་འདུག་ཟེར་འབད་ཞིནམ་ད་ཏེ་ལྟོ་བཏང་འབདཝ་ད་ལུ་ཏེ་ད་ལོགས་ཅིག་ཁ་ལས་ཕར་ད་རེས་དེ་གི་འཐུས་འདི་སོ་སོ་ཅིག་སྦེ་བརྡབ་ནི་གི་འོས་འབབ་ཅིག་མེད་པས་ན་ལགས། ཞི་གཡོགཔ་འདི་ཚུ་གི་ཞི་གཡོགཔ་འདི་ཚུ་གི་འབད་བ་ཅིན་འདི་ར་ད་གཞུང་གིས་གཟིགས་ནི་མས་པ་ལགས། ད་འདི་ད་ག་དེ་སྦེ་གནང་ནི་ཨིན་ན་འདི། གཞུང་གི་ཁ་ཐུག་ལས་ཏེ་ད་ཁོང་ར་གིས་ཡང་ཅིན་ཏེ་ད་ཆེད་དུ་བསྐྱེད་པའི་ལཱ་འགན་སྣུམ་འཁོར་འདི་ར་བཞག་ནི་ཨིན་ན། དེ་ལས་འདི་ཡང་ཅིན་བསྡུ་སྟེ་གི་སྦེ་ཏེ་ཨ་ནི་བཟུམ་མའི་གི་ཏེ་ཡང་ཅིན་འཐུས་སྦེ་གནང་ནི་ཨིན་ན་འདི་ད་ཨ་ནི་ང་བཅས་ར་གི་ཁེ་གོཔ་འདི་ར་དེ་སྦེ་ཨིན་ལགས། ཁོང་གིས་ཏེ་གཞུང་གི་ཁ་ཐུག་ལས་འབད་དེ་ཏེ་ད་ཁོང་གི་ཏེ་ཁེ་ཕན་ག་དེ་སྦེ་ཡོདཔ་ཨིན་ན་འདི་ཚུ་གཟིགས་ཏེ་གི་སྦེ་ཏེ་ཁོང་གིས་ད་གཞུང་གི་ཏེ་ད་མ་པ་མང་ཤོས་ཏེ་ང་བཅས་ར་གི་ད་ཨ་ནི་འགྱོ་ནི་ཨིན་མས་ཏེ་ལགས། ད་དཔལ་འབྱོར་གྱི་གནས་སྟངས་ལུ་གི་སྦེ་འགྱོ་ནི་ཨིན་མས་ཟེར་ཞུ་ནི། ད་ཨ་ནི་ར་ལེགས་ཤོམ་འགྱོ་འདྲཝ་ཅིག་འབད་བ་ཅིན་ཡང་ཅིན་གཞུང་གི་ཁ་ཐུག་ལས་ཏེ་རོགས་ག་ར་ཆེད་དུ་བསྐྱེད་པའི་གི་ལཱ་འགན་སྣུམ་འཁོར་འདི་ར་བཞག་འོང་ག། ཡང་ཅིན་ཏེ་འདི་བསྡུ་སྟེ་གི་སྦེ་ཏེ་ཁོང་ར་གཞུང་གི་ཐབས་ཤེས་གནས་སྐབས་གཞན་སྟོན་འོང་ག་འདི་ཏེ་གཞུང་གི་ཆ་ལུ་ཨིན་མས་ཟེར་ཞུ་ནི་ལགས། ད་ནཱ་འཐུས་མི་ལུ་ཅིག་ཨ་ནི་གི་ཞུ་གེ་ལགས། ད་ད་ལྟོ་འབད་བ་ཅིན་ཏེ་སྣུམ་འཁོར་ཉོ་སྒྲུབ་ཀྱི་འཐུས་ཏེ་བེ་ཀལ་ཀོ་ཊ་འདི་ཨིན་མས་ལགས། སྤྱི་ལོ་2023གི་ཏེ་དབྱིན་ཟླ་བདུན་པའི་གི་ཏེ་སྤྱི་ཚེས་1གི་ནང་འཁོད་ལུ་ཏེ་ཐོབ་མི་གི་ཨིནམ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་ཨ་རྟག་ཧ་ལུགས་སྦེ་ར་ཐོབ་ལམ་ཡོད་ཟེར། ཏེ་ད་ད་ལྟོ་གི་གནས་སྟངས་འདྲཝ་ཅིག་འབད་བ་ཅིན་ཏེ་མར་ལས་སྣུམ་འཁོར་ནང་འདྲེན་འདི་ཚུ་བཀག་ཆ་འབད་དེ་གི་སྦེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཨ་ནི་ཐོབ་ལམ་ཡོད་དེ་འབད་ས་ཅིག་རུང་མར་ལས་བཀག་དམ་འདི་ཏེ་ཡངས་ཆག་མ་བཏངམ་འདྲཝ་ཅིག་འབད་བ་ཅིན་དེ་ཚུ་ག་དེ་སྦེ་ཁོང་གིས་འབད་ཚུགས་ག་ཟེར། ཏེ་ད་ཁོང་གིས་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འཐུས་བྱིན་ནི་གི་དོ་རུང་དེ་བཟུམ་མའི་ལོ་རྒྱུས་མི་ཐོན་ག་ཟེར་བའི་གི་དོགས་པ་བཀོད་མི་རེ་འདུག་ལགས། ད་འཐུས་འདི་བྱིན་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་མ་ནི་སྣུམ་འཁོར་སྦེ་ལེན་མི་འདི་དང་འཐུས་ལེན་མི་འདི་གི་བར་ན་ལུ་དོ་རུང་ཁྱད་པར་ཅིག་འདུག་ཟེར་ཨ་ནི་སྐོར་ལས་ཅིག་གསན་གནང་ལགས། ལགས་བཀའ་དྲིན་ཆེ་ལགས། ད་ཨ་ནི་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ལུ་ཡང་འདི་བཟུམ་གྱི་དྲི་བ་བཀོད་མི་རེ་ཏེ་ད་ཐོནམ་མས་ལགས། ཏེ་ད་ང་བཅས་ར་གི་སྣུམ་འཁོར་ཏེ་ཉོ་སྒྲུབ་འབད་ནི་གི་ཏེ་ཆོག་ཐམ་ཏེ་ཁྲལ་ཡངས་ཆག་གི་ཆོག་ཐམ་ཀོ་ཊ་འདི་གི་ཐད་ཁར་ལྷོདཔ་ད་འདི་ད་ཞི་གཡོགཔ་འདི་ཚུ་གི་ཨིན་ཏེ་གི་ར་འབད་རུང་འདྲ་སྤྱི་གཡོགཔ་འདི་ཚུ་གི་ད་སྤྱི་གཡོགཔ་འདི་ཚུ་གི་ཏེ་ང་བཅས་ར་གི་དཔེ་འབད་བ་ཅིན་སྤྱི་ཚོགས་ཀྱི་འཐུས་མི་དང་འདི་ཚུ་ཨིན་པས། འདི་ཚུ་གི་ཐད་ཁར་ལྷོདཔ་ད་འདི་ད་འདི་བཟུམ་གྱི་གནས་བྱུང་ཡང་མི་བྱུང་ལགས། ཏེ་ཨིན་ཏེ་གི་ར་འབད་རུང་ཏེ་ད་ཏེ་ང་བཅས་ར་གི་གཞུང་གཡོག་ནང་ཕྱག་ལཱ་གནང་མི་འདི་ཚུ་གི་ཨིནམ་འདྲཝ་ཅིག་འབད་བ་ཅིན་སློབ་དཔོན་བསོད་ནམས་ཁྱོད་ར་གིས་ད་ལྟོ་གསུང་དོ་བཟུམ་སྦེ་ར་ ཏེ་འདི་ནང་ལུ་སང་ཕོད་2023གྱི་དབྱིན་ཟླ་བདུན་པའི་གི་དབྱིན་ཚེས་1ཚུན་ཚོད་ཀྱི་ནང་འཁོད་ནང་ལུ་ཁོང་ར་གིས་ཐོབ་ལམ་ཡོད་ཟེར་དེ་སྦེ་ར་ཨིན་ལགས། ཏེ་ཨིན་དེ་གིས་ར་འབད་རུང་ཏེ་དེམ་ཅིག་གི་བར་ན་ལུ་ང་བཅས་ར་གིས་སྣུམ་འཁོར་ནང་འདྲེན་འབད་ནི་འདི་བཀག་དམ་འབད་དེ་གིས་སྦེ་ར་ལུས་སོཔ་འདྲཝ་ཅིག་འབད་བ་ཅིན་འདི་ནང་ལུ་རོགས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འཕྲི་སྣོན་ཅིག་མཛད་དེ་ཡོད་ཟེར་ཞུ་ནི་ཨིན་ལགས། ད་འཕྲི་སྣོན་འདི་ནང་ཡང་ག་དེ་སྦེ་ཡོད་གོ་ཟེར་ཞུ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ད་ན་ཧིང་གཞེས་ཧིང་2019གི་དངུལ་ཕོགས་བསྐྱར་གསོ་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ལེན་མི་གི་ཏེ་ཀོ་ཊ་ཨིན་རུང་འདྲ། འདི་དང་གཅིག་ཁར་སང་ཕོད་དབྱིན་ཟླ་ཏེ་བདུན་པའི་གི་དབྱིན་ཚེས་1ཨ་ནི་གི་ནང་འཁོད་ནང་ལེན་མི་ཨིན་རུང་འདྲ། འདི་ཚུ་རོགས་ལེན་ཏེ་ཁྲིམས་ལྟར་དུ་སྦེ་ར་ལེན་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་སྣུམ་འཁོར་འདི་ནང་འདྲེན་འབད་ནི་འདི་བཀག་དམ་ཡོད་དེ་གིས་ར་འབད་རུང་འདི་ཚུ་འདི་ཁོང་ར་མ་བཅོལ་ཚུན་ཚོད་ཀྱི་བར་ན་ལུ་འོང་ད་འདི་ད་ཁྲིམས་མཐུན་སྦེ་ར་འདི་འོང་ཟེར་དེ་སྦེ་བཀོད་དེ་ཡོད་ཟེར་ཞུ་ནི་ཨིན། བཀའ་དྲིན་ཆེ་ལགས། ད་ད་ལྟོ་གི་དོན་ལུ་ཏེ་གནས་ཚུལ་གྱི་མཚམས་དུམ་གྲ་ཅིག་ལེན་ཞིནམ་ད་ལུ་ལོག་དྲི་བ་ཞུ་ནི་གི་གོ་སྐབས་ཞུ་གེ་ལགས། ཏེ་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ཏེ་ང་བཅས་གནས་ཚུལ་གྱི་ཤུལ་མ་དོ་རུང་ར་འགོ་འདྲེན་འཐབ་སྟེ་གིས་སྦེ་ཕུལ་འོང་ལགས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་1ལས་31ཚུན་ཊག་ཊར་ཡོ་ད་གི་སྣུམ་འཁོར་རེ་ཉོ་བའི་གི་སྐབས་ལུ་གོང་ཚད་དངུལ་ཀྲམ་50,000མར་ཕབ་སྦེ་ཕུལ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་17811051དང་17858496། དེ་ལས་ཕུན་ཚོགས་གླིང་ལུ་འབད་བ་ཅིན་1755505དང་77775724། ཡང་ན་གློག་འཕྲིན་ཁ་བྱང་tata_sales@stcb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་གི་ལཱ་གཡོག་དང་ལས་མི་བཅའ་ཁྲིམས་དང་འཁྲིལ་སྤྱི་ཟླ་11དང་12པའི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཁག་གི་ལས་གཡོག་པའི་ཁ་གསལ་ཚུ་ཨིམ་པོ་ལོ་ཡར་ཨིམ་པོ་ལོ་ཡི་སིས་ཊེམ་གྱི་ཐོག་ལས་བསྡུ་ལེན་འབད་ནི་ཨིནམ་ལས་དེའི་སྐབས་ལུ་འབྲེལ་ཡོད་ལས་སྡེ་ཚུ་གིས་ལྷན་ཁག་གི་འགོ་དཔོན་ཚུ་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཉན་ཤུལ་སྦེ་ཉན་ཤུལ་སྦེ་འགྲོ་སའི་ཚེ་སྲོག་ཉན་ཤུལ་སྦེ། འགྲོ་སའི་ཁ་ཆེམས་ཉན་ཤུལ་སྦེ། ངན་སོང་དོན་ལུ་ཉན་ཤུལ་སྦེ། འགྲོ་སའི་ཁ་ཆེམས་ཚེ་སྲོག་ནི། ངན་སོང་དོན་ལུ་ཉན་ཤུལ་སྦེ། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འཁོར་ལམ་གྱི་གནས་སྟངས་ཡར་དྲག་འགྱོ་མི་དང་ལམ་ལེགས་ཤོམ་ཡོད་མི་ལུ་བརྟེན་སྣུམ་འཁོར་བཏང་མི་ཚུ་གིས་རང་སོའི་སྣུམ་འཁོར་ཚུ་ཤུགས་ཚད་ལས་བརྒལ་བཏང་ས་མཐོངམ་མས་ཟེར་ཨིན་མས། སྣུམ་འཁོར་ཚུ་ཤུགས་ཚད་ལས་བརྒལ་བཏང་དོ་ཡོད་མི་ལུ་བརྟེན་ལམ་འགྲུལ་པ་ཚུ་ལུ་སྟབས་མ་བདེཝ་སྦོམ་སྦེ་ར་བྱུང་དོ་ཡོདཔ་མ་ཚད་སྣུམ་འཁོར་བཏང་མི་རང་ལུ་ཡང་བྱ་སྟབས་མ་བདེཝ་ཐོན་སྲིད་ནི་ཨིནམ་མ་ཚད་གནས་དུས་དང་འཁྲིལཝ་ད་སྣུམ་འཁོར་ཐུག་རྐྱེན་བྱུང་མི་དེ་གཙོ་བོ་ཤུགས་ཚད་ལས་བརྒལ་བཏང་མི་ལུ་བརྟེན་ཨིན་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མ་དང་འཁྲིལ་རུང་མི་ངོམ་གང་རུང་གིས་སྣུམ་འཁོར་ཚུ་ལམ་གྱི་གནས་སྟངས་དང་བསྟུན་པའི་ཁྲིམས་མཐུན་གྱི་ཤུགས་ཚད་དང་འཁྲིལ་བཏང་དགོ་པའི་ཁྲིམས་ལུགས་ཚུ་ཡོདཔ་ཨིན་མས། དེ་འབདཝ་ལས་ག་གིས་ར་འབད་རུང་སྣུམ་འཁོར་བཏང་ཆོག་པའི་ཤུགས་ཚད་དང་འཁྲིལ་བཏང་གནང་ཟེར་ཨིནམ་ད་ག་དེ་ཅིག་སྦེ་ཤུགས་ཚད་ལས་བརྒལ་བཏང་ས་མཐོང་པ་ཅིན་ལམ་ལུགས་དང་འཁྲིལ་ངོས་ལེན་ཚུ་དམ་དམ་སྦེ་ར་འབད་ནི་ཟེར་ཨིན་མས། ཏེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་དང་སྣུམ་འཁོར་བརྡ་དོན་གྱིས་སྣུམ་འཁོར་ཚུ་ཆ་གནས་ཅན་གྱི་ཤུགས་ཚད་དང་བསྟུན་བཏང་མ་བཏང་ཚུ་ལྟ་ཞིབ་འབད་ནི་གི་དོན་ལུ་འཕྲུལ་ཆས་ཚུ་ལག་ལེན་འཐབ་སྟེ་ལྟ་རྟོག་འབད་ནི་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་ཁེག་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གིས་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གི་བྱང་ཆུབ་སེམས་འགྲེལ་གྱི་སྐོར་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལ་མ་21གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཆུ་ཕོ་སྟག་ལོ་དུས་ཅི་ལོའི་གནམ་མཁར་རྡོ་རྗེ་གདན་གྱི་ལོ་ལྟར་ཚེས་བཅུ་དེ་རང་ཟླ་10པའི་གི་ཚེས་8ལས་11ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་ནི་དང་ཚེས་བཅུ་གི་སྐབས་ལུ་ཉི་མའི་གསོལཝ་ཡང་ཡོདཔ་ལས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཚེས་བཅུ་ཚོགས་པ་གིས་ཞུ་བ་འབདཝ་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་དྲུག་པ་དེ་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་10པའི་ཚེས་11སྤྱི་ཟླ་12པའི་སྤྱི་ཚེས་3ལུ་སྐྱབས་རྗེ་རྗེ་མཁན་རིན་པོ་ཆེའི་ཞབས་ལས་གུ་རུ་ཐོད་ཕྲེང་རིགས་ལྔའི་བཀའ་དབང་གནང་ཐོག་ལས་རང་ཟླ་10པའི་ཚེས་12ལས་ཚེས་15ཤུལ་མམ་ཚུན་སྐྱབས་རྗེ་རིན་པོ་ཆེ་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཆ་འདུས་ཀྱི་བཤད་གྲྭ་ཁག་དང་དགེ་འདུན་སློབ་གྲྭ་སྒྲུབ་སྡེ་ཁག་དགོན་འཛིན་གྲྭ་ཚང་དེ་ལས་ཨ་ནེ་གྲྭ་ཚང་ཚུ་གིས་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚུགས་གནང་ནི་དང་ཚེས་16ལུ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600 དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཟུར་མིག་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་14ལས་24ཚུན་ཉིནམ་11གི་རིང་ནེ་པཱལ་གྱི་གནས་ཆེན་རང་བྱུང་མཆོད་རྟེན་དང་བྲག་ཕུག་མ་ར་ཏི་ཀ་སྟག་མོ་ལུས་སྦྱིན་དེ་ལས་ལུམ་བི་ནི་ཚུ་བརྩིས་ཏེ་གནས་ཁག་28དེ་ཅིག་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་དོན་ལུ་17624373གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལས་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱིས་མགར་ས་གི་ཏེ་འཐུས་མི་འདི་གནས་སྐབས་གཅིག་གི་དོན་ལུ་ཏེ་ཚོགས་བཞུགས་ནང་ལུ་གྲལ་ཁར་གཏོགས་ནི་ལས་དགོངས་ཕོག་བཏང་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེ་གིས་ཏེ་བརྒྱུད་འབྲེལ་གྱི་འཐུས་ཐོབ་ལམ་ཡོད་མི་དེ་ཧེ་མ་བཟུམ་སྦེ་ར་བཞག་དགོ་པའི་གྲོས་འདེབས་ཕུལཝ་ཨིན་པས། འབྲུག་རྐང་རྩེད་ཚོགས་པ་གིས་ཏེ་ས་གནས་ཟུར་ཁག་གི་སློབ་ཕྲུག་ཚུ་ལུ་རྐང་རྩེད་བརྒྱུད་དེ་སྦེ་ལྷབ་སྦྱང་དང་ཏེ་ཉམས་མྱོང་ཚུ་ཐོབ་བཅུག་ནིའི་དོན་ལས་Bridge the Gap ཟེར་མི་གི་ལས་རིམ་ཅིག་འགོ་བཙུགས་ནུག། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཏེ་འབྲུག་པའི་ཐག་རིས་ཀྱི་སྐོར་ལས་རྒྱལ་ཡོངས་ཀྱི་ཏེ་ལྟ་ཞིབ་སྙན་ཞུ་ཚུ་སྒོ་འབྱེད་མཛད་གནང་ཡི། ཏེ་རྒྱལ་འཛིན་ཐག་རིས་སློབ་སྡེ་གིས་འགོ་འདྲེན་འཐབ་མི་གི་ལྟ་ཞིབ་ཀྱི་སྙན་ཞུ་ཚུ་ཡང་འབྲུག་གི་ལག་ཐག་དང་ཏེ་རྒྱལ་ཡོངས་ཐག་རིས་དེ་ལས་ན་གཞོན་ཚུ་གིས་ཏེ་ཐག་འཐག་ནི་གི་དང་འདོད་དང་ཏེ་འབྲུག་གི་བཟོ་བཀོད་དང་ལམ་སྲོལ་ཚུ་ཚུདཔ་ཨིན་པས། ཏེ་སྙན་ཞུ་འདི་ཚུ་གིས་ཏེ་ཐག་རིས་ལས་སྡེ་གི་སྐོར་ལས་ལེགས་ཤོམ་སྦེ་ཧ་གོ་ནི་དང་ལས་སྡེ་འདི་གོང་འཕེལ་གཏང་ནི་གི་དོན་ལས་ཏེ་སྲིད་བྱུས་དང་ལས་རིམ་ཚུ་བརྩམ་ནི་ལུ་ཕན་ཐོགས་ཚུགས་པའི་རེ་བ་འདུག། ད་རུང་མི་དབང་རྒྱལ་ཡུམ་མཆོག་གིས་ཏེ་རྒྱལ་འཛིན་ཐག་རིས་སློབ་སྡེ་ནང་བཟོ་བཀོད་ལྟེ་བ་དང་ཚོགས་རྐྱབ་ཐངས་ཀྱི་ཏེ་ཀི་དེབ་ཅིག་སྒོ་འབྱེད་མཛད་གནང་ཡི། རྒྱལ་ཡོངས་ཚོགས་སྡེ་གི་ཏེ་གཞུང་སྐྱོང་ལེགས་ལྡན་ཚོགས་ཆུང་གིས་ཏེ་འབྲུག་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་དཔྱད་ཡིག་ནང་ལུ་ཏེ་བརྒྱུད་འབྲེལ་གྱི་འཐུས་ཐོབ་ལམ་ཡོད་པའི་གི་གྲོས་འདེབས་ཕུལ་མི་དེ་ཆ་འཇོག་གནང་ཡི། ཏེ་ཚོགས་བཞུགས་དེ་ནང་ལས་ཏེ་ཕྱི་ཁར་བཏོན་བཏང་མི་མགར་ས་གི་ཏེ་འཐུས་མི་རྐྱངམ་གཅིག་གིས་མ་གཏོགས་ཏེ་གཞན་མི་འཐུས་མི་ཚུ་ག་ར་གིས་ཚོགས་ཆུང་གིས་ཏེ་གྲོས་འདེབས་ཕུལ་མི་དེ་ལུ་རྒྱབ་སྐྱོར་ཡོདཔ་ཨིན་མས། ཏེ་ཚོགས་ཆུང་དེ་གིས་འབད་བ་ཅིན་ཏེ་འགོ་དཔོན་ཚུ་ལུ་བརྒྱུད་འབྲེལ་གྱི་ཏེ་འཐུས་ཐོབ་དགོ་པའི་དེ་ཏེ་འོས་འབབ་ཡོདཔ་ལས་དཔྱད་ཡིག་དེ་གི་ཏེ་ཟིན་བྲིས་ལྟ་དུ་ར་བྱིན་དགོཔ་འདུག་ཟེར་ཨིན་པས། ཏེ་ཧེ་མ་རྒྱལ་ཡོངས་ཚོགས་འདུ་གིས་ཏེ་ཡོངས་འབྲེལ་གྱི་འཐུས་ཌེ་ཊ་དང་གཅིག་ཁར་ལུ་བརྒྱུད་འབྲེལ་གྱི་ཏེ་འཐུས་ཚུ་མེདཔ་སྦེ་བཟོ་ནི་སྦེ་གྲོས་ཐག་བཅད་དེ་ཡོདཔ་ཨིན། ས་གནས་གཞུང་གི་ཚོགས་པ་ཅིག་ལུ་གཞི་བཞག་འགྱོ་བ་ཅིན་ད་ཚོགས་པ་གི་བརྒྱུད་འབྲེལ་གྱི་འཐུས་འདི་ཡོད་ནི་འདི་དངུལ་ཀྲམ་200ལས་བརྒལ་མེད་ལགས། ད་རིམ་བཞིན་དུ། ཏེ་ཨིན་དེ་གིས་ར་འབད་རུང་ཚོགས་པ་གིས་ང་བཅས་ར་གི་མི་སྡེ་ནང་ལུ་མི་དང་གཅིག་ཁར་འབྲེལ་བ་བརྒྱུད་འཕྲིན་གྱི་ཐོག་ལས་སྦེ་འབྲེལ་བ་ག་དེ་སྦེ་འཐབ་ཨིན་ན་འདི་ག་ར་གིས་ཤེས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ཚོགས་པ་ཅིག་ལུ་བརྒྱུད་འབྲེལ་གྱི་འཐུས་འདི་འོས་འབབ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རེས་ང་བཅས་ར་གི་ཚོགས་པ་ལུ་གཞི་བཞག་སྟེ་གིས་སྦེ་འདི་དང་ཅོག་ར་འཐདཔ་སྦེ་ཏེ་ད་བརྒྱུད་འབྲེལ་གྱི་འཐུས་འདི་ཏེ་ད་ལྟོ་ཚུན་ཚོད་ཐོབ་མི་འདི་ཚུ་ལུ་འདི་འོས་འབབ་ཡོད་ར་ཡོད་ཟེར་འབད་ནི་དེ་གིས་ང་བཅས་ཀྱི་བརྒྱུད་འབྲེལ་གྱི་འཐུས་འདི་ལོག་སྟེ་ར་ཏེ་ད་དཔྱད་ཡིག་ལྟར་དུ་སྦེ་ར་ང་བཅས་ཀྱིས་རྒྱབ་སྐྱོར་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་ཡོངས་འབྲེལ་གྱི་ལ་ཡོན་ཐད་ཁར་ལྷོདཔ་ད་ལུ་འོས་འབབ་མིན་འདུག་ཟེར་ཏེ་ད་ང་བཅས་ར་གི་ཡར་རྒྱལ་ཡོངས་ཚོགས་འདུ་གི་འཕྲོ་ནས་འབད་དོ་བཟུམ་སྦེ་ར་འབད་ཡི་ཟེར་ཞུ་ནི་ལགས། གཞུང་གིས་ལོ་ལྔ་འཆར་གཞི་13པ་འདི་ཏེ་ཟིན་བྲིས་བཏབ་ནི་འགོ་བཙུགས་མི་དང་བསྟུན་ཏེ་འཆར་གཞི་འདི་སང་ཕོད་སྤྱི་ཟླ་ལྔ་པའི་ནང་ལས་གྲ་སྒྲིག་ཚུད་ནི་ཨིན་པས། ཏེ་གནད་དོན་དེ་ད་རེས་རྒྱལ་ཡོངས་ཚོགས་འདུའི་སྒྲིག་གི་ལས་རིམ་ནང་ལུ་བློན་ཆེན་གྱིས་ཞུ་ཡོདཔ་ཨིན། བློན་ཆེན་གྱིས་འབད་བ་ཅིན་ལོ་ལྔ་འཆར་གཞི་13པའི་ནང་ལུ་ཏེ་རྒྱལ་ཡོངས་ཀྱི་གྲུབ་འབྲས་གཙོ་ཆེན་10དེ་ཅིག་ འོང་ནི་ཨིནམ་ལས་ཏེ་ཧེ་མའི་འཆར་གཞི་ཚུ་དང་ཕྱདཔ་ད་ལུ་སོ་སོ་སྦེ་ར་འོང་ཟེར་ཨིན་པས། ཏེ་ལྡོག་ཕྱོགས་འགོ་ཁྲིདཔ་གིས་བློན་ཆེན་ལུ་འཆར་གཞི་13པ་ཟིན་བྲིས་བཏབ་ནི་གི་གནས་ཚད་འདི་ག་དེ་ཅིག་ཁར་ལྷོད་དེ་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། གཞན་ང་བཅས་ཀྱིས་ད་དང་རྒྱ་གི་བྱཱར་ལས་འགོ་བཙུགས་ཏེ་གི་སྦེ་ད་རེས་ཀྱི་དབྱིན་ཟླ་12པ་དང་པ་ཀོ་ཆ་ལུ་མཇུག་བསྡུ་ཚུགས་པའི་གི་མནོ་བསམ་ཅིག་བཏང་ཡི་ལགས། ད་བཏངམ་ད་ལུ་རྒྱལ་ཁབ་ནང་ལུ་གཞི་འགྱུར་གནམ་མེད་ས་མེད་འོང་། དེ་ནང་ཚན་གཉིས་ལས་ང་བཅས་ར་ཚོགས་ཁང་གོང་འོག་གཉིས་ནང་ལས་ད་ཆ་འཇོག་གྲུབ་ས་ས་སྦེ་ཡོད་མི་གི་དཔྱད་ཡིག་འདི་ནང་ལུ་ག་ར་ཚང་ལགས། ཨ་ནི་མོ་མ་ཡང་འཆར་གཞི་བརྩམ་ད་ལུ་ཡང་སྟབས་མི་བདེ་ལགས། ག་ཟེར་བ་ཅིན་ང་བཅས་ར་གཙུག་སྡེ་འདི་ག་དེ་སྦེ་སྡོད་འོང་ག། ལྷན་ཁག་འདི་ཚུ་ག་དེ་སྦེ་སྡོད་འོང་ག། ལས་སྡེ་འདི་ཚུ་ག་དེ་སྦེ་སྡོད་འོང་ག་ཅེས་མཁྱེན་དགོཔ་ཁག་ཆེ་ཟེར་ཞུ་ནི་སྦེ། ད་ཨ་ནི་འབད་ནི་འདི་གིས་ད་ལྟོ་གཞི་འགྱུར་སྦོམ་སྦེ་འོང་མི་ག་ལས་འཆར་གཞི་འདི་གིས་སྦེ་འགྱུར་བ་འདི་ལུ་ཞོན་འགྱོ་ཚུགསཔ་ཅིག་དང་འགྱུར་བ་འདི་གི་དམིགས་ཡུལ་འདི་འབག་ཐེག་པའི་གི་འཆར་གཞི་ཅིག་བརྩམ་དགོ་པས་ལགས། སྤ་རོ་ཝ་ན་ཁ་ལས་ཏེ་ཧཱ་ཚུན་ཚོད་ཀི་ལོ་མི་ཊར་51འབད་མི་གཞུང་ལམ་རྒྱ་སྐྱེད་བཏང་ནི་དང་རྩི་ནག་བཏང་ནི་ལཱ་ཚུ་ཏེ་སང་ཕོད་སྤྱི་ཟླ་ལྔ་པའི་ཟླ་མཇུག་ལུ་འབད་ཚར་ནི་བཟུམ་ཅིག་ཡོདཔ་ཨིན་པས། ཏེ་ད་རེས་ཏེ་བྱེས་དཀར་མཚོ་དབུས་ཟུར་འདེམས་ཁོངས་ཀྱི་འཐུས་མི་གིས་ཞབས་ཏོག་བློན་པོ་ལུ་ཏེ་ལཱ་གི་གྲུབ་འབྲས་ཚུ་ག་དེ་སྦེ་ར་སྟོན་དོ་ག་ཟེར་དྲི་བ་ཞུ་བའི་སྐབས་ཞབས་ཏོག་བློན་པོ་གིས་ཞུ་ཡོདཔ་ཨིན། བློན་པོ་རྡོ་རྗེ་ཚེ་རིང་གིས་ཞུ་མི་ནང་ད་ལྟོ་ཚུན་ཚོད་ལམ་རྒྱ་སྐྱེད་བཏང་ནི་ལཱ་བརྒྱ་ཆ་99མཇུག་བསྡུ་སྟེ་ཡོད་ཟེར་ཨིནམ་ད་ཏེ་ལམ་ཀི་ལོ་མི་ཊར་10དེ་ཅིག་རྩི་ནག་ཡང་ཏེ་བཏང་ཚར་ཡི་ཟེར་ཨིན་པས། ཏེ་བློན་པོ་གིས་ཞུ་མི་ནང་གཞུང་གིས་སྤ་རོ་དང་ཧཱ་གི་བར་ན་ལྕགས་ལི་ལ་ལས་འགྱོ་མི་གི་ཏེ་གཞུང་ལམ་དེ་ཡང་རྒྱ་སྐྱེད་བཏང་ནི་འཆར་གཞི་ཡོད་ཟེར་ཞུ་ཡི། ད་ཀི་ལོ་མི་ཊར་51ཡོད་ས་ལས་ཏེ་ཧ་ལམ་49འདི་ཏེ་ད་རིས་ང་བཅས་ཀྱིས་GSB འདི་ཚུ་ག་ར་རྐྱབ་ཚར་ཏེ་ཡོད། ད་དེ་གིས་མ་ཚད་པར་ཀི་ལོ་མི་ཊར་10དེ་ཅིག་ང་བཅས་ཀྱིས་རྩི་ནག་འདི་ཚུ་ག་ར་བཏང་ཚར་ཏེ་ཡོད་ཞུ་ནི་ལགས། ད་ལྷག་མཇུག་ཀི་ལོ་མི་ཊར་40དེ་ཅིག་འདི་ཏེ་ང་བཅས་ཀྱིས་ད་ད་རིས་ང་བཅས་ཀྱི་ལས་འགུལ་དང་ཞབས་ཏོག་ལྷན་ཁག་དང་ཏེ་དྲང་གྲགས་ལས་འགུལ་གཉིས་ཀྱི་བར་ན་ལུ་བློ་སླབ་སྟེ་ཏེ་ད་དེ་གི་དུས་ཚོད་ཅིག་ང་བཅས་ཀྱིས་ཚོད་དཔག་སྟེ་བལྟཝ་ད་ལུ་ཏེ་སང་ཕོད་དབྱིན་ཟླ་ལྔ་པ་གི་མཇུག་བསྡུ་ཁམས་ཅིག་ནང་ལུ་ཏེ་ང་བཅས་ག་ར་རྩི་ནག་བཏང་སྟེ་གི་སྦེ་ཏེ་འབད་ཚུགས་ནི་མས་ཟེར། མོང་སྒར་རྒྱལ་པོའི་ཞིང་གི་ས་སྣུམ་བླུགས་ས་གི་ས་གོ་ནང་ཁ་ཙ་ལས་ས་སྣུམ་པེ་ཊོལ་མེདཔ་ལས་ཏེ་རྒྱལ་པོའི་ཞིང་ལུ་སྡོད་མི་དང་ཉེ་འདབས་ཀྱི་རྒེད་འོག་ཚུ་ལུ་ཐོ་ཕོག་སྟེ་འདུག། ཏེ་འཛིན་སྐྱོང་པ་གིས་སླབ་མི་ནང་ཁོང་ལུ་བསྟན་རྒྱས་ལྷན་ཁག་གིས་ཏེ་ལུང་ཕྱོགས་ཡིག་ཚང་བརྒྱུད་དེ་རྒྱ་གར་གྱི་ས་སྣུམ་ལས་འཛིན་ལས་ཏེ་ཟླཝ་རེ་ནང་ས་སྣུམ་ལི་ཊར་སྟོང་ཕྲག་ཁལ་རེ་ཐོབ་ནི་ཡོད་ཟེར་བཤད་ཅི། ཏེ་ཨིན་རུང་ས་སྣུམ་དེ་ཅིག་ཐོབ་མི་དེ་གིས་ཟླཝ་གཅིག་ལང་མི་ཚུགས་པས་ཟེར་ཨིན་པས། ཏེ་འཛིན་སྐྱོང་པ་གིས་སླབ་མི་ནང་ཁོང་གི་ཁ་ཐུག་ལས་ཏེ་ས་སྣུམ་ཁ་སྐོང་དགོ་པའི་སྐོར་ལས་ཞུ་བ་འབད་དེ་ཡོདཔ་ལས་གཟའ་པ་སངས་ཀྱི་ཚེ་ལྷོད་འོང་ཟེར་ཨིན་པས། ད་རུང་ཁོ་གིས་འབད་བ་ཅིན་ཏེ་ད་རུང་ད་རེས་ས་སྣུམ་མེད་མི་དེ་ས་སྣུམ་ཐོན་ས་གི་ཏེ་ས་གོ་ནང་ར་ས་སྣུམ་ལངམ་སྦེ་མེད་ནི་དེ་གིས་ཨིནམ་སྦེ་བཤད་ཅི། རྒྱལ་ཁབ་ནང་ཨ་ལུ་ཚུ་ལུ་ཏེ་སྐྱབས་གནས་བྱིན་ས་གི་ཏེ་སྡོད་ཁྱིམ་གཅིག་ལས་བརྒལ་མེད་མི་ནང་ལུ་མེད་མི་ཏེ་ན་གཞོན་ལམ་སྟོན་གྱི་ཏེ་སྡོད་ཁྱིམ་ནང་ས་གོ་ལངམ་སྦེ་མེད་མི་གི་དཀའ་ངལ་ཐོན་ཏེ་སྦེ་ཡོདཔ་ཨིན་པས། ཏེ་ལྟེ་བ་འདི་ནང་ས་གོ་ལངམ་སྦེ་མེདཔ་ལས་ཏེ་རྒྱབ་སྐྱོར་ལོགས་སུ་སྦེ་ར་དགོ་མི་ཨ་ལུ་ཚུ་ལུ་ཏེ་ཞབས་ཏོག་དང་མཐུན་རྐྱེན་ཚུ་བྱིན་མ་ཚུགས་པར་འདུག། ལྟེ་བ་འདི་གིས་ཏེ་ཁྲིམས་དང་རྒྱབ་འགལ་འགྱོ་མི་ཨ་ལུ་ཚུ་ལུ་ཏེ་སྟབས་མ་བདེཝ་ཐོན་པའི་སྐབས་བདག་འཛིན་འཐབ་ནི་གི་ཏེ་ཞབས་ཏོག་དང་གཞན་མི་རྒྱབ་སྐྱོར་ཚུ་འབདཝ་ཨིན་མས། ཐིམ་ཕུག་ལུ་ཡོད་པའི་ཐོག་གཉིས་འབད་མི་ཨ་ནེ་སྒྲིང་ཁྱིམ་ནང་ལུ་ད་རེས་བུ་གསུམ་དང་བུམོ་བརྒྱད་ཡོདཔ་ད་དེ་ཚུ་གི་གྲས་ལས་གཅིགཔོ་འདི་ཁྲིམས་དང་རྒྱབ་འགལ་འགྱོ་མི་དང་གཞན་མི་ཚུ་ག་ར་སྟབས་མ་བདེཝ་ཐོན་མི་ཚུ་ཨིན་མས། ཏེ་ལྟེ་བ་དེ་ནང་ལུ་ལས་རིམ་དང་ལཱ་འགོ་ཚུ་འགོ་འདྲེན་འཐབ་ནི་གི་དོན་ལས་ས་གོ་ལངམ་སྦེ་མེདཔ་ལས་བསླབ་སྟོན་པ་དང་བདག་འཛིན་འཐབ་མི་ཚུ་གིས་སླབ་མི་ནང་རྒྱབ་སྐྱོར་ལོགས་སུ་སྦེ་དགོ་མི་ན་གཞོན་ཚུ་གི་དོན་ལས་ལས་རིམ་ཚུ་འགོ་འདྲེན་འཐབ་ནི་ནང་ལུ་ལཱ་ཁག་བཏངམ་མས་ཟེར་བཤད་ཅི། རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དང་འཁྲིལ་བ་ཅིན་སྐྱབས་གནས་ཀྱི་སྡོད་ཁྱིམ་ཚུ་ནང་ལུ་ཁྲིམས་དང་རྒྱབ་འགལ་འགྱོ་མི་དང་སྟབས་མ་བདེཝ་ཐོན་མི་ན་གཞོན་ཚུ་གི་དོན་ལས་སྡོད་ཁྱིམ་སོ་སོ་སྦེ་དགོཔ་ཁག་ཆེ་ཟེར་ཨིན་མས། The current shelter home is on the rented place. ད་རེས་ཀྱི་སྡོད་ཁྱིམ་འདི་ཁང་གླ་ཁར་འབདཝ་ལས་ཟླ་རིམ་བཞིན་དུ་དངུལ་ཀྲམ་30000་རེ་སྤྲོད་དགོ། དེ་གུ་ས་གོ་འདི་གོང་ཡངས་ཏོག་ཏོ་དང་སྟབས་བདེ་ཏོག་ཏོ་སྦེ་ཡང་མེད། སྒྲིང་ཁྱིམ་འདི་རྙིངམ་ཐལ་ཏེ་ཡོད་པའི་ཁར་བུཚ་དང་བུམོ་གི་དོན་ལས་མཐུན་རྐྱེན་སོ་སོ་སྦེ་ཡང་མེད། དེ་འབདཝ་ལས་ལས་རིམ་ཚུ་འགོ་འདྲེན་འཐབ་ནི་ནང་སྟབས་མ་བདེཝ་ལེ་ཤ་ར་ཐོནམ་མས། ཨ་ལུ་འདི་ཕར་ཕམ་སྤུན་ཆ་སྟབས་མི་བདེ་ཟེར་ནཱ་ལེན་བསྐྱལ་བཞག། ད་རུང་ནཱ་ཧིང་གི་དེ་ལས་འདི་ཁོ་ཨ་ནི་སྦེ་ལུསཔ་མས་པ་ལགས། ཧིང་གི་དེ་ལས་འདི་གནམ་མེད་ས་མེད་ཨ་ནི་འགྱོཝ་མས་ལགས། ད་ཨ་ཙི་ཨེན་གེཇ་འབད་ཨ་ཙི་རྩེདམོ་རྩེ་ཚུགས་ས་གོ་འབད་རུང་ཨ་ཙི་དཔེ་ཆ་ལྷབ་ནི་ལ་ལུ་ཅིག་གནམ་མེད་ས་མེད་དཔེ་ཆ་ལྷབ་ནི་སྤྲོ་བ་ཡོད་ལགས། རོགས་དཔེ་ཆ་ལྷབ་སྤྲོ་པས་འབད་བས། ད་ཨ་ནི་དཔེ་ཆ་ལྷབ་གེ་ཟེར་མོ་དཔེ་ཆ་ལྷབ་སྡོད་གེ་སྡོད་པའི་བར་ན་རོགས་ཀྱིས་ཨ་ནི་སྦེ་ཁ་རོག་སྐད་རྐྱབ་ཨ་ནི་འབད་ང་ལས་གནམ་མེད་ས་མེད་སྟབས་མི་བདེ། ཏེ་ད་སོ་སོ་འདི་ང་བཅས་ག་དེ་དྲག་དྲག་འབད་ཚུགས་པ་ཅིན་འདི་ང་བཅས་ད་ཁོང་སྡོད་ས་གི་ཁྱིམ་སོ་སོ་སྦེ་དེ་གི་ནང་ན་ལས་ད་དཔེ་ཆ་ལྷབ་ས་སོ་སོ་ཅིག་རྩེདམོ་རྩེ་ས་སོ་སོ་ཅིག་ཨ་ནི་སྦེ་གནང་ཚུགས་པ་ཅིན། ད་རུང་ལྟེ་བ་འདི་ལུ་མ་དངུལ་མ་ལང་པའི་དཀའ་ངལ་ཡོདཔ་ལས་གནས་སྟངས་འདི་ལེགས་ཤོམ་འགྱོ་བ་ཅིན་ཁོང་གི་ཁ་ཐུག་ལས་ཞབས་ཏོག་འདི་འཕྲོ་མཐུད་དེ་ག་དེ་སྦེ་བྱིན་ཚུགས་ག་ཟེར་བའི་ཚ་གྱང་ལང་སྟེ་འདུག། ཏེ་ལྟེ་བ་འདི་ཁེབ་ས་མེད་པའི་ལས་སྡེ་ཅིག་ཨིན་མི་ན་གཞོན་ལམ་སྟོན་གྱིས་སྤྱི་ལོ་2018ལུ་གཞི་བཙུགས་འབད་ནུག། ཏེ་ད་རེས་ལྟེ་བ་འདི་གིས་ཨ་ལུ་ཚུ་ལུ་ལས་རིམ་ཁག་མ་འདྲཝ་ཚུ་བརྒྱུད་དེ་བསླབ་སྟོན་དང་གཞན་མི་དགོས་མཁོའི་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། ཏེ་ལྟེ་བ་འདི་གཞི་བཙུགས་འབད་མི་ལས་ཚུར་ཨ་ལུ་54ལྷགཔ་ཅིག་ཁོང་རའི་བཟའ་ཚང་དང་གཅིག་ཁར་ལོག་སྡོད་ནི་ནང་ལུ་རྒྱབ་སྐྱོར་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་དབྱངས་སྒྲོན་གྱི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། མགར་ས་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འཐུས་མི་འདི་འབྲུག་གི་དངུལ་ཕོགས་སྒྲིག་གཞི་གཞི་སྒྱུར་གྱི་དཔྱད་ཡིག་2022ཅན་མ་གུ་གསུང་གྲོས་གནང་ནི་དང་ཏེ་ཆ་འཇོག་གནང་ནི་ལས་དགོངས་པ་བཏང་ཡོདཔ་ཨིན་པས། དེ་ཡང་ཚོགས་ཁང་ནང་ལུ་ཏེ་དངུལ་ཕོགས་སྒྲིག་གཞི་གཞི་སྒྱུར་གྱི་དཔྱད་ཡིག་གུ་གསུང་གྲོས་གནང་བའི་སྐབས་ཁྲི་འཛིན་དང་ཏེ་འཐུས་མི་གི་བར་ན་སྟབས་མ་བདེཝ་ཐོན་པའི་ཤུལ་ལུ་ཨིན་པས། ཏེ་ཁྲི་འཛིན་གྱིས་འཐུས་མི་འདི་ཏེ་ཚོགས་ཁང་ནང་ལས་དེ་འཕྲོ་ལས་ཏེ་ཐོན་འགྱོ་དགོ་པའི་བཀའ་རྒྱ་གནང་ཡོདཔ་ཨིན། དཔྱད་ཡིག་དེ་ནང་ཁྱིམ་གྱི་ཁང་གླའི་དོན་ཚན་གུ་ལུ་གསུང་གྲོས་གནང་བའི་སྐབས་མགར་ས་གི་འཐུས་མི་རྡོ་རྗེ་མཁའ་འགྲོ་གིས་ཞི་གཡོགཔ་གི་གནས་རིམ་ཨེསི་ལས་མན་ཆད་འབད་མི་ཚུ་ལོ་ལྟར་རེ་དངུལ་ཀྲམ་4,000འབད་ས་ལས་ཉུང་ཤོས་ར་6,000ལུ་ཡར་སེང་འབད་དགོ་པའི་གྲོས་འདེབས་ཕུལ། ཨིན་རུང་ཁོ་གི་གྲོས་འདེབས་དེ་ལུ་འཐུས་མི་ཚུ་གིས་རྒྱབ་སྐྱོར་མ་འབདཝ་ལས་ཚོགས་ཁང་གི་ཟིན་བྲིས་ནང་ག་ཨིནམ་སྦེ་ར་ཆ་འཇོག་གནང་ཡོདཔ་ཨིན། ཏེ་ཁྲི་འཛིན་གྱིས་ཤུལ་མའི་དོན་ཚན་མཇུག་སྒྲིལ་གྱི་འཐུས་གུ་ལུ་ཞུ་མི་ཡོད་པ་ཅིན་ཟེར་བའི་སྐབས་འཐུས་མི་དེ་གིས་ད་རུང་ཁྱིམ་གྱི་ཁང་གླ་གི་སྐོར་ལས་ཞུ་ཡོདཔ་ལས་ཁྲི་འཛིན་གྱིས་བཀའ་རྒྱབ་ནི་གི་རྩིས་རྐྱབ་ནུག། ཨིན་རུང་འཐུས་མི་དེ་གིས་གནད་དོན་དེ་ཚུ་ཞུ་སའི་ས་གོ་ནང་མ་ཞུ་བར་ག་ཏེ་ཞུ་ནི་སྨོ་ཟེར་ཞུ་ཡོདཔ་ལས་ཁོང་ར་ཚོགས་བཞུགས་མ་གྲོལཝ་ལས་ར་ཕྱི་ཁར་ཐོན་འགྱོ་དགོཔ་ཐོན་ནུག། ད་མ་པ་གཅིག་གིས་སླབ་པའི་བློ་ཨིན་པས། ཧ་ལས་མི་ལས་ལུ་ད་ང་བཅས་མི་སེར་གྱི་འཐུས་མི་ཚུ་ཧ་ལས་པས་ཟེར་ཞུ་ནི་ཨིན་ལགས། ད་ང་བཅས་ར་མི་སེར་ཉམ་ཆུང་གི་དོན་ལས་ཁྱིམ་གྱི་ཁང་གླ་ཅིག་ཡར་སེང་དགོ་པས་ཟེར། དོན་ཚན་16ནང་ལུ་ཨིན་ལགས། དོན་ཚན་16ནང་ཨིན་པས་ལགས། དོན་ཚན་16ནང་འབད་བ་ཅིན་ཨ་ནི་མཇུག་འབྲས་ཀྱི་འཐུས་གུ་ཞུ་ན་ད་ལྟོ་ཁང་གླ་གི་འཐུས་གུ་ཏེ་མཇུག་འབྲས་ཀྱི་འཐུས་དགོ་པས་ད་པ་ལགས། ཏེ་ཁང་གླ་ཟེར་མི་འདི་ག་ཅི་སྦེ་གསུངམ་སྨོ་ལགས། ཁང་གླ་འདི་ང་ལོ་རིས་འདྲེས་ཏེ་སྦེ་ཞུཝ་ཏེ་མར་ཞུ་ད་ལགས། མཇུག་འབྲས་ཀྱི་འཐུས་མེདཔ་འདྲཝ་ཅིག་འབད་བ་ཅིན། མཇུག་འབྲས་ཀྱི་འཐུས་འདི་ཨ་ནི་གུ་ལུ་རྒྱབ་སྐྱོར་མེད་ཟེར་ཞུ་ཡི་ལགས། མར་ཞུ་ད་དེ་འབད་བ་ཅིན། ད་ཨ་ནི་དོན་ཚན་16པའི་ནང་ལུ། ཞུ་ད་ལགས། ནཱ་ལས་མར་སླབ་མི་འདི་མ་གོ་འདྲཝ་ཅིག་འབད་བ་ཅིན། ཏེ་མཇུག་འབྲས་ཀྱི་འཐུས་གུ་ཞུ་ནི་ཡོདཔ་ཅིག་འབད་ཟེར་བ་ཅིན། ཏེ་ཞུ་དོ་བ་ཏེ་ནཱ། འགོ་བཙུགསཔ་ད་ཁང་གླ་གི་འཐུས། ཏེ་ཞུ་ས་གི་ས་གོ་ནང་མ་ཞུ་བ་ཅིན་ག་ཏེ་ལུ་ཞུ་ནི་སྨོ་ལགས། འཐུས་མི་གིས་ད་ལྟོ་ར་ཕྱི་ཁར་ཐོན་ཡར་སོང་ལགས། ནཱ་བཞུགས་དགོཔ་མེད། སྒྲིག་མེད་པའི་གི་འཐུས་མི་མེན་ལགས། ཕྱི་ཁར་ཐོན་ལགས། ཕྱི་ཁར་ཐོན་ཚུགས་པ་ཅིན་ཐོན་ལགས། ཏེ་ཁྲི་འཛིན་གྱིས་གསུངས་མི་ནང་ཚོགས་ཁང་གི་ཀུན་སྤྱོད་རྣམ་གཞག་རྒྱུན་སྐྱོང་འབད་ནི་འདི་ཁྲི་འཛིན་ལུ་ཕོག་ཟེར་ཨིནམ་ད་ཁོ་གིས་འཐུས་མི་འདི་ཕྱི་ཁར་ཐོན་འགྱོ་དགོ་པས་སླབ་མི་འདི་ཡང་འཐུས་མི་འདི་ལུ་བཞུགས་དགོ་པས་སླབ་པའི་སྐབས་ཉན་མ་བཏུབ་ནི་འདི་གིས་ཨིན་ཟེར་ཨིན་མས། ད་རུང་ཁྲི་འཛིན་གྱིས་འབད་བ་ཅིན་ཁོ་གི་གྲོས་ཐག་འདི་འབྲེལ་བ་ཡོད་པའི་བཅའ་ཡིག་དང་སྒྲིག་གཞི་ཚུ་དང་འཁྲིལ་ཏེ་ར་བཅད་ཅི་ཟེར་ཨིན་མས། ཏེ་རྒྱལ་ཡོངས་ཚོགས་སྡེའི་ཁྲིམས་བཟོའི་བྱ་བའི་གནད་སྤྱོད་ཀྱི་དོན་ཚན་42པ་དང་འཁྲིལཝ་ད་ཁྲི་འཛིན་འདི་གིས་ཚོགས་ཁང་གི་ཀུན་སྤྱོད་རྣམ་གཞག་ཚུ་རྒྱུན་སྐྱོང་འབད་དགོ་པའི་ཁར་འཐུས་མི་ཚུ་གི་སྒྲིག་ཁྲིམས་ཡང་བདག་འཛིན་འབད་དགོཔ་ཨིན་མས། དེ་ལས་ཤུལ་མའི་དོན་ཚན་དང་འཁྲིལ་བ་ཅིན་འཐུས་མི་ཚུ་གིས་ཁྲི་འཛིན་གྱི་དབང་ཚད་ལུ་མ་གནས་པ་ཅིན་ཁྲི་འཛིན་འདི་གིས་འཐུས་མི་འདི་སྡོད་འཕྲོ་ལས་ར་ཕྱི་ཁར་བཏོན་བཏང་ནི་གི་དབང་ཚད་ཡོདཔ་ཨིན་མས། དེ་དང་གཅིག་ཁར་འཐུས་མི་འདི་གིས་འབད་བ་ཅིན་ཁོ་གི་ཁ་ཐུག་ལས་དོན་ཚན་གཉིས་འདི་རིགས་བསྒྲེ་ནི་གི་རྩིས་རྐྱབ་ཅི་ཟེར་ཨིན་མས། ཞི་གཡོགཔ་ཉམ་ཆུང་ཚུ་ལུ་འཐུས་བཀོད་ནི་ནང་ལུ་འདི་ག་གིས་ཡང་བཀལ་མི་བྱ་བས། ཏེ་ད་ཚོགས་ཆུང་གི་ཁ་ཐུག་ལས་འདི་ནང་ལུ་མར་བློན་པོ་དང་འདི་ཚུ་གིས་ད་མཇུག་སྒྲིལ་གྱི་ཁུར་ནི་ཐད་ཁར་ལུ་འདི་ཏེ་རྒྱབ་སྐྱོར་འབད་དེ་གིས་ཨིན་པས་ཟེར་ཏེ་ཨ་ནི་ཞུ་ནི་གི་ཞུ་ནི་སྦེ་ཏེ་དེ་ཨིན། ཏེ་ཨིན་དེ་འབད་རུང་རང་གིས་ཕར་ཞུ་མ་ཚུགས་ཀྱི་བར་ན་ཏེ་ཡར་ལས་མར་བཀའ་རྒྱབ་པའི་སྒང་ལས་ང་ཡང་ཧམ་ཐལ་ཏེ་ཡར་སོ་ཡི་ཟེར་ཞུ་ནི་ལགས། ཉག་ཅིག་འབདན་ང་གིས་འདི་ནང་ལུ་བྱ་བའི་གནད་སྤྱོད་ཀྱི་ནང་ལས་ཨ་ཙི་རེ་བརྒལ་དགོཔ་འོང་ག་མི་ཤེས། ཏེ་ཡོད་དེ་གིས་འབད་བ་ཅིན་འདི་ངེའི་འཛོལ་བ་ཨིན་པས་ལགས། ཏེ་མེདཔ་འདྲཝ་ཅིག་འབད་བ་ཅིན་གཞན་དེ་བཞིན་གྱི་ང་བཅས་ར་འགོ་ཁྲིདཔ་གི་ཁ་ཐུག་ལས་ད་ཁྱོད་ཀྱི་ཁ་ཐུག་ལས་སླབ་ནི་གི་དོན་ཚན་འདི་ག་ཅི་སྨོ་ཟེར་ང་གིས་ང་ར་གིས་ཞུ་ནི་ཡོད་མི་འདི་ཞུ་ཚུགས་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་ཅི་ཐོན་མི་གི་དཀའ་ངལ་འདི་མ་ཐོན་འོང་ཟེར་ཞུ་ནི་ཨིན་ལགས། གནས་ཚུལ་འབྱུང་ཁུངས་ཚུ་དང་འཁྲིལཝ་ད་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ལུ་དགོངས་ཕོགས་ཀྱི་བཀའ་རྒྱ་བཏོན་ཡི་ཟེར་ཨིན་མས། ཏེ་ཚོགས་ཁང་གིས་ནངས་པ་དཔྱད་ཡིག་འདི་ཆ་འཇོག་མ་གནང་པའི་ཧེ་མ་དོན་ཚན་དག་པ་ཅིག་གུ་ལུ་གསུང་གྲོས་གནང་ནི་ཨིནམ་ད་དོན་ཚན་དག་པ་ཅིག་བསྐྱར་ཞིབ་ཀྱི་དོན་ལས་ཚོགས་ཆུང་ལུ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་ན་ཧིང་རྒེད་འོག་ཁུ་བྱུག་ལ་ལྷ་མི་སེར་སྤྱི་འོག་གི་མི་སེར་ཚུ་གིས་སྤྱི་ཟླ་9པའི་ནང་གེ་ཛ་གི་སིབ་བསྡུ་ནིའི་དོན་ལས་ཏེ་འཕྲུལ་ཆས་ཅིག་ཐོབ་སྟེ་ཡོདཔ་ལས་གེ་ཛ་འདི་དངུལ་ཐོག་གཙོ་བོ་ཅིག་སྦེ་ཐོན་ཏེ་འདུག། ཏེ་ད་རེས་སྤྱི་འོག་འདི་རྫོང་ཁག་འདི་ནང་སིབ་བསྡུ་ནི་གི་འཕྲུལ་ཆས་ཐོབ་མི་སྤྱི་འོག་དང་པ་ཨིན་པས། ཏེ་འཕྲུལ་ཆས་འདི་ལས་བརྟེན་ཏེ་ཞིང་ལཱ་འབད་མི་ཚུ་གིས་ཏེ་གེ་ཛ་གི་ལཱ་ལུ་ཤུགས་བཏོན་ནི་གི་སེམས་ཤུགས་ཐོབ་སྟེ་ཡོདཔ་ད་ཏེ་ད་ལྟོ་ཚུན་ཚོད་ཁོང་ཆ་ཁྱབ་ཀྱི་འཚོ་བ་འདི་ཏེ་ཚོད་བསྲེ་དང་ཤིང་འབྲས་ཚུ་ལུ་བརྟེན་ཏེ་སྦེ་སྐྱོང་སྟེ་སྡོད་ནུག། ཁུ་བྱུག་ལ་གླང་མི་སེར་སྤྱི་འོག་ནང་ལུ་ལོ་དག་པ་ཅིག་གི་ཧེ་མ་སིབ་བརྡུང་ནི་གི་ལཱ་འབད་ནི་འགོ་བཙུགས་མི་ཚུ་གི་གྲས་ལས་གཅིག་སྐྱེས་ལོ་26ལང་མི་འཕྲིན་ལས་རྒྱལ་མཚན་ཨིན་མས། ཏེ་ཨིན་རུང་སྤྱི་འོག་འདི་ནང་ད་རེས་ནངས་པའི་མཐུན་རྐྱེན་ཚུ་མེད་ནི་དེ་གིས་སིབ་འདི་ཡང་ཧེའུ་དང་ལ་ཧི་ཚུ་ལག་ལེན་འཐབ་སྟེ་བརྡུང་ཡོདཔ་ཨིན་མས། ཏེ་ཨ་ལུ་གསུམ་གྱི་ཨ་པ་ཨིན་མི་འཕྲིན་ལས་ཀྱིས་སླབ་མི་ནང་ལུ་འཕྲུལ་ཆས་ཚུ་མེད་པའི་སྒང་ལས་སིབ་ཀེ་ཇི་དག་པ་ཅིག་བརྡུང་ཚར་ཚར་དུས་ཡུན་ལེ་ཤ་འགོར་ནི་ཡོདཔ་མ་ཚད་ལཱ་ཁག་ཡང་བཏང་ནི་ཡོད་ཟེར་བཤད་ཅི། དེ་ཨིན་རུང་ད་རེས་སྲིབ་བརྡུང་ནི་གི་དོན་ལས་འཕྲུལ་ཆས་ཆ་ཚང་ཅིག་ཐོབ་སྟེ་ཡོདཔ་ལས་སྟབས་བདེ་ཏོག་ཏོ་འགྱོ་སྟེ་འདུག། འཕྲུལ་ཆས་འདི་ཉོ་ནི་གི་དོན་ལུ་གཞུང་གིས་འགྲོ་སོང་དངུལ་ཀྲམ་འབུམ་གཉིས་ལྷགཔ་ཅིག་བཏང་ཡོདཔ་ད་འཕྲུལ་ཆས་འདི་ཡང་འཕྲིན་ལས་རྩིས་ཏེ་ཞིང་ལཱ་འབད་མི་སྡེ་ཚན་ཅིག་གིས་ལག་ལེན་འཐབ་ནི་མས། ཁོང་ཆ་ཁྱབ་ཀྱིས་འཕྲུལ་ཆས་ལག་ལེན་འཐབ་ཐངས་ཀྱི་གཞི་རྟེན་སྦྱོང་བརྡར་ཅིག་འབད་ནུག། ཏེ་ད་ག་ཅི་ར་འོང་འབབ་འདི་ག་དེམ་ཅིག་བཟོ་ཡི་ཟེར་བ་ཅིན་ཏེ་སྟོང་ཕྲག་ཁལ་ལྷགཔ་ཅིག་བཟོ་ཚུགསཔ་ཅིག་ཟེར་ཞུ་ནི་ལགས། ཏེ་འཕྲུལ་གྱི་བཀའ་དྲིན་ལས་ཏེ་ཨ་ནེམ་ཅིག་བཟོ་ཚུགས་ཅི་ལགས། ཧེ་མ་བཟུམ་ཅིག་འབད་བ་ཅིན་འདི་ཏེ་མང་ཤོས་ར་ཏེ་སྟོང་ཕྲག་བཅུ་ཐམ་དང་ཡོདཔ་ཅིག་ཏེ་བདུན་བརྒྱད་ཐོབ་པ་ཅིན་ཏེ་གནམ་མེད་ས་མེད་ཀྱི་དྲག་ཤོས་སྦེ་བརྩི་དགོ་ལགས། ད་རེས་སྤྱི་འོག་འདི་ནང་ལུ་ཁྱིམ་གུང་པ་15་དེ་ཅིག་ཡོདཔ་ད་ཁོང་མང་ཤོས་ཅིག་གིས་ར་ཞིང་ཆུ་ལམ་སྦེ་མེད་མི་ལུ་བརྟེན་ཏེ་སྐམ་ཐོག་གི་ལཱ་ཚུ་འབད་དོ་ཡོདཔ་ཨིན་པས། ད་ཧེ་མ་འབད་བ་ཅིན་འདི་ཏེ་ལག་པ་གིས་བརྡུང་དེ་ལས་ཨ་ནི་ཨམ་སྲུ་ཚུ་གིས་རྔོ་ཕོ་སྐྱེས་ཚུ་གིས་བརྡུང་དགོ་པས་ལགས། དེ་ལས་ཏེ་ལོ་ཨ་ནི་ཁྱི་འུ་ཚུ་ལོ་རྒས་མི་རྒསཔ་འགྱོ་བའི་སྒང་ལས་བརྡུང་མི་ལཱ་ཁག་བཏང་ནི་མས་ལགས། ཨ་ནི་སྲིབ་བརྡུང་མ་གནམ་མེད་ས་མེད་ཁྱི་ཁོམ་མེད་པའི་སྒང་ལས་སྲིབ་བརྡུང་མི་ཚུགས་པས་ལགས། འཚོ་བའི་གནས་སྟངས་འབད་དེ་འབད་རུང་འདྲ་ཁོང་ར་གི་ཏེ་ལཱ་ཏེ་ད་ག་ཅི་ར་འབད་དེ་འབད་རུང་ཏེ་སྤྱི་འོག་གཞན་མི་དང་ཕྱདཔ་ད་ལུ་སྨོ་ལགས། ཡར་གྱི་སྤྱི་འོག་འདི་ཨ་ཙི་ཅིག་ཉམ་ཆུང་སྦེ་ཡོད། ཨ་ནི་འབད་ནི་འདི་གིས་ད་གེ་ཛ་གི་ཐོན་ཁུངས་འདི་ཚུ་མ་འདྲཝ་མ་འདྲཝ་བཟོ། གཞན་མི་སྤྱི་འོག་དང་འགྲན་ཟླ་ཡར་འབག་འོང་ནི་གི་མི་ཏེ་ད་རེ་ཆེ་བསྐྱེད་དེ་སྦེ་ཕུལ་ཏེ་ཡོད་ཟེར་ཞུ་དོ། འཕྲིན་ལས་ཀྱིས་སླབ་མི་ནང་ད་ལྟོ་ཚུན་ཚོད་སྲིབ་བཙོང་མ་ཚུགས་པའི་དཀའ་ངལ་མ་ཐོན་ཟེར་ཨིནམ་ད་རྫོང་ཁག་སོ་ནམ་ལས་ཚན་གྱིས་ཞིང་ལཱ་འབད་མི་ཚུ་ལུ་ཐོན་སྐྱེད་ཚུ་བཙོང་ནི་ནང་ལུ་རྒྱབ་སྐྱོར་འབད་དོ་ཡོདཔ་ཨིན་པས། ཏེ་ད་རུང་ཡིག་ཚང་འདི་གིས་སྲིབ་ཀྱིས་མ་དོ་བར་མཇུག་ལས་མཇུག་སུ་གཞན་མི་ཐོན་སྐྱེད་ཚུ་ཡང་བཟོ་བཅུག་སྟེ་རྒྱབ་སྐྱོར་འབད་ནི་གི་ལཱ་འགོ་ཡང་ཡོདཔ་ཨིན་མས། ད་གེ་ཛ་ཨོ་ཆ་འབདཝ་ད་འདི་འཇམ་མས་ལགས། ག་ཅི་སྨོ་ཟེར་བ་ཅིན་ནཱ་ལས་མར་ཏེ་ཁྲི་ཁ་བཟོ་བཞག། ཏེ་ཁྲི་ཁ་བཟོ་བ་ལས་བརྟེན་ཏེ་གིས་ཏེ་ཏི་རུ་200་རེ་200་རེ་སྦེ་མར་ཁྲི་ཁ་ནང་བླུག་པས་ལགས། ཏེ་དེ་ནང་ཕྱེད་ཀ་དེ་ནང་བླུག་པས་ལགས། ཏེ་ཕྱེད་ཀ་འདི་ང་བཅས་ར་ཁྲི་ཁ་མ་བཟོ་ཚུན་ཚོད་ཀྱི་བར་ན་འདི་ཏེ་ང་བཅས་ར་ཏེ་མར་བ་ཛར་ལུ་ར་ཏེ་ཨ་ནི་སྦེ་ར་ཀེ་ཇི་ཁར་ཏེ་200་དང་250 300་སྦེ་ཏེ་ཨ་ནི་སྦེ་བཙོང་དོ་ཟེར་ཞུ་དོ་ལགས། ཏེ་སོ་ནམ་ལས་ཚན་གྱིས་སྤྱི་འོག་འདི་ནང་ལུ་གེ་ཛའི་གི་ཐོན་སྐྱེད་ཀྱིས་མ་དོ་བར་འཇོ་དང་གེ་རེ་གི་ཐོན་སྐྱེད་བཟོ་སྦྱོར་ཁང་ཅིག་ཡང་གཞི་བཙུགས་འབད་ནི་གི་འཆར་གཞི་འདུག། ཏེ་འདི་གིས་སྦེ་དམིགས་བསལ་གྱིས་ར་ཞིང་ཆུ་ལམ་སྦེ་མེད་སའི་ས་གོ་ཚུ་ནང་ལུ་ཞིང་ལཱ་འབད་མི་ཚུ་གིས་སྐམ་ཐོག་གི་ལཱ་ཚུ་འབད་ནི་ནང་ལུ་སེམས་ཤུགས་བྱིན་ཚུགས་པའི་གི་རེ་བ་བསྐྱེདཔ་ཨིན་པས། དབང་འདུས་ཕོ་བྲང་ལས་15་རྡོ་རྗེ་གི་གནས་ཚུལ་འདི་རྡོ་རྗེ་ཕུན་ཚོགས་ཀྱིས་སྙན་ཞུ་འབདཝ་ཨིན། ད་རེས་ནངས་པ་ཌི་ཇི་ཊལ་ཟེར་ཏེ་འཕྲུལ་རིག་དང་ལྡན་པའི་གི་དུས་ཚོད་ཁར་ན་གཞོན་ཚུ་ལུ་ཏེ་འཕྲུལ་རིག་གི་སྐོར་ལས་རིག་རྩལ་དང་ཡོན་ཏན་བྱིན་དགོཔ་འདི་ཏེ་ཁག་ཆེཝ་སྦེ་ར་ཐོན་ཏེ་ཡོདཔ་ལས་དེ་བཟུམ་མའི་རིག་རྩལ་ཚུ་ཡོད་པ་ཅིན་ལཱ་གཡོག་མེད་པའི་དཀའ་ངལ་སེལ་ཚུགས་ནི་ཨིནམ་མ་ཚད་ཏེ་ན་གཞོན་ཚུ་ལུ་ཁོང་ར་གིས་ཚོང་ལཱ་འགོ་བཙུགས་ནི་ལུ་ཡང་ཏེ་སེམས་ཤུགས་བྱིན་ཚུགས་ནི་ཨིན་མས། ཏེ་དེ་འབདཝ་ལས་སློབ་གྲྭ་ནང་ལས་ཐོན་སྡོད་མི་ན་གཞོན་25་གིས་ཏེ་ཁོང་ར་དང་མི་གཞན་ལུ་ཡང་ཏེ་ལཱ་གཡོག་གི་གོ་སྐབས་བཟོ་ཚུགས་པའི་ཐབས་ལུ་ཏེ་ད་རེས་ཐིམ་ཕུག་ལུ་གློག་རིག་དང་འབྲེལ་བའི་གི་རིག་རྩལ་སྦྱོང་བརྡར་ཅིག་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན་མས། སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གི་གྲས་ལས་གཅིག་བསམ་རྩེ་ལས་སྐྱེས་ལོ་20་ལང་མི་ལི་ལ་བྷ་དུར་གུ་རུང་ཨིནམ་ད་ཁོ་གིས་ན་ཧིང་སློབ་རིམ་12་པ་མཐར་འཁྱོལ་བའི་གི་ཤུལ་ཧཱ་ལུ་ཁོ་རའི་ཨའི་གི་ཟ་ཁང་ནང་ལུ་ཆ་རོགས་འབད་དེ་སྡོད་ནུག། ཏེ་མ་དངུལ་གྱི་དཀའ་ངལ་ཡོདཔ་ལས་དཔེ་ཆ་འཕྲོ་མཐུད་དེ་ལྟ་མ་ཚུགསཔ་ཨིན་མས། And I couldn't continue my further studies. ང་དང་ངེ་གི་སེམས་འདི་ཨའི་མོ་ར་རྐྱངམ་གཅིག་གི་རྐང་ཐང་དྲངས་ཡོདཔ་ལས་དཔེ་ཆ་འཕྲོ་མཐུད་དེ་ལྟ་ནི་གི་ཟད་འགྲོ་བཏང་མི་ཚུགས་པས། ང་ར་དཔེ་ཆ་ལྟ་བར་སོང་སྟེ་འབད་རུང་ངེ་གི་ཨའི་འདི་གནམ་མེད་ས་མེད་ལཱ་ཁག་བཏངམ་མས། དེ་འབདཝ་ལས་དཔེ་ཆ་ལྟ་ནི་གི་གོ་སྐབས་འདི་སེམས་ལུ་བྱིན་ནི་སྦེ་མནོ་བསམ་བཏང་ཡི། Would struggle a lot with her financial. ཁོ་གིས་སླབ་མི་ནང་ཁོ་ར་རྒྱུན་ངན་བཟོ་ཐངས་ལྷབ་ནི་འདི་དང་འདོད་ཡོད་རུང་གོ་སྐབས་ཅིག་ཐོབ་མ་ཚུགས་ཟེར་ཨིན་མས། Multimedia is significant in our ད་རེས་ནངས་པ་གློག་རིག་དང་ཡོངས་འབྲེལ་འདི་ག་ནི་བ་ཁག་ཆེ་སྦེ་ཐོན་ཏེ་འདུག། བརྒྱུད་ལམ་གཅིག་ལས་ལྷག་སྟེ་འབྲེལ་བ་འཐབ་ཚུགས་པ་ཅིན་རིག་པ་དང་ཡོན་ཏན་གསརཔ་ཚུ་ཐོབ་པས། ཡོངས་འབྲེལ་གྱི་མཐུན་རྐྱེན་འདི་གིས་འཛམ་གླིང་ནང་གི་མི་ག་ར་དང་འབྲེལ་བ་འཐབ་ཚུགས་པས། It plays is that it connects. སྦྱོང་བརྡར་འབད་མི་ཚུ་ལུ་འཁྲབ་སྲུང་འབྲི་ནི་དང་པར་བཏབ་ནི་དེ་ལས་གློག་བརྙན་དང་རྒྱུན་ངན་བཟོ་ནི་དང་ཞུན་དག་འབད་ནི་ཚུ་གི་སྐོར་ལས་སྟོན་བྱིན་ནུག། I've always ང་ར་འགུལ་བརྙན་བཟོ་མི་ཅིག་འབད་ནི་རེ་བ་བསྐྱེད་དེ་ར་སྡོད་ཅི། ད་རེས་ཀྱི་སྦྱོང་བརྡར་འདི་ང་རའི་དང་འདོད་བསྐྱེད་མི་དང་འབྲེལ་བ་ཡོདཔ་སྦེ་མཐོང་ཡི། Suitable for myself. Being in a 21st century, I feel like སྦྱོང་བརྡར་ནང་གྲལ་ཁར་གཏོགས་མི་འདི་ཡང་རིག་རྩལ་གསརཔ་ཚུ་ལྷབ་ནི་གི་དོན་ལུ་ཨིན། ང་ར་འགུལ་བརྙན་བཟོ་ནི་དང་པར་བཏབ་ནི་ལུ་དང་འདོད་ཡོད་མི་ཅིག་ཨིན། ད་རེས་ནངས་པའི་དུས་དང་བསྟུནམ་ད་གློག་རིག་དང་ཡོངས་འབྲེལ་དེ་ལས་འཕྲུལ་རིག་ཚུ་གི་སྐོར་ལས་རིག་པ་དང་ཡོན་ཏན་དགོཔ་འདི་ཁག་ཆེ་བས། སྦྱོང་བརྡར་འདི་གིས་སྦེ་གནས་སྐབས་གསརཔ་ཚུ་སྟོན་ཚུགས་ཟེར་མནོཝ་མས། Benefit me to create a new ideas for our country ལགས། These days it would be difficult to ཁོང་ཆ་ཁྱབ་ཀྱིས་2Dགི་འགུལ་བརྙན་བཟོ་ཚུགསཔ་མ་ཚད་པར་བཏབ་ནི་དང་ཞུན་དག་ཚུ་ཡང་འབད་ཚུགས། Marketing. So therefore, They will be able to animate. སྦྱོང་བརྡར་དེ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་གིས་རྒྱབ་སྐྱོར་འབད་དེ་ན་གཞོན་དང་རྩེད་རིགས་ལས་ཁུངས་དང་ཨའི་བི་ཨེསི་ལས་སྡེ་གིས་བྱིན་མི་མས། ཏེ་ཟླཝ་གསུམ་གྱི་སྦྱོང་བརྡར་དེ་མཇུག་བསྡུ་བའི་གི་ཤུལ་སྦྱོང་བརྡར་འབད་མི་ཚུ་སང་ཕོད་སྤྱི་ཟླ་གསུམ་པའི་གི་ནང་ལུ་དབྱེ་ཞིབ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་སྙན་ཞུ་དེ་དངོས་གྲུབ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྐང་རྩེད་ཚོགས་པ་གིས་ས་གནས་ཟུར་ཁའི་སློབ་ཕྲུག་ཚུ་ལུ་རྐང་རྩེད་བརྒྱུད་དེ་ལྷབ་སྦྱང་དང་ཏེ་ཉམས་མྱོང་ཚུ་ཐོབ་བཅུག་ནིའི་དོན་ལས་ཐིམ་ཕུག་ལུ་ཏེ་ད་རེས་འགོ་དང་པ་Bridge the Gap ཟེར་མི་ལས་རིམ་ཅིག་འགོ་བཙུགས་ནུག། ཏེ་ལས་རིམ་འདི་ནང་སྐྱེས་ལོ་7ལས་ཏེ་11གི་བར་ན་འབད་མི་ཨ་ལུ་52ཀྱིས་གྲལ་ཁར་གཏོགས་ཡོདཔ་ད་ཉིནམ་ལྔ་གི་ལས་རིམ་འདི་ད་རེས་མཇུག་བསྡུ་ཡོདཔ་ཨིན་མས། གྲལ་ཁར་གཏོགས་མི་ཚུ་ལུ་རྐང་རྩེད་སློབ་སྟོན་འབད་ཐངས་ལས་འགོ་བཙུགས་ཏེ་འགྲན་བསྡུར་ཚུ་ནང་རྩེད་འགྲན་འབད་ཐངས་དང་གཞན་མི་ལས་རིམ་ཚུ་སྟོན་བྱིན་ནུག། ཏེ་ལས་རིམ་འདི་ནང་ཆུ་ཁ་རྒྱལ་ཐང་ནང་སློབ་གྲྭ་ཆུང་བ་དང་དར་དཀར་ན་ཉིམ་ཏོ་ལ་སློབ་གྲྭ་ཆུང་བ། ཐིམ་ཕུག་གླིང་བཞི་འབྲིང་རིམ་སློབ་གྲྭ་འོག་མ་དང་བར་གཞུང་སློབ་གྲྭ་ཆུང་བ། དེ་ལས་སོས་རྒྱ་སྐྱེད་སློབ་ཁང་ནང་ལས་སློབ་ཕྲུག་ཚུ་གིས་གྲལ་ཁར་གཏོགས་ནུག། ནངས་པ་ཕུཊ་བོལ་ཅིག་ལྷབ། པར་འབྲི་ནི་ལྷབ་ཅི། དེ་ལས་ཧ་ལམ་ཆ་རོགས་འདི་ཚུ་ངོ་ཤེས་བྱུང་ལགས། ཨ་ལུ་ཆ་རོགས་འདི་ཚུ་དང་གཅིག་ཁར་ངོ་སྤྲོད་འབད། དེ་ལས་ཕུཊ་བོལ་ག་དེ་སྦེ་རྐྱབ་ནི་ག། དེ་ལས་ནཱ་ཆ་རོགས་འདི་ཚུ་དང་གཅིག་དེ་ལས་སྤོབས་ཐོབ་པས་ལགས། ནཱ་ཆ་རོགས་འདི་ཚུ་ག་ར་རྩེ་ནི་ཐོབ། དེ་ལས་མི་སྦོམ་འདི་ཚུ་གཅིག་ཁར་འགྱོ་ནི་ཐོབ་པས་ལགས། དེ་ལས་རང་ལུ་ནཱ་ལུ་གོ་སྐབས་ཐོབ་ནི་ལགས། ཨ་ལུ་འདི་ཚུ་ཕརསཊ་ར་གནམ་མེད་ས་མེད་ཨེགསི་པོ་ཞར་ཐོབ་པས་ལགས། ཁོང་ཚུ་ཡར་ལས་ཁ་ར་འཛུལ་ཏེ་སྦེ་ལགས། ཏེ་ནཱ་ལྷོདཔ་ད་ལུ་ཁོང་ཚུ་ཨ་ནི་བཟུམ་ཅིག་ཡང་འདུག་མས་ཟེར་བའི་གི་ཉམས་མྱོང་ཅིག་ཐོབ་པས་ལགས། ཏེ་སེ་ཀེནཌ་ལི་ཁོང་ཚུ་ཨ་ནི་བཟུམ་ད་སི་པོརཊསི་གི་ནང་ལུ་ཡར་ལུ་ད་ང་བཅས་ཐང་ཟེར་ཕུཊ་བོལ་གི་རའུནཌ་ཌི་ཕ་རེནཊ་སྦེ་བཱསི་ཀེཊ་བོལ་ཨ་ནི་སོ་སོ་སྦེ་མེད་མས་ལགས། ཐང་ཆུང་ཀུ་ཅིག་ཡོད་ལགས། ཨ་ནཱ་ལུ་ཁོང་ར་གིས་ཨ་ནི་ཕུཊ་བོལ་འདི་ཚུ་རྩེ་སྦེ་སྡོད་འོང་ལགས། བོལ་འདི་ཚུ་རྩེ་ནི་འདི་རྩེ་འོང་ལགས་ཁོང་། དེ་འབདཝ་ད་ནཱ་བཟུམ་སྦེ་བོལ་ལེགས་ཤོམ་དང་ཨ་ནི་འདི་ཚུ་ཡང་མེད་ལགས་ཡར་ལུ། འབྲུག་རྐང་རྩེད་ཚོགས་པ་གིས་དེ་བཟུམ་གྱི་ལས་རིམ་ཚུ་བརྒྱུད་དེ་ས་གནས་ཟུར་ཁ་གི་གནས་སྟངས་ཚུ་བསྒྱུར་བཅོས་འབད་ནི་གི་རེ་བ་བསྐྱེདཔ་ཨིན་མས། We also want to instill in the children that ང་བཅས་ཀྱིས་ཨ་ལུ་ཚུ་ལུ་མགྱོགས་ལས་མགྱོགས་སུ་རྐང་རྩེད་ལས་བརྟེན་འཚོ་བ་སྐྱོང་ནི་གི་གོ་སྐབས་ཡོད་ཟེར་མི་འདི་སྟོན་བྱིན་ནི་ཨིན། ཏེ་རྐང་རྩེད་འདི་ལུ་དང་འདོད་བསྐྱེད་དེ་རིག་རྩལ་ཚུ་ལེགས་ཤོམ་སྦེ་ལྷབ་པ་ཅིན་མ་འོངས་པའི་ནང་རྩེད་འགྲན་འབད་མི་རྐྱངམ་ཅིག་མེན་པར་སློབ་སྟོན་འབད་མི་དང་རྩེད་དཔོན་དེ་ལས་མཁས་རིག་དང་འཛིན་སྐྱོང་པ་སྦེ་ཡང་འབད་ཚུགས་ནི་གི་གོ་སྐབས་ཡོད། དེ་བཟུམ་སྦེ་གཞན་མི་ས་གོ་ལེ་ཤ་ར་ཡོད། Fields that you can be involved in football. ཚོགས་པ་དེ་གིས་ལས་རིམ་དེ་ས་གནས་ག་རའི་ནང་ཁྱབ་ཚུགསཔ་སྦེ་འབད་ནི་གི་དོན་ལས་ལོ་ལྟར་བཞིན་དུ་ར་འགོ་འདྲེན་འཐབ་ནི་གི་ལས་འགུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱིས་ཏེ་མགར་ས་གི་འཐུས་མི་དེ་གནས་སྐབས་ཅིག་གི་དོན་ལུ་ཚོགས་བཞུགས་ནང་གྲལ་ཁར་གཏོགས་ནི་ལས་དགོངས་པ་བཏང་ཡོདཔ་ཨིན་པས། རྒྱལ་ཡོངས་ཚོགས་སྡེ་གིས་ཏེ་བརྒྱུད་འབྲེལ་གྱི་འཐུས་ཐོབ་ལམ་ཡོད་མི་དེ་ཧེ་མ་བཟུམ་སྦེ་ར་བཞག་དགོ་པའི་གྲོས་འདེབས་ཕུལཝ་ཨིན་པས། འབྲུག་རྐང་རྩེད་ཚོགས་པ་གིས་ས་གནས་ཟུར་ཁའི་སློབ་ཕྲུག་ཚུ་ལུ་ཏེ་རྐང་རྩེད་བརྒྱུད་དེ་ལྷབ་སྦྱང་དང་ཏེ་ཉམས་མྱོང་ཚུ་ཐོབ་བཅུག་ནིའི་དོན་ལས་Bridge the Gap ཟེར་མི་ལས་རིམ་ཅིག་འགོ་བཙུགས་ནུག། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ནང་ལུ་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་གྱི་སྐོར་ལས་ཏེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་བའི་ཤུལ་ལུ་ཏེ་ལས་རིམ་གྱི་ནང་ལུ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་འབྲུག་གི་དངུལ་ཕོགས་སྒྲིག་གི་གཞི་བསྒྱུར་གྱི་དཔྱད་ཡིག་2022ཅན་མི་གུ་གསུང་གྲོས་གནང་ཡོད་མི་གི་ཐོག་ལུ་ཏེ་གྲོས་བསྡུར་གྱི་ལས་རིམ་དེ་འཕྲོ་མཐུད་དེ་སྦེ་ར་གཟིགས་ཚུགས་ཞུ་ནི། བཀའ་དྲིན་ཆེ་ལགས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་1ལས་31ཚུན་ཊ་ཊ་ཡོ་ད་གི་སྣུམ་འཁོར་རེ་ཉོ་བའི་གི་སྐབས་ལུ་གོང་ཚད་དངུལ་ཀྲམ་སྟོང་ཕྲག་50མར་ཕབ་སྦེ་ཕུལ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་17811151 དང་17858496། དེ་ལས་ཕུན་ཚོགས་གླིང་ལུ་འབད་བ་ཅིན་175550དང་77775724། ཡང་ན་གློག་འཕྲིན་ཁ་བྱང་ tata_sales@stcb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་གི་ལཱ་གཡོག་དང་ལས་མི་བཅའ་ཁྲིམས་དང་འཁྲིལ་སྤྱི་ཟླ་11དང་12པའི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཁག་གི་ལས་གཡོག་པའི་ཁ་གསལ་ཚུ་ཨེམ་པོ་ལོ་ཡར་ཨེམ་པོ་ལོ་ཡི་སིས་ཊེམ་གྱི་ཐོག་ལས་བསྡུ་ལེན་འབད་ནི་ཨིནམ་ལས་དེའི་སྐབས་ལུ་འབྲེལ་ཡོད་ལས་སྡེ་ཚུ་གིས་ལྷན་ཁག་གི་འགོ་དཔོན་ཚུ་ལུ་མཉམ་འབྲེལ་སྒང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འཁོར་ལམ་གྱི་གནས་སྟངས་ཡར་དྲག་འགྱོ་མི་དང་ལམ་ལེགས་ཤོམ་ཡོད་མི་ལུ་བརྟེན་སྣུམ་འཁོར་བཏང་མི་ཚུ་གིས་རང་སོའི་སྣུམ་འཁོར་ཚུ་ཤུགས་ཚད་ལས་བརྒལ་བཏང་ས་མཐོངམ་མས་ཟེར་ཨིན་མས། སྣུམ་འཁོར་ཚུ་ཤུགས་ཚད་ལས་བརྒལ་བཏང་དོ་ཡོད་མི་ལུ་བརྟེན་ལམ་འགྲུལ་པ་ཚུ་ལུ་སྟབས་མ་བདེཝ་སྦོམ་སྦེ་ར་བྱུང་དོ་ཡོདཔ་མ་ཚད་སྣུམ་འཁོར་བཏང་མི་རང་ལུ་ཡང་བྱ་སྟབས་མ་བདེཝ་ཐོན་སྲིད་ནི་ཨིནམ་མ་ཚད་གནས་དུས་དང་འཁྲིལཝ་ད་སྣུམ་འཁོར་ཐུག་རྐྱེན་བྱུང་མི་དེ་གཙོ་བོ་ཤུགས་ཚད་ལས་བརྒལ་བཏང་མི་ལུ་བརྟེན་ཨིན་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མ་དང་འཁྲིལ་རུང་མི་ངོམ་གང་རུང་གིས་སྣུམ་འཁོར་ཚུ་ལམ་གྱི་གནས་སྟངས་དང་བསྟུན་པའི་ཁྲིམས་མཐུན་གྱི་ཤུགས་ཚད་དང་འཁྲིལ་བཏང་དགོ་པའི་ཁྲིམས་ལུགས་ཚུ་ཡོདཔ་ཨིན་མས། དེ་འབདཝ་ལས་ག་གིས་ར་འབད་རུང་སྣུམ་འཁོར་བཏང་ཆོག་པའི་ཤུགས་ཚད་དང་འཁྲིལ་བཏང་གནང་ཟེར་ཨིནམ་ད་ག་དེ་ཅིག་སྦེ་ཤུགས་ཚད་ལས་བརྒལ་བཏང་ས་མཐོང་པ་ཅིན་ལམ་ལུགས་དང་འཁྲིལ་ངོས་ལེན་ཚུ་དམ་དམ་སྦེ་ར་འབད་ནི་ཟེར་ཨིན་མས། ཏེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་དང་སྣུམ་འཁོར་བརྡ་དོན་གྱིས་སྣུམ་འཁོར་ཚུ་ཆ་གནས་ཅན་གྱི་ཤུགས་ཚད་དང་བསྟུན་བཏང་མ་བཏང་ཚུ་ལྟ་ཞིབ་འབད་ནི་གི་དོན་ལུ་འཕྲུལ་ཆས་ཚུ་ལག་ལེན་འཐབ་སྟེ་ལྟ་རྟོག་འབད་ནི་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་ཁེག་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གི་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གི་བྱང་ཆུབ་སེམས་འགྲེལ་གྱི་སྐོར་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལ་མ་21གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཆུ་ཕོ་སྟག་ལོ་དུས་ཅི་ལོའི་གནས་མཁར་རྡོ་རྗེ་གདན་གྱི་ལོ་ལྟར་ཚེས་བཅུ་དེ་རང་ཟླ་10པའི་གི་ཚེས་8ལས་11ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་ནི་དང་ཚེས་བཅུ་གི་སྐབས་ལུ་ཉིན་མོའི་གསོལཝ་ཡང་ཡོདཔ་ལས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཚེས་བཅུ་ཚོགས་པ་གིས་ཞུ་བ་འབདཝ་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་དྲུག་པ་དེ་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་10པའི་ཚེས་11སྤྱི་ཟླ་12པའི་ཕྱི་ཚེས་3ལུ་སྐྱབས་རྗེ་རྗེ་མཁན་རིན་པོ་ཆེའི་ཞབས་ལས་གུ་རུ་ཐོད་ཕྲེང་རིགས་ལྔའི་བཀའ་དབང་གནང་ཐོག་ལས་རང་ཟླ་10པའི་ཚེས་12ལས་ཚེས་15ཤུལ་མམ་ཚུན་སྐྱབས་རྗེ་རིན་པོ་ཆེ་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཆ་འདུས་ཀྱི་བཤད་གྲྭ་ཁག་དང་དགེ་འདུན་སློབ་གྲྭ་སྒྲུབ་སྡེ་ཁག་དགོན་འཛིན་གྲྭ་ཚང་དེ་ལས་ཨ་ནེ་གྲྭ་ཚང་ཚུ་གིས་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚུགས་གནང་ནི་དང་ཚེས་16ལུ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཟུར་མིག་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་14ལས་24ཚུན་ཉིནམ་11གི་རིང་ནེ་པཱལ་གྱི་གནས་ཆེན་རང་བྱུང་མཆོད་རྟེན་དང་བྲག་ཕུག་མ་ར་ཏི་ཀ་སྟག་མོ་ལུས་སྦྱིན་དེ་ལས་ལུམ་བི་ནི་ཚུ་བརྩིས་ཏེ་གནས་ཁག་28དེ་ཅིག་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་དོན་ལུ་17624373གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ང་བཅས་ལས་རིམ་འདི་ཏེ་ད་ཅི་གི་འཕྲོ་མཐུད་ཨིན་ཟེར་ཞུ་ནི། ད་ད་ཅི་གཟིགས་མ་ཚུགས་མི་ཚུ་གི་དོན་ལུ་ཏེ་ད་ལྟོ་གི་ལས་རིམ་གྱི་དོན་ཚན་འདི་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་གི་དངུལ་ཕོགས་གཞི་བཀོད་དང་གཞི་སྒྱུར་གྱི་དཔྱད་ཡིག་2022ཅན་མ་འདི་ཏེ་ད་རེས་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་གསུང་གྲོས་གནང་མི་ག་ཡོདཔ་ལས་བརྟེན་ཏེ་གིས་སྦེ་ཏེ་དེ་གུ་ལུ་ཏེ་དྲི་ལན་གྱི་ལས་རིམ་ཅིག་ཕུལ་ག་ཨིན་ཟེར་ཞུ་ནི་ཨིན་ལགས། ཏེ་ད་དེ་གི་དོན་ལུ་ང་བཅས་སྐུ་མགྲོན་གྱི་ངོ་སྤྲོད་ཞུ་དགོཔ་ཅིག་འབད་བ་ཅིན་ཏེ་དང་པ་ར་ཆེ་བསྟོད་ཅན་གྱི་འཐུས་མི་ཉི་མ་ཏེ་དེ་བཟུམ་སྦེ་ཆེ་བསྟོད་ཅན་གྱི་འཐུས་མི་ལྷ་ཕྲུག་ཡོད་ཟེར་ཞུ་ནི་ཨིན་ལགས། ད་འཕྲོ་མཐུད་དེ་ར་ད་ཅི་གི་རིགས་བསྒྲེས་ཏེ་གིས་སྦེ་ར་ཏེ་ད་ད་རེས་ཀྱི་དཔྱད་ཡིག་འདི་ཏེ་ད་ཏི་རུ་གི་དཔྱད་ཡིག་ཅིག་ཨིན་ཟེར་ཏེ་ག་ར་གིས་དེ་སྦེ་ར་གསུངམ་ཨིན་པས་ལགས། ཏེ་ད་ང་བཅས་ཀྱིས་ཤེས་དོ་བཟུམ་ཅིག་འབད་བ་ཅིན་ད་ཏི་རུ་གི་དཔྱད་ཡིག་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་ཚོགས་ཁང་ནང་ལས་ཆ་འཇོག་གྲུབ་པའི་གི་ཉིནམ་ལས་འགོ་བཙུགས་ཏེ་གིས་སྦེ་ཏེ་ དེ་འཕྲོ་ལས་ར་ཏེ་བསྟར་སྤྱོད་འབད་དགོ་པའི་གི་ཏེ་ད་ལམ་ལུགས་ཨ་ནི་སྦེ་ཡོདཔ་བཟུམ་སྦེ་ཚོར་ཡི་ལགས། ད་ད་རེས་ཀྱི་ཐད་ཁར་འབད་བ་ཅིན་ཏེ་ནང་ན་གི་ཏེ་དོན་ཚན་འདི་ཚུ་ལུ་ཏེ་བལྟ་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་ལ་ལུ་ཅིག་ཏེ་སང་ཕོད་སྦེ་ཏེ་བསྟར་སྤྱོད་འབད་མ་ཚུགས་པའི་གི་ཏེ་ཨ་ནི་བཟུམ་ཅིག་མཐོངམ་ཨིན་པས་ལགས། ཏེ་ཨ་ནི་གི་ཐད་ཁར་ལུ་ཅིག་ནཱ་གི་ཁ་ཐུག་ལས་ཁ་གསལ་ཅིག་ལགས། ལགས། བཀའ་དྲིན་ཆེ་ལགས། ད་དྲི་བ་འདི་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཞུ་ནི་སྦེ་ཨིན་ལགས། ཏེ་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་དངུལ་ཕོགས་བསྐྱར་གསོ་གི་ཏེ་ད་དཔྱད་ཡིག་འདི་ཚུ་ཧེ་མ་གསུང་གྲོས་གནང་བའི་གི་ནམ་དུས་ལུ་ཏི་རུ་གི་དཔྱད་ཡིག་ཨིན་ན་མེན་ན་གི་སྐོར་ལས་ལགས། ཏེ་ད་གནམ་མེད་ས་མེད་ད་རྩོད་བསྡུར་ལེ་ཤ་ཅིག་ར་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་གིས་ར་འབད་རུང་ཏེ་ད་རུང་མི་མང་དངུལ་རྩིས་ཀྱི་བཅའ་ཁྲིམས་འཕྲི་སྣོན་2011ཅན་མ་དང་འཁྲིལ་ཏེ་གིས་སྦེ་ཏེ་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་མི་རྗེ་ཚོགས་པའི་གི་ཁ་ཐུག་ལས་ཏེ་ད་ཏི་རུ་གི་དཔྱད་ཡིག་ཨིན་ན་མེན་ན་འདི་གི་ཁ་ཐུག་ལས་སྦེ་ཏེ་ད་ཐུགས་ཐག་བཅད་ཞིནམ་ལས་ཏེ་རྒྱལ་ཡོངས་ཚོགས་འདུ་ནང་ལས་གསུང་གྲོས་གནང་ཐོན་པའི་སྒང་ལས་ཏེ་ཏི་རུ་གི་དཔྱད་ཡིག་སྦེ་ཡར་སོང་ཡི་ཟེར་ཞུ་ནི་སྦེ་ཨིན་ལགས། འདི་ག་སྤྱི་ཚོགས་གཉིས་པའི་སྐབས་ལས་ར་ལགས། ཏེ་ཨ་ནཱ་ལས་ད་དྲངས་ཏེ་གིས་སྦེ་ཏེ་ད་ཏི་རུ་གི་དཔྱད་ཡིག་སྦེ་ར་གསུང་གྲོས་གནང་། ད་ཚུན་ཚོད་བར་ན་ཡང་ཏི་རུ་གི་དཔྱད་ཡིག་སྦེ་ར་གསུང་གྲོས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་མི་མང་དངུལ་རྩིས་ཀྱི་བཅའ་ཁྲིམས་འཕྲི་སྣོན་2011ཅན་མའི་གི་དོན་ཚན་46པའི་གི་ཏེ་ག་པ་དང་འཁྲིལཝ་འདྲཝ་ཅིག་འབད་བ་ཅིན་འདི་ནང་ལུ་དོན་ཚན་འདི་ཏེ་ད་ཏི་རུ་གི་དཔྱད་ཡིག་ཨིནམ་འདྲཝ་ཅིག་འབད་བ་ཅིན་ཏེ་མི་རྗེ་དངུལ་རྩིས་བློན་པོ་གིས་ཡར་རྒྱལ་ཡོངས་ཚོགས་འདུ་ནང་ལུ་ངོ་སྤྲོད་འབད་བའི་གི་ཉིནམ་འདི་ལས་བསྟར་སྤྱོད་འབད་དགོ་ཟེར། ཏེ་ད་ཨ་ནི་སྦེ་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་གིས་ར་འབད་རུང་ནཱ་ལས་ཕར་ད་ཕྱག་ལཱ་གནང་ཡི་གནང་ཡི་འགྱོཝ་ད་ལུ་ཏེ་འདི་ནང་ལུ་སྟབས་མ་བདེཝ་དུམ་གྲ་རེ་འདུག་ལགས། ཏེ་དཔེ་འབད་བ་ཅིན་ཏེ་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་ཨིནམ་འདྲཝ་ཅིག་འབད་བ་ཅིན་དེ་ནང་ཡང་ཏེ་ད་བསྟར་སྤྱོད་ཀྱི་ཚེས་གྲངས་འདི་ཏེ་ད་ཅི་ཞུ་དོ་བཟུམ་སྦེ་ར་འོང་དགོཔ་ཨིན་པས། ཏེ་ཨིན་དེ་གིས་ར་འབད་རུང་ད་ལྟོ་ད་གྲ་སྒྲིག་མེད་ནི་དེ་གིས་ད་ལྟོ་བར་ན་ཡང་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་གྱི་ཏེ་ད་ལམ་ལུགས་འདི་ཚུ་ད་ལྟོ་འགོ་བཙུགས་མ་ཚུགས་ལགས། ཏེ་ཨ་ནི་འབདཝ་ད་ལུ་གནས་སྟངས་དང་འཁྲིལ་ཏེ་གིས་སྟབས་བདེཝ་མ་བདེཝ་ཐོནམ་མས་ལགས། ཏེ་ཨིན་རྒྱུ་གིས་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་འདི་བཅའ་ཁྲིམས་ཡང་ཅིན་བཅའ་ཁྲིམས་ར་འཕྲི་སྣོན་མཛད་ད་ཟེར། ཏེ་ཡང་ཅིན་མེན་ཏེ་ད་བཅའ་ཁྲིམས་འཕྲི་སྣོན་མ་མཛདཔ་འདྲཝ་ཅིག་འབད་བ་ཅིན་བསྟར་སྤྱོད་འདི་ར་ཏེ་ད་ཨ་ནི་ད་རོགས་བཅའ་ཁྲིམས་དང་འཁྲིལ་ཏེ་གིས་སྦེ་བསྟར་སྤྱོད་འབད་ད་ཟེར་ང་བཅས་ཀྱིས་ཞུ་བ་དེ་སྦེ་ཕུལ་ད་ཕུལ་བཞིན་པ་ཡོད་ལགས། ཏེ་ཡོད་དེ་གིས་ར་འབད་རུང་ཏེ་འདི་ནང་ལུ་ད་ཁོང་ར་དངུལ་རྩིས་ལྷན་ཁག་ནང་ལུ་ཕྱག་ལཱ་གནང་མི་འདི་ཚུ་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་བཅའ་ཡིག་འདི་དོན་ཚན་ཨ་ནི་རྐྱངམ་ཅིག་འཕྲི་སྣོན་འབད་ནི་མེན་པར་འབད་ཞིན་ན་བཅའ་ཡིག་མེན་བཅའ་ཁྲིམས་འདི་ལགས། བཅའ་ཁྲིམས་འདི་གི་དོན་ཚན་ཨ་ནི་རྐྱངམ་ཅིག་འཕྲི་སྣོན་འབད་ནི་མེན་པར་འབད་ཞིན་ན་བཅའ་ཁྲིམས་འདི་ཡོངས་རྫོགས་སྦེ་ར་ལེགས་ཤོམ་སྦེ་བལྟ་དགོཔ་འདུག་ཟེར་འབད་ནི་དེ་གིས་ད་ཚུ་དུས་ཚོད་ཨ་ཙི་འགོརཝ་མས་ཟེར་ཁོང་ར་གི་ཁ་ཐུག་ལས་དེ་སྦེ་བཤདཔ་ཨིན་པས། ཏེ་ད་ང་བཅས་ཁ་ཐུག་ལས་ཚ་གྱང་མ་ཞུཝ་མེན། ཚ་གྱང་ཞུ་དང་ཞུ་བཞིན་པ་ཡོད། ཏེ་ཡོད་དེ་གིས་ར་འབད་རུང་ཏེ་ད་ལ་ལུ་ཅིག་གིས་གོ་བ་ལེན་དོ་བཟུམ་འབདཝ་འདྲཝ་ཅིག་འབད་བ་ཅིན་ད་རེས་ཀྱི་བཅའ་ཡིག་འདི་གིས་ཏེ་ད་ཆ་འཇོག་གྲུབ་འགྱོ་བའི་སྒང་ལས་ཏེ་ཕར་ད་མི་མང་དངུལ་རྩིས་ཀྱི་བཅའ་ཁྲིམས་ནང་ཡོད་མི་གི་དོན་ཚན་འདི་ཏེ་ད་འདི་ལུ་མེད་ག་ཟེར་བའི་གི་གོ་བ་ལེན་ཐངས་ཡང་འདུག། ཏེ་གོ་བ་ལེན་ཐངས་སོ་སོ་སོ་འདུག། ཨིན་དེ་གིས་ར་འབད་རུང་ང་བཅས་ར་གི་ཏེ་ད་ཁྲིམས་ཀྱི་རིམ་གུས་པ་ལུ་གུས་ཞབས་དང་བརྩི་བཀུར་བསྐྱེད་ནི་འདི་ཁག་ཆེ་ཟེར་ང་བཅས་ཀྱིས་ཞུ་དང་ཞུ་བཞིན་པ་ཡོད། ཏེ་འདི་ཚུ་གི་ཁ་ཐུག་ལས་ཏེ་ད་གཞུང་གི་ཁ་ཐུག་ལས་ཏེ་ག་དེ་མགྱོགས་མགྱོགས་ཅིག་ཏེ་མི་མང་དངུལ་རྩིས་ཀྱི་བཅའ་ཁྲིམས་འདི་འཕྲི་སྣོན་འབད་དགོ་པས། ཏེ་ད་ཁོང་ར་གི་ཁ་ཐུག་ལས་འབད་ནི་སྦེ་ར་དེ་སྦེ་ཞལ་གྱིས་བཞེས་ཏེ་ཡོད་ཟེར་ཞུ་ནི་ཨིན། ལགས་ལགས། ད་ནཱ་འཐུས་མི་ལུ་ཨ་ནི་གི་ཐོག་ལུ་ར་ཅིག་ཞུ་ད་གེ་ལགས། ད་ད་རེས་གནས་སྟངས་དང་བསྟུན་ཏེ་གིས་སྦེ་ཏེ་ད་ཧེ་མ་ཡོད་པའི་གི་ཏེ་བཅའ་ཁྲིམས་ཚུ་ལུ་མ་གནས་པར་ཏེ་ད་གནས་སྟངས་དང་བསྟུན་ཏེ་གིས་སྦེ་འབད་འགྱོ་དགོ་ཟེར་ཏེ་ད་རེས་ཀྱི་ཏེ་དཔྱད་ཡིག་འདི་ཨ་ནི་སྦེ་གསུང་གྲོས་གནང་སྦེ་འབདཝ་ད་ལུ་དེ་གིས་མ་འོངས་པའི་གི་ཏེ་ད་ཅིག་ག་ཅི་ར་འབད་རུང་ཡང་ཏེ་གསུང་གྲོས་གནངམ་ད་ལུ་དེ་གིས་ཐོ་ཕོག་ནི་བཟུམ་ཅིག་སྦེ་མི་གཟིགས་པས་ག་ལགས། ལགས། བཀའ་དྲིན་ཆེ་ལགས། མ་པ་ད་འདི་ནཱ་གིས་གསུང་དོ་བཟུམ་ཅིག་སྦེ་ར་དེ་སྦེ་ཨིན་མས་ཟེར་ཞུ་ནི། ང་བཅས་བཅའ་ཁྲིམས་ཏེ་ནམ་ར་འབད་དེ་ག་ར་བཞེངམ་ད་ལུ་ཏེ་ད་ང་བཅས་བཅའ་ཁྲིམས་འདི་ཏེ་བཅའ་ཡིག་འདི་ཏེ་བཅའ་ཁྲིམས་ལྟར་དུ་ཏེ་གཞན་ཏེ་ད་ལག་ལེན་འཐབ་པའི་གི་བཅའ་ཁྲིམས་དང་ལྟར་དུ་ར་དེ་སྦེ་ར་འགྱོ་དགོ་པས་ལགས། ཏེ་འདི་ཚུ་སྟབས་མ་ཐུབ་པ་ཅིན་ཏེ་ང་བཅས་འཕྲི་སྣོན་དང་འདི་ཚུ་མཛད་དགོཔ་འདི་ཡང་གནམ་མེད་ས་མེད་གལ་ཆེ་དྲགས་སྦེ་མཇལཝ་མས་ཟེར་ཞུ་ནི། གཞུང་གི་ཁ་ཐུག་ལས་ཏེ་འདི་ཚུ་ད་ང་བཅས་མི་མང་ལས་ཡིད་ཆེས་འདྲོངས་དགོ་པ་ཅིན་ཏེ་འདི་ད་བཅའ་ཁྲིམས་འདི་ཚུ་འདི་བསྟར་སྤྱོད་འབདཝ་ད་ལུ་ཏེ་ད་ཚུལ་དང་ལྡན་ཏོག་ཏོ་སྦེ་འབད་ནི་འདི་ཡང་གནམ་མེད་ས་མེད་ཁག་ཆེ་དྲགས་སྦེ་ར་མཇལཝ་མས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་གཞུང་ལུ་ཡང་ཏེ་ལོག་ཅི་ལོག་ཅི་ར་ཞུ་བ་ཕུལ་ཏེ་གིས་ཡོད་ལགས། ཏེ་ཨ་ནི་ད་བཅའ་ཁྲིམས་ཏེ་ང་བཅས་ཀྱི་ཏེ་ད་ཏི་རུ་གི་དཔྱད་ཡིག་འདི་ཏེ་ད་རྒྱལ་ཡོངས་ཚོགས་འདུ་ནང་ལུ་ཏེ་ད་ངོ་སྤྲོད་མཛདཔ་ད་གི་ཉིནམ་ལས་ར་འགོ་བཟུང་སྟེ་གིས་སྦེ་ཏེ་བསྟར་སྤྱོད་འབད་དགོ་པས་དེ་སྦེ་ཟེར་ཨ་ནི་དེ་སྦེ་ཡོད་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་གིས་སྟབས་མི་བདེ་བས་ཟེར། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་མི་མང་དངུལ་རྩིས་ཀྱི་བཅའ་ཁྲིམས་འདི་ཏེ་བསྒྱུར་བཅོས་མཛད་དགོ་ནི་ཨིན་མས་ཟེར་ཏེ་ང་བཅས་ཞུ་བ་ལོག་ཅི་ལོག་ཅི་ར་ཕུལ་ཏེ་ཡོད་ལགས། ཏེ་མ་པ་གཞུང་གི་ཁ་ཐུག་ལས་ར་འབད་དེ་གིས་ར་འབད་རུང་འདི་ལུ་ཏེ་གྲ་སྒྲིག་མཛད་དོ་འོང་ཟེར་བའི་མནོ་བ་ཡོད་ལགས། དེ་མེན་པ་ཅིན་ནཱ་གིས་གསུང་དོ་བཟུམ་སྦེ་ར་ཏེ་མ་འོངས་པ་ལུ་ཏེ་ད་མི་མང་གི་ཡིད་ཆེས་འདི་འདྲོངས་མི་ཚུགས་ནི་མས་པ་ལགས། ད་ཅི་གི་ཏེ་ད་ ཏེ་ད་དོན་ཚན་གཅིག་གུ་ཏེ་ང་བཅས་བསྒྱུར་བཅོས་འབདཝ་ད་ལུ་ཏེ་འདི་སྟབས་མི་བདེ་ཟེར། ད་འདི་ཁོང་ར་གི་དབང་ཚད་ཡོད་ཟེར་ཏེ་གིས་སྦེ་ཏེ་དེ་སྦེ་ཤུགས་བཏོན་ཏེ་གིས་སྦེ་དེ་སྦེ་ར་ཡར་སོང་སྟེ་གིས་ར་འབད་རུང་ཏེ་སྟབས་མ་བདེཝ་འདི་དུམ་གྲ་ཅིག་མི་འཐོན་ག་ཟེར་བའི་གི་དོགས་པ་ཡོད་ཟེར་ཞུ་ནི། ལགས་ལགས། ད་ནཱ་འཐུས་མི་ལུ་ཅིག་ཨ་ནི་གི་ད་ངལ་གསོ་གི་འཐུས་དང་ཏེ་ངལ་གསོ་གི་འགྲུལ་འཐུས་ཏེ་LTC ཟེར་སླབ་ཨིན་པས། ཏེ་ལིབ་ཨིན་ཀེཤ་མེན་འདི་གིས་ལགས། ད་ཨ་ནི་ཚུ་ཏེ་ད་ཧེ་མ་ཏེ་སོ་སོ་སྦེ་ཐོབ་སྟེ་ཡོད་མི་འདི་ཏེ་ད་རེས་ག་ར་ཏེ་རང་གི་དངུལ་ཕོགས་འདི་གུ་བལྟབ་སྦེ་སྦེ་ཐོབ་སྦེ་འབདཝ་ད་ལུ་ཏེ་ད་དེ་གིས་ཏེ་ད་ག་དེ་སྦེ་ཤེས་མི་ཐོནམ་སྨོ་ཟེར་བ་ཅིན་ཏེ་ད་ཧེ་མ་ཏེ་ཧྲིལ་བུ་སྦེ་ཐོབ་ནི་ཡོད་པ་ལས་བརྟེན་ཏེ་གིས་སྦེ་དེ་གིས་ག་ཅི་འབད་རུང་འབད་ཚུགས་པའི་གི་ཏེ་གོ་སྐབས་ཡོད་ཟེར། ཏེ་ངལ་གསོ་ཅིག་འགྱོ་དགོ་རུང་དེ་བཟུམ་སྦེ་རང་གི་ཅ་ལ་དགོས་མཁོ་དང་ལྡནམ་ཅིག་ཉོ་དགོ་རུང་ཏེ་དེ་གིས་གཡོག་བཀོལ་ཚུགས་པས་ཟེར། ད་ད་རེས་ཏེ་ཨ་ནི་སྦེ་ལྡབ་འགྱོ་ང་ལས་ཏེ་སྟོང་ཕྲག་གཅིག་དང་གཉིས་ཀྱི་བར་ན་ལུ་ཕར་འབད་འབད་འབདཝ་ད་ལུ་དེ་གིས་ཏེ་ག་ནི་ཡང་བཀལ་ཁུག་ཅིག་བཀལ་མི་ཚུགས་པས་ཟེར་བའི་གི་ཏེ་ད་ཨ་ནི་སྦེ་ཤེས་མི་ལེ་ཤ་ཅིག་ར་འདུག་ལགས། ཏེ་ད་ཏེ་ཞི་གཡོགཔ་འདི་ཚུ་ལུ་ཕན་ཐོགས་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་སླབ་སྲོལ་འདུག། ཏེ་རོ་ཁྱི་ཏེ་རྨ་ལུ་ཕན་པ་ཅིན་ཏེ་རོ་ཁྱི་ཚིལ་ལུ་ཨིན་རུང་དབུགས་ཟེར་བའི་གི་ཅིག་ཨིན་མས། ཏེ་ཕནམ་འདྲཝ་ཅིག་འབད་བ་ཅིན་དེ་བཞག་ཐབས་ཅིག་མེད་པས་ན་ལགས་ཨ་ནི། ལགས། ལགས་བཀའ་དྲིན་ཆེ་ལགས། ད་དེ་གི་ཁ་ཐུག་ལས་ང་བཅས་ད་ཅི་གསུང་གྲོས་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་འདི་ནང་ལུ་ད་ང་བཅས་ཚོགས་ཆུང་གི་ཁ་ཐུག་ལས་གྲོས་འབུལ་འདི་ག་དེ་སྦེ་ཕུལ་ཡི་ཟེར་བ་འདྲཝ་ཅིག་འབད་བ་ཅིན་རོགས་གཞུང་གི་ཁ་ཐུག་ལས་དཔྱད་ཡིག་ནང་ལུ་ག་ཕུལ་མི་འདི་སྦེ་གྲོས་འབུལ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ད་འདི་གི་རྒྱབ་ཁུངས་ཅིག་ག་དེ་སྦེ་བཀལཝ་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་དང་པ་ར་ཏེ་ད་ང་བཅས་ར་གི་ཨ་ནི་འཐུས་འདི་ཚུ་འདི་ཁོང་ར་གི་དམིགས་འདུན་བཀོད་དོ་བཟུམ་སྦེ་ཏེ་ལག་ལེན་འཐབ་མ་ཚུགས་པས་ཟེར་མི་ཅིག་ཏེ་ཨ་ནི་སྦེ་བཀོད་དེ་འདུག་ཟེར་ཞུ་ནི་སྦེ་ཨིན་ལགས། ད་དཔེ་འབད་བ་ཅིན་ང་བཅས་ར་གི་འགྲུལ་འཐུས་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་གི་ངོ་མ་ར་འདི་ཏེ་རང་གི་ཁྱིམ་ནང་ལས་ཏེ་ངལ་གསོ་སྦེ་འགྱོ་བའི་གི་སྐབས་ལུ་ལག་ལེན་འཐབ་དགོ་པས། ཏེ་ད་ཨ་ནི་ཡང་འདི་དང་འཁྲིལ་ཏེ་གིས་སྦེ་ལག་ལེན་མ་འཐབ་པས་ཟེར་མི་ཅིག་ཏེ་ཁོང་གི་ཁ་ཐུག་ལས་ཏེ་གནད་དོན་འདི་ཤེས་པས་ཟེར་ཞུ་ནི་སྦེ་ཨིན་ལགས། ཏེ་སོ་སོ་ང་བཅས་ར་གི་ཏེ་ད་ངལ་གསོ་གི་ཏེ་འཐུས་འདི་གི་ཐད་ཁར་ཡོདཔ་ད་ལུ་ཏེ་ད་འདི་ནང་ལུ་ཡང་ད་ག་དེ་སྦེ་ད་བཀོད་དེ་འདུག་ཟེར་འདྲཝ་ཅིག་འབད་བ་ཅིན་ནཱ་ལས་ཕར་ད་འཐུས་ཀྱི་ལོ་རྒྱུས་འདི་ག་ནི་ཡང་མེདཔ་སྦེ་འབད་ཞིན་ན་སྦེ་ལགས། ཏེ་ད་འཐུས་ཀྱི་ལོ་རྒྱུས་ག་ནི་ཡང་མེདཔ་སྦེ་འབད་ཞིན་ན་ཏེ་ད་ཞི་གཡོགཔ་འདི་ཚུ་ཁོང་ར་ཏེ་ད་སྤྱི་གཡོགཔ་འདི་ཚུ་ཁོང་ར་ངལ་གསོ་མ་པ་ལས་ལེན་དགོ་པས། དམིགས་ཡུལ་འདི་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ངལ་གསོ་གི་ཁོང་ར་གི་བཅའ་ཡིག་དང་སྒྲིག་གཞི་འདི་ཚུ་ཡང་ཏེ་ད་ལས་ཕར་ད་འཕྲི་སྣོན་འབད་ཞིན་ན་སྦེ་ནཱ་ལས་ཕར་ད་འདི་ཏེ་ངལ་གསོ་ཨིན་ཅི་མིན་ཅི་ལེན་དགོ་པས། ཏེ་ངལ་གསོ་ལེན་དགོ་མི་འདི་ཡང་ད་རིས་ལས་འགོ་བཟུང་སྟེ་ཏེ་ད་ང་བཅས་ཀྱི་ཡིག་ཚང་ནང་ལཱ་མིན་འདུག་མས། ད་འབདན་ཁྱོད་ངལ་གསོ་འགྱོ་དགོ་པས་ཟེར་མེན་པར་འབད་ཞིན་ན་ཏེ་ད་ང་བཅས་ར་གིས་ལཱ་རྐྱངམ་ཅིག་ལུ་བརྩོན་ཤུགས་བསྐྱེད་དེ་གིས་སྦེ་ཨ་ནེམ་སྦེ་སྡོད་པ་ཅིན་ཏེ་ད་སྤྱི་གཡོགཔ་ཕྱག་ལཱ་གནང་མི་འདི་ཚུ་གི་ཏེ་གཟུགས་ཁམས་དང་འདི་ཚུ་ལུ་ཡང་གནོད་འོང་ཟེར། ད་ཨ་ནི་འབད་ནི་འདི་གིས་ཨིན་ཅི་མིན་ཅི་ངལ་གསོ་འདི་ལེན་དགོ་པས། ཏེ་ཨ་ནི་འབད་ནི་འདི་གིས་ཨ་ནི་འཐུས་འདི་ཚུ་འདི་ང་བཅས་ར་གི་དངུལ་ཕོགས་གུ་བལྟབ་ཞིན་ན་ད་ང་བཅས་ར་གིས་གོ་བ་ལེན་དགོཔ་འདི་འཐུས་འདི་མ་པ་ལས་ར་མེདཔ་བཟོ་བཟོཝ་རྩ་ལས་ར་མེན་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འཐུས་འདི་དངུལ་ཕོགས་གུ་བལྟབ་ཞིན་ན་ད་དངུལ་ཕོགས་སྦེ་ཐོབ་ནི་མས་པ་ལགས། ཏེ་ཨ་ནི་དངུལ་ཕོགས་སྦེ་ཐོབ་པའི་གི་སྐབས་ལུ་ཏེ་ད་འདི་ནང་ལུ་ཏེ་ད་ང་བཅས་ར་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ནངས་པ་གནངས་ཚེ་རུང་ད་ཁོང་གི་གཞུང་གི་ཁ་ཐུག་ལས་འབད་རུང་འདྲ་ཏེ་དངུལ་ཕོགས་ལྷན་ཚོགས་ཀྱི་ཁ་ཐུག་ལས་འབད་རུང་འདྲ་ག་དེ་སྦེ་བཤདཔ་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་འདི་ནང་ལུ་ཏེ་ང་བཅས་ར་གི་དངུལ་ཕོགས་ཀྱི་ཐོབ་ལམ་འདི་བལྟཝ་འདྲཝ་ཅིག་འབད་བ་ཅིན་ཏེ་དངུལ་ཕོགས་ནང་འདི་སོ་སོ་སྦེ་བཞག། ཏེ་དངུལ་ཕོགས་ནང་དངུལ་ཕོགས་ཀྱི་ཐོག་ནང་མ་ཚུད་པའི་གི་ཏེ་འདི་ནང་ལུ་ཐོབ་ལམ་བཟའ་ཟླ་ཚུ་ཁ་ལས་ཏེ་གནམ་མེད་ས་མེད་ལེ་ཤ་འདུག་ཟེར། ཨ་ནི་འབདཝ་ད་ངོ་མ་གཏན་འཁེལ་ག་ཐོབ་མི་འདི་ཏེ་ང་བཅས་ཀྱིས་མི་ཤེས་པས་ཟེར། ཏེ་ཨ་ནི་འབད་ནི་འདི་གིས་ཏེ་ད་འཐུས་འདི་ཚུ་ཡང་ག་ར་བལྟབ་ཞིན་ན་སྦེ་ཏེ་དངུལ་ཕོགས་གུ་བལྟབ་ཞིན་ན་སྦེ་ཏེ་དངུལ་ཕོགས་ཀྱི་ཚད་གཞི་འདི་ཨ་ནི་སྦེ་ཨིན་ཟེར་བཟོ་ནི་གི་དོན་ལས་སྦེ་ཨིན་ཟེར་ཏེ་ཁོང་ར་གི་ཁ་ཐུག་ལས་དེ་སྦེ་བཤདཔ་ཨིན་པས། ཏེ་ཁོང་གིས་བཤད་དོ་བཟུམ་སྦེ་ར་ཏེ་ང་བཅས་ཚོགས་ཆུང་ནང་ཡིད་ཆེས་འདྲོངས་སྦེ་ཏེ་ང་བཅས་ཚོགས་ཆུང་གི་ཁ་ཐུག་ལས་ཏེ་ད་གྲོས་འབུལ་དེ་སྦེ་ར་ཕུལ། ཏེ་ང་བཅས་ཚོགས་སྡེ་གི་ཁ་ཐུག་ལས་ཡང་ཏེ་ད་རིས་ཏེ་རྒྱབ་སྐྱོར་འདི་ར་ཕུལ་ཞུ་ནི། ལགས་ལགས་ལགས། ཏེ་ནཱ་འཐུས་མི་ལུ་ར་ད་ཅི་ད་ཧེ་མ་ང་བཅས་ཏེ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་ཨམ་སྲུ་ཏེ་ཨ་ལུ་སྐྱེས་སྡོད་པའི་གི་དུས་ཚོད་ལུ་ཏེ་ཟླ་ངོ་དྲུག་གི་རིང་ལུ་ཏེ་ངལ་གསོ་གནང་དགོ་ཟེར་འབདཝ་ད་ལུ་ཏེ་དེ་གིས་ཏེ་མི་སྟོབས་ལཱ་འབད་ནི་གི་ནང་ལུ་མི་སྟོབས་ལང་མ་ལང་མི་གི་བྱ་བ་ལེ་ཤ་ཅིག་ར་ཐོན་ཡི་པ་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་ཐད་ཁར་ལུ་ཡང་ད་ངལ་གསོ་འདི་ད་འཐུས་འདི་མེན་པར་ཨིན་ཅི་མིན་ཅི་ངལ་གསོ་སྡོད་དགོ། ཏེ་རང་གི་གཟུགས་ཁམས་ལུ་ཡང་དེ་གིས་ཕན་ཟེར་འབདཝ་ད་ལུ་དེ་གིས་ཡིག་ཚང་ནང་ལུ་ཏེ་ལཱ་འབད་ནི་ནང་ལུ་མི་ལུ་ཞབས་ཏོག་སྤྲོད་ནི་གི་ནང་ལུ་མི་སྟོབས་ལང་མ་ལང་མི་དཀའ་ངལ་འདི་ཚུ་ཡང་ག་དེ་སྦེ་བྱུང་ནི་བཟུམ་སྦེ་གི་ཉེན་ཁ་མི་གཟིགས་པས་ག་ལགས། ད་སློབ་དཔོན་བསོད་ནམས་ཁྱོད་ར་གིས་གསུངས་དོ་བཟུམ་སྦེ་དེ་གི་རྩ་འགེངས་ང་བཅས་ཀྱི་ཁ་ཐུག་ལས་བཤད་ཅི་ལགས། ཏེ་ཨིན་དེ་གིས་ར་འབད་རུང་འདི་ནང་ལུ་ད་དཔེ་འབད་བ་ཅིན་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་བཟུམ་ཅིག་མས་ལགས། ད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་བཟུམ་ཅིག་ནང་ལུ་ཏེ་ད་ངལ་གསོ་འདི་ཨིན་ཅི་མིན་ཅི་ལེན་དགོ་པས་ཟེར་འབད་ནི་དེ་གིས་ད་ཕྱག་ལཱ་གནང་མི་ག་ར་གིས་སྟབས་གཅིག་ཁར་ངལ་གསོ་ལེན་ཏེ་སྦེ་ཡར་སོང་པ་ཅིན་ཏེ་ད་སྟབས་མི་བདེ་ལགས། ཏེ་ད་ཕྱག་ལཱ་གནང་མི་ག་ཡང་མི་འོང་ལགས། ཏེ་ཨིན་དེ་གིས་ར་འབད་རུང་ཏེ་ད་ངལ་གསོ་ནམ་ག་ལུ་སྤྲོད་ན་ག་དེ་སྦེ་སྤྲོད་ན་ཏེ་ང་བཅས་ར་གི་ཕར་གྱི་ཕྱག་ལཱ་གནང་མི་འདི་ལུ་ཐོ་མ་ཕོགཔ་ཅིག་སྦེ་ཏེ་འབད་ནི་འདི་ དང་པ་ཅིག་རོགས་བཅའ་ཡིག་དང་སྒྲིག་གཞི་བཟོ་ནི་ཨིན་པས། འཕྲི་སྣོན་འབད་ནི་ཨིན་པས། འདི་གི་ཤུལ་ལས་ཏེ་ཡིག་ཚང་ནང་ལུ་འགོ་འཛིན་པ་འདི་ཚུ་འོང་ནི་མས། ཏེ་ཁོང་ར་གི་ཁ་ཐུག་ལས་ལེགས་ཤོམ་སྦེ་བརྟག་ཞིབ་དཔྱད་ཞིནམ་སྦེ་ཏེ་ག་ག་དེ་སྦེ་བཏང་ནི་ཨིན་ན་ངལ་གསོ་ག་ནམ་བཏང་ནི་ཨིན་ན་འདི་ཚུ་ལེགས་ཤོམ་སྦེ་བཏང་སྦེ་ཏེ་སྒྲིག་གཞི་དང་འཁྲིལ་ཏེ་འགྱོ་བའི་སྒང་ལས་འདི་ནང་ལུ་ཏེ་ད་སྟབས་མ་བདེཝ་མི་ཐོན་འོང་ཟེར་ཏེ་ང་བཅས་རའི་ཁ་ཐུག་ལས་རེ་བ་དེ་སྦེ་བསྐྱེད་དོ་ཟེར་ཞུ་ནི་ཨིན། ལགས་སོ་བཀའ་དྲིན་ཆེ་ལགས། ད་ནཱ་འཐུས་མི་ལུ་ཅིག་ལགས། ད་ད་རེས་ཀྱི་དངུལ་ཕོགས་སྒྲིག་བཀོད་དང་གཞི་བསྒྱུར་འདི་ཏེ་ད་གཙོ་བོ་ར་དྭངས་གསལ་ཅན་གྱི་དངུལ་ཕོགས་ཟེར་ཏེ་ཨ་ནི་སྦེ་སླབ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་འཐུས་འདི་ཚུ་ཏེ་ག་ར་ཏེ་འཆམ་ཆི་མི་གི་འཐུས་འདི་ཚུ་མ་ཐོབ་པའི་བཟོ་ཡི་ཟེར། ཏེ་ལོགས་ཅིག་ཁ་ལས་འབད་བ་ཅིན་ཏེ་ཁང་གླ་གི་འཐུས་ཚུ་དེ་སྦེ་ར་བཞག་སྟེ་གི་འདུག་ལགས། ཏེ་ད་ནཱ་ད་རེས་ནཱ་རྒྱལ་ཡོངས་ཚོགས་སྡེ་གི་གྲོས་འདེབས་ནང་ལུ་འབད་བ་ཅིན་ཏེ་ད་རྒྱུ་འབྲས་ཀྱི་འཐུས་འདི་ཚུ་ལོགས་སུ་སྦེ་བཞག་དགོཔ་སྦེ་ར་འདུག། ཏེ་ཨ་ནི་སྦེ་འབདཝ་ད་ལུ་འཐུས་ལ་ལུ་ཅིག་ཐད་ཀར་དུ་ཏེ་བཏོག་དགོ། ཏེ་ལ་ལུ་ཅིག་འདི་ཏེ་དེ་སྦེ་ར་བཞག་སྟེ་གི་འབདཝ་ད་ལུ་ཏེ་གསུམ་དང་ཏེ་ད་ང་བཅས་ར་ཨ་ནི་སྦེ་འཆམ་ཆི་སྦེ་ཐད་ཀར་དངུལ་ཕོགས་དང་འབྲེལ་བ་མེད་པའི་གི་འཐུས་འདི་ཚུ་བཏོག་པས་ཟེར་འབདཝ་ད་ལུ་དེ་གིས་དྭངས་གསལ་ཅན་གྱི་དངུལ་ཕོགས་ནང་ལུ་ག་དེ་སྦེ་ཏེ་འོས་འབབ་ཅིག་གཟིགསཔ་མས་ག། དེ་གི་བློ་གཏད་ཡིད་ཆེས་འདྲོངས་ཚུགས་པའི་གི་དཔྱད་ཡིག་ཅིག་ག་དེ་སྦེ་ཡོད་ཟེར་ལགས། ལགས་སོ་ལགས། ད་ཡིད་ཆེས་འདྲོངས་ཏེ་འདྲོངས་ཚུགས་དགོཔ་འོང་ཟེར་མནོ་བཏངམ་མས་ལགས། ཏེ་དམིགས་ཡུལ་འདི་ར་ཏེ་མ་པ་ང་བཅས་ར་གི་མངོན་གསལ་མེད་པའི་གི་ཁེ་ཕན་འདི་ཏེ་ག་ར་དྭངས་གསལ་གྱི་ཐོག་ལས་སྦེ་ཏེ་ཁོང་གིས་འབད་བ་ཅིན་འདི་ད་འདི་གསལ་བསྒྲགས་ཀྱི་ཐོག་ལས་སྦེ་འབད་ནི་བཟུམ་ཅིག་སྦེ་ཨིན་མས་པ་ལགས། ག་ར་དངུལ་ཕོགས་གུ་བརྡབ་སྟེ་གི་སྦེ། ག་ཅི་སྨོ་ཟེར་བ་ཅིན་ང་བཅས་མངོན་གསལ་མེད་པའི་གི་ནང་ལུ་བཟུམ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཁང་གླ་འདི་ང་བཅས་ལྟོ་ལོ་ད་ད་རེས་དངུལ་ཕོགས་ཀྱི་ད་ཏེ་བརྡབ་སྟེ་གི་སྦེ་མེད་པ་ལགས། ལགས། ཨིན་དེ་གིས་ར་འབད་རུང་ཏེ་འཐུས་སྦེ་དེ་སྦེ་ཐོབ་ནི་ཡོད། འཐུས་སྦེ་ཐོབ་ད་ལུ་ཏེ་ང་བཅས་དངུལ་ཕོགས་དང་དངུལ་ཕོགས་ཀྱི་ནང་ལུ་བརྡབ་མ་བརྡབ་ནི་དེ་གིས་ཏེ་འདི་མངོན་གསལ་མེད་པའི་གི་ཏེ་ཧི་ཌེན་བེ་ནི་ཕིཊསི་ཏེ་ཨ་ནི་སྦེ་ཨིན་པས་ཟེར་དེ་གིས་སྦེ་ཏེ་རོགས་གཞན་གྱི་རྒྱལ་ཁབ་ཀྱི་ལུགས་སྲོལ་བཟུམ་ཅིག་སྦེ་ད་རེས་གཞི་བཙུགས་ཨ་ནི་སྦེ་འབད་དོ་བཟུམ་ཅིག་སྦེ་དེ་སྦེ་ཚོར་ཡི་ལགས། ཏེ་ད་རྒྱུ་འབྲས་ཀྱི་འཐུས་དེ་ར་འབད་དེ་གིས་ར་འབད་རུང་འདི་ཚུ་ཡང་ཁོང་གིས་རོགས་དངུལ་ཕོགས་དང་གཅིག་ཁར་བརྡབ་སྟེ་གིས་ར་ཨིན་མས་པ་ལགས། ཏེ་དཔྱད་ཡིག་དང་འཁྲིལཝ་ད་ལུ་ཏེ་ཨ་ནི་འབདཝ་ད་ལུ་ཏེ་ད་འདི་ཚུ་འདི་གནམ་མེད་ས་མེད་ད་ག་ཅི་ལོ་འདི་སྟབས་མ་བདེཝ་ཅིག་མེདཔ་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་ཡིད་ཆེས་འདྲོངས་ཚུགསཔ་སྦེ་ར་ག་ཅི་སྨོ་ཟེར་བ་ཅིན་ག་ཅི་ར་ཐོབ་སྟེ་གིས་ར་འབད་རུང་ང་བཅས་ར་གི་ཟུར་ཕོགས་ད་སོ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 ་སྦེ་ཐོབ་སྟེ་འབདཝ་ད་ལུ་ཏེ་ད་འདི་ནང་ལུ་ང་བཅས་ཀྱི་ལྟོ་ལོ་གི་གྲངས་སུ་བཟུམ་ཅིག་སྦེ་ཐོབ་ཐོབ་ཀྱི་ཏེ་ད་ང་བཅས་ར་འབད་དེ་གིས་ར་འབད་རུང་ག་ར་གིས་དཔེར་ན་ཏེ་ད་ག་རི་གི་འཐུས་ཅིག་ཐོབ། ཏེ་ད་ཁང་གླ་གི་འཐུས་ཅིག་ཐོབ་པའི་སྒང་ལས་ཏེ་ང་བཅས་ཀྱི་ལྟོ་ལོ་འདི་ཏེ་ད་ཨ་ནི་ཚུ་རྩིས་མི་རྐྱབ་པས་ཟེར། ལགས། ཏེ་མ་པ་འདི་མཇུག་མཐའ་མཇུག་ལུ་འདི་ང་བཅས་ག་ར་རྩིས་རྐྱབ་སྟེ་གིས་སྦེ་ར་འགྱོ་མི། ཏེ་ཨ་ནི་འདི་དྭངས་གསལ་གྱི་ཐོག་ལས་སྦེ་མིན་འདུག་ཟེར་བའི་གི་ལོ་རྒྱུས་ཅིག་དེ་སྦེ་ཨིན་མས་ལགས། ཏེ་ག་ཅི་ར་ཐོབ་སྟེ་གིས་ར་འབད་རུང་འཐུས་ག་ཅི་ར་ཨིན་ཏེ་གིས་ར་འབད་རུང་ཏེ་ད་དངུལ་ཕོགས་དང་གཅིག་ཁར་ལུ་བརྡབ་སྟེ་གིས་སྦེ་ཏེ་ག་ར་ཏེ་ད་མངོན་གསལ་ཏེ་དྲང་བདེན་གྱི་ཐོག་ལས་སྦེ་དེ་ལས་ཏེ་རོགས་ཏེ་ག་ཅི་ལོ་ད་དྭངས་གསལ་གྱི་ཐོག་ལས་སྦེ་ཏེ་འདི་རོགས་ག་གིས་བལྟ་སྟེ་གིས་ར་འབད་རུང་ཏེ་ག་དང་གཅིག་ཁར་ཁ་སླབ་སྟེ་གིས་ར་འབད་རུང་ཏེ་ལྟོ་ལོ་འདི་ཁོང་ཨ་ནེམ་ཅིག་ཐོབ་སྟེ་ཐོབ་ཨིནམ་ཟེར་མི་གི་ཏེ་མངོན་གསལ་འབྱུང་ནི་གི་དོན་ལས་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ཏེ་མ་པ་ད་ལྟོ་འགོ་བཙུགསཔ་ད་ལུ་དུམ་གྲ་ཅིག་ང་བཅས་ག་ར་དོགས་པ་ཟཝ་ཨིན་མས། ཏེ་ད་མཇུག་མཐའ་མཇུག་ལུ་འདི་མ་པ་འདི་གྲུབ་འབྲས་ཅན་ཅིག་སྦེ་ར་འབྱུང་འོང་མེན་ན་ཟེར་བའི་གི་ཏེ་ང་བཅས་ར་ཁ་ཐུག་ལས་འབད་རུང་འདི་རེ་བ་དེ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ལགས་སོ་ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཁང་གླ་གི་འཐུས་འདི་ཚུ་གི་ཐད་ཁར་ལུ་འབད་བ་ཅིན་ཏེ་ལོགས་སུ་སྦེ་ར་བཞག་སྟེ་གིས་སྦེ་འདུག། ཏེ་དེ་གི་ཐད་ཁར་ལུ་ཏེ་ནཱ་འབད་བ་ཅིན་ཏེ་ག་ཅི་ལས་བརྟེན་ཏེ་གིས་སྦེ་ཏེ་དེ་དང་གཞན་མི་གི་འཐུས་འདི་ཚུ་ཏེ་བསྡོམ་མ་ཡོངམ་ཨིན་ན་ཟེར་ལགས། ད་ཁང་གླ་གི་འཐུས་འདི་ད་སོ་སོ་སྦེ་དེ་སྦེ་མ་པ་ཏེ་ཧེ་མ་ག་ཐོབ་མི་འདི་ཁོང་གིས་ལགས། ད་ཨ་ནི་སྦེ་ཨིན་མས་པ་ལགས། ད་ཧེ་མ་ག་ཐོབ་མི་འདི་ང་བཅས་སོ་སོ་སྦེ་ར་དེ་སྦེ་འཐུས་སྦེ་ཨེ་ལ་ཝེནསི་ཟེར་ཧའུསི་རེནཊ་ཨེ་ལ་ཝེནསི་ཟེར་དེ་སྦེ་ཐོབ་ནི་ཡོད་པ་ལགས། ལགས། ཏེ་ད་རེས་ཀྱི་ཧའུསི་རེནཊ་ཨེ་ལ་ཝེནསི་ཟེར་རུང་ད་འཐུས་ག་ཅི་ར་ཐོབ་སྟེ་གིས་ར་འབད་རུང་ཏེ་ད་གཅིག་འདི་ང་བཅས་ར་གི་འཚོ་བ་གནས་སྟངས། ལགས། འཚོ་བ་འདི་ད་སྒྲིང་སྒྲིང་བཟོ་ནི་འདི་ཨིན་མས་ལགས། ཏེ་ཨ་ནི་སྦེ་འབདཝ་ད་ག་ར་ཏེ་སྟབས་ཅིག་བཟོ་སྟེ་འབདཝ་ད་ཅིག་འབད་བ་ཅིན་ཏེ་ང་བཅས་ལྟོ་ལོ་འདི་ཨ་ནི་གི་ཐོག་ལས་སྦེ་ཏེ་ད་སྐྱོང་ནི་འདི་གུ་ལུ་ཡང་ཏེ་སྤྱོད་ནི་འདི་ལུ་ཡང་ཏེ་ང་བཅས་ར་གིས་ལེགས་ཤོམ་སྦེ་སྤྱོད་ཚུགསཔ་སྦེ། ལགས། དེ་སྦེ་ཏེ་ད་ཁོང་གི་ཐབས་ཤེས་འདི་དེ་སྦེ་ཨིན་མས་ཟེར་ཞུ་ནི་ལགས། ལགས། ཏེ་ཨ་ནི་སྦེ་འབདཝ་ད་ཨ་ནི་འདི་ཚུ་འདི་མ་པ་སོ་སོ་སྦེ་ཐོབ་མས། ཏེ་ག་ར་ཏེ་ལྟོ་ལོ་ད་འདི་ཏེ་ད་དངུལ་ཕོགས་དང་གཅིག་ཁར་ལུ་བརྡབ་སྟེ་གིས་སྦེ་ཨིན་མས་པ་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་ད་དཔེར་ན་ང་800 ད་50000ཐོབ་པ་ཅིན་ཏེ་ངེའི་ཁང་གླ་འདི་10000ཨིན་པ་ཅིན་ད་60000བཏོན་ནི་ཨིན་མས་པ་ལགས། ཁོང་ལགས། དངུལ་ཕོགས་ནང་ལུ། ཏེ་ཨ་ནི་འདི་ཏེ་ཧེ་མ་འབད་བ་ཅིན་འདི་50000ར་ཨིན་ཟེར་ཏེ་གིས་སྦེ་ཏེ་ད་10000འདི་ཏེ་ང་བཅས་ཀྱིས་ ད་མི་སེར་ལུ་མི་སླབ་པས་ལགས། ག་ར་འབད་དེ་ག་ར་འབད་རུང་ཏེ་སོ་སོ་སྦེ་ར་ཐོབ་སྟེ་སྡོད་པས་ལགས། ཏེ་ཨ་ནི་སྦེ་ཨ་ནི་འདི་ཚུ་འདི་ཏེ་གཅིག་ཁར་བསྡབས་ཏེ་གིས་སྦེ་ཏེ་ངན་སེལ་ཏེ་དྭངས་གསལ་གྱི་ཐོག་ལས་སྦེ་ཏེ་ལགས། ཏེ་རོགས་ཨ་ནི་ཨིན་མས་ཟེར་ཞུ་ནི། ལགས་ལགས། ད་ཁང་གླ་གི་ཐད་ཁར་ལུ་ལོག་ལྟ་མ་ཁ་སྐོང་གི་དྲི་བ་ཞུ་གེ་ལགས། ད་ནཱ་ལུ་ཅིག་ད་དངུལ་འབྲེལ་གྱི་ཕྱག་ལཱ་གནང་མི་འདི་ཚུ་ལུ་འབད་བ་ཅིན་ཏེ་ཧེ་མ་ཏེ་ད་དངུལ་འབྲེལ་གྱི་ལཱ་འབད་དགོཔ་ད་ལུ་ཏེ་ཉེན་ཁ་ཆེ་སུ་ཅིག་ཨིན་པས་ཟེར་འབད་ཞིནམ་ད་ལུ་ཏེ་ཁོང་ལུ་འཐུས་ཅིག་བྱིན་ཏེ་གིས་སྦེ་འདུག་ལགས། ད་ཨ་ནི་འདི་ཚུ་ཡང་ད་རེས་ཀྱི་ཏེ་བཅའ་ཡིག་དང་འཁྲིལ་འགྱོ་ཅིག་འབད་བ་ཅིན་འདི་ཚུ་ཡང་མེདཔ་སྦེ་བཞག་ནུག། འདི་ཚུ་གི་རྒྱབ་ཁུངས་ཅིག་གསུང་གནང་ལགས། ལགས། ད་འདི་གི་ཁ་ཐུག་ལས་ཏེ་ང་བཅས་ར་གི་ད་མར་ལུ་ཁ་ཙ་ཏེ་མི་རྗེ་དངུལ་རྩིས་བློན་པོ་ངོ་སྤྲོད་ཅིག་ངོ་སྤྲོད་གནང་པར་བྱོན་པའི་གི་སྐབས་ལུ་ཡང་འདི་གི་ཁ་ཐུག་ལས་ཏེ་ད་གསལ་བཤད་གནངམ་ད་ལུ་ཏེ་ད་གཞན་ཧེ་མ་འབདཝ་འདྲཝ་ཅིག་འབད་བ་ཅིན་ལེགས་སྦེ་བསོད་ནམས་ཁྱོད་ར་གིས་ད་གསུང་དོ་བཟུམ་སྦེ་ར་འདི་ནང་ལུ་ཏེ་འོས་འབབ་ཡོདཔ་གཟིགས་ཏེ་གིས་སྦེ་ད་དཔེ་འབད་བ་ཅིན་ཞུ་འདྲཝ་ཅིག་འབད་བ་ཅིན་འདི་གང་ཨིནམ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་འཕྲུལ་རིག་གི་ཐོག་ལས་ཡང་ཏེ་ད་གནམ་མེད་ས་མེད་འདི་ཕྱག་ལཱ་གནང་མ་ཚུགས། ཏེ་ག་ར་ཏེ་ང་བཅས་ར་གི་ལག་པ་གིས་འབད་དགོ་པས། ཏེ་འདི་དང་གཅིག་ཁར་ལུ་ཏེ་ད་ཏི་རུ་འདི་ཚུ་འབག་སྟེ་གིས་སྦེ་ཏེ་ཉེན་ཁ་འབག་སྟེ་གིས་སྦེ་བདག་འཛིན་སྡོད་པའི་གི་འབད་དགོ་པའི་གི་ནམ་དུས་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་འཐུས་ཆམ་ཆིམ་ཅིག་ཏེ་གནང་དོ་ཨིན་པས། འདི་ག་ཨིན་པ་ཅིན་འོས་འབབ་ཡོད་ཟེར། ཏེ་ཨིན་ཏེ་གིས་ར་འབད་རུང་ད་ལམ་ལུགས་ག་ར་བསྒྱུར་བཅོས་འགྱོ། ཏེ་ད་མ་ཧེ་རྫོབ་ཅིག་ཏེ་ད་ག་ར་འཕྲུལ་ཆས་ཀྱི་ཐོག་ལས་སྦེ་འབད་ཡར་སོང་། ཏེ་ཧེ་མ་བཟུམ་སྦེ་ཉེན་ཁ་ཡང་མེད་འབདཝ་ད་ལུ་ཏེ་ད་རེས་ཀྱི་འཐུས་འདི་འོས་འབབ་མིན་འདུག་ཟེར་སླབ་སྦེ་ཏེ་ད་འདི་བཏོག་དགོ་མི་འདི་འདི་ལས་བརྟེན་ཏེ་ཨིན་པས་ཞུ་ནི་སྦེ་ཨིན་ལགས། ལགས་ལགས། ད་ནཱ་འཐུས་མི་ལུ་ར་ད་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འདི་ད་ལྟོ་ཡོངས་འབྲེལ་གྱི་ཐད་ཁར་ལུ་འབད་བ་ཅིན་ཏེ་བློ་གཏད་ཚུགས་པའི་གི་གནས་ཚད་ཅིག་གུ་ལུ་ལྷོད་དེ་གིས་སྦེ་འདུག་ག་ཟེར་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ད་ལྟོ་ང་བཅས་ར་དངུལ་ཁང་ཚུ་ནང་ལུ་ཕར་འབད་དེ་འབད་ས་ཅིག་རུང་ཏེ་ཨིན་ནི་འདི་ཏེ་ཁོང་གི་གློག་རིག་དང་ཏེ་ད་སིསི་ཊམ་ཟེར་སླབ་ཨིན་པས། ཏེ་ཨ་ནི་གློག་རིག་གི་ཐད་ཁར་ལས་སྦེ་འབད་དེ་འབད་ས་ཅིག་རུང་ཏེ་དེ་ནང་ལུ་དངུལ་ཧ་ཆད་དང་ཏེ་ཨ་ནི་བཟུམ་མའི་གི་དཀའ་ངལ་ད་ལྟོ་ཐོན་དང་ཐོན་བཞིན་པ་ར་འདུག་པ་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་འཐུས་ཨ་ནི་འདི་ཚུ་བཏོག་དགོ་པས་འབདཝ་ད་ལུ་ཏེ་གློག་རིག་གི་ཐད་ཁར་ལུ་འབད་བ་ཅིན་ཏེ་བློ་གཏད་ཚུགས་པའི་གི་ཏེ་གཞི་འདི་གིས་སྦེ་ཚུད་དེ་གིས་སྦེ་ར་འདུག་ག་ཨ་ནི་ཅིག། ལགས། ད་འདི་ནང་ལུ་འདི་ད་ང་ར་གི་བསམ་འཆར་ཞུ་འདྲཝ་ཅིག་འབད་བ་ཅིན་ད་རྒྱལ་ཁབ་རོགས་གནམ་མེད་ས་མེད་ཡར་རྒྱས་འགྱོ་འགྱོ་བའི་གི་རྒྱལ་ཁབ་ཚུ་དང་གཅིག་ཁར་ཏེ་ད་འདི་ནང་ལུ་གབ་བསྡུར་འབད་དེ་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ཀྱི་འདི་ཁོང་རོགས་རྒྱལ་ཁབ་གནམ་མེད་ས་མེད་ཡར་རྒྱས་འགྱོ་འགྱོ་བའི་གི་རྒྱལ་ཁབ་བཟུམ་སྦེ་ར་ཏེ་མི་འོང་ཟེར་མནོ་བསམ་བཏངམ་མས་ལགས། ཏེ་ཨིན་ཏེ་གིས་ར་འབད་རུང་ང་བཅས་ཡར་རྒྱས་འགྱོ་བའི་གི་རྒྱལ་ཁབ་འདི་ལུ་ཏེ་ད་ལྟོ་ཡོད་པའི་གི་མཐུན་རྐྱེན་ཏེ་གློག་རིག་གི་ད་ཞབས་ཏོག་དང་འདི་ཚུ་གི་ཁ་ཐུག་ལས་ཏེ་ང་བཅས་ར་གི་ད་ལེགས་སྦེ་བསོད་ནམས་ཁྱོད་ར་ག་དེ་སྦེ་ཨིན་ན་མ་ཤེས། ཏེ་ད་ང་ར་གི་མཉམ་རོགས་ཏེ་ད་བཀྲིས་སྒང་གི་ཆོས་སྡེ་ཆོས་ཅན་གྱི་འཐུས་མི་དང་ང་ར་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་མར་ལས་ཡར་སྦེ་བཙག་སྟེ་འོང་པའི་གི་ནམ་དུས་ལུ་འདི་བཟུམ་གྱི་མཐུན་རྐྱེན་ག་ནི་ཡང་མེད་པ་ལགས། ད་ང་བཅས་ར་གི་ལྟ་རྟོག་བར་ན་ར་ང་བཅས་ར་གི་མིག་གིས་མཐོང་ས་ལག་པ་གིས་བཟུང་ས་ཏེ་ད་འདི་ཚུ་གློག་རིག་དང་ཏེ་འཕྲུལ་ཆས་ཀྱི་ཏེ་གོང་འཕེལ་འདི་ཚུ་གནམ་མེད་ས་མེད་འགྱོ་སྦེ་སྡོད་པའི་སྒང་ལས་ཏེ་ད་ལྟོ་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་རྒྱལ་ཁབ་ཀྱི་གནས་ཚད་ཏེ་འདི་ཚུ་ག་ར་ཏེ་ད་ལྟ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཡོད་མི་གི་མཐུན་རྐྱེན་འདི་གིས་ཏེ་མ་བཏུབ་མིན་འདུག་ཟེར་ར་མནོ་བསམ་བཏངམ་མས་ཞུ་ནི་སྦེ་ལགས། ཏེ་ཨིན་ཏེ་གིས་ར་འབད་རུང་ནཱ་ལས་ཕར་ད་ཏེ་གོམ་པ་མདུན་དུ་སྤོ་འགྱོ་བའི་གི་སྐབས་ལུ་ཏེ་ད་རེས་བ་ཡང་ལྷག་སྦེ་ཡར་རྒྱས་འགྱོ་ནི་འདི་ཁག་ཆེ། ཏེ་གློག་རིག་དང་འཕྲུལ་ཆས་དང་ག་ཅི་གི་ཁ་ཐུག་ལས་འབད་རུང་ཡར་རྒྱས་འགྱོ་ནི་འདི་ཁག་ཆེ། དེ་འབདཝ་ད་ཡར་རྒྱས་འགྱོཝ་ད་གཅིག་ཁར་ལུ་འདི་ཚུ་ལག་ལེན་ཡང་ཏེ་ཕན་ཐོགས་ས་ལུ་ཏེ་ད་ལག་ལེན་འཐབ་དགོཔ་འདུག་པ་ལགས། ཏེ་གློག་རིག་ལོ་འཕྲུལ་ཆས་ལོ་དེང་སང་གི་ཅ་ཆས་འདི་ཚུ་ཏེ་ལག་ལེན་འདི་ཏེ་ད་ལོག་སྤྱོད་སྦེ་ཡར་སོང་པ་ཅིན་ཏེ་འདི་ནང་ལུ་ཉེན་ཁ་ཅིག་འགྱོཝ་མས་ཞུ་ནི་སྦེ་ལགས། ལགས་ལགས། ད་ནཱ་འཐུས་མི་ལུ་ད་ཁང་གླ་གི་སྐོར་ལས་ར་ཞུ་དགོ་ནི་མས་ལགས། ལགས་ལགས། ད་ཁང་གླ་གི་འཐུས་ཀྱི་ཐད་ཁར་ལྷོདཔ་ད་ལུ་ཏེ་ད་ལྟོ་ཏེ་ད་རང་ཏེ་ཞིབ་འཚོལ་མཐར་ཕྱིན་སྦེ་མ་འབད་ནི་འདི་གིས་བདེན་རྫུན་ཞུ་ནི་མེད། ཨིན་རུང་ཡང་ཏེ་རེམ་ངེམ་ལས་གོ་དོ་བཟུམ་ཅིག་འབད་བ་ཅིན་ཏེ་ལ་ལུ་ཅིག་ལུ་ཏེ་ཁང་གླ་གི་འཐུས་བྱིན་ཏེ་འབད་དེ་འབད་ས་ཅིག་རུང་ཡང་ཏེ་ཁོང་ལུ་ཡང་ཏེ་དོ་རུང་ཁྱིམ་ཡང་ཐོབ་སྟེ་གིས་སྦེ་འདུག་ཟེར་ཏེ་གོ་གནས་གོ་ས་ཡོད་མི་འདི་ཚུ་གི་དོན་ལུ། ཏེ་དེ་བཟུམ་སྦེ་ད་ས་གནས་གཞུང་གི་ཐད་ཁར་ལྷོདཔ་འདྲཝ་ཅིག་འབད་བ་ཅིན་ཏེ་ཁོང་ལུ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ཁང་གླ་གི་འཐུས་འདི་ཚུ་ཡང་མིན་ནུག། ཨ་ནི་གི་ཐད་ཁར་ལུ་འབད་བ་ཅིན་ཏེ་གསུང་གྲོས་ཅིག་ག་དེ་སྦེ་ར་བྱུང་ཡི་ག་ཏེ་ནཱ་ལས་ཕར་ད་ཏེ་ག་དེ་སྦེ་ཏེ་གྲོས་ཐག་བཅད་ནི་གི་འཆར་གཞི་ཡོད་ག་ཨ་ནི་ཅིག་ལགས། ལགས་བཀའ་དྲིན་ཆེ་ལགས། མ་པ་ཁང་གླ་ད་ཁོང་ར་གཞུང་གི་ཁྱིམ་ནང་བཞུགས་མི་འདི་ཚུ་འདི་ཁང་གླ་གི་འཐུས་འདི་མི་ཐོབ་ཟེར་ཞུ་ནི་ལགས། དོ་རུང་ག་ར་ཏེ་ནཱ་ལུ་ཏེ་ཁ་གསལ་རི་རི་སྦེ་ར་དེ་སྦེ་ཁྱེར་ཏེ་གིས་འདུག་ལགས། ཏེ་ད་རུང་ཐོབ་ཐང་རིམ་པ་འདི་ཚུ་ཏེ་ཧེ་མ་ལས་ར་དེ་སྦེ་རོགས་ད་དངུལ་ཕོགས་ལྷན་ཚོགས་ཀྱི་ཁ་ཐུག་ལས་ར་འབད་རུང་ཏེ་ད་ཧེ་མ་ལས་ར་ཏེ་ཁང་གླ་གི་འཐུས་འདི་རོགས་གཞུང་གི་ཁྱིམ་ནང་གཞུང་གི་ཏེ་སྒྲིང་ཁྱིམ་ནང་མེན་པར་འབད་བ་ཅིན་འདི་ཏེ་ཁང་གླ་འདི་ཏེ་མཐོ་ཚད་མཐོ་དམན་སྦེ་བཀལ་ཏེ་སྦེ་ཁོང་ར་འགན་ཁུར་དང་འཁྲིལ་ཏེ་ཆ་རྐྱེན་དང་འཁྲིལ་ཏེ་གིས་སྦེ་དེ་སྦེ་ད་གནང་ནི་འདུག་ལགས། ཏེ་སྤྱིར་བཏང་གི་ཏེ་ད་ཁང་གླ་འདི་ཏེ་ཡོདཔ་ཅིག་བརྒྱ་ཆ་20་དེ་ཅིག་ལུ་བཞུགས་ཡོདཔ་འདི་ཚུ་ལུ་དེ་སྦེ་གནང་ནི་འདུག་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་གཞན་ཏེ་ད་ག་ར་ལུ་ཏེ་དེ་སྦེ་གནང་དགོ་པས་ཟེར་བ་ཅིན་ད་རུང་འདི་ཡང་ཏེ་སྟབས་མ་བདེ་ ཅིག་འདུག་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ས་གནས་གཞུང་དང་འདི་ཚུ་གིས་ཏེ་རོགས་འགོ་ཁྲིདཔ་འདི་ཚུ་ལས་དེ་སྦེ་གི་ཏེ་ད་གནང་ནི་གི་ཐབས་ཤེས་བཟུམ་ཅིག་སྦེ་དེ་སྦེ་གསུངམ་ཨིན་མས། ཏེ་ང་བཅས་ར་ཁ་ཐུག་ལས་འབད་རུང་ཏེ་འདི་གནང་ཚུགས་པ་ཅིན་ཏེ་ལེགས་ཤོམ་ཨིན་མས། ཨིན་དེ་གིས་ར་འབད་རུང་ང་བཅས་ད་འདི་འཚོ་བ་གནས་སྟངས་དང་དེ་ལས་ཏེ་ས་གོ་དང་དེ་ལས་ཏེ་ད་ཕྱག་ལཱ་མཛད་ཐངས་དེ་ལས་ཏེ་ད་གཡུས་སྒོ་ད་ང་བཅས་ས་གནས་གཞུང་འགོ་ཁྲིདཔ་འདི་ཚུ་ག་ར་ཏེ་ད་གཡུས་སྒོ་ནང་ལས་ཕར་བཞུགསཔ་ཨིན་ཟེར་ཞུ་ནི་ལགས། ཏེ་གཡུས་སྒོ་ནང་ལས་ཕར་འབད་བའི་སྐབས་དེ་ལུ་ཏེ་ང་བཅས་ཁང་གླ་གི་འཐུས་ཏེ་ཁང་གླ་འདི་གནམ་མེད་ས་མེད་ནཱ་ཐིམ་ཕུག་བཟུམ་ཅིག་སྦེ་འདི་མེད་ཟེར་ཞུ་ནི་ལགས། ཁང་གླ་འདི་ད་ཡོདཔ་ཅིག་ཏེ་ཕར་སྒྲིང་ཁྱིམ་གྱི་ཏེ་ཁང་མིག་ཏེ་གསུམ་དེ་ཅིག་ཨིན་པ་ཅིན་ཏེ་ཡོདཔ་ཅིག་2000དང་དེ་ཅིག་གི་2000དང་ 3000གི་ཏེ་ད་རྩིས་ཅིག་ཨིན་མས་ཟེར་ཞུ་ནི། ཏེ་ནཱ་ཐིམ་ཕུག་བཟུམ་ཅིག་དང་ཁྲོམ་ཁ་བཟུམ་ཅིག་འབད་བ་ཅིན་སྟོང་ཕྲག་དགུ་15གི་གུ་ལས་ཕར་ལྷོདཔ་མས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཁོང་ར་གཅིག་འདི་ཏེ་ད་རང་གི་ཆ་རྐྱེན་དང་འཁྲིལ་ཏེ་གིས་སྦེ་དེ་ལས་གཅིག་འདི་ཏེ་ད་འཚོ་བ་དེ་ལས་རང་གི་ས་གནས་ཀྱི་ཏེ་ད་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ཨ་ནི་སྦེ་གནངམ་ཨིན་མས་ཟེར་ཞུ་ནི་ལགས། གཅིག་རྩ་བ་འདི་ར་ཏེ་ད་འགན་ཁུར་དང་འཁྲིལ་ཏེ་གིས་སྦེ་ར་དེ་སྦེ་གནང་ནུག་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ཏེ་རོགས་རིམ་པ་བཞིན་དུ་སྦེ་དེ་སྦེ་གནང་ནི་འདུག་པ་ལགས། མར་རོགས་GSP་ESP ཚུན་ཚོད་ར་དེ་སྦེ་ཁང་གླ་གི་འཐུས་འདི་དེ་སྦེ་ར་གནང་ནི་འདུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ཅི་ནཱ་ལུ་ར་ཞུ་ད་གེ་ལགས། ད་ཁང་གླ་གི་འཐུས་ཟེར་མི་གི་ཏེ་ད་རིས་ཏེ་གསུང་གྲོས་ཅིག་ཐོན་ཏེ་ལགས། ཏེ་ད་དེ་ཏེ་གསོ་བ་དང་ཤེས་རིག་གི་ལུ་གནངམ་ཨིན་པས། ད་ཨ་ནི་འབདཝ་ད་ལུ་ད་ལ་ལུ་ཅིག་གིས་ཏེ་ང་བཅས་ར་ལུ་ཡང་སླབ་ཨིན་པས་ལགས། ཏེ་ད་གསོ་བ་དང་ཤེས་རིག་ནང་ལུ་ཕྱག་ལཱ་གནང་མི་རྐྱངམ་ཅིག་ལུ་ཏེ་ཁང་གླ་གི་འཐུས་འདི་ཐོབ་ཨིན་ན་ཟེར། ཏེ་དེ་བཟུམ་སྦེ་ཏེ་ཉེན་སྲུང་དང་སྲུང་སྐྱོབ་ཀྱི་ཉེན་ཁ་འབག་སྟེ་གིས་སྦེ་ཏེ་ཕྱག་ལཱ་གནང་མི་ལེ་ཤ་ཅིག་ར་ཡོད། དེ་ཚུ་གི་དོན་ལུ་འབད་བ་ཅིན་ཏེ་ག་དེ་སྦེ་ར་ཡོད་ག་ཨ་ནི་ཅིག་ལགས། ད་ཁང་གླ་གི་འཐུས་ཀྱི་ཐད་ཁར་ལྷོདཔ་ད་ལུ་ཏེ་ད་ཤེས་རིག་དང་གསོ་བ་ནང་ཨིནམ་འདྲཝ་ཅིག་འབད་བ་ཅིན་འདི་ད་རེས་ང་བཅས་ཀྱིས་གསརཔ་བཟོཝ་མེན་ཟེར་ཞུ་ནི་ཨིན། འདི་ཏེ་དངུལ་ཕོགས་ཀྱི་བསྐྱར་གསོ་གི་ཏེ་2019གི་གསུང་གྲོས་གནང་བའི་གི་ནམ་དུས་ལས་ར་ཏེ་ད་ག་ར་གིས་མཁྱེན། ཏེ་ཤེས་རིག་འདི་གནམ་མེད་ས་མེད་ཁག་ཆེཝ་འབད་ནི་འདི་གིས་ཤེས་རིག་ནང་ལུ་ཕྱག་ལཱ་གནང་མི་སློབ་དཔོན་འདི་ཚུ་ལུ་ཏེ་འདི་དང་གཅིག་ཁར་ལུ་གསོ་བ་གི་ཞབས་ཏོག་འདི་ཡང་གནམ་མེད་ས་མེད་ཁག་ཆེཝ་འབད་ནི་འདི་གིས་ཏེ་ད་གསོ་བའི་ཏེ་ད་ལས་ཁུངས་ནང་ལུ་ཕྱག་ལཱ་གནང་མི་གི་དྲུང་འཚོ་དང་འདི་ཚུ་གི་སྨན་པ་དང་འདི་ཚུ་གི་དོན་ལས་ཨིན་ཟེར་ཞུ་ནི་ཨིན་ལགས། ལགས་ལགས། ཏེ་ད་ཨ་ལགས། ཏེ་ད་ཨ་ནི་འབདཝ་ད་ལུ་འདི་ནང་ལུ་ད་འོས་འབབ་ཡོད་དང་མེད་ཀྱི་ཁ་ཐུག་ལས་ཏེ་ད་རོགས་གཞུང་གི་ཁ་ཐུག་ལས་དཔྱད་ཡིག་ནང་ཟིན་བྲིས་བཀོད་མི་འདི་དང་དངུལ་ཕོགས་ལྷན་ཚོགས་ཀྱི་ཁ་ཐུག་ལས་ང་བཅས་ཀྱིས་ཏེ་ད་ཕུལ་མི་འདི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་འོས་འབབ་མེདཔ་ཡོདཔ་མེདཔ་བལྟ་ཞིན་ན་སྦེ་ཏེ་རོགས་གསོ་བ་ལུ་ཡང་འོས་འབབ་འདུག། ཤེས་རིག་ལུ་ཡང་འོས་འབབ་འདུག། ཏེ་འདི་ཕུལ་དགོཔ་ངེས་ཏིག་ཏི་ར་ཨིན་པས་ཟེར། ཏེ་འདི་རྒྱབ་སྐྱོར་ཕུལ་ཡི་ཞུ་ནི་ཨིན་ལགས། ད་གཞན་མི་ཉེན་སྲུང་དང་འདི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ད་སློབ་དཔོན་བསོད་ནམས་ཆོས་ཀྱིས་ཏེ་ད་ང་བཅས་རའི་ཤེས་ཡོན་ག་བཟུམ་ལུ་གཞི་བཞག་སྟེ་གིས་སྦེ་ཏེ་གསུངས་མི་ནང་ང་ར་གིས་ད་འདི་གོ་བ་ལེན་མ་ཚུགས། ཏེ་ཨིན་དེ་གིས་ར་འབད་རུང་ཏེ་ད་ཉེན་ཁ་ཡོདཔ་སྦེ་ཏེ་ཉེན་སྲུང་དང་ཏེ་ལྡནམ་སྦེ་མཉམ་འབད་དགོ་པའི་ཏེ་འཐུས་དང་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་གཞན་ཏེ་ད་གཞུང་གི་དཔྱད་ཡིག་ནང་འདི་ནང་ལུ་ཏེ་འོང་དགོཔ་ཨིན་པས། ཏེ་འདི་འོངམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཁ་ཐུག་ལས་འོས་འབབ་ག་དེ་སྦེ་འབད་བལྟ་ཞིན་ན་སྦེ་ཏེ་རྒྱབ་སྐྱོར་ཕུལ་དགོཔ་ཨིན་པས་ལགས། ཨིན་དེ་གིས་ར་འབད་རུང་རོགས་ད་ལྟོ་ཡོད་མི་གི་གནས་ཚད་ནང་ཨིནམ་འདྲཝ་ཅིག་འབད་བ་ཅིན་ནཱ་གིས་ཏེ་ད་ཅི་གསུངས་མི་འདི་ཚུ་འདི་ནང་མ་ཚུདཔ་སྦེ་མཇལ་ཞུ་ནི་ཨིན་ལགས། ལགས་ལགས། ཏེ་མ་པ་ཏེ་གནད་དོན་འདི་གི་ཐོག་ལུ་ཞུ་དགོཔ་ལེ་ཤ་ཅིག་འདུག། ཨིན་དེ་འབད་ས་ཅིག་རུང་དུས་ཚོད་ཁེ་ཕན་བལྟ་སྟེ་གིས་སྦེ་ད་ནཱ་ལུ་ཅིག་ད་ད་རེས་ཀྱི་དངུལ་ཕོགས་སྒྲིག་བཀོད་དང་གཞི་བསྒྱུར་ཟེརཝ་ད་ལུ་ཏེ་ཡར་སེང་མེད་ཟེར་ཏེ་ད་སྒྲིག་བཀོད་རྐྱངམ་ཅིག་ཨིན་ཟེར་འབདཝ་ད་ལུ་ཏེ་ད་དམིགས་གཏད་ཀྱི་ཐད་ཁར་ལུ་མཇལཝ་འདྲཝ་ཅིག་འབད་བ་ཅིན་ཏེ་ད་གཙོ་བོ་ར་ཏེ་ང་བཅས་ར་སེམས་ཤུགས་བྱིན་ནི་ཏེ་ལཱ་གཡོགཔ་ཆ་ཁྱབ་ལུ་ཏེ་ད་གསལ་ཏོག་ཏོ་སྦེ་དངུལ་ཕོགས་ཐོབ་ལམ་འདི་ཚུ་ཨ་ནི་སྦེ་བཟོ་ནི་གི་འབདཝ་ད་ལུ་ད་རེས་ཀྱི་དཔྱད་ཡིག་འདི་ལས་བརྟེན་ཏེ་གིས་སྦེ་སེམས་ཤུགས་ཅིག་ག་དེ་སྦེ་བྱིན་ཚུགས་ག་ཟེར་ལགས། ལགས་ལགས། བཀའ་དྲིན་ཆེ་ལགས། མ་པ་ད་ནཱ་དངུལ་ཕོགས་ཀྱི་སྒྲིག་གཞི་གི་ཞུ་དོན་འདི་རྩ་བ་ར་ཏེ་ད་གཞུང་གི་ཁ་ཐུག་ལས་འདི་ང་བཅས་ཀྱི་ད་ཅི་ཞུ་དོ་བཟུམ་སྦེ་ར་ཨིན་མས་ལགས། ཏེ་ཧི་ཌེན་བེ་ནི་ཕིཊསི་འདི་ཏེ་མངོན་གསལ་མེད་པའི་གི་ཏེ་ད་ཁེ་ཕན་འདི་ཚུ་ཏེ་ད་གསལ་ཏོག་ཏོ་སྦེ་ཏེ་མི་མང་གིས་མཁྱེན་ཚུགསཔ་སྦེ་དེ་སྦེ་བཟོ་ནི་འདི་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ད་རེས་ཀྱི་ཏེ་དཔལ་འབྱོར་གྱི་གནས་སྟངས་ལུ་གཟིགས་ཏེ་གིས་སྦེ་ཏེ་གཞུང་གི་ཁ་ཐུག་ལས་ཏེ་ད་འདི་ཏོ་ལོབ་ཡར་སེང་འབད་བ་ལུ་ཡང་ཏེ་ད་ཏེ་ཐབས་མིན་ནུག་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་འདི་ཨ་ནི་གི་གཞི་བཅོལ་འདི་ད་གཞི་བཙུགས་བཞག་སྦེ་འབདཝ་ད་ལུ་ཏེ་ད་འབྲེལ་གྱི་ད་འདི་གིས་སྦེ་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་འགྱོ་བའི་སྐབས་འདི་ལུ་ཏེ་ཨ་ནི་གཞི་བཅོལ་གྱི་ད་འཁྲིལ་ཏེ་གིས་སྦེ་ཏེ་ད་ཏོ་ལོབ་ཡར་སེང་དང་ཏེ་སེམས་ཤུགས་བསྐྱེད་བཅུག་ནི་གི་ཐབས་ལམ་འདི་ཚུ་ཏེ་ད་གཞུང་གི་ཁ་ཐུག་ལས་སྒྲིང་སོང་ནི་རེ་བ་ཡོད་ལགས། ང་བཅས་ར་འབད་དེ་ག་ར་འབད་རུང་དུམ་གྲ་ཅིག་ད་ལྟོ་སི་ཊིམ་ལའི་ནིང་བཟུམ་ཅིག་སྦེ་དེ་སྦེ་བྱོན་མས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འབྲེལ་གྱི་ད་འདི་འདི་ཏེ་གཞུང་ཞི་གཡོགཔ་ཁ་ཚུ་ལས་འབད་དེ་ག་ར་འབད་རུང་ཏེ་ད་ད་རེས་གཞི་བཀོད་ཀྱི་ཏེ་ད་ལེགས་སྒྱུར་གྱི་འདི་ལུ་འདི་ཏེ་ད་རྒྱབ་སྐྱོར་མཛད་དེ་གིས་སྦེ་ཏེ་ད་ལག་ལེན་འཐབ་ཚུགས་པ་ཅིན་ ཏེ་མ་འོངས་པ་ལུ་ཏེ་མ་པ་ཏེ་ད་སྒྲིང་སྒྲིང་བཟོ་ནི་ད་རུང་ཏེ་བསྒྱུར་བཅོས་འབད་ནི་ད་འདི་ཚུ་འདི་ཏེ་རོགས་གཞུང་གི་ཁ་ཐུག་ལས་ཆ་ལུ་འདུག་པ་ལགས། ལགས་སོ་ལགས། སྟབས་བདེ་མ་བདེ་ཚུ་ཏེ་ལགས། ལགས། ད་ནཱ་དྲི་བ་གཅིག་གི་གོ་སྐབས་ཅིག་ཕུལ་དགོ་ནི་མས་ལགས། ད་ཨ་ནི་འབདཝ་ད་ད་རེས་ཀྱི་འདི་ཏེ་ད་ཏི་རུ་གི་དཔྱད་ཡིག་ཅིག་འབད་འབདཝ་ད་ལུ་ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་ད་བསྐྱར་ཞིབ་ཀྱི་ཚོགས་ཁང་ཅིག་འབད་འབདཝ་ད་ལུ་ཏེ་ད་གྲོས་འདེབས་འདི་མར་བཏང་ནི་མས། ཨ་ནི་འབདཝ་ད་ལུ་གྲོས་འདེབས་ཅིག་ལས་བརྒལ་བཏང་ནི་མེདཔ་འབདཝ་ད་ལུ་དེ་གིས་ཏེ་ད་ཁྱད་པར་ཅིག་ག་དེ་སྦེ་བཟོ་ཚུགས་ག་ཟེར་ལགས། ལགས། བཀའ་དྲིན་ཆེ་ལགས། ད་ང་བཅས་ཀྱི་རྒྱལ་ཡོངས་ཚོགས་སྡེ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་སློབ་དཔོན་བསོད་ནམས་ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན། ཏེ་ང་བཅས་ཀྱི་ཁ་ཐུག་ལས་མར་གསུང་གྲོས་གནང་ཞིནམ་སྦེ་ང་བཅས་ཀྱིས་གྲོས་འདེབས་སྦེ་ཡར་ཕུལ་བཏང་སྦེ་ཞུ་ནི་མས་ལགས། རྒྱལ་ཡོངས་ཚོགས་འདུ་ལུ། ཏེ་ཨིན་དེ་གིས་ར་འབད་རུང་ད་ལྟོ་ཚུན་ཚོད་ཏེ་ང་བཅས་ར་གི་ཁ་ཐུག་ལས་ཡང་ག་དེ་དྲག་དྲག་གསུང་གྲོས་ཞིབ་ཞིབ་སྦེ་གནང་། ཏེ་གྲོས་འདེབས་འདི་ཚུ་ཡང་ག་དེ་དྲག་དྲག་ཏེ་ད་ང་བཅས་ཀྱི་ཁ་ཐུག་ལས་འོས་འབབ་ཡོདཔ་གི་གྲོས་འདེབས་འདི་ཚུ་ར་བཏང་སྟེ་ཡོད་ཞུ་ནི་སྦེ་ལགས། ཏེ་ཨིན་རུང་ཡོད་རུང་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་འདི་ནང་ལུ་འོས་འབབ་དང་འཁྲིལ་ཏེ་གིས་སྦེ་ཏེ་ཁོང་གི་ཁ་ཐུག་ལས་ཏེ་རྒྱབ་སྣོན་འབད་དགོཔ་དང་ཆ་འཇོག་སྒྲུབ་དགོཔ་འདི་ཚུ་ང་བཅས་ཀྱིས་ད་ལྟོ་ཚུན་ཚོད་དེ་སྦེ་འབད་དེ་ར་ཡོད་ཞུ་ནི་སྦེ་ལགས། ཏེ་ད་ཁོང་གིས་འདི་གྲོས་འདེབས་རྐྱངམ་ཅིག་ཨིན་ཟེར་ཏེ་བཀོ་མ་བཞག་པར་འབད་ཞིནམ་རུང་ཁོང་གི་ཁ་ཐུག་ལས་ད་དཔེ་འབད་བ་ཅིན་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་གནང་བའི་གི་སྐབས་ལུ་རེ་རེ་གཉིས་ཟག་ལུས་ཤོར་ཡར་སོང་པ་ཅིན་ཏེ་ང་བཅས་མར་ལུ་འདི་ཟག་ལུས་ཤོར་མི་འདི་བདག་འཛིན་སྦེ་ང་བཅས་ཀྱི་ཁ་ཐུག་ལས་གྲོས་འདེབས་ཕུལ་བའི་སྒང་ལས་ཏེ་ད་ཨ་ནི་དོན་ཚན་འདི་གུ་ལུ་ཁོང་ར་གིས་ཡར་གསུང་གྲོས་ཐེབས་གནང་ནི་གི་གོ་སྐབས་དང་ལེགས་བཅོས་འབད་ནི་གི་གོ་སྐབས་འདུག་པ་ལགས། ཏེ་གལ་སྲིད་ག་དེམ་ཅིག་སྦེ་ཁོང་གིས་ཟག་ལུས་ཤོར་སོང་ཟེར་ཏེ་མར་ལུ་ང་བཅས་ཀྱིས་བདག་མ་འཛིན་སྦེ་ཡར་སོང་དོ་ཅིག་འབད་བ་ཅིན་ཏེ་ག་ཆ་འཇོག་གྲུབ་མི་འདི་འདི་ཆ་འཇོག་གྲུབ་སྦེ་ར་བཞག་སྦེ་ཏེ་ཁོང་གི་ཁ་ཐུག་ལས་ལོག་གསུང་གྲོས་གནང་ནི་གི་གོ་སྐབས་མིན་འདུག། ད་ཨ་ནི་འབདཝ་ད་ལུ་ཏེ་ང་བཅས་བསྐྱར་ཞིབ་ཀྱི་ཚོགས་ཁང་ཅིག་འབད་སྦེ་ཏེ་ཡར་ལུ་གསུང་གྲོས་གནང་མི་འདི་ཚུ་ཡང་ང་བཅས་ཀྱིས་ལེགས་ཤོམ་སྦེ་བསྐྱར་ཞིབ་འབད་སྦེ་མར་ལས་ཡར་ཕུལ་བཏང་མི་གི་གྲོས་འདེབས་འདི་ཚུ་ལས་རོགས་ད་ལྟོ་ཚུན་ཚོད་ཡང་ཏེ་ངོས་ལེན་འབད་དང་འབད་བཞིན་པ་ཡང་ཡོད། ད་ལས་ཕར་ད་འབད་དེ་གིས་ར་འབད་རུང་ཏེ་ད་འབྱུང་ཁུངས་ཡོད་རུང་མེད་རུང་ང་བཅས་ཀྱིས་ཕུལ་བཏང་མི་ག་ར་ཏེ་འདི་ནང་ལུ་རྒྱབ་སྣོན་འབད་དགོ་ཟེར་ཏེ་མེད། ཏེ་ཨིན་དེ་གིས་ར་འབད་རུང་ད་ཚུན་ཚོད་ཡང་ཏེ་ང་བཅས་ར་གི་ཁ་ཐུག་ལས་གྲོས་འདེབས་འདི་ཚུ་ཡང་ཏེ་ག་དེ་དྲག་དྲག་བཙག་སྟེ་གིས་སྦེ་དེ་སྦེ་ཕུལ་ཏེ་ཡོད། ཏེ་ཁོང་གི་ཁ་ཐུག་ལས་ཡང་ཏེ་རོགས་ག་དེ་དྲག་དྲག་རྒྱབ་སྣོན་འབད་དེ་ར་ཡོད་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་ད་ད་རིས་ནཱ་ངེ་གི་བྱོན་ཏེ་གིས་སྦེ་ཏེ་ང་བཅས་དོགས་པ་འདི་ཚུ་དགོཔ་ར་སེལཝ་ཏེ་ར་སེལ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་སྦེ་ལས་རིམ་གཟིགས་གནང་མི་ག་ར་ལུ་ཏེ་ད་ལྟོ་གི་ཏེ་ང་བཅས་ཀྱིས་ནཱ་ལུ་ཏེ་དྲི་ལན་འབད་དེ་གིས་སྦེ་ཕུལ་མི་གི་གནད་དོན་འདི་ཏེ་རྒྱལ་ཡོངས་ཚོགས་སྡེ་ནང་ལུ་གསུང་གྲོས་གནང་མི་ག་ར་ཡོད་ཡོད་ཟེར་ཞུ་ནི་ཨིན་ལགས། མཐའ་གཅིག་གི་ཏེ་གྲོས་ཐག་ཡང་མ་ཆོད། ཨ་ནི་སྦེ་འབདཝ་ད་ལུ་ཏེ་ནངས་པ་ལས་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་གསུང་གྲོས་ག་དེ་སྦེ་བྱུང་དོ་ག་གིས་གཟིགས་ཚུགས་ཟེར་ཞུ་ནི་ཨིན་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནིའི་ཐུགས་འདོད་ཡོད་མི་ཚུ་གིས་ 17644457 དང་17979597 དང་17672937་ཡང་17365147 གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ཟླ་དང་པའི་གི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱསི་ནང་ལུ་སྦེ་འཐུས་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ 1760135དང་ 7760135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རི་བོའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱིས་སྒྱུ་རྩལ་ཚུ་ DHI Innotech གི་རྒྱབ་སྐྱོར་གྱི་ཐོག་ལས་ Non Fungible Token ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་ art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཀེན་སར་ཐོབ་མི་ལོ་ལྟར་བཞིན་དུ་ཉུང་མཐའ་མི་ངོམ་500་དེ་རེ་འོངམ་ཨིན། དེ་གི་ནང་དོན་ཉིད་ལས་སི་ཊོ་མག་ཀེན་སར་ཐོབ་མིའི་ཐོ་འདི་རྣམ་རྟོག་ལང་སི་སི་སྦེ་ར་ཡར་སེང་འགྱོ་སྟེ་འདུག། ཁོ་གི་མིང་ལྷམོ་བསྟན་འཛིན་ཟེར་སླབ་ཨིན། ཁོ་གི་མི་ཚེ་ནང་ཡང་སི་ཊོ་མག་ཀེན་སར་གྱི་དཀའ་སྡུག་མྱོང་ཡོད་མི་ཅིག་འབདཝ་ལས་ང་བཅས་རའི་འབྲུག་པའི་མི་ཚུ་ལུ་ཕནམ་ཅིག་ཡོད་ཟེར་གོ་བརྡ་སྤྲོད་ནིའི་དོན་ལུ་ལྷམོ་བསྟན་འཛིན་གྱི་ལོ་རྒྱུས་འདི་འགོ་བཙུགས་གེ། ད་ལོ་རྒྱུས་ཟེར་རུང་ང་ར་ཧེ་མ་ལས་ར་ཕོཝ་རྩ་འདྲིལ་རྐྱབ་སྦེ་ན་ནི་ཡོད་ནི་དེ་གིས་ཨེན་ཌོ་སི་ཀོ་པི་ཚར་གསུམ་དེ་ཅིག་རྐྱབ་ཅི། ཨིན་རུང་ཕོཝ་ན་ནི་སངས་མ་བཏུབ་པར་ང་ར་བློ་མ་བདེ་བར་2019་ལུ་ཨེན་ཌོ་སི་ཀོ་པི་ཚར་གཅིག་རྐྱབ་ད་ང་ལུ་སི་ཊོ་མག་ཀེན་སར་ཡོདཔ་སྦེ་ཐོན་སོ་ཡི། དེ་ལས་ང་གིས་ལྷམོ་བསྟན་འཛིན་ལུ་ལོ་རྒྱུས་འདི་ད་འགོ་མ་བཙུགསཔ་ཅིག་བཙུགས་ད་ཡི། ད་འབདན་མཇུག་བསྡུ་ནི་ཡོདཔ་ཅིག་ཟེར་སླབ་ད། དེ་ལས་དྲོཔ་ཅིག་འབདཝ་ད་ང་ལུ་སྨན་ཁང་ནང་ལས་ཀོལ་ཅིག་འོང་ཡི། དེ་ཡང་ཨེན་ཌོ་སི་ཀོ་པི་མཇུག་གི་རྐྱབ་ཚར་བའི་བདུན་ཕྲག་གཅིག་གི་རྒྱབ་ལས་ཨིན། ཕར་སོང་པའི་སྒང་ལས་ཌོག་ཊར་གྱིས་དོན་དག་འདི་ཟེརཝ་ཅིག་ག་ནི་སླབ་ནི་མེད་པས། ཁྱོད་དེ་འཕྲོ་ལས་གཤག་བཅོས་འབད་དགོ་པས་ཟེར་སླབ་སྟེ། དེ་གི་ནངས་པ་ལས་ར་གཤག་བཅོས་འབད། གཤག་བཅོས་འབད་ཚར་ད་རྐྱངམ་ཅིག་འབདན་ང་ལུ་སི་ཊོ་མག་ཀེན་སར་འདུག་ཟེར་སླབ་སྟེ། དེ་གིས་འབདན་ཚར་གཅིག་ང་ར་རྣམ་རྟོག་ལང་ག་ཅི་འབད་ན་མ་ཤེས་ཐལ་སོ་ཡི། ཨིན་རུང་ཌོག་ཊར་གྱིས་ཁྱོད་ཁག་ཅིག་འདུག། སི་ཊེཇ་2་ནང་ད་བཟུང་ནི་དེ་གིས་ཁྱོད་ཀེ་མོ་ཐེ་ར་པི་རྐྱབ་མི་དགོ་པས་ཟེར་སླབ་སྟེ། དེ་སྒང་ལས་འབདན་ང་གནམ་མེད་ས་མེད་སེམས་དགའ་ཡི། དེ་ལས་འགོ་བཙུགས་ང་ར་སྨན་བཅོས་ཚུ་དུས་ཚོད་ཁར་ཀྲིག་ཀྲི་སྦེ་འབད་འབད། ད་རེས་ང་ར་དེ་སང་ས་སྦེ་སྡོད་ཚུགས་མི་འདི་མི་ང་ཡང་མི་དཀར་པོ་སྡོད་ནི་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་པས་ཟེར་མནོ་བཏངམ་མས། ཕོཝ་གི་ཀེན་སར་འདི་ཕྱི་དེ་སྦེ་བདག་འཛིན་པ་ཅིན་ཤི་ནི་གི་ཉེན་ཁ་མངམ་ཡོད་ཟེར་ཞུ་ནི། ཏེ་ཕོཝ་གི་ཀེན་སར་འདི་ཧ་སག་བདག་འཛིན་པ་ཅིན་གཤག་བཅོས་རྐྱངམ་ཅིག་གིས་བཏུབ་པས། ཏེ་འདི་དང་གཅིག་ཁར་གཞན་སྨན་བཅོས་སྦོམ་ག་ཡང་འབད་མི་དགོ་པས། ཏེ་བརྒྱ་ཆ་ལས་བརྒྱ་ཆ་དྲག་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་ཕོཝ་གི་ཀེན་སར་འདི་མར་ཕབ་རྐྱབ་ནི་གི་དོན་ལུ་ལས་རིམ་ཛ་སག་ཅིག་ར་བཟོ་བཞག་ནུག་ཟེར་ཞུ་ནི། ཕེ་ལེག་ཤིཔ་པོརོ་གརམ་ནང་ལུ་ཕོཝ་གི་ཀེན་སར་འདི་མར་ཕབ་འབད་ནི་གི་དོན་ལུ་ཕོཝ་ནང་ལས་པའིཔ་བཙུགས་ཏེ་སྦེ་ཞིབ་དཔྱད་འབད་ནི་གི་ཨེན་ཌོ་སི་ཀོ་པི་ཟེར་ཞུ་ཡི་ལགས། ཨ་ནི་འདི་ལོ་ན་ཏེ་40་ལས་ཡར་སེང་70། Kuzuzangpo, I'm Chunu Zuk Selden with the news in English in the headlines. National Council chairperson temporarily suspends Gasa's MP from attending session. National Council recommends retaining communication allowance for civil servants. And BFF initiates learning and exposure programs through football for rural students. Her Majesty the Queen Mother Aji Sangay Choden Wangchuck has graced the launch of a series of national survey reports on Bhutanese textiles. The survey reports by the Royal Textile Academy include Bhutan Handwoven Textile Industry Survey, National Textiles Purchase and Consumption Survey, and Youth Attitudinal Survey on Weaving, Designing, and Textile Culture in Bhutan. These reports are expected to provide a thorough understanding of the textile sector and will guide in the formulation of policies and programs which will further develop the textile and design industry. Her Majesty also launched a design resource center at RTA and a theory of color booklet. The council member of Gasa, MP Dorji Khandu, will be suspended from the deliberations and adoption of the Pay Structure Reform Bill of Bhutan 2022. This is following an issue that arose in the House between the chairperson and the MP while deliberating on the Pay Structure Reform Bill. The chairperson dismissed the MP from the session today. When discussing the section on the house rent allowance, MP Dorji Khandu proposed to increase the allowance to at least 5,500 from 3,500 ngultrum for position level S and below. With no members supporting his recommendation, the House adopted the house rent allowance as in the bill. He again spoke about this when the chairperson asked for reviews from the members on the next section. Since the section was on communication allowance, the chairperson tried to stop the MP. However, the MP argued that the House is the platform where issues like this should be raised. This led to his dismissal halfway through the sitting. ཏེ་མར་བཞུགས་ད་ལགས། མཇུག་འབྲས་ཀྱི་འཐུས་མི་འདྲཝ་ཅིག་འབད་བ་ཅིན། མཇུག་འབྲས་ཀྱི་འཐུས་འདི་ཨ་ནི་སྐོར་ལུ་རྒྱབ་སྐྱོར་མེད་ཟེར་ཞུ་ཡི་ལགས། མར་བཞུགས་ད་དེ་འབད་བ་ཅིན། ད་ཨ་ནི་དོན་ཚན་16པའི་ནང་ལུ། བཞུགས་ད་ལགས། ནཱ་ལས་མར་སླབ་མི་འདི་མ་གོ་འདྲཝ་ཅིག་འབད་བ་ཅིན། ཏེ་མཇུག་འབྲས་ཀྱི་འཐུས་གུ་ཞུ་ནི་ཡོདཔ་ཅིག་འབད་ཟེར་བ་ཅིན། ཏེ་ཞུ་དོ་བ་དེ་ནང་། འགོ་བཙུགསཔ་ད་ཁང་གླ་གི་འཐུས། ཏེ་ཞུ་ས་གི་ས་གོ་ནང་མར་ཞུ་བ་ཅིན་ག་ཏེ་ལུ་ཞུ་ནི་སྨོ་ལགས། འཐུས་མི་གིས་ད་ལྟོ་ར་ཕྱི་ཁར་ཐོན་ཡར་སོང་ལགས། According to the chairperson, it is the responsibility of the chairperson to maintain order in the House. The chairperson said he had to send out the MP as he was not listening to take his seat when asked to. According to the chairperson, the decisions were taken in line with relevant rules and acts. Section 42 of the Legislative Rules of Procedure of the National Council states that the chairperson should preserve the dignity and decorum in the National Council Hall and maintain discipline among members. The next section says when the chairperson is of the opinion that a member is deliberately contravening the provisions of these rules or is disregarding the authority of the chairperson, et cetera, the member shall be made to leave the National Council Hall immediately. Meanwhile, the MP said he was trying to link the two sections. ཞི་གཡོགཔ་ཡམ་ཆུ་ཚུ་ལུ་འཐུས་བཀོད་ནི་ནང་ལུ་འདི་ག་གིས་ཡང་བཀལ་མི་བྱ་བས། ཏེ་ད་ཚོགས་ཆུང་གི་ཁ་ཐུག་ལས་འདི་ནང་ལུ། I was trying to say that no one is supporting helping the poor by increasing the HR allowance, whereas they are supporting the committee's recommendation to provide communication allowance. But before I could complete my sentence, I was asked to sit down. I also did not know what to do. I might have acted not in line with the legislative rules of procedure. If so, it is also my fault. If the leader permitted me to speak what I was trying to say, there would not have been any issue. ཁ་ཐུག་ལས་ད་ཁྱོད་ཀྱི་ཁ་ཐུག་ལས་སླབ་ནི་གི་དོན་ཚན་འདི་ག་ཅི་སྨོ་ཟེར་ང་གིས་ང་ར་གིས་ཞུ་ནི་ཡོད་མི་འདི། According to sources, the council notified the MP of his suspension. Tomorrow, the council will deliberate on a few sections before the adoption of the bill. A few sections were given back to the committee today for review. Kinley Dem for BBS News. The National Council has accepted the Good Governance Committee's recommendation to retain the communication allowance under the Pay Structure Reform Bill. Except for the Gasa MP who was dismissed from the session, no members objected to the committee's recommendation. The committee says the officials entitled to the allowance deserve it and therefore should be given in accordance with the draft bill. Earlier, the National Assembly decided to do away with the communication allowance along with the internet data charges. ས་གནས་གཞུང་གི་ཚོགས་པ་ཅིག་ལུ་གཞི་བཞག་འགྱོ་ཅི་འབད་བ་ཅིན། ད་ཚོགས་པ་གི་མཇུག་འབྲས་ཀྱི་འཐུས་འདི་ཡོད་ནི་འདི་དངུལ་ཀྲམ་200ལས་བརྒལ་མེད་ལགས། ད་རིམ་བཞིན་དུ། ཏེ་ཨིན་དེ་གིས་ར་འབད་རུང་ཚོགས་པ་གིས་ང་བཅས་ར་གི་མི་སྡེ་ནང་ལུ་མི་དང་གཅིག་ཁར་འབྲེལ་བ་བརྒྱུད་འཕྲིན་གྱི་ཐོག་ལས་སྦེ་འབྲེལ་བ་ག་དེ་སྦེ་འཐབ་ཨིན་ན་འདི་ག་ར་གིས་ཤེས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ཚོགས་པ་ཅིག་ལུ་མཇུག་འབྲས་ཀྱི་འཐུས་འདི་འོས་འབབ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རེས་ང་བཅས་ར་གི་ཚོགས་པ་ལུ་གཞི་བཞག་སྟེ་གིས་སྦེ་འདི་དང་ཅོག་ར་འཐདཔ་སྦེ་ཏེ་ད་མཇུག་འབྲས་ཀྱི་འཐུས་འདི་ཏེ་ད་ད་ལྟོ་ཚུན་ཚོད་ཐོབ་མི་འདི་ཚུ་ལུ་འདི་འོས་འབབ་ཡོད་ར་ཡོད་ཟེར་འབད་ནི་འདི་གིས་ང་བཅས་ཀྱིས་མཇུག་འབྲས་ཀྱི་འཐུས་འདི་ལོག་སྟེ་ར་ཏེ་ད་བཅའ་ཡིག་ལྟར་དུ་སྦེ་ར་ང་བཅས་ཀྱིས་རྒྱབ་སྐྱོར་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་ཡོངས་འབྲེལ་གྱི་གླ་ཡོན་ཐད་ཁར་ལྷོདཔ་ད་ལུ་འོས་འབབ་མིན་འདུག་ཟེར་ཏེ་ད་ང་བཅས་ར་གི་ཡར་རྒྱལ་ཡོངས་ཚོགས་འདུ་གི་འཕྲོད་བསྟེན་འབད་དོ་བཟུམ་སྦེ་ར་འབད་ཟེར་ཞུ་ནི་ལགས། The government has started works to draft the 13th five-year plan, and it will be ready by May next year. Prime Minister Doctor Lotay Tshering said this during the question-answer session at the National Assembly today. The Prime Minister said the 13th five-year plan will be inclusive and different from the previous plans, which will be developed in line with the ongoing transformation across all sectors. Moreover, it will be the first five-year plan after country's graduation from the category of least developed countries. The opposition leader had questioned the Prime Minister about the status of the drafting of the 13th five-year plan. གཞན་ང་བཅས་ཀྱིས་ད་དང་ཅག་གི་བྱཱར་ལས་འགོ་བཙུགས་ཏེ་གིས་སྦེ་ད་རེས་ཀྱི་དབྱིན་ཟླ་12པ་དང་པ་ཆ་ལུ་མཇུག་བསྡུ་ཚུགས་པའི་གི་མནོ་བསམ་ཅིག་བཏང་ཡི་ལགས། ད་བཏངམ་ད་ལུ་རྒྱལ་ཁབ་ནང་ལུ་གཞི་འགྱུར་གནམ་མེད་ས་མེད་འོང་། དེ་ནང་ཚུད་ནི་ལས་ང་བཅས་ར་ཚོགས་ཁང་གོང་འོག་གཉིས་ནང་ལས་ད་ཆ་འཇོག་གྲུབ་ཚར་ཚར་སྦེ་ཡོད་མི་གི་དཔྱད་ཡིག་འདི་ནང་ལུ་ག་ར་ཚང་ལགས། ཨ་ནི་མོ་མ་ཡང་ཆ་འཇོག་བརྩམ་ད་ལུ་ཡང་སྟབས་མི་བདེ་ལགས། ག་ཅི་ཟེར་བ་ཅིན་ང་བཅས་ར་གཙུག་སྡེ་འདི་ག་དེ་སྦེ་སྡོད་འོང་ག། ལྷན་ཁག་འདི་ཚུ་ག་དེ་སྦེ་སྡོད་འོང་ག། ལས་སྡེ་འདི་ཚུ་ག་དེ་སྦེ་སྡོད་འོང་ག་ཅེས་མཁྱེན་དགོཔ་ཁག་ཆེ་ཟེར་ཞུ་ནི་སྦེ། ད་ཨ་ནི་འབད་ནི་འདི་གིས་ད་ལྟོ་གཞི་འགྱུར་སྦོམ་སྦེ་འོང་མི་ག་ལས་འཆར་གཞི་འདི་གིས་སྦེ་འགྱུར་བ་འདི་ལུ་ཞོན་འགྱོ་ཚུགསཔ་ཅིག་དང་འགྱུར་བ་འདི་གི་དམིགས་ཡུལ་འདི་འབག་ཐེག་པའི་གི་འཆར་གཞི་ཅིག་བརྩམ་དགོ་པས་ལགས། The black topping and widening works along the 51-kilometer road from Wonakha in Paro to Haa are expected to be completed by the end of May next year. The Minister of Works and Human Settlements said this when the Member of Parliament of Jikatsu Isu in Haa asked the minister about the progress of the works. The minister added that as of now, 99% of the widening work has been completed, along with the black topping on the 10-kilometer stretch of the road. The minister also informed the House that the government has plans to widen the Paro-Haa highway via the Chelela Pass. ད་ཀི་ལོ་མི་ཊར་51ཡོད་ས་ལས་ཏེ་ཧ་ལམ་49འདི་ཏེ་ད་རིས་ང་བཅས་ཀྱིས་ཇི་ཨེསི་བི་འདི་ཚུ་ག་ར་རྐྱབ་ཚར་ཏེ་ཡོད། ད་དེ་གིས་མ་ཚད་པར་ཀི་ལོ་མི་ཊར་10འདི་ཅིག་ང་བཅས་ཀྱིས་རྩི་ནག་འདི་ཚུ་ག་ར་བཏང་ཚར་ཏེ་ཡོད་ཞུ་ནི་ལགས། ད་ལྷག་ལུས་ཀི་ལོ་མི་ཊར་40འདི་ཅིག་འདི་ཏེ་ང་བཅས་ཀྱིས་ད་ད་རིས་ང་བཅས་ཀྱི་ལས་འགུལ་དང་ཞབས་ཏོག་ལྷན་ཁག་དང་ཏེ་དྲང་གྲགས་ལས་འགུལ་གཉིས་ཀྱི་བར་ན་ལུ་བློ་སླབ་སྟེ་ཏེ་ད་འདི་གི་དུས་ཚོད་ཅིག་ང་བཅས་ཀྱིས་ཚོད་དཔག་སྟེ་བལྟཝ་ད་ལུ་ཏེ་སང་ཕོད་དབྱིན་ཟླ་ལྔ་པ་གི་མཇུག་བསྡུ་ཁམས་ཅིག་ནང་ལུ་ཏེ་ང་བཅས་ག་ར་རྩི་ནག་བཏང་སྟེ་གི་སྦེ་ཏེ་འབད་ཚུགས་ནི་མས་ཟེར། There is no petrol in the fuel depot of Gyalpozhing in Mongar since yesterday. The erratic fuel supply is affecting the residents of Gyalpozhing and nearby gewogs. According to the manager of the fuel depot, they get a monthly quota of 20,000 litres from the Indian Oil Corporation through the Regional Office of Economic Affairs based in Mongar. However, the quota is not enough to last a month. The manager says the depot will be restocked by Thursday, as they have already requested an additional quota of fuel supply through the regional office. He also said the fuel supply got delayed since there is a supply shortage from the source. Nangzhen Lamdon's Children's Halfway Home, the only children's shelter in the country, is facing a dearth of space. Due to the space crunch, it is unable to provide separate facilities for children in need of different support. The shelter supports and provides aftercare services to children in conflict with the law and children in difficult circumstances. This two-storied building located in Thimphu currently houses 11 children, three boys and eight girls. Of them, one is a youth in conflict with the law and the rest are children in difficult circumstances. With inadequate space to conduct programs and activities, the caregivers and counselors say it's difficult to arrange activities for children in need of different support. The shelter can accommodate 20 children. According to the National Commission for Women and Children, it is advisable to keep shelters separate for children who come from difficult circumstances and children who were in conflict with the law. This is due to anticipated peer violence among children. The current shelter home is on the rented place where we need to pay rent of 30,000 ngultrum, and that place is not that conducive. The structure is quite old, and there is no separate facilities for boys and girls, and we have a lot of challenges in terms of conducting programs, activities. ཨ་ལུ་འདི་ཕར་ཕམ་སྤུན་ཆ་སྟབས་མི་བདེ་ཟེར་ནཱ་ལེན་བསྐྱལ་བཞག། Due to lack of adequate space, meals, prayers, studies and games are all done in the lobby. Children's parents entrust us to provide better shelter to their children. Some children are very good at studies and even top their classes, but they're disturbed by the noise of other children. སོ་སོ་འདི་ང་བཅས་ག་དེ་དྲག་དྲག་འབད་ཚུགས་པ་ཅིན་འདི། In addition, due to financial difficulties, the service providers are worried whether they would be able to continue providing services if the situation doesn't improve. The center was established by Nangzhen Lamdon, a non-profit organization, as the first ever children's shelter in 2018. Through the implementation of various reintegration programs, the shelter provides counseling and support services to the children while at the center. Since its establishment, it has reintegrated over 54 children with their families and society. For Tashi Yangden, Sonam Pem for BBS News. Farmers of Khujula Langmize Chiwog of Nahi Gewog in Wangdue Phodrang have now added maize to their list of cash crops. This happened after they received a machine in September which can flatten maize to make flattened corn. The machine has encouraged them to grow maize on a larger scale now. Until now, they have been depending on vegetables and fruits as a source of livelihood. The village is also the first in the district to have a cornflake making machine. 26-year-old Thinley Gyaltshen is one of the villagers of Khurjungla Langmijee Chiwog who started making flattened corn a few years ago. But due to the lack of a modern facility in his community, he made flattened maize the traditional way, that is, by pounding corns. The father of three recalls the hardship it takes to pound just a few kilograms of maize. However, that experience has now become a memory as the new set of machine has replaced the traditional method. The district administration provided the machine in September. The government spent more than 200,000 ngultrum to procure it. It's being operated by a group of three farmers, including Thinley Gyaltshen. They also received basic training to operate the machine. This has encouraged farmers like Thinley Gyaltshen to expand maize cultivation starting next season. I earned more than 20,000 ngultrum by selling flattened maize this year with the help of the machine. Earlier, we used to fetch only around 10,000 ngultrum. There are around 15 households in the Chiwog who mostly cultivate dry crops due to the shortage of irrigation water. Earlier, the men would beat the maize after the women finished roasting the corn. This manual process was extremely difficult, especially for the elderly people. This Chiwog is little behind compared to other Chiwogs in Nahi Gewog in terms of opportunity for making income. Therefore, we are working towards creating equal opportunity for the farmers by diversifying and promoting the business of maize production. Thinley Gyaltshen says he did not face any market problem so far. The district agriculture sector supports the farmers to find market. The office also plans to diversify and develop various maize products apart from flattened maize for value addition and explore market in the future. It is easy to sell flattened maize made from fresh corn in the market. We sell it directly to our dealers for 200 ngultrum per kilogram. We sell almost half of the product through the dealers and sell the remaining by ourselves at 250 to 300 ngultrum per kilogram. ཏེ་ང་བཅས་ར་ཏེ་མར་བ་ཛར་ལུ་ར་ཏེ་ཨ་ནི་སྦེ་ར་ཀེ་ཇི་ཁར་ཏེ་200་དང་250། The agriculture sector is also exploring the feasibility of introducing buckwheat and sweet buckwheat processing unit in the Chiwog. Such initiatives are expected to boost the morale of farmers cultivating dry crops as best alternatives, especially in areas facing shortage of irrigation water. For Changa Dorji in Wangdue Phodrang, Phurbu Khen, BBS News. In this digital era, skilling young people in digital literacy have become important. Having such skills will address the unemployment issue and encourage the youth to start their own business. In Thimphu, 25 out-of-school youth are attending multimedia skill training so they can become self-employed and also create work opportunities for others. 20-year-old Leela Bahadur Gurung from Samtse is one of the participants. Last year, he completed class 12 and then helped his mother at her restaurant in Haa. Due to financial constraints, he couldn't continue his studies. I and my sister has been raised by a single mother, and it's so struggling to her. And even if I had gone to further studies, my mother would struggle a lot with her financial. So even if I couldn't do my further studies, I thought that this opportunity I would give to my sister. He added that he was interested in learning animation but couldn't get a platform. Multimedia is significant in our lives today because if we connect and communicate with just more than one medium, we get to learn more and new things lah. When it comes to multimedia, the most significant role that it plays is that it connects people around all the globe lah. The participants are taught script writing, photography, videography, animation, and visual editing. I've always dreamed of becoming animator. I grew up watching animations and all. And I find this course very suitable for myself. And this course is a very great way to enhance our career path. Being in a 21st century, I feel like we should have a skill of multimedia, and Our country is stepping into a technology, and I feel like it will benefit me to stand up in the technology world, and it will also benefit me to create a new ideas for our country. These days it will be difficult to capture audience, unlike before. We are more into social media marketing. So therefore, they will be able to animate in 2D, and then plus they will become a videographer, editor, you know, all skills related to cinematography. The Department of Youth and Sports and IBS Institute provided the training with support from UNICEF. After 3 months of training, the participants will be assessed in March next year. For Tsering Deki, Tsering Zam, BBS News. To provide children from remote schools with a fun learning experience and exposure through football, the Bhutan Football Federation initiated the first ever Bridge the Gap program in the capital. 52 students aged 7 to 11 are participating in the program. The 5-day program ended today. From football coaching to playing tournaments, the federation had arranged all kinds of programs to engage these participants. Students of Getana Primary School in Chukha, Nimtola Primary School in Dagana, Lingzhi Lower Secondary School, Barishong Primary School, and Sui Extended Classroom in Thimphu participated in the program. ནང་པའི་ཕུཊ་བོལ་ཅིག་ལྷབ། པ་ཅིག་ནི་ལྷབ་ཅིག་དེ་ལས་ཆ་དེ་ཅིག་ངོ་ཤེས་པའི་ལགས། ང་ལུ་ཆ་རོགས་དེ་ཚུ་དང་གཅིག་ཁར་ངོ་སྤྲོད་འབད་དེ། I learned how to play football. I'm more confident after meeting new friends here. ཆ་རོགས་དེ་ཚུ་དང་གཅིག་ཁར་སྤོབས་ཐོབ་པས་ལགས། I'm happy because I get to play with new friends and meet renowned people. I am happy about this opportunity. The students are getting a lot of exposure. They understand that there is a world beyond the mountains where they live. We don't have different grounds for football or basketball where they can play. Unlike here, we only have deflated balls to play with. Reaching here and communicating with other students certainly will add to their experience. ཏེ་འབདཝ་ད་ནཱ་བཟུམ་སྦེ་བོལ་ལེགས་ཤོམ་དང་ཨ་ནི་ཚུ་ཡང་མེད་ལགས་ཡ་ལགས། Through a program such as this, the Federation wants to utilize its role and change the lives of those living in remote areas through football. We also want to instill in the children that football has a future. You know, if you are dedicated and you concentrate on the skills, that football has a future, not only as a player, but as a coach, as a referee, as technical directors, as physiotherapists, as management. There's so many fields that you can be involved in football. The federation plans to make the program an annual event to further reach out to the nooks and corners of the country. For Changa Dawa, Kinley Dem, BBS News. Time now for the reminder of the headlines. National Council chairperson temporarily suspends Gasa's MP from attending session. National Council recommends retaining communications allowance for civil servants. And BFF initiates learning and exposure programs through football for rural students. And now the weather forecast from the National Center for Hydrology and Meteorology. Sunny weather is in forecast across the country for the next 3 days. That is all for today. Visit www.bbs.bt for more details and updates. We're also on Facebook, Twitter, YouTube, and Instagram. Thank you for watching. Take care and goodbye. As per the Labour and Employment Act of Bhutan, the Ministry of Labour and Human Resource notifies all establishments in the country that the ministry will be collecting employee details through employer-employee system in November and December 2022. Therefore, relevant establishments are requested to extend full support and cooperation to the visiting officers from the MOLHR. The State Trading Corporation of Bhutan Limited announces a special discount of 50,000 ngultrum on every Tata Yodha purchased from the 1st till the 31st of December 2022. Please hurry up, limited offers. For bookings, please call 17555505 or 77775724 in Phuentsholing and 17811051 or 17858496 in Thimphu, or you can email at tata_sales@stcb.bt. The Road Safety and Transport Authority notifies the general public that with the expansion and improvement of road conditions, many motorists are found to be driving beyond the permissible limit of speed. This poses a great threat to all the road users and to the motorists themselves. Data on road crashes show that overspeeding is one of the major reasons for vehicle accidents, road crash injuries, and death. As per the Chapter 6, Section 298 of Road Safety and Transport Regulations 2021, a person shall not drive a motor vehicle on a road or part of a road at a speed greater than the speed limit that applies to the road or part thereof. In view of the above, all motorists are requested to abide by the speed limit and refrain from driving beyond the permissible and safe speed limit. It may be noted that defaulters shall be penalized as per the RST Regulations 2021. The authority and traffic police will be using speed measuring devices capable of detecting motor vehicle speed, and overspeeding will not be tolerated. The Bhutan Broadcasting Service is looking to recruit three assistant ICT officers to manage our company's computer and server systems. As an IT engineer, you will be responsible for hardware configurations, installing software, managing network systems, and training staff on correct operating procedures. BBS is a broadcast company, and you would be responsible for learning how to maintain the broadcast servers and related equipment. Interested applicants must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. Interested candidates may apply along with all relevant documents within 16th of December 2022 before 5 PM. The written test will be held on 24th of December 2022. For any inquiry, please contact the HR section at 02322600 during office hours, or you may log on to www.bbs.bt. Nationwide open art competition to celebrate the 115th National Day on the theme An Extraordinary Nation. His Majesty the King, during the recent address in Parliament, said, "We believe that Bhutan is extraordinary, the land of Palden Drukpa, blessed by Guru Rinpoche and Zhabdrung Ngawang Namgyal. If we want to remain exceptional, our efforts should also be exceptional. As a small, developing country sandwiched between two giant neighbors in an ever-changing world, our only option is to be extraordinary. We must focus all our current efforts to build strong foundations of an extraordinary nation." The National Day 2022 art competition is inspired by His Majesty's vision for Bhutan and invites you to present your thoughts on what it means to be an extraordinary nation in the form of an original artwork. The 10 winning entries will be turned into NFTs, non-fungible tokens, with the support of DHI Innotech, which will also provide further support to the artist in navigating the world of NFT art. The original works may be in any medium, including digital art, but must be submitted as an image by email to art@nd.bt within 25th of December 2022. Please ensure that any photographs submitted are of good quality for the judges to view the work clearly. The Bhutan Broadcasting Service is pleased to announce that a national quiz on science and technology is being organized as part of the National Day celebrations this year. The aim of the quiz is to impart knowledge on science and technology in a fun format. Therefore, BBS would like to seek sponsors to fund the nationwide quiz on science and technology. Your contributions will be highly appreciated as it will greatly improve the standard of the quiz show. The sponsorship pledge can be made immediately till 30th of November 2022. Please call 1764 4457, 1797 9567, 1767 2937 or 1736 5147 for your sponsorship pledge for the National Quiz on Science and Technology 2022. སྐྱམ་ཁ་ཆུ་མ་འདི་ཆུ་ཀུར་ཆུ་སྤུན་ཆ་ཨིན་ཟེར་མས་པ། ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་མས་པ། སྐྱམ་ཁ་ཆུ་ཁོ་སྤུན་ཆ་གསུམ་ཡོད་ལགས། སྟང་ལས་མར་གཅིག། སྐྱམ་ཁ་ལས་མར་སྦུག་གཞུང་ལས་གཅིག། The swift and majestic rivers of Bhutan that start from the Himalayan mountain slopes are a powerful sight to behold. These rivers have a personality of their own. They are unrelenting at times, flowing unchecked and carving paths for themselves through hard rocks. And they can also be gentle and caring, flowing through the valleys and fields, nurturing and forming a cradle of life. The Chamkhar Chu originates in the cold and imposing high peaks of the Gangkar Puensum in the Himalayas. Gangkar Puensum translates as the White Peak of the Three Spiritual Brothers, and it is the source of the three major river systems in Bhutan. The mighty Gangkar Puensum is one of the mountains in the world that has never been climbed. The pristine mountain holds a tremendous relevance in the country's history, religion, and culture. The Gangkar Puensum is also a source of lakes considered as a blessing by the locals. The lakes play an important role in this river system as they act as reservoirs that feed the rivers, benefiting the ecosystem that thrives in Bhutan and beyond. A local folklore expresses such a benefit brought by the Gangkar Puensum, the three brothers who headed downstream into the valley below and did all that they could to benefit the Drukpas of Drukyul. ཏེ་སྦོམ་ཤོས་འདི་ར་ཕོ་རྒནམ་འདི་ར་ཀུར་ཆུ་ཨིན་མས་པ། དེ་ལས་བར་ན་སྐོམ་འདི་ལྕམ་ཁ་ཆུ། དེ་ལས་ཆུང་ཤོས་ར་མ་འདི་ཆུ། ཏེ་ཨ་ནི་འབདཝ་ད་ལུ་ཁོང་སྤུན་ཆ་གསུམ་ཡར་གངས་དཀར་སྤུན་གསུམ་གྱི་ཡར་ལས་སྡོདཔ་ད་ལུ་ ཕོ་རྒནམ་སྦོམ་ཤོས་འདི་གིས་གོ་ལེ་སྦེ་ཡར་ལས་ཏེ་སྐད་མ་རྐྱབ་པར་གོ་ལེ་སྦེ་འགྱོ། དེ་ལས་བར་ན་ཀོམ་འདི་གིས་ལྕམ་མཁར་ཆུ་གིས་མི་ཚོགས་བལྟ་བའི་སྒང་ལས་ཕོ་རྒནམ་མིན་འདུག་ཟེར་ཕོ་རྒནམ་ཡར་སོང་ཟེར་ཏེ་ཁོ་ཡང་ཨ་ཙི་ཅིག་ཤུགས་ལང་སུ་ཅིག་སྦེ་འོང་ནུག་པ། ད་འབདན་ཕོ་རྒནམ་གཉིས་ཆ་ར་ཡར་སོང་ཟེར་ཏེ་ཁོ་འོངམ་ད་ལུ་དེ་ལས་གནམ་མེད་ས་མེད་ཤུགས་ལང་སྟེ་འོང་སྟེ་ཡར་ལས་ཆུ་གི་སྐད་ར་མ་འདྲཝ་ཅིག་ཡོདཔ་མ་འདི་ཆུ་འདི། ཏེ་ཨ་ནི་ནུ་གཅུང་འདི་གིས་ཕོ་རྒནམ་གཉིས་ཡར་སོང་ཟེར་འོང་པའི་སྒང་ལས་ཏེ་ཧེ་མ་ཁོང་མར་ནཱ་ཏེ་མར་ལུ་ཕྱེཝ་ད་ལུ་ཏེ་ཁོང་གཉིས་ཧེ་མ་བྱོན་འདི་གིས་ཁོང་གཉིས་རེས་ཚོར་ཡི་ཟེར། ལྕམ་མཁར་ཆུ་འདི་གོ་ལེ་སྦེ་འོང་པས་ཟེར་ཁོ་མར་མ་ལྷོད་པར་ཏེ་རེས་མི་ཚོར་ཟེར། ཏེ་ང་བཅས་ཀྱི་དང་ཕུ་གི་གཏམ་ལོ་རྒྱུས་འདི་ཨ་ནི་སྦེ་འདུག་ལགས། ད་རེས་ནངས་པ་ཨ་ནི་ལྕམ་མཁར་ཆུ་འདི་གིས་ང་བཅས་བུམ་ཐང་ལུ་བྱ་ཚོང་མི་ཟེར་རུང་ཨ་ནི་ལི་ཊར་གཅིག་གིས་ང་བཅས་ལུ་ཕན་པ་མེད་ལགས། ཏེ་མར་ཁེངས་ལུ་ཚུན་ཚོད་ར་མེད་ལོ་ལགས། ཏེ་ལོ་རྒྱུས་འདི་ཨ་ནི་སྦེ་མས་ལགས། The gigantic peaks of the Gangkar Puensum and the